ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཉིམ་གྱི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐེམ་ཐད་ཀར་ལས་ཕར་ལས་རིམ་གཟིགས་བཞུགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱི་སྐུ་གཟུགས་བཟང་པོ་ལགས། ད་ད་ལྟོ་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ་ཏེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་གེ། དེ་ཚུ་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་གཙོ་དོན་འདི་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རིས་སྤྱི་ཚོགས་བཞི་པའི་ཚོགས་ཐེངས་དང་པ་གྲོལ་བའི་རྟེན་འབྲེལ་ནང་དབུ་བཞུགས་མཛད་གནང་ཡི། ཏེ་ཚོགས་འཛོམས་གྲོལཝ་དང་འབྲེལ་ཚོགས་དཔོན་གྱིས་མི་དབང་མངའ་བདག་རིན་པོ་ཆེ་ལུ་རྒྱལ་ཁབ་ཀྱི་ཞི་བདེ་དང་སྲུང་སྐྱོབ་ཀྱི་མཐའ་དོན་ལུ་ཕྱག་ལཱ་མཛད་གནང་མི་ལུ་བཀའ་དྲིན་དགའ་ཚོར་ཞུ་ཡོདཔ་ཨིན། ཚོགས་དཔོན་ལུང་བསྟན་རྡོ་རྗེ་གིས་མི་དབང་མངའ་བདག་རིན་པོ་ཆེ་ལུ་རྒྱལ་ཁབ་དང་མི་སེར་གྱི་མཐའ་དོན་ལུ་ཕྱག་ལཱ་ཚུ་གནང་དོ་ཡོད་མི་ལུ་གུས་བཏུད་ཕུལ་ཡོདཔ་ཨིན། ང་བཅས་རའི་དཔའ་རྩལ་ཅན་གྱི་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་གིས་དགེ་ལེགས་ཕུག་མའིནཌ་ཕུལ་ནེསི་སི་ཊི་གི་ལས་འགུལ་གཞི་བཙུགས་ཀྱི་དོན་ལུ་སྤུངས་ཐང་བདེ་བ་ཆེན་མོའི་རྫོང་གི་ནང་རྟེན་མ་ཆེན་རིན་པོ་ཆེ་སྐུ་མདུན་ལས་རང་ལུགས་སྔ་སྲོལ་བཟང་པོ་དང་བསྟུན་ཏེ་རྒྱལ་པོའི་བཀའ་ཁྲིམས་འདི་མ་བྱང་དང་རྟེན་འབྲེལ་ཐུགས་སྨོན་དང་བཅས་པའི་རྟགས་དང་རྟེན་འབྲེལ་བཟང་པོའི་ཐོག་ལས་མཛད་གནང་མི་འདི་གིས་མ་འོངས་འབྲུག་གི་རྒྱལ་ཁབ་དཔའ་རྩལ་ཅན་གྱི་དབུ་ཁྲིདཔ་ཀྱི་སྔོན་རྟགས་ཅིག་ཨིན་པའི་ཁར། ད་རུང་ཚོགས་དཔོན་གྱིས་ཐའི་ལེནཌ་གྱི་གཙུག་ལག་སློབ་སྡེ་བདུན་གྱིས་མི་དབང་མངའ་བདག་རིན་པོ་ཆེ་ལུ་མཁས་དབང་སྐུ་ཡོན་གྱི་ཕྱག་འཁྱེར་ཕུལ་མི་ལུ་བཀྲ་ཤིས་བདེ་ལེགས་ཀྱི་གུས་བཏུད་དང་མོང་གོ་ལི་ཡ་ལུ་འབྲུག་གི་སྐུ་ཚབ་དང་པ་བསྐོ་བཞག་གནང་མི་ལུ་དགའ་ཚོར་ཞུ་ཡོདཔ་ཨིན། དུས་ཅི་རྒྱལ་གཞུང་གི་ཁ་ཐུག་ལས་བཙོག་པོའི་རྒྱལ་ཁབ་མོང་གོ་ལི་ཡ་ལུ་འབྲུག་གི་གཞུང་ཚབ་འགོ་དང་པ་བསྐོ་མི་འདི་གིས་རྒྱལ་ཁབ་གཉིས་ཀྱི་བར་ན་ཟུང་ཕྱོགས་མཐུན་འབྲེལ་ཚུ་དང་ལམ་སྲོལ་ཡར་དྲག་བཏང་ནི་ལུ་ཕན་རླབས་རྒྱ་ཆེཝ་སྦེ་ར་འབྱུང་ནི་ཨིནམ་ལས་བརྟེན་སྤྱི་ཚོགས་ཀྱི་ཧོངས་ལས་མི་དབང་མཆོག་ལུ་རྒྱལ་གཞུང་དང་རྒྱལ་གཞུང་ལུ་ཧིང་ལས་ར་བཀའ་དྲིན་དགའ་ཚོར་ཕུལ་ནི་ཨིན་ཟེར་ཞུ་ནི། སྤྱི་ཚོགས་བཞི་པའི་ཚོགས་ཐེངས་དང་པའི་ནང་ལོ་ལྔའི་འཆར་གཞི་13པའི་འཆར་དངུལ་དངུལ་ཀྲམ་ཐེར་འབུམ་512འབད་མི་དེ་ཆ་འཇོག་གནང་ཡོདཔ་ཨིན། ད་རུང་སྤྱི་ཚོགས་ཀྱི་རྩིས་ལོ་2024ལས་2025གི་འཆར་དངུལ་དངུལ་ཀྲམ་ཐེར་འབུམ་97ལྷགཔ་ཅིག་ཆ་འཇོག་གནང་ཡོདཔ་མ་ཚད་རྩིས་ལོ་2023ལས་2024གི་ལྷན་ཐབས་འཆར་དངུལ་དངུལ་ཀྲམ་ཐེར་འབུམ་3ལྷགཔ་ཅིག་ཡང་ཆ་འཇོག་གནང་ཡི། དེའི་གུ་རྒྱལ་ཡོངས་ཚོགས་འདུ་གིས་འབྲུག་གི་མཉམ་འབྲེལ་འཕྲིན་སྙན་དཔྱད་ཡིག་དང་རྒྱལ་ཡོངས་ཚོགས་འདུའི་འཕྲིན་སྙན་དཔྱད་ཡིག་དེ་ལས་འབྲུག་གཞུང་དང་ཀུ་ཝེཊ་གཞུང་གི་བར་ན་མཁའ་འགྲུལ་ཞབས་ཏོག་གི་གན་རྒྱ་ཚུ་གསུང་གྲོས་གནང་ཞིནམ་ལས་རྒྱལ་ཡོངས་ཚོགས་སྡེ་ལུ་ཕུལ་ནུག། དེ་ལས་སྤྱི་ཚོགས་ལྷན་བཞུགས་སྐབས་འབྲུག་གཞུང་རྩིས་ཞིབ་དབང་འཛིན་གྱིས་སྤྱི་ལོ་2022ལས་23གྱི་ལོ་བསྟར་རྩིས་ཞིབ་སྙན་ཞུ་དང་སྤྱི་ལོ་2010ལས་2022ཀྱི་ལོ་བསྟར་རྩིས་ཞིབ་སྙན་ཞུའི་བསྐྱར་ཞིབ་སྙན་ཞུ་ཚུ་ཕུལ་ཞིནམ་ལས་རྒྱལ་གཞུང་རྩིས་ཞིབ་དབང་འཛིན་དང་དམངས་རྩིས་ཚོགས་ཆུང་གིས་གྲོས་འདེབས་ཕུལ་མི་ཚུ་གུ་གསུང་གྲོས་གནང་ཡོདཔ་ཨིན། ད་རུང་བློན་ཆེན་ཚེ་རིང་སྟོབས་རྒྱས་ཀྱིས་སྤྱི་ཚོགས་ལྷན་བཞུགས་ནང་རྒྱལ་ཁམས་ཀྱི་གནས་སྟངས་སྐོར་ལས་ལོ་བསྟར་སྙན་ཞུ་ཡང་ཕུལ་ཡོདཔ་ཨིན། སྤྱི་ཚོགས་བཞི་པའི་ཚོགས་ཐེངས་དང་པ་དེ་མི་དབང་མངའ་བདག་རིན་པོ་ཆེ་ལུ་བཀྲ་ཤིས་སྨོན་ལམ་ཕུལ་ཏེ་གྲོལ་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ནད་ཡམས་ཀྱི་དུས་ཚོད་ཁར་སྐྱིན་འགྲུལ་དུས་ཚོད་ཁར་བཏབ་མ་ཚུགས་མི་གནད་དོན་ལུ་བརྟེན་ཏེ་དངུལ་འབྲེལ་གཙུག་སྡེ་གིས་མ་དོ་བར་སྐྱིན་འགྲུལ་ལེན་མི་ཚུ་ལུ་ཡང་ཁྲིམས་ལུགས་དང་འཁྲིལ་བའི་གི་སྟབས་མ་བདེཝ་ཐོན་ཏེ་ཡོདཔ་ཨིན་མས། ཏེ་དེ་གིས་སྦེ་མཇུག་ལས་མཇུག་སུ་དེ་བཟུམ་གྱི་སྟབས་མ་བདེཝ་ཚུ་ཐོན་མ་བཅུག་ནི་གི་དོན་ལུ་སྤ་རོ་ལུ་ཉིནམ་གཉིས་ཀྱི་ཞལ་འཛོམས་ཅིག་ཚོགས་ནུག། ཏེ་ཞལ་འཛོམས་དེ་ཡང་དངུལ་འབྲེལ་གཙུག་སྡེ་ཚུ་གིས་ཁྲིམས་རྩོདཔ་ཚུ་ལུ་ཏེ་དངུལ་དང་འབྲེལ་བའི་གི་ཁྲིམས་ལུགས་ཚུ་གི་སྐོར་ལས་ལེགས་ཤོམ་སྦེ་ཧ་གོ་ནིའི་དོན་ལུ་ཨིན་མས། ཧེ་མའི་ལོ་ཚུ་ནང་དངུལ་ཁང་ག་ར་ནང་ལུ་སྐྱིན་འགྲུལ་བཏབ་མི་ཚུ་གི་གནད་དོན་ཡར་སེང་སོང་སྟེ་ཡོདཔ་ཨིན་མས། དེ་ཡང་དངུལ་ཁང་བརྒྱད་ནང་ལུ་སྐྱིན་འགྲུལ་བཏབ་མ་ཚུགས་མི་2000 དེ་ཅིག་ལུ་ཁྲིམས་ཁང་ནང་བསྐྱལ་ཏེ་སྐྱིན་འགྲུལ་བཏབ་བཅུག་དོ་ཡོདཔ་ཨིན་མས། ཏེ་དེ་བཟུམ་གྱི་སྟབས་མ་བདེཝ་ཚུ་མར་ཕབ་འབད་ནི་དང་ཁྲིམས་རྩོདཔ་ཚུ་ལུ་དངུལ་ཁང་དང་འབྲེལ་བའི་ཁྲིམས་ལུགས་ཀྱི་སྐོར་ལས་གོ་བརྡ་སྤེལ་ནིའི་དོན་ལུ་ཞལ་འཛོམས་དེ་ནང་དངུལ་འབྲེལ་གཙུག་སྡེ་13ནང་ལས་ཁྲིམས་ཀྱི་ལཱ་འབད་མི་40གིས་གྲལ་ཁར་གཏོགས་ནུག། ཁ་ཙ་མཇུག་བསྡུ་མི་ཞལ་འཛོམས་དེ་ཡང་འབྲུག་དངུལ་ཁང་ཚོགས་པ་དང་རྒྱ་མི་ཚོགས་སྡེ་གཉིས་ཀྱིས་འགོ་འདྲེན་འཐབ་ཡོདཔ་ཨིན་མས། ད་ཚོད་ཅིག་གི་གྱངས་ཁ་ཅིག་གྱངས་ཁ་ཡང་མ་ཆོདཔ་སྦེ་དེ་གིས་སྦེ་ད་ཨ་ནི་སྦེ་དངུལ་སྤྲོད་མ་བཏུབ་པར་ཨ་ནི་སྦེ་འདུག་ཟེར། ཏེ་གཉིས་པ་ཚུ་ད་ལུ་ད་རེས་ཏེ་ཚུལ་མིན་གྱི་ཐོག་ལས་འབད་ཞིནམ་ད་མགུ་སྐོར་ཏེ་ཧམ་ཤེད་རྐྱབ་སྟེ་གིས་སྦེ་དེ་ནང་ལུ་ཏེ་འབྱུང་ནི་འདུག་ཟེར། ཏེ་འབྱུང་ནི་ཅིག་ལུ་ཏེ་ཡིབ་ཀྱི་དངུལ་སྐྱིན་འགྲུལ་ཏེ་ཁག་བདུན་བདུན་བརྒྱད་བརྒྱད་མགུ་སྐོར་ལེན་པ་སྦེ་ཏེ་མཇུག་ཏེ་དངུལ་སྤྲོད་མ་ཚུགས། ཏེ་འབྱུང་ནི་འདི་ཕར་ད་བཟུང་གེ་ས་བཟུང་མ་ཚུགས་པའི་སྦེ་གི་ཏེ་དཀའ་ངལ་ལེ་ཤ་ཅིག་ར་ཨ་ནི་སྦེ་ཏེ་བྱུང་དོ་ཨིན་པས། ཨ་ནི་གི་འདི་ཕར་ད་ཐབས་ཤེས་ཅིག་ག་དེ་སྦེ་ཨ་ནི་སྦེ་བཟོ་ཚུགས་ག་ཟེར། ཏེ་ཨ་ནི་གི་ད་རེས་ཀྱི་ཞལ་འཛོམས་འདི་གིས་སྦེ་ཏེ་བདེན་པའི་ཞལ་ལམ་སྟོན་ཅིག་གནང་ད་པ་ཅིན། ད་རུང་ཞལ་འཛོམས་འདི་དངུལ་དང་འབྲེལ་བའི་ཁྲིམས་ལུགས་ཀྱི་ལྕོགས་གྲུབ་དང་ནམ་ར་འབད་རུང་གཙུག་སྡེའི་ཉེན་སྲུང་ཡར་དྲག་གཏང་ནིའི་དོན་ལུ་ཨིན་མས། ཏེ་དུས་ཅི་སྤྱི་ཟླ་བཞི་པ་ཚུན་རྒྱལ་ཁབ་ནང་སྐྱིན་འགྲུལ་ལོག་བཏབ་མ་ཚུགས་མི་དངུལ་ཀྲམ་ས་ཡ་454ལྷགཔ་ཅིག་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཚེ་རིང་བཟང་མོ་གིས་བསྡུ་སྒྲིག་འབདཝ་ཨིན། ཕུན་ཚོགས་གླིང་ཁྲོམ་སྡེ་ནང་ན་གཞོན་གོང་འཕེལ་མ་དངུལ་གྱི་ལྟེ་བ་རྙིངམ་གི་སྦོ་ལོགས་ཁར་ལྷོད་མི་སྒོ་ལམ་འདི་ཁར་རྩི་ནག་བཏང་མི་འདི་གིས་ས་གནས་ནང་སྡོད་མི་ཚུ་བློ་བདེ་སྟེ་ཡོདཔ་ཨིན་མས། ཏེ་ཨིན་རུང་ད་རེས་ལཱ་མཇུག་བསྡུ་ནི་གི་ཞག་དུས་ཚང་སྟེ་འབད་རུང་ལཱ་ཚུ་འབད་མ་ཚུགསཔ་ཨིན་མས། ཏེ་དེ་ཡང་སྤུས་ཚད་ཀྱི་གནད་དོན་ལུ་བརྟེན་ཏེ་ཁག་འབག་སྟེ་ལུ་ལཱ་ལ་ལུ་ཅིག་ལོག་འབད་དགོ་པའི་སླབ་ཡོད་ནི་དེ་གིས་ཨིན་མས། ཏེ་དེ་སྦེ་ལཱ་གནང་སྟེ་ལུས་མི་འདི་གིས་ས་གནས་དེ་ཁར་ཚོང་ལཱ་འབད་མི་ཚུ་སེམས་མ་དགའཝ་ཡོདཔ་ཨིན་མས། ལམ་འདི་ལོ་ལེ་ཤ་ཅིག་གི་རིང་གནས་སྟངས་སྐྱོ་དྲགས་སྦེ་ལུས་ཡོདཔ་ད་ཁྲོམ་སྡེའི་ཁ་ཐུག་ལས་བཅོ་ཁ་རྐྱབ་སྟེ་འབད་རུང་ཡུན་ཐུབ་མ་ཚུགསཔ་ཨིན་མས། ཏེ་དེ་ཡང་ལམ་འདི་མ་པ་སྣུམ་འཁོར་ཆུང་བ་ཚུ་གི་དོན་ལུ་བཟོ་བཀོད་འབད་འབདཝ་ཨིན་རུང་དོས་འབག་མི་སྣུམ་འཁོར་ཊག་ཚུ་ཡང་ལམ་དེ་ཁ་ལས་འགྱོ་ནི་དེ་གིས་ཨིན་མས། དེ་འབདཝ་ལས་ཁྲོམ་སྡེ་བདག་སྐྱོང་གིས་ལམ་འདི་གུ་རྩི་ས་བཏང་ནི་སྦེ་ཐག་བཅད་ནུག། རྩི་ས་གི་ལམ་ཚུ་ཆགས་ཚུད་སུ་སུ་ཟླཝ་གཅིག་དེ་ཅིག་འགོར་དོ་ཡོད་མི་དང་ས་གནས་དེ་ཁ་ལས་སྣུམ་འཁོར་ཚུ་རྩ་ཚུགས་མ་ཚུགས་པར་འགྱོ་དོ་ཡོདཔ་ལས་སྣུམ་འཁོར་ཚུ་ལམ་གཞན་ཁ་ལས་བཏང་ནི་ཡང་ལཱ་ཁག་བཏང་སྟེ་ཡོདཔ་ཨིན་མས། ཏེ་ལམ་དེ་ཁར་ལཱ་ཚུ་ལོག་སྟེ་འབད་དགོ་མི་ལུ་བརྟེན་ཏུར་ས་གི་ས་གནས་ནང་ཚོང་ལཱ་འབད་མི་ཚུ་ལུ་ཐོ་ཕོག་སྟེ་ཡོདཔ་ཨིན་མས། ཚོང་རྐྱབ་མི་ཚུ་གིས་སླབ་མིའི་ནང་ལཱ་དེ་འགོ་བཙུགས་ཞིནམ་ལས་ཚུར་ཁོང་གི་ཚོང་ལཱ་དེ་བརྒྱ་ཆ་80དེ་ཅིག་གིས་མར་ཕབ་སོང་ཡི་ཟེར་ཨིན་མས། ཏེ་ལཱ་དེ་དུས་ཅི་སྤྱི་ཟླ་གཉིས་པའི་ནང་ལས་འགོ་བཙུགས་ནུག། ང་བཅས་ག་རི་ནཱ་བཞག་སྦེ་འགྱོ་དགོ་པས། སི་མེནཊ་འབག་མི་འབད་རུང་ལམ་ནང་ཕར་འོང་དགོ་པས། ཏེ་སི་མེནཊ་བཙོང་མི་ཚུགས་པས། ང་བཅས་ཟླཝ་གསུམ་བཞི་བཞི་ལྷག་སོ་ཡི་ཟེར་ཞུ་དོ་ལགས། ཏེ་ག་ཅི་ལོ་ཚོང་འབྲེལ་འཐབ་ས་ནི་མི་ང་བཅས་ཕར་ས་ཀི་རེ་ནང་ཨིན། ཏེ་ཨིས་ཊབ་ཀྱི་ཏོ་ལོབ་རྐྱབ་དགོ། ཀི་རེ་སྤྲོད་དགོ། སའི་ཀི་རེ་སྤྲོད་དགོ། ཏེ་ཚོང་འབྲེལ་འདི་ག་ནི་མེད། ཚོང་འབྲེལ་གནམ་མེད་ས་མེད་ཐོ་ཕོག་སྦེ་ཡོད་ཟེར་ཞུ་དོ་ལགས། ད་ནི་ལམ་འདི་བཀག་བཞག་སྦེ་ཏེ་ཅིག་ཟླཝ་ལྔ་དེ་ཅིག་ལོང་དེ་ལགས། ཁོང་གིས་འདི་ནང་ལཱ་རྒྱ་རྒྱ་སྦེ་མ་པ་ལས་འབད་ནི་མིན་འདུག་ལགས། ལམ་འདི་ཁོང་གིས་རྡོ་བཀལ་བཞག་པའི་སྒང་ལས་ཏེ་ལམ་འདི་མ་པ་ལས་ཕར་རྒྱུན་ལས་འཐབ་མ་ཚུགས། ཏེ་སྦོམ་འདི་ག་འགྱོ་ནི་གཞུང་ཁར་འགྱོ་འཐབ་མ་ཚུགས། ཏེ་ནཱ་ཕར་ང་བཅས་ར་ཚོང་རྐྱབ་མི་མི་ལེ་ཤ་ཡོད། ཏེ་ད་ཨིན་ཟླ་དང་པའི་ནང་ལས་ཏེ་BIT ལོ CIT ཟེར་མ་པ་ལས་ཏེ་སྤྲོད་དགོཔ་ཐོན་འོང་ལགས། ཏེ་ཐོན་པའི་སྒང་ལས་ང་བཅས་འོང་འབབ་མེད་པའི་སྒང་ལས་ག་དེ་སྦེ་ཕྱག་ཞུ་ནི། ཏེ་ང་བཅས་ཀྱིས་ད་ཉེ་ད་ཨ་ནི་བཟུམ་སྦེ་ཚུད་འོང་ལགས། ད་མ་ཚད་ཏེ་འོང་འབབ་ལུ་ཏེ་ ཨིན་ཀམ་མེདཔ་ལས་བརྟེན་ཏེ་ང་བཅས་ག་དེ་སྦེ་ཁྱེད་ཕུལ་ནི་ཟེར། སྣུམ་འཁོར་བཅོ་ཁང་གི་ཉེ་འདབས་ལུ་ཟ་ཁང་ཆུང་ཀུ་ཅིག་བཙུགས་ཏེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་ལྟོ་འདི་གནམ་མེད་ས་མེད་ད་ང་བཅས་ཀྱི་ཟ་ཁང་འདི་ནང་ལུ་གཙོ་བོ་འདི་ར་ང་བཅས་ཀྱི་ཀསི་ཊ་མར་འདི་དེད་གཡོགཔ་ཆ་ཁྱབ་ཨིན་མས་ལགས། ཏེ་སྣུམ་འཁོར་བཅོ་ཁང་ནང་ལུ་སྣུམ་འཁོར་འདི་མ་འོངམ་འདྲཝ་ཅིག་འབད་བ་ཅིན་ང་བཅས་ཟ་ཁང་ནང་ལུ་མི་མི་འོང་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ད་ལམ་འདི་ར་སྟབས་མ་བདེ་ཞིནམ་ལས་ཏེ་ཐོ་འདི་ཏེ་སྦོམ་སྦེ་ར་ཕོག་ཅི་ཟེར་ཞུ་ནི་ལགས། མི་ཚུ་གིས་སླབ་མིའི་ནང་ལམ་གཞན་ཅིག་ཡོད་དེ་འབད་རུང་ཆར་ཆུ་འབབ་པའི་དུས་ཚོད་ཁར་ལམ་དེ་ཁ་ལས་འགྱོ་མི་ཚུགས་པས་ཟེར་ཨིན་མས། ཏེ་མི་ཚུ་གིས་ཁྲོམ་སྡེ་ཡིག་ཚང་ལུ་སྙན་ཞུ་འབད་བའི་ཤུལ་ཁྲོམ་སྡེ་གིས་སྟབས་མ་བདེཝ་འདི་སེལ་ནི་གི་དོན་ལས་གནས་སྐབས་ཀྱི་ཐབས་ལམ་ཚུ་བལྟ་དོ་ཡོདཔ་ཨིན་མས། དེ་དང་གཅིག་ཁར་ཁག་འབགཔ་འདི་གིས་སླབ་མིའི་ནང་སྣུམ་འཁོར་ཚུ་ལམ་གཞན་ཁ་ལས་བཏང་མ་ཚུགས་པའི་ཁར་ཧེ་མའི་བདུན་ཕྲག་དག་པ་ཅིག་ཆརཔ་ཤུགས་སྦེ་རྐྱབ་ནི་དེ་གིས་ལཱ་གི་སྤུས་ཚད་དང་གྲུབ་འབྲས་ལུ་ཐོ་སྦོམ་སྦེ་ཕོག་ཅི་ཟེར་ཨིན་མས། ཨིན་རུང་ཁོ་གིས་སླབ་མིའི་ནང་ལཱ་འདི་སྤུས་ཚད་དང་ལྡནམ་སྦེ་རྩིས་སྤྲོད་འོང་ཟེར་ཨིན་མས། ལཱ་འདི་དངུལ་ཀྲམ་ས་ཡ་8་དང་འབུམ་9་འགྲོ་སོང་བཏང་སྟེ་འབད་དོ་ཡོདཔ་ད་ཞག་དུས་དང་འཁྲིལ་བ་ཅིན་ལཱ་ཚུ་ཧེ་མའི་བདུན་ཕྲག་ནང་འབད་ཚར་དགོཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་ཞི་ཐུགས་རྗེ་གིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་ནོར་བུ་སྒང་རྒེད་འོག་ནང་རྡོག་མ་པགས་ཀོ་བཤུ་ནིའི་འཕྲུལ་ཆས་ཚུ་གིས་ཏེ་མི་སེར་ཚུ་ལུ་ཕན་ཐོགས་ཏེ་ཡོདཔ་ཨིན་མས། དེ་ཡང་ཧེ་མ་བཟུམ་སྦེ་རྡོག་མ་པགས་ཀོ་བཤུཝ་ད་ཏེ་དུས་ཚོད་མི་འགོར་མ་ཚད་གོང་ཡང་ཐེབས་ཐོབ་དོ་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་རྡོག་མ་ཚུ་མི་སེར་ཁོང་ར་གིས་ར་པགས་ཀོ་བཤུ་སྟེ་ནུག། ནོར་བུ་སྒང་རྒེད་འོག་སྟན་ཟ་མ་དང་ས་རྩ་ལུ་གི་མི་སེར་ཚུ་གིས་རྡོག་མ་འདི་དངུལ་ཐོག་གཙོ་བོ་ཅིག་སྦེ་ལཱ་འབདཝ་ཨིན་མས། ཨིན་རུང་རྡོག་མ་པགས་ཀོ་བཤུ་ནིའི་འཕྲུལ་ཆས་མེདཔ་ལས་རྡོག་མ་ལུ་བརྟེན་ཏེ་འོང་འབབ་དེ་ཅིག་ར་བཟོ་མ་ཚུགས་པར་སྡོད་ནུག། ཏེ་གཡུས་ཁའི་མི་ཚུ་གིས་སླབ་མིའི་ནང་ཧེ་མ་འབད་བ་ཅིན་རྡོག་མ་ཕུད་རྡོག་80ལུ་དངུལ་ཀྲམ་300དེ་རེ་ལས་བརྒལ་མི་ཐོབ་དོ་ཡོད་རུང་ད་རེས་པགས་ཀོ་བཤུ་སྟེ་བཙོངམ་ད་དངུལ་ཀྲམ་100 200དེ་རེ་ཐེབས་ཐོབ་པས་ཟེར་བཤད་ཅི། ཁོང་ཆ་ཁྱབ་ཀྱིས་རྡོག་མ་དེ་ཚུ་སྦོ་ལོགས་ཁའི་ཁྲོམ་དང་རྫོང་ཁག་ཚུ་ནང་བཙོངམ་ཨིན་མས། པོན་རེ་རེ་ལུ་ང་བཅས་ཏེ་ཏི་རུ་300རེ་ད་ཐོབ་མི་འདི་ད་རེས་ད་པགས་ཀོ་བཤུ་སྦེ་བཙོངམ་ད་ལུ་ད་400 དང་500གི་བར་ན་ད་དེ་སྦེ་ཐོབ་པས་ཟེར་ཞུ་ནི་ལགས། ཧེ་མ་འབད་བ་ཅིན་ཨ་ནི་པགས་ཀོ་མ་བཤུ་བར་བཙོངམ་ད་འདི་ཨ་ཙི་ཅིག་ད་ཚོང་དཔོན་ཚུ་གིས་ད་ནོར་ཡང་མི་བཏུབ་ལགས། ལེ་ཤ་ཅིག་སྦེ། ཏེ་ད་རེས་འབད་བའི་སྒང་ལས་ད་པགས་ཀོ་བཤུ་མི་བཙོངམ་ད་འདི་ཤ་ར་ར་ད་ འཕྲུལ་ཆས་ཚུ་གིས་ང་བཅས་ལུ་ཕན་ཐོགས་དོ། ཏེ་རྡོག་མ་ཚུ་པགས་ཀོ་ལགཔ་གིས་བཤུཝ་ད་ལགཔ་ནཝ་མ་ཚད་ཆུ་བུ་ཡང་སྐྱེཝ་མས། ད་རེས་འཕྲུལ་ཆས་ཚུ་གིས་རྡོག་མ་ཚུ་ཡུདཔ་ཐེངས་ཅིག་ནང་པགས་ཀོ་བཤུབ་ཚརཝ་མས། འཕྲུལ་ཆས་ཚུ་ལེགས་ཤོམ་སྦེ་འཛིན་སྐྱོང་འཐབ་ནིའི་དོན་ལས་མི་སེར་ཚུ་གིས་འཕྲུལ་ཆས་ལག་ལེན་གྱི་སྡེ་ཚན་ཅིག་ཡང་བཟོ་ནུག། ད་རེས་སྡེ་ཚན་འདི་གིས་རྡོག་མ་ཕུད་རྡོག་80རེ་པགས་ཀོ་བཤུཝ་ད་དངུལ་ཀྲམ་30ལས་50གི་བར་ན་འདུག་ཨིན་མས། ཏེ་འཕྲུལ་ཆས་འདི་གིས་རྡོག་མ་400པགས་ཀོ་བཤུ་ནི་གི་དོན་ལུ་དུས་ཡུན་སྐར་མ་20དེ་ཅིག་འགོརཝ་ཨིན་མས། ད་ལྟོ་ཚུན་ཚོད་མི་ཚུ་གིས་རྡོག་མ་ཀེ་ཇི་སྟོང་ཕྲག་ལྷགཔ་ཅིག་པགས་ཀོ་བཤུ་ནུག། རྫོང་ཁག་སོ་ནམ་ལས་ཚན་དང་རྒེད་འོག་བདག་སྐྱོང་གིས་འཕྲུལ་ཆས་གཅིག་ཉོ་ནིའི་དོན་ལས་དངུལ་ཀྲམ་འབུམ་ཕྱེད་དང་གསུམ་དེ་ཅིག་འགྲོ་སོང་བཏང་ནུག། ནོར་བུ་སྒང་རྒེད་འོག་ནང་འཕྲུལ་ཆས་གཉིས་ཡོད་མི་གུ་ཆོས་འཁོར་གླིང་རྒེད་འོག་གི་ཨར་ཌེན་དང་ཟླ་བ་མེ་གཡུས་ཚན་གྱི་མི་སེར་ཚུ་ལུ་ཡང་འཕྲུལ་ཆས་གཉིས་ཐོབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ལྷོ་ཁ་ཐུག་གི་ས་གནས་ཁག་ཚུ་ནང་ལུ་ཏེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གཞེས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོད་རུང་ལྷོ་ཕྱོགས་ཀྱི་ས་གནས་ཁག་ཚུ་ནང་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་དྲུག་པའི་ཚེས་2གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་ཁྱིམ་ཐོག་བཀབ་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་ལུ་འཛུལ་ནི་སྡོད་གནས་སྤོ་ནི་ས་ཐག་རིང་སར་འགྲོ་འགྲུལ་འབད་ནི་དང་དེ་ལས་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་ཚེས་3ལྷག་པའི་ཧེ་མམ་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟང་རུང་དྲང་སྲོང་ཡོན་ཀོང་ཕོགཔ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་རྐྱབ་ནི་ཁྱིམ་གསར་པའི་ནང་ལུ་འཛུལ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་གོང་མའི་ཞབས་སར་བཅར་ནི་དང་ལེགས་པའི་བསྟུན་གྲོས་འབད་ནི་ཨ་ལུ་ཟ་སྐྱེད་ཕྱི་ཁར་བཏོན་ནི་དང་རྩིས་འདོན་འབད་ནི་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་གཙོ་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གནས་ཚུལ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་ས་གཏེར་བཟོ་རིགཔ་གཉིས་དང་ས་ཁམས་ཁྱད་ཆོས་གཉིས་ཉེན་སྲུང་འགོ་དཔོན་གཅིག་ཌི་ཊི་ཨེཆ་འཕྲུལ་ཆས་ལག་ལེན་པ་གསུམ་དང་དེད་གཡོགཔ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བདུན་པའི་སྤྱི་ཚེས་20་གི་ནང་འཁོད་བཙུགས་གནང་ཟེར་ཨིན་མས། རང་སོའི་ཞུ་ཡིག་ཚུ་རྒྱལ་ཁམས་ས་གཏེར་ལས་འཛིན་ཚད་ཀྱི་ཡོངས་འབྲེལ་འཆར་སྒོ་ནང་ལུ་ཡོད་པའི་གི་འབྲེལ་མཐུད་thegateway.bt/index གི་ཐོག་ལས་ཡང་བཙུགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་77319381དང་17488774ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་PCI DSS དང་ISO 27001 certification འགོ་འདྲེན་འཐབ་ནི་གི་དོན་ལུ་ཨོ་ཌི་ཊིང་ཕརམ་གླ་ཁར་ལེན་ནིའི་རིན་བསྡུར་བཙུགས་ས་འདི་སྤྱི་ཟླ་བདུན་པའི་སྤྱི་ཚེས་12་ཚུན་ཕར་འགྱངས་འབད་ཡི་ཟེར་ཨིན་མས། དེ་གི་དོན་ལུ་རིན་བསྡུར་ཡིག་ཆ་ཚུ་དྲོ་པ་ཆུ་ཚོད་11་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་དང་སྐར་མ་30་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2323111དང་ཐད་ཀར་ཨང་1་ཀླད་ཀོར་2་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ལུ་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱིས་བཅའ་ཁྲིམས་2011ཅན་མའི་དགོངས་དོན་དང་འཁྲིལ་ངན་ལྷད་དང་འབྲེལ་བའི་གནད་ལས་བརྟེན་ཆོག་ཐམ་ཨང་གྲངས་2་ཀླད་ཀོར་1་1་ཀླད་ཀོར་9་ཀླད་ཀོར་ཅན་མ་ཆགས་མི་བི་ཨེམ་ཧ་ཡ་རིང་དང་ཆོག་ཐམ་ཨང་2་ཀླད་ཀོར་9242ཅན་མ་ཆགས་མི་རིན་སྤུངས་བིལ་ཌརསི་དེ་བཟུམ་སྦེ་ར་ཆོག་ཐམ་ཨང་2་ཀླད་ཀོར་8437ཅན་མ་ཆགས་མི་ཀིས་མཏ་ཀོན་སི་ཊ꯭ރག་ཤཱན་དེ་ལས་ཆོག་ཐམ་ཨང་5་ཀླད་ཀོར་8472ཅན་མ་ཆགས་མི་སངས་རྒྱས་ཨེལ་ཀོན་སི་ཊ꯭ރག་ཤཱན་ཚུ་དེ་འཕྲོ་ལས་ཆ་མེད་བཏངམ་ཨིན་ཟེར་ཨིན་མས། ཨིན་རུང་ཆོག་ཐམ་དེ་གི་ཐོག་ལུ་ཁྱབ་བསྒྲགས་འདི་མ་བཏང་མི་ཧེ་མ་ལས་ལཱ་ཚུ་འབད་དེ་ཡོད་པ་ཅིན་དེ་ཚུ་འབད་ཆོག་ནི་ཨིན་རུང་ད་ལས་ཕར་མི་མང་གི་ལས་སྡེ་དང་མཉམ་ཚོང་འབྲེལ་དང་གཞན་མི་ལཱ་གི་རིམ་པ་ག་ནི་ཡང་འབད་མི་ཆོག་ཟེར་ཨིན་མས། དེ་འབདཝ་ལས་གོང་འཁོད་མི་ངོམ་ཚུ་ཁྲིམས་ཀྱི་བྱ་སྒོའི་རིམ་པ་མཇུག་བསྡུ་ནི་དང་ཡང་ན་ལྷན་ཚོགས་ཀྱི་ཁ་ཐུག་ལས་བཀའ་རྒྱ་མ་བཏང་ཚུན་འབྲེལ་ཡོད་ལཱ་ཚུ་ནང་ལུ་འབྲེལ་གཏོགས་འབད་ནི་མེད་ཟེར་ཁྱབ་བསྒྲགས་འབདཝ་ཨིན་མས། རང་ཟླ་ལྔ་པའི་27་ལས་རང་ཟླ་དྲུག་པའི་ཚེས་4་ཚུན་ཐིམ་ཕུག་རྗེས་དྲན་མཆོད་རྟེན་ནང་ལུ་སྦེ་འབྲུག་བསམ་གྲུབ་ཆོས་གླིང་དགེ་འདུན་སློབ་གྲྭའི་འགོ་འདྲེན་ཐོག་ལས་འཛམ་གླིང་ཞི་བདེ་དང་འབྲུག་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་ཤེར་སྙིང་བདུད་བཟློག་དང་གདུགས་དཀར་བཟློག་པ་དེ་ལས་ལོ་འཁོར་12་ཀྱི་སྐུ་རིམ་ཚུ་དྲོ་པ་ཆུ་ཚོད་6་ལས་ཕྱི་རུ་ཆུ་ཚོད་6་ཚུན་སྒྲུབ་གནང་དོ་ཡོདཔ་ལས་དད་མོས་ཅན་གྱི་མི་སེར་ཡོངས་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་1731་0699དང་17662005ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤྱི་གཞི་བསམ་གཏན་ཆོས་གླིང་འགན་འཛིན་གྲྭ་ཚང་གིས་གསལ་བསྒྲགས་འབད་མི་ནང་ལུ་སྤྱིར་རྒྱལ་ཁབ་ཀྱི་སྐུ་རིམ་དང་ལྷག་པར་དུ་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་དང་སྐྱབས་རྗེ་རིན་པོ་ཆེས་གཙོས་པའི་བླ་སྤྲུལ་དགེ་བའི་བཤེས་གཉེན་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རང་ཟླ་དྲུག་པའི་ཚེས་4་ལས་7་ཚུན་ལོ་ལྟར་གནང་སྲོལ་ཡོད་པའི་སྒྲོལ་འབུམ་ཚོགས་གནང་ནི་དང་ཚེས་8་ལུ་རྡོ་རྗེ་སློབ་དཔོན་མཆོག་བྱོན་ཏེ་སྒྲོལ་མའི་ལྗགས་ལུང་དང་བཀའ་དབང་གནང་སྟེ་གྲོལ་གནང་ནི་ཨིནམ་ལས་དད་ལྡན་ཡོངས་ཐུགས་སྨོན་གནང་མ་བྱོན་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23་གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁག་ཚུ་ནང་ལས་ཇོ་བདག་ཚུ་གིས་རྒྱུ་དངོས་དབང་བཟུང་འབད་དེ་ཡོད་མི་ཚུ་མགྱོགས་པ་ར་གོང་ཚད་འགྲན་བསྡུར་ཐོག་ལས་བཙོང་ནི་གི་དུས་ཚོད་སྒྲིག་སྟེ་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཇོ་བདག་ཚུ་གིས་རང་སོའི་རྒྱུ་དངོས་ཚུ་གོང་ཚད་འགྲན་བསྡུར་ཐོག་བཙོང་ནི་ལས་བཀག་ཐབས་ལུ་སྐྱིན་འགྲུལ་ཚུ་མ་བཏབ་པར་ལུས་ཡོད་པ་ཅིན་སྤྱི་ཟླ་བདུན་པའི་སྤྱི་ཚེས་15་གི་ནང་འཁོད་བཏབ་གནང་ཟེར་ཨིན་མས། རྒྱུ་དངོས་ཁ་གསལ་སྐོར་www.bdb.bt ནང་ལུ་གཟིགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1792243དང་171806910དེ་ལས་77165197་དེ་བཟུམ་སྦེ་ཡིག་ཚང་གི་དུས་ཚོད་ཁར་ཁྲིམས་དོན་སྡེ་ཚན་ནང་ལུ་བྱོན་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་ད་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་ཨིན་མས། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་གནམ་བྱཱར་དུས་ཚོད་ཨ་ནེམ་ཅིག་ཁར་ལུ་ཏེ་ང་བཅས་ར་ཏེ་རི་ཁ་ལས་མར་ཏེ་ཤ་མུ་འདི་ཚུ་སྐྱེ་དོ་ཡོདཔ་ཨིནམ་ད་ད་འདི་ནང་ལུ་ད་རི་ཁ་ལས་མར་ཤ་མུ་སྐྱེ་མི་འདི་ཚུ་ང་བཅས་ར་མི་འདི་ཚུ་གིས་ད་འདི་ཚུ་བཏོག་སྟེ་གི་སྦེ་བཟའ་བའི་གི་སྐབས་ལུ་ད་ང་བཅས་ར་དུག་ཡོད་མི་འདི་ཚུ་ཡང་ཏེ་ཤ་མུ་འདི་ཚུ་ཡང་བཟའ་དོ་ཨིནམ་ལས་བརྟེན་ཏེ་གི་སྦེ་ད་འདི་གིས་ང་བཅས་ར་ད་མིའི་ཚེ་སྲོག་འདི་ཚུ་ལུ་ཡང་ཏེ་ཉེན་ཁ་འདི་ཚུ་ཡོདཔ་ལས་བརྟེན་ཏེ་གི་སྦེ་ཏེ་ད་རིས་ང་བཅས་ཀྱིས་ནཱ་ལས་མར་ཏེ་གོ་བ་བརྡ་སྤྲོད་ཀྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་བྱོན་གནང་མི་འདི་ཏེ་རྒྱལ་ཡོངས་ཤ་མུ་ལྟེ་བ་ནང་ལས་ཏེ་ཤ་མུ་གི་མཁས་མཆོག་ཏེ་ཟླ་བ་དཔལ་འབྱོར་ནཱ་ལུ་བྱོན་ཏེ་གི་སྦེ་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་ད་དྲི་བ་ཟེར་རུང་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་རྒྱལ་ཁབ་ནང་ལུ་འབད་རུང་འདྲ་ཏེ་ང་བཅས་ར་ས་གོ་ནང་ལུ་འབད་རུང་འདྲ་ཏེ་ཤ་མུ་གི་རིགས་འདི་ཚུ་ཏེ་ག་ཅི་ག་ཅི་བཟུམ་ཅིག་ར་སྐྱེ་དོ་ག། དུག་ཡོད་མི་གི་ཤ་མུ་འདི་ཚུ་ཡང་ག་དེ་སྦེ་ར་སྐྱེ་དོ་ག། ཏེ་དེའི་སྐོར་ལས་ཅིག་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ། ཏེ་ག་ར་ལུ་སྐུ་གཟུགས་བཟང་པོ་ཞུ་ནི། ཏེ་ནཱ་ལས་ད་འབྲུག་རྒྱང་བསྒྲགས་ཀྱི་ད་ས་ཆ་ཅིག་རང་ཏེ་སྦེ་ཏེ་ང་བཅས་ལུ་ཤ་མུ་སྐོར་ལས་བཤད་ནི་གི་གོ་སྐབས་ཅིག་གནང་མི་འདི་ལུ་བཀའ་དྲིན་ཆེ་ཟེར། ཏེ་ད་ཤ་མུ་ཟ་སྟེ་སྦེ་འཐུ་སྟེ་སྦེ་ན་མི་དང་ཤི་མི་ལེ་ཤ་ཐོན་ཏེ་བརྟེན་ཏེ་སྦེ་ནཱ་ལས་རིམ་གསུམ་ལེགས་ཤོམ་འདུག་ཟེར་ཞུ་ནི། ལགས་སོ་ལགས་སོ། ད་ང་བཅས་ནཱ་འབད་བ་ཅིན་ཤ་མུ་རིགས་འདི་མ་ནུམ་མ་རུང་ཏེ་སྟོང་ཕྲག་སྟོང་ཕྲག་འབུམ་སྦེ་ར་འདུག། དེ་ནང་ལས་ད་བཟའ་བཏུབ་སྦེ་ཨོ་ཏོ་ཅིག་འདུག། ཏེ་དེ་ལས་བཟའ་མ་བཏུབ་སྦེ་ལེ་ཤ་འདུག། ལགས་སོ། ད་བཟའ་མ་བཏུབ་པའི་གྲལ་ཁ་ལས་ཏེ་གཟུགས་ཁར་ན་ཚ་འོང་ནི་དང་ཤི་རྐྱེན་ཞུགས་ནི་གི་ཤ་མུ་རིགས་མ་འདྲཝ་ལེ་ཤ་འདུག། ཏེ་དེ་ག་ར་འཛམ་གླིང་ནང་གི་ཤ་མུ་ངོ་ག་ར་ཕྱེ་ཚུགས་མི་འདི་ད་ལྟོ་འཛམ་གླིང་ནང་ལུ་ག་ཏེ་དེ་སྦེ་མིན་ནུག། ལགས་སོ། ཏེ་ང་བཅས་ཀྱིས་ག་ར་ངོ་ཤེས་ཟེར་ཞུ་ནི་མེད་ལགས། ད་ང་བཅས་ཀྱིས་ཚད་ཅིག་འདི་ཨ་ཙི་རེ་འདི་ང་བཅས་ཀྱིས་ཞིབ་དཔྱད་འབད་དོ། ལགས་སོ། ཏེ་ང་བཅས་ཀྱིས་ད་ཨོ་ཏོ་ཅིག་ཤེསཔ་བཟུམ་ཅིག་སྦེ་ཨིན་པས། དེ་འབདཝ་ད་སྤྱིར་བཏང་བལྟ་བ་ཅིན་ང་བཅས་མ་ཤེསཔ་བཟུམ་ཅིག་ཨིན་པས། ལགས་སོ། ཏེ་ང་བཅས་ཀྱིས་ཤ་མུ་ངོ་མ་ཤེས་པ་ཅིན་འདི་མ་བཟའ་བར་ར་དྲག་ཟེར། ལགས་སོ། དེ་སྦེ་ཨིན་ལགས། ལགས་སོ། ད་ཤ་མུ་ག་ཅི་བཟུམ་ཅིག་སྐྱེ་སྟེ་གི་སྦེ་དེ་སྦེ་ཞུ་རུང་ད་འདི་ནང་ལུ་ང་བཅས་ར་གི་ད་བཟའ་བཏུབ་པའི་གི་ཤ་མུ་འདི་ཚུ་སྦེ་དེ་སྦེ་ཞུ་རུང་འདི་ནང་ལུ་ང་བཅས་ར་གི་ཏེ་དུག་ཨ་ཙི་རེ་འདི་མ་པ་ལས་འོང་ག་ལགས། འདི་ཚུ་ད་རི་ཁ་ལས་སྦེ་འབག་འོང་མི་གི་ཤ་མུ་འདི་ཚུ་ག་དེ་སྦེ་འོང་ལགས་ཏེ། ད་ཤ་མུ་ཟེར་སླབ་པ་ཅིན་སྤྱིར་བཏང་འབད་བ་ཅིན་ཏེ་ལ་ལུ་ནང་ལུ་དུག་མེདཔ་སྦེ་བརྩི་ནི་འདུག། ཏེ་བཟའ་བཏུབ་པའི་ཤ་མུ་ནང་ལས་དུག་ཨ་ཙི་ཙི་རེ་ཡོད་མི་འདི་ཅིག་ལེ་ཤ་ཅིག་ནང་ར་ཡོདཔ་སྦེ་བརྩི་ཨིན། ཏེ་ཨ་ཙི་ཅིག་མང་སྦེ་བཟའ་བ་ཅིན་བཟའ་བཏུབ་མི་འདི་ད་རུང་སྐྱོན་ཡོདཔ་སྦེ་ཐོན་ནི་ཡོད། ཏེ་དེ་ནང་ལུ་ད་དུག་མང་སྦེ་མིན་ནུག། ཏེ་ལ་ལུ་འདི་བཙོ་ཞིནམ་ལས་བཟའ་ད་པ་ཅིན་ད་རུང་མ་སྐྱེན་མི་འདུག། བཙོ་ཞིནམ་ལས་ཏེ་ཁོང་འདི་བཏོན་བཏང་སྦེ་བཟའ་བ་ཅིན། ཏེ་ལ་ལུ་འདི་ག་དེམ་ཅིག་བཙོ་འབད་རུང་མ་པ་ལས་ར་དུག་འདི་ཡོདཔ་ར་ལྷམ་ལེ་ཤ་ར་འདུག་ལགས། ལགས་ལགས། ད་ང་བཅས་ར་གི་ཤ་མུ་ནང་ལུ་ཅིག་ཨ་ནི་ཞུ་དགོ་པས་ལགས། ད་དུག་མ་འདྲཝ་ག་ཅི་ག་ཅི་བཟུམ་ཅིག་ར་འོང་ལགས། ད་ཤ་མུ་གི་དུག་ཟེརཝ་ད་ལུ་ཁག་གཉིས་སྦེ་ཕྱེ་ནི་ཅིག་ཡོད་པས་ལགས། ལགས། གཅིག་འདི་དུས་ཚོད་གུ་སྦེ། ཏེ་བཟའ་ཞིནམ་ལས་ནད་རྟགས་འདི་ལ་ལུ་ཆུ་ཚོད་ཕྱེད་ལས་ཆུ་ཚོད་གཅིག་གཉིས་འདི་བཟུམ་ཅིག་རྒྱབ་ལས་ཐོན་མི་ཅིག། ལགས། ཏེ་ལ་ལུ་གི་འདི་ཉིནམ་གཅིག་རྒྱབ་ལས་ལ་ལུ་ཉིནམ་གསུམ་བཞི་རྒྱབ་ལས་ཐོན་མི་ཅིག་ཡོད། ལགས། ད་ཨ་ནི་ནད་རྟགས་དང་འཁྲིལ་ཏེ་སྦེ་ཏེ་ཤ་མུ་རིགས་མ་འདྲཝ་སྦེ་འབྱུང་། ལགས། ལ་ལུ་གི་འདི་ནད་རྟགས་དུས་ཐོག་ཐོན་མི་ཅིག། ད་དུག་པའི་སྐོར་ལས་སྦེ་བརྩིས་ཏེ་འབད་བ་ཅིན་ལྷམ་མ་འདྲཝ་ད་འཇམ་ཤོས་སྦེ་བརྩི་བ་ཅིན་ཁག་གཉིས་གསུམ་ཅིག་ཕྱེ་ནི་ཡོད་པས་ལགས། ད་གཅིག་འབད་བ་ཅིན་བཟའ་ཞིནམ་ལས་ད་ང་བཅས་ཀྱི་ཀླདཔ་དང་རྩ་ནང་འཛུལ་ཏེ་སྦེ་ར་བཟི་སྟེ་སྦེ་འགྱོ་མི་ཅིག་ཡོད། ཨ་ནི་འབད་བ་ཅིན་འདི་ཏེ་ད་རེས་ད་སྐབས་ཅིག་ལས་འདི་ཏེ་རོགས་སྨན་ནང་ཕན་མི་ལོ་རྒྱུས་འདུག། སེམས་ཁམས་ཀྱི་ནད་གཞི་ལུ་ཕན་སྦེ་བཏང་མི་འདུག། ལགས། ཏེ་དོ་པོ་དོ་པོ་སྦེ་ཏེ་ཕར་ཕྱི་ཁར་འབད་བ་ཅིན་ཏེ་དཔའ་བོ་རྣལ་འབྱོརམ་ཚུ་གིས་ཏེ་སྨན་འདི་བཏང་སྟེ་སྦེ་རིག་པ་ཐེབས་ཐོབ་སྟེ་སྦེ་འབད་ལོ་རྒྱུས་ལེ་ཤ་འདུག་ལགས། ལགས། ད་ཨ་ནི་འདི་རིག་པ་འདི་གུ་རིག་པ་ཐོན་ནི་སེམས་འདི་ང་བཅས་ཀྱི་རྩ་སེམས་དང་ཀླདཔ་གུ་མས་འདི། ལགས། ད་ཨ་ནི་འདི་བཟའ་ཞིནམ་ཆུ་ཚོད་གཅིག་གཉིས་ཅིག་རྒྱབ་ལས་ཏེ་སངས་བཏུབ་ཟེར་མས། ལགས། དེ་ལས་གཅིག་འདི་ད་ནད་རྟགས་མགྱོགས་པ་བསྟན་མི་འདི་འབད་བ་ཅིན་ད་ཨ་ནི་འདི་ནད་གཞི་འདི་ང་བཅས་ད་ཕྱི་ལུགས་ཁ་ནང་འབད་བ་ཅིན་ཏེ་གེསི་ཊོ་ཨེན་ཊེ་རིག་ཟེར། ལགས། ཨ་ནི་འབདཝ་ད་ཕོཝ་དང་རྒྱུ་མ་ནང་ཐོན་མི་ཅིག་མས་པ། ལགས། ཨ་ནི་འབདཝ་ད་ནད་རྟགས་འདི་ཏེ་དུས་ཐོག་བསྟན་བཏུབ་པས། ཆུ་ཚོད་ཕྱེད་ཨ་ནི་སྦེ་བསྟན་བཏུབ་པས། ཨ་ནི་འབད་བ་ཅིན་ཏེ་ཁ་ལས་སྐྱུག་ཆབ་གསང་བཤལ་འབད་ཞིནམ་ལས་འབད་བ་ཅིན་འདི་ཏེ་སངས་བཏུབ་ཨིན་པས་ལགས། ལགས། ད་ཉེན་ཁ་སྦོམ་ཤོས་ཅིག་འདི་འབད་བ་ཅིན་ད་ང་བཅས་ཀྱི་ད་གཟུགས་ཁར་གནོད་མི་འདི་ཕར་བཞག་སྟེ་སྦེ་ནད་ད་གནོདཔ་སྦོམ་ཤོས་ར་ང་བཅས་མཆིནམ་དང་མཁལ་ལུ་བཀལ་མི་ཅིག་འདུག་པ། ཨ་ནི་འབད་བ་ཅིན་འདི་བཟའ་ཞིནམ་ལས་ཉིནམ་གཅིག་རྒྱབ་ལས་ཉིནམ་གཉིས་རྒྱབ་ལས་ཉིནམ་གསུམ་རྒྱབ་ལས་ནད་རྟགས་མི་སྟོན་མས། ཨ་ནི་འབད་སྒང་ལས་ཤེས་པའི་སྒང་ལས་མཆིནམ་དང་མཁལ་རྡོག་འདི་མེདཔ་བཏང་ད་འབད་སྦེ་ཏེ་ཚབ་བཙུགས་དགོ་པས། ལགས། ཨ་ནི་འབདཝ་ད་ལུ་ཏེ་ཉེན་ཁ་ཅན་ཨིན་པས། ཉེན་ཁ་ཅིག་འདི་ཁོ་ནད་རྟགས་འདི་ད་ཚདཔ་ཐོན་མི་ལོ་དྲོད་པ་རྐྱབ་མི་ལོ་ཁ་ལས་སྐྱུག་མི་ལོ་ཟེརཝ་ད་ལུ་ད་ང་བཅས་ཀྱི་ད་བཞེས་སྒོ་ནང་ལུ་ག་ནི་ཚུད་པའི་གི་ད་ཕྱི་ལུགས་ཁ་ནང་འབད་བ་ཅིན་ཕུཌ་པོའི་ཛི་ནིང་ཟེར་འདུག་པ། ལགས། ཨ་ནི་ཅིག་ཏེ་འབད་ནི་འདི་གིས་ད་དུག་ཚུ་གིས་ཨ་ནི་འཛུལ་ནི་ང་ད་ཚུ་ཉེན་ཁ་འདུག། ཨ་ནི་འབདཝ་ད་སྨན་ངོ་ཟེར་བྱིན་ད་པ་ཅིན་ཏེ་ཤ་མུ་གི་ལགས། མེན་པ་ཅིན་ཏེ་ང་བཅས་ཀྱི་ད་སྨན་ཁང་ནང་ལུ་ཨ་ནི་སྦེ་ལྷོད་ནུག་ཟེར་སླབ་པ་ཅིན་ཏེ་དྲུང་འཚོ་འབྲེལ་བ་འཐབ་ད་ལུ་རང་ཤ་མུ་བཟའ་བཟའཝ་ཡོད་པ་ཅིན་ཤ་མུ་བཟའ་ཡི་ཟེར་རང་ ཤ་མུ་བཟའ་ཡི་ཟེར་སླབ། ལགས། ད་དྲུང་འཚོ་གིས་ང་བཅས་འབྲེལ་བ་འཐབ་སྟེ་འབདཝ་ད་ལུ་ཏེ་ང་བཅས་ཀྱི་ད་མཆིནམ་དང་མཁལ་རྡོག་གི་སྐྱོན་ཅིག་མིན་ནུག་ག་ཟེར། ལགས། ཨ་ནི་བལྟ་ད་པ་ཅིན་མཆིནམ་དང་མཁལ་རྡོག་སྐྱོན་མེད་པ་ཅིན་འདི་ང་བཅས་ཕོཝ་དང་ཨ་ནི་རྒྱུ་མ་ནང་འབད་ནི་འདི་གིས་ལགས། ཁ་ལས་སྐྱུག་དང་ཆབ་གསང་བཤལ་དང་དེ་ལས་ཨ་ནི་ཆུ་ད་ཆུ་རྫོགསཔ་མས་པ་ཏེ་ཉེན་ཁ་འདི། ཏེ་དེ་ལས་ང་བཅས་ཀྱིས་ད་ཏི་རུ་ཐེབས་སྦེ་བཏང་མ་དགོ་ས་གོ་ནང་ད་ང་བཅས་སྦྱོང་བརྡར་འབདཝ་ད་ལུ་ཤ་མོ་གི་ད་ཤ་མོ་འཛུགས་སྐྱོང་གི་སྦྱོང་བརྡར་བྱིན་ནི་ཡོད་པ། ཨ་བཟུམ་སྦེ་ད་མི་སེར་ལུ་ཨིན་རུང་ཨིན་སློབ་གྲྭ་ནང་ཨིན་རུང་ཨིན་ད་བདེ་སྲུངཔ་འདི་ཚུ་ལུ་ཨིན་རུང་ཨིན་ག་ར་ལུ་ཤ་མོ་བཙུགས་ཐངས་ཀྱི་སྐོར་ལས་ལས་རིམ་ཡོདཔ་ད་ལུ་འདི་ནང་ལུ་ཤ་མོ་དུ་བའི་སྐོར་ལས་ཆུང་ཀུ་ཅིག་འདི་ལྟ་བུ་ར་བཙུགས་དོ་ལགས། ཏེ་ཨ་ནི་འདི་ད་ང་བཅས་ཀྱིས་ད་མ་དངུལ་ཐེབས་བཏང་མ་དགོ་པར་འབད་ཚུགས་པས། ཏེ་མ་དངུལ་ཐེབས་བཏང་དགོཔ་ལས་ཏེ་མ་དངུལ་འཚོལ་དགོ་པས། ཏེ་མ་དངུལ་མེད་པ་ཅིན་ཡོད་པ་ཅིན་འབད་ཚུགས་པས། མ་དངུལ་མེད་པ་ཅིན་འབད་མི་ཚུགས་པས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ད་གོ་སྐབས་མི་འཛོམས་ཅིག་ཟེར་ན་མི་འོངམ་ཅིག་དུ་བའི་ཤ་མོ་སྐོར་ལས་འདི་ཆུང་ཀུ་ཅིག་བཙུགས་ར་བཙུགས་དོ་ལགས་ང་བཅས་ཀྱིས། ད་ཅི་ཨ་ནི་ཞུ་དགོ་པས། ད་རིས་ང་བཅས་ར་གི་བཟའ་བཏུབ་མི་གི་ཤ་མོ་འདི་ཚུ་ཡང་ལགས། འདི་ནང་ལུ་ཡང་ང་བཅས་ར་གི་ཏེ་ཤ་མོ་གི་དུག་ཨ་ཙི་རེ་འདི་འོང་ག་ལགས། འདི་ཚུ་ག་དེ་སྦེ་ཡོད་ལགས་གནས་སྟངས་ཅིག་ལགས། ད་བཟའ་བཏུབ་ཀྱི་ད་ལྟོ་ང་བཅས་ཤ་མོ་འཛུགས་སྐྱོང་འབད་མི་དེ་ཁར་ལུ་དུག་ཡོད་ཟེར་འདི་མེད་ལགས། ལོ་རྒྱུས་འདི་མེད། དེ་འབདཝ་ད་ལུ་ད་ཤ་མོ་བཙུགས་པ་ལས་ཤ་མོ་བཙུགས་ཏེ་ཡུན་རིངམོ་འབདཝ་ད་ཤ་མོ་སྐྱེ་སའི་གི་ས་གོ་ནང་གནམ་བྱཱར་འབད་བ་ཅིན་འབུཔ་ལེ་ཤ་ཐོནམ་མས། འབུཔ་ཨིན་རྐྱབ་ཨིན། འབུཔ་རྐྱབ་ད་ལུ་འབུཔ་གི་དེ་ལས་སྨན་གཏོར་བ་ཅིན་འབུཔ་འདི་མར་ཤ་མོ་ནང་འཛུལ་ཉེན་ཁ་ཡོད། ད་དེ་མེན་ཟེར་ད་རེས་ཁར་འབད་རུང་ར་ཞིང་གི་སྦོ་ལོགས་ཁར་ཤ་མོ་སྐྱེ་མི་ཡོདཔ་ཐོན་སོང་པ་ཅིན་ད་ཞིང་ནང་ལུ་ད་སྨན་གཏོརཝ་ད་ལུ་ད་འབུཔ་གི་སྨན་གཏོར་ཏེ་སྦེ་གཏོརཝ་ད་ལུ་སྨན་འདི་ཕར་ཤ་མོ་གུ་རེག་ཆི་བ་ཅིན་ཤ་མོ་གིས་ཁུ་འཐེན་འབད་དེ་ད་ཨ་ནི་ཤ་མོ་བཟའ་བཏུབ་མི་འདི་ཏེ་ཤ་མོ་དུ་བའི་ཤ་མོ་འདི་འཛུལ་ཉེན་ཁ་ཡོད་ལགས། ད་ཨ་ནི་ཅིག་ཡོད། གཞན་མི་འདི་བཟའ་བཏུབ་མི་འདི་བཟའ་བཏུབ་སྦེ་བཟའ་མ་བཏུབ་མི་བཟའ་མ་བཏུབ་སྦེ་ར་འོང་ལགས། ཏེ་མ་པ་འདི་ནང་ལུ་འདི་ཉེན་ཁ་གནམ་མེད་ས་མེད་ཅིག་འདི་མིན་འདུག་སྨོ་ལགས། གཞན་དང་ང་བཅས་ར་རི་ཁ་ལས་འཐུ་མི་གི་ཤ་མོ་དང་འཁྲིལ་བ་ཅིན་ལགས། ད་ང་བཅས་ར་གི་ད་ཚོང་འབྲེལ་གྱི་ཐོག་ལས་ང་བཅས་ར་ཤ་མོ་འཛུགས་སྐྱོང་འབད་དེ་ཨིན་པ་ཡོད་པ་ལགས། འདི་ཚུ་བཙོང་ནི་གི་དོན་ལས། ད་ང་ཞུ་མི་འདི་འདི་ནང་ལུ་ཨིན་ལགས། ད་འདི་ནང་ལུ་ཡང་ཁོང་གི་ཁ་ཐུག་ལས་ཏེ་འཛུགས་སྐྱོང་འབད་མི་འདི་གུ་འདི་ཏེ་ང་བཅས་ར་གི་དུག་འདི་ཐད་རི་བ་རི་སྦེ་མི་འོང་ཟེར་འདི་མ་པ་མིན་འདུག་སྨོ་ལགས། ཨ་ཙི་རེ་འདི་འོང་ནི་གི་ཉེན་ཁ་ཅིག་འདི། ཤ་མོ་འཛུགས་སྐྱོང་འབད་མི་ནང་ལུ་ཉེན་ཁ་དུག་ཡོད་ཟེར་འདི་མེད་ལགས། ལགས་ལགས། མེད་འདི་མེད། ལགས། ཏེ་རི་ཁ་ལས་འཐུ་མི་འདི་འབད་བ་ཅིན་དུག་མ་འདྲཝ་མ་འདྲཝ་ཡོད་པའི་ལོ་རྒྱུས་སྦེ་འདུག་ལགས། ལགས། ཡོདཔ་ཐོནམ་མས་ལགས། ཨེ་ཟེར་ན། ད་ཅི་ཨ་ནི་ཞུ་དགོ་པས། ད་ང་བཅས་ར་གི་ཤ་མོ་འདི་བཟའ་ཞིནམ་ལས་འདི་ད་མ་པ་ད་ཅི་ཨ་ཙི་རེ་གསུངས་ཏེ་ལགས། ད་ང་བཅས་ར་གི་ནད་རྟགས་ཅིག་ད་ག་དེ་སྦེ་ཤ་མོ་གི་ནང་ལུ་ད་དུག་འདི་ཚུ་གི་ནད་རྟགས་འདི་ཚུ་ག་ར་ཅོག་འཐདཔ་སྦེ་ར་སྟོནམ་ཨིན་ན་ལགས། ཡང་མ་འདྲཝ་མ་འདྲཝ་སྦེ་སྟོན་ནི་ཡོད་ག་ལགས། ག་དེ་སྦེ་ཡོད་ལགས། མ་འདྲཝ་མ་འདྲཝ་ཡོད་ལགས། མ་འདྲཝ་མ་འདྲཝ་འདི་ད་སྤྱིར་བཏང་འདི་ད་དྲོན་པ་རྐྱབ། ལགས། ད་སྙིང་ནང་འཐེན། དེ་ལས་གཟུགས་འདར། ཨ་ནི་སྦེ་འདུག་ལགས། ལགས། ཨ་ནི་སྦེ་ཡོད། ཏེ་དེ་ལས་ལ་ལུ་གིས་ཁ་བཅག། ཏེ་ད་མ་འདྲཝ་མ་འདྲཝ་ནད་གཞི་མ་འདྲཝ་ཤ་མོ་དང་འཁྲིལ་ཏེ་སྦེ་ནད་རྟགས་མ་འདྲཝ་མ་འདྲཝ་ཡོད་ལགས་ནི། ལགས། ད་ཤི་རྐྱེན་འདི་ཚུ་ད་ང་བཅས་ར་གི་མི་ཚེ་སྲོག་ལུ་ཉེན་ཁ་ག་དེ་སྦེ་ར་ཐོན་ཏེ་ཡོད་ལགས། ང་བཅས་ར་རྒྱལ་ཁབ་ནང་ལུ་ད་ལྟོ་ཚུན་ཚོད་ཤ་མོ་ལས་བརྟེན་ཏེ་གིས་སྦེ་ལགས། ད་ཨ་ནི་བཟུམ་མའི་གི་རི་ཁ་ལས་ང་བཅས་ར་གི་དུག་རྫས་ཡོད་མི་གི་ཤ་མོ་འདི་ཚུ་བཏོག་དེ་ལས་བཟའ་འབདཝ་ད་ལུ་ག་དེ་སྦེ་བྱུང་དོ་ལགས། རྒྱལ་ཁབ་ནང་ལུ་ལོ་ལྟར་བཞིན་དུ་ད་ང་བཅས་ར་གི་ཤི་རྐྱེན་རེ་བྱུང་དོ་ག། འདི་ཚུ་ག་དེ་སྦེ་ཡོད་ལགས། ཐོ་དེབ་ཅིག་ག་དེ་སྦེ་བཞག་སྟེ་ཡོད་ལགས། ད་ང་བཅས་ཀྱི་ཐོ་དང་འཁྲིལ་ཏེ་འབད་བ་ཅིན་ཏེ་ན་ཧིང་འདི་གཞེས་ཧིང་དང་ན་ཧིང་འདི་ལོ་རྒྱུས་ཏེ་ང་བཅས་མ་གོ་ལགས། ལགས། ད་ང་བཅས་ཀྱིས་མ་ཤེསཔ་སྦེ་ཐོན་སོང་མ་ཤེས། ཏེ་ཧེ་མ་འབདཝ་ད་ཨ་ཙི་ཅིག་མང་སུ་སྦེ་ཐོན་ཡི་ལགས། ལགས། ཕར་སྒོམ་དར་གྱི་ཏེ་མཆིནམ་གི་ནད་ཅིག་མི་ཅིག་མས། ཕར་ལགས། ཧེ་མ་སྒོམ་དར་ཐོན་ནུག་པ། ལགས། ཨ་ནི་ཅིག་ཏེ་ཐིམ་ཕུག་པ་ཁ་ས་རབ་ཅིག་འབད་མི་འདི་ཤ་མོ་སི་སི་ཤ་མོ་འདྲ་མི་ཅིག་ཨིན་པས། ལགས། ཅ་ལྟཝ་ད་འདྲ་མི་ཅིག་ལྟ་བ་ཅིན་དྲི་ལྟ་བ་ཅིན་མ་པ་ལས་མི་འདྲ། རྒྱུ་ཡོད་པ་ཅིན་འདི་འབྲེལ་བ་མེད། དེ་འབདཝ་ད་ང་བཅས་ཀྱིས་རྒྱུ་མེད་མི་གི་སྨོ། ཨ་ནི་འབད་ནི་འདི་གིས། ད་དེ་ནང་ཐེབས་འབད་དགོཔ་འདུག། ད་འཛོལ་ནི་ཉེན་ཁ་འདུག། ཤི་རྐྱེན་ནི་ཡོདཔ་ཅིག། ད་ང་བཅས་ཀྱིས་ངེས་ཟེར་ད་མི་འདི་ཤུགས་མེད་མ་ན་མ་ཤི་བ་ཅིན་ང་བཅས་ཀྱིས་མི་ཤེས་པས། ལགས། སྨན་ཁང་ནང་བསྐྱལ་ད་པ་ཅིན་ཏེ་ཆབ་བྲག་ནང་འཐེན། ཏེ་ཨ་ནི་ད་བརྡ་བརྒྱུད་ནང་འཐེན་འབདཝ་མས། ཏེ་གཞན་མི་འདི་ང་བཅས་ཀྱིས་མང་ཤོས་མི་ཤེས་པས། ཏེ་ང་བཅས་ཀྱིས་ཨིན་ནི་འདི་གོ་བ་ཅིག་ད་ང་བཅས་ཀྱིས་ད་སྨན་ཁང་ནང་འབད་རུང་ག་ཏེ་འབད་རུང་ང་བཅས་ཀྱིས་དུས་ཚོད་ལ་རེ་དེ་བ་ད་ང་བཅས་ཐོ་འདི་བཞག་དོ་ལགས། ལགས། ད་རི་ཁ་ལས་ཡོད་མི་གི་ཤ་མོ་འདི་ཚུ་ཅིག་ཨ་ནི་ཞུ་དགོ་པས་ལགས། ད་མ་པ་བཟའ་བཏུབ་མི་གི་ཤ་མོ་ཅིག་ཨིན་ཏེ་གིས་འབད་དེ་འབད་ཟེར་ལགས། ད་འདི་ནང་ལུ་ང་བཅས་ར་གི་ཏེ་ཚལ་མ་ནང་ལུ་ཏེ་བེའུ་འདི་ཚུ་གི་འདྲཝ་ཨ་ནི་བཟུམ་མའི་གི་ད་ང་བཅས་ར་དུག་ཡོད་མི་གི་སེམས་ཅན་ལེ་ཤ་འདུག་པ་ལགས། འདི་ཚུ་གིས་ཡང་ག་དེམ་ཅིག་སྦེ་འདི་ནང་ལུ་ཤ་མོ་གུ་ད་ང་བཅས་ར་བཟའ་བཏུབ་པའི་གི་ཤ་མོ་གུ་ཁོང་གིས་ཡང་བཟའ། དེ་ལས་ང་བཅས་ར་ཤ་མོ་འདི་དོ་རུང་ར་སྐྱེས་ཏེ་འབདཝ་ད་ལུ་འདི་ཚུ་བཟའ་བ་ཅིན་དུག་འདི་ཚུ་ཐོབ་ནི་གི་ཉེན་ཁ་ཡོད་ག་ལགས། ག་དེ་སྦེ། དེ་འདི་ཉེན་ཁ་མེད་ལགས། ལགས། ད་སེམས་ཅན་གྱིས་བཟའ་སྟེ་སྦེ་ཐོན་སོང་རུང་དེ་མི་འགྱོ། ལགས། ད་བེའུ་མང་ཤོས་ཀྱིས་ད་བེའུ་གིས་བཟའ་ད་པ་ཅིན་སོང་པ། ལགས། ད་བེའུ་འབདཝ་ད་བེའུ་གིས་ཁོང་དུག་འདི་ང་བཅས་འབད་བ་ཅིན་གནམ་མེད་ས་མེད་ཅིག་ཁོང་ལུ་གནམ་མེད་ས་མེད་ཅིག་ཁག་ཆེ་གི་ཅིག་མས་དུག་འདི། ཁོང་གིས་ལཱ་ཁག་སྦེ་བཟོ་དགོ་པའི་ཅིག་མས་དུག་འདི། དེ་བར་དུ་བཏང་ནི་མིན་ནུག་པ། ལགས་ལགས། ཏེ་བྱམས་ཅིག་འཐེན་ཏེ་སྦེ་བྱམས་ཅིག་ཡང་ཕར་བྱམས་ཅིག་དེ་ལས་བཟུང་ནི་རང་གི་སྲོག་སྐྱབས་འབད་ནི་ཅིག། ཡང་ཕར་གི་བཟའ་ནི་ཅིག། དེ་ལས་རྐྱངམ་ཅིག་གཡོག་གི་འོང་པ་ཨ་ནི་ཁོང་གི་དུག་འདི། ལགས། ཏེ་དེ་འབད་ནི་མ་ཁོང་བར་དུ་མི་བཏང་མས། ཨ་ནི་འབདཝ་ད་ཤ་མོ་གི་པོ་ཟེར་མི་འདི་ཟེར་མི་ལགས། ད་ཅི་འཕྲོ་མཐུད་དེ་ཨ་ནི་ཞུ་དགོ་པས། ཏེ་ད་རིས་ང་བཅས་ར་གི་ཤ་མོ་འདི་ཚུ་ཏེ་བཟའ་བའི་སྐབས་ལུ་ག་དེམ་ཅིག་སྦེ་རང་གིས་ངོ་མ་ཤེསཔ་འདྲཝ་ཅིག་འབད་བ་ཅིན་ད་གཡུས་ཁ་ལས་ཕར་གཏམ་རྒྱུད་ཨིན་མས་ལགས། འདི་ཚུ་ཏེ་མེ་བཏང་སྟེ་གིས་སྦེ་བཟའ་དགོ་ཟེར། ཏེ་ཡང་ཅིན་ང་བཅས་ར་གི་ཐུད་ངད་འདི་ཚུ་བླུགས་ཏེ་གིས་སྦེ་བཟའ་བ་ཅིན་དེ་གིས་ག་ནི་ཡང་མེད་པས་ཟེར་དེ་སྦེ་སླབ་མི་ཡང་འདུག། འདི་ཚུ་ག་དེ་སྦེ་ཨིན་ན་ཅིག། དེ་འདི་ད་དེ་མི་བདེན་ཟེར་ཞུ་ནི་ལགས། ད་མེ་བཏང་ས་ད་ངོ་ཤེས་པ་ཅིན་མེ་བཏང་ནི་ཅིག་ཨིན་པས། ལགས། ད་ག་དེམ་ཅིག་ནཱ་ལུ་སྐད་ཆ་གི་ གི་མཚན་འདི་མི་བཀྲ་མ་ཤིསཔ་ཅིག་ལུ་བཏགས་སྦེ་འདི་ཏེ་མི་བཀྲ་མ་ཤིས་ཨ་སྐལ་བཟང་ལེགས་ཤོམ་ཡོད་ཟེར་ཁོ་ཆ་རོགས་འབད་ད་པ་ཅིན་མི་བཀྲ་མ་ཤིསཔ་འབད་ད་པ་ཅིན་ཉེན་ཁ་འདུག་པ། ཨ་ནི་ངོ་མ་ཤེས་པ་ཅིན་ཏེ་འདི་མ་བཏུབ་འབད་ནི་མེད་པས། ཨ་ནི་ངོ་ལེགས་ཤོམ་ཤེས་དགོ་པའི་ལོ་རྒྱུས་ཨིན་པས་ལགས། ཏེ་ལེགས་ཤོམ་ཤེས་དགོ་པའི་ལོ་རྒྱུས། ངོ་མ་ཤེས་པ་ཅིན་ཏེ་འདི་ངོ་ཤེསཔ་བཟོ་དགོ་པའི་ལོ་རྒྱུས་ཨིན་པས། ཏེ་གཅིག་འདི་ང་བཅས་མི་གིས་ད་ཤ་མུ་ནང་ལུ་ཐིང་ངེ་བཏབ་པ་ཅིན་མི་བཏུབ་ཟེར་ལོ་རྒྱུས་སླབ་མས། དེ་མི་བདེན་མས་ལགས། ཐིང་ངེ་བཏབ་ནི་འདི་གིས་འདི་མ་པ་ནི་མི་བདེན་མས། ཏེ་འདི་ཤ་མུ་འདི་འབད་བ་ཅིན་ལ་ལུ་བཙོ་ཞིནམ་ལས་བཟའ་བཏུབ་པའི་ལོ་རྒྱུས་འདུག། བཟའ་བཏུབ་མས། མང་ཤོས་བཟའ་བཏུབ་པས། ལ་ལུ་བཟའ་མ་བཏུབ་པས། ད་ཤེསཔ་བཟོ་ད་ལུ་ད་ཏན་ཏན་སྦེ་ཤེས་མི་འདི་ད་མི་གཅིག་བཟའ་ཞིནམ་ལས་ན་ཤི་སྟེ་སྦེ་དུག་ཨིནམ་ཤེསཔ་མས། ད་མི་གཅིག་འདི་བཟའ་སྦེ་ཤི་སོང་སྟེ་གིས་སྦེ་དུག་ཨིནམ་ཤེསཔ་མས་པ། ཨ་ནི་འབདཝ་ད་ལ་ལུ་ཕྱི་གླིང་གི་ལོ་རྒྱུས་འབདཝ་ད་ལུ་ཏེ་དོ་པོ་འབད་བ་ཅིན་ཏེ་ང་བཅས་ཀྱིས་ད་བཟའ་ནི་བཅའ་ནི་འདི་ཉུང་ནི་འདི་གིས་སྦེ་ད་བར་དུ་བཙོ་བཟའ་དོ་མས། ཏེ་སྐབས་ཅིག་ལུ་མི་ཡང་ཟེར་རྒྱུ་མངམ་ཐོནམ་ལས་ཏེ་མེ་བཏང་སྟེ་བཟའ་མ་ཕྱི་ཁ་ལས་ཕར་ཤ་རྒྱུ་ཏེ་ད་ཟེར་སྤྲོ་བ་ཏོག་ཏོ་འདི་འབད་བའི་སྐབས་ལུ་ཏེ་ཤ་འདི་མེ་བཏང་བཟའ་ནི་འདུག་པ། ཏེ་བཟའཝ་ད་ལ་ལུ་གིས་ཤ་མུ་མེ་བཏང་བཟའ་དོ་མས། ཏེ་ཤ་མུ་ལ་ལུ་བཙོ་ཞིནམ་བཟའ་བཏུབ་མི་ཤ་མུ་འདི་མེ་བཏང་བཟའཝ་ད་ལུ་ནང་ན་མ་ཚོར་བར་སྡོད་དེ་ཨ་ནི་དུག་པའི་ལོ་རྒྱུས་འདུག་ལགས། ཏེ་ཤ་མུ་འདི་ང་བཅས་ར་གི་དུག་ཡོད་མི་གི་ཤ་མུ་ཅིག་འབད་དེ་འབད་ཟེར་རུང་ད་འདི་ལེགས་ཤོམ་སྦེ་བཙོ་སྟེ་གིས་སྦེ་བཟའ་བ་ཅིན་ད་དུག་འདི་དེ་སྦེ་ར་སྡོད་འོང་ག་ལགས། ག་དེ་སྦེ། མེན་ལ་ལུ་འདི་བཙོ་ད་པ་ཅིན་བཙོ་ཞིནམ་ལས་བཟའ་བཏུབ་པས་ལ་ལུ། ལ་ལུ་བཙོ་ཞིནམ་ལས་ཁོ་ཁོང་འདི་ཁོག་འདི་བོ་སྦེ་ཆུ་འདི་བཏོན་བཏང་སྦེ་མི་ཅིག་བཟའ་བཏུབ་པས། ཏེ་ལ་ལུ་ག་དེམ་ཅིག་བཙོ་རུང་ར་མི་བཏུབ་ལགས། ལ་ག་དེམ་ཅིག་བཙོ་རུང་ར་དུག་འདི་དེ་སྦེ་ར་ དུག་འདི་དེ་སྦེ་ར་སྡོད་ནི་མས་སྨོ་ལགས། ལགས་ལགས། ད་ད་རིས་ང་བཅས་ར་གི་རྒྱལ་ཁབ་གོང་འཕེལ་འགྱོཝ་དང་བསྟུན་ཏེ་གིས་སྦེ་ད་ང་བཅས་ར་གི་ད་འཕྲུལ་ཆས་ཀྱི་ཐོག་ལས་སྦེ་ལགས། ཏེ་ང་བཅས་ར་གི་མོ་བཱའིལ་གྱི་རིམ་ལུགས་ཀྱི་ཐོག་ལས་མོ་བཱའིལ་ཨེཔས་ཟེར་སླབ་ཨིན་མས་ལགས། དེ་ཚུ་གི་ཐོག་ལས་སྦེ་ཏེ་ང་བཅས་ར་གི་ཤ་མུ་འདི་ཚུ་ཡང་བཟའ་བཏུབ་མ་བཏུབ་འདི་ཚུ་ཡང་ཤིང་འདི་ཚུ་ཡང་ཏེ་ང་བཅས་ར་གི་ག་ཅི་ཤིང་ཨིན་ན་ཟེར་མི་གི་ཏེ་ང་བཅས་ར་རིམ་ལུགས་ཀྱི་ཐོག་ལས་ཏེ་དེ་སྦེ་ཏེ་འབདཝ་ཅིག་ར་ཏེ་ཤིང་ག་ཅི་ཟེར་མི་འདི་ད་འདི་ཚུ་ག་ར་སྟོནམ་མས་པ་ལགས། ཨ་ནི་བཟུམ་སྦེ་གི་ཤ་མུ་འདི་ཚུ་ཡང་ང་བཅས་ཀྱི་རིམ་ལུགས་ཀྱི་ཐོག་ལས་སྦེ་ད་འདི་ཚུ་མོ་བཱའིལ་གྱི་ད་རིམ་ལུགས་ཀྱི་ཐོག་ལས་བལྟཝ་ཅིག་ར་ཤ་མུ་འདི་བཟའ་བཏུབ་ཨིན་ན་མི་བཏུབ་ཨིན་ན་འདི་ཚུ་རིམ་ལུགས་འདྲཝ་རེ་ག་ནི་ཡང་འཆར་གཞི་རེ་མ་བརྩམས་ག་ལགས། ནཱ་བུའི་ཁ་ཐུག་ལས། ཏེ་གཞན་གོང་འཕེལ་འགྱོ་བའི་རྒྱལ་ཁབ་ནང་ལས་ཕར་ག་དེ་སྦེ་ར་ཡོད་ལགས། ད་ཨ་ནི་ཤ་མུ་དང་ཤ་མུ་གི་ངོ་རྟགས་ངོ་མ་འབད་ནི་འབད་བ་ཅིན་འདི་ཏེ་རུང་ད་ཤ་མུ་ངོ་བལྟཝ་ད་དང་པ་མིག་ལུ་བལྟ་ནི་ཨིན་པས། གཉིས་པ་ཟེརཝ་ད་མའི་ཀོ་རོ་སི་ཀོབ་ཀྱི་ནང་ལུ་ཁོ་གི་ད་རྩ་དང་སོན་འདི་བལྟ་ནི་མས། སོན་ཆུང་ཆུང་ཀུ་མི་མཐོང་བ། ཨ་ནི་བལྟ་ནི་གི་ཁག་གཉིས་འདུག། ཏེ་སྐབས་ཅིག་ལས་DNA ཊེསི་ཊིང་ཅིག་ཡོད་ལགས། DNA ཊེསི་ཊིང་འབདཝ་ད་ལུ་ཏེ་ཧེ་མ་ལས་རིགས་ཅིག་ཐོན་མི་འདི་ཨ་ནི་མིག་ལྟ་ཅིག་ཐོན་མི་འདི་མ་འདྲཝ་སྦེ། ཨ་མི་རི་ཀ་གི་ཤ་མུ་དང་ཡུ་རོབ་དང་ང་བཅས་ཀྱི་ནཱ་ཨེ་ཤི་ཡ་གི་ཤ་མུ་འདི་ཧེ་མ་ཅིག་ཐོབ་སྦེ་བརྩི་མི་འདི་རོགས་DNA་བལྟཝ་ད་ལས་མ་ཐོབ་སྦེ་བརྩི་ནི་འདུག་པ། ཨ་ནི་འདུག། ད་ཤ་མུ་ངོ་བལྟ་ནི་ནང་ལུ་འདི་འདི་མ་བཏུབ་པས་ལགས་ཅིག། ལགས་ལགས་ལགས། འདི་ནང་ལུ་ང་བཅས་ཀྱིས་འདི་ད་ཨ་ནི་བལྟཝ་ད་ཤིང་འབད་བ་ཅིན་འདི་རོགས་ཕར་ད་ང་བཅས་གུ་གཱལ་སྨོ། གུ་གཱལ་ནང་བཙུགསཔ་ད་ལུ་ཤིང་འབདཝ་ད་ཤིང་དང་མེ་ཏོག་གཅིག་ཁར་སྦེ་པར་བཏབ་ཅིག་ཐོན་ནི་འདུག་པ། ལགས། འདི་འཇམ་མས། ཤ་མུ་འབད་བ་ཅིན་མ་པ་ལས་མི་བཏུབ་ལགས། ཤ་མུ་འབདཝ་ད་ལུ་ད་ཤ་མུ་གཅིག་ར་ཨིན་རུང་ཁོ་ལུ་ངོ་བལྟཝ་ད་ལུ་ཡར་མགུ་ལས་ཀྱི་ཞྭམོ་བལྟ་དགོ་པས། མར་འོག་ལས་ཀྱི་འདི་ཚོས་གཞི་ག་ཅི་ག་བལྟ་དགོ་པས། ད་འོག་གི་སོན་ཐོན་ས་དང་ཕར་གྱི་རྩཝ་ར་ཏོ་འདི་བར་ན་འབྲེལ་བ་ག་ཅི་ག་བལྟ་དགོ་པས། ར་ཏོ་འདི་གུ་ག་ཅི་འདུག་ག་བལྟ་དགོ་པས། ར་ཏོ་གི་མཇུག་ག་ཅི་འདུག་ག་བལྟ་དགོ་པས། ང་བཅས་སྤང་ཐང་ཤ་མུ་སྐྱེ་མི་ཅིག་སྨོ། མང་ཤོས་ད་ང་བཅས་ཁ་ནང་འབད་བ་ཅིན་ཨ་ཝ་ཤ་མུ་ཟེར་སླབ་མས། ཨ་ནི་བཟའ་བཏུབ་མི་འདི་ད་བཟའ་མ་བཏུབ་ཅིག། ད་ཤ་མུ་འདི་མགུ་ཏོ་ཅན་ཅིག་སྤོ་འབག་འོང་པ་ཅིན་ཤི་ནི་ཉེན་ཁ་ཡོད་པ། ཏེ་ག་ཅི་སྦེ་ཟེར་བ་ཅིན་ར་ཏོ་འདི་ལྕགས་ཚོས་གཞི་སེརཔོ་འདི་འོང་མས། ལགས་ལགས། ར་ཏོ་འདི་མེད་པ་ཅིན་བཟའ་བཏུབ་དང་མ་བཏུབ་འདི་ངོས་འཛིན་ཉེན་ཁ་ཡོད། ཨ་ནི་འབདཝ་ད་ལུ་ང་བཅས་འཕྲུལ་ཆས་ཀྱི་འདི་ད་ཚུན་ཚོད་འཕྲུལ་ཆས་ཀྱི་ངོ་བལྟ་ནི་འདི་ནང་འབད་བ་ཅིན་འཛོལ་ནི་གི་ཏེ་འདི་ནང་ལུ་ཆ་འཛོལ་ནི་ཉེན་ཁ་འདི་སྦོམ་ར་སྦོམ་ར་འདུག། ཨ་ནི་འབདཝ་ད་འཕྲུལ་ཆས་འདི་ཚུ་མི་བཏུབ་ལགས། རང་གིས་ངོ་བལྟ་སྟེ་ར་ངོ་ཤེས་ཏེ་ར་བཟོ་རྣམ་བལྟ། བཟོ་ག་དེ་སྦེ་ཨིན་ན་བལྟ། དེ་གི་དྲི་ག་དེ་སྦེ་འདུག་ག་བལྟ། བལྟ་ལགས་པ་ག་དེ་སྦེ་འདུག་ག་བལྟ། འོ་ལགས། ང་བཅས་མི་ལ་ལུ་གིས་ཏེ་ཤ་མུ་ཨ་ནི་སྦེ་པར་ཐག་པར་བཏབ་ཅིག་ང་བཅས་བཀལ་ནི་འདུག་པ། ལགས། ཨ་ནི་འབདཝ་ད་པར་གཅིག་གིས་མི་མཐོང་བ་ཏེ། ད་རུང་ཤ་མུ་ཨ་ནི་གཞོནམ་འབདཝ་ད་བཟོ་རྣམ་མ་འདྲཝ། ལོ་རྒསཔ་ད་མ་འདྲཝ། ལགས། ཤ་མུ་ད་ལོ་མང་པོ་འགྱོཝ་ལས་མ་འདྲཝ་སྦེ། གཞོནམ་འབདཝ་ད་ལུ་བཟོ་རྣམ་ར་ཞྭམོ་མེད་པ་ཏེ་སྨོ་ལགས། ལགས། དེ་ལས་ཨ་ཙི་ཡར་འགྱོཝ་ད་ཏེ་སོན་ཐོན་ནི་ཡོད། སོན་ཐོན་ཞིནམ་ལས་དེ་ལས་ད་རུང་ཆརཔ་རྐྱབ་འབདཝ་ད་ད་རུང་ཁོ་གི་ཡོད་མི་ལྕགས་དེ་ད་རུང་མ་འདྲཝ་འགྱོ་ནི་ཡོད། ཨ་ནི་འབདཝ་ད་ལུ་ངོ་ཕྱེ་ནི་གནམ་མེད་ས་མེད་ཉེན་ཁ་ཡོད་ལགས། ད་ང་བཅས་འབད་རུང་ལེགས་ཤོམ་སྦེ་ཤེས་ཟེར་མི་འདི་ང་བཅས་ཀྱིས་མནོ་ར་མི་ཚུགས་པས་ལགས། ལགས་ལགས། ད་ཨ་ནི་ཞུ་དགོ་པས། ད་ད་རིས་བཀྲ་ཤིས་སྒང་ལས་ཕར་ད་ལུང་ཕྱོགས་ཀྱི་སྐོར་ལས་ཅིག་ཞུ་དགོ་པས་ལགས། བཀྲ་ཤིས་སྒང་ཕར་ལས་ཕར་སྐྱེ་མི་གི་ཤ་མུ་འདི་ད་ཅོག་འཐདཔ་སྦེ་ར་ཤ་མུ་ད་ཕར་སྐྱེ་མི་གི་ཤ་མུ་འདི་ད་རིས་ནཱ་ཐིམ་ཕུག་བཟུམ་ཅིག་ནང་ལུ་སྐྱེཝ་འདྲཝ་ཅིག་འབད་བ་ཅིན་འདི་ཅོག་འཐདཔ་སྦེ་ར་འོང་ག་ལགས། ག་དེ་སྦེ་ངོ་ཤེས། ཨ་ནི་ད་ཁོ་ར་གི་ད་ཚོས་གཞི་འབད་རུང་ད་ཤ་མུ་གི་ད་འདི་ཚུ་སྐྱེ་ཐངས་ག་ར་ཅོག་འཐད་ག་ལགས། ག་དེ་སྦེ་འདི་ཚུ་ཡང་འཛོལ་ནི་གི་ཉེན་ཁ་ཡོད་ག་ལགས། འདི་ཉེན་ཁ་ཡོད་ཟེར་ད་འདི་འདུག་པ། ད་ཤ་མུ་སྐྱེཝ་ད་ལུ་ཆུ་མང་ཆར་ཆུ་མངམ་ཡོད་སར་སྐྱེ་མི་འདི་ཏེ་ཆར་ཆུ་ཉུང་སར་སྐྱེ་མི། ལགས། ཏེ་ཤ་མུ་ཆར་ཆུ་ཉུང་སར་སྐྱེ་མི་དང་ཆར་ཆུ་མང་སར་སྐྱེ་མི་འདི་ཤ་མུ་གཅིག་འབད་རུང་ཨ་ཙི་མ་འདྲཝ་སྦེ་ཐོན་འོང་ལགས། ལགས་ལགས། ཨ་ནི་དབྱེ་བ་ཆུང་ཀུ་ཅིག། གཞན་འདི་དེ་འབདཝ་ད་ད་ཤར་ཕྱོགས་ཡོདཔ་ད་ཤར་ཕྱོགས་ཟེརཝ་ད་ཤར་ཕྱོགས་ཨ་ནི་ཤར་ཕྱོགས་དང་ང་བཅས་སྤུ་ན་ཁ་འོང་འདི་ཨ་ཙི་ཅིག་ ང་བཅས་གནམ་གཤིས་གནས་སྟངས་འདྲ་བ་འདྲ་བ། ལགས་ལགས། ཨ་ནི་འབདཝ་ད་ལུ་ད་སྤ་རོ་ང་བཅས་ནཱ་སོ་ང་བཅས་ནཱ་སྤ་རོ་ཐིམ་ཕུག་སྨོ་ལགས། དེ་ལས་སྤུ་ན་ཁ་ལས་འོང་སྟེ་འབད་ཤ་ས་མཐོ་ས་ལུ་ཨ་ནི་ད་ཏེ་ས་མ་ས་སྦེ་བརྩི་དགོ་པས། ལགས། ད་ཤར་ཕྱོགས་ཨིན་རུང་ཨིན། གཞན་ཁ་ལུ་ཨིན་རུང་ཨིན། ག་ལུ་ཨིན་རུང་ཨིན། ཕར་སོང་པའི་ཁ་ལུ་ཨིན་རུང་ཨིན། ད་རློན་གཤེར་དང་ཤིང་གི་རིགས་མ་འདྲཝ་ཨ་ནི་ཨ་ནི་ལགས། ལགས། ཏེ་ཨིན་རིགས་མ་འདྲཝ་ཐོན་འོང་ལགས། མ་འདྲཝ་ཐོན་འོང་། ཅོག་འཐདཔ་རུང་ར་ཨ་ཙི་ཅིག་ད་ཆར་ཆུ་མང་ནི་འདི་གིས་འཚོ་གཞེས་ཨ་ཙི་འགྱུར་ནི་ཅིག་ལགས། ཨིན་ཉེན་ཁ་ཡོད་ལགས། ད་ད་རིས་ང་བཅས་ར་གནམ་བྱཱར་རན་སྦེ་འབདཝ་ད་ལུ་ད་ཆར་ཆུ་འདི་ཚུ་འབབ་པའི་སྒང་ལས་དེ་ལས་ང་བཅས་ར་ཤ་མུ་འདི་ཚུ་སྐྱེ་ནི་གི་དུས་ཚོད་མས་པ་ལགས། ད་ཨ་ནི་འབད་བའི་སྒང་ལས་ཏེ་གཡུས་སྒོ་ནང་ལས་ཕར་སྡོད་མི་ཡང་ཁྲོམ་གྱི་སྦོ་ལོགས་ཁར་སྡོད་མི་འདི་ཚུ་གིས་ག་གིས་འབད་དེ་འབད་ཟེར་རུང་ད་ང་བཅས་ར་ཤ་མུ་འདི་ཚུ་བཏོག་འབག་འོང་སྦེ་ཏེ་ཁྲོམ་ཁ་ལུ་ཤ་མུ་འདི་ཚུ་བཙོང་མི་མས་ལགས། ད་ཨ་ནི་འབདཝ་ད་ལུ་ད་འདི་ཚུ་དེ་སྦེ་བཙོང་པའི་གི་སྒང་ལས་ཏེ་ལྟ་རྟོག་རེ་མཛད་ནི་ཡོད་ག་ལགས། ད་ང་བཅས་ར་གི་ཉེན་ཁ་ཅིག་འདུག་པ་ལགས། འདི་ནང་ལུ་ཏེ་གཡུས་ཁ་ལས་ཁོང་ཏེ་བཏོག་འབག་འོང་མི་ལགས། འདི་ཚལ་མ་ནང་ལས་ད་ང་བཅས་ར་ཤ་མུ་འདི་ཚུ་འདི་ནང་ལུ་དུག་ཡོད་མེད་འདི་ཚུ་མི་ཤེས་པས། ཉོ་བཟའ་མི་འདི་ཚུ་གི་ཁ་ཐུག་ལས་འབད་རུང་ཝའི་འདི་ཤ་མུ་ཨིན་མས་ཟེར་བའི་སྒང་ལས་ང་བཅས་ཀྱིས་གནམ་མེད་ས་མེད་དབྱེ་ཞིབ་ཅིག་མི་འབད་པ་ལགས། ད་ང་བཅས་ར་གིས་ཨ་ནི་སྦེ་བལྟ་འབདཝ་ད་ལུ་ཨ་ནི་འབདཝ་ད་ལུ་ལྟ་རྟོག་རེ་མཛད་དོ་ག་ལགས། ཉེན་ཁ་རེ་ག་དེ་སྦེ་ཡོད་ག་ཟེར་མི་ཅིག་ལགས། ང་བཅས་ཀྱིས་ད་འཕྲལ་འཕྲལ་སྐབས་འདི་ད་མ་ཚོད་བསྲེ་ཁྲོམ་ཁ་ལས་ཕར་ལགས། ཏེ་ཨ་ནི་སྤ་རོ་དང་ཐིམ་ཕུག་གི་ལམ་བདའ་འདི་ཨ་ཙི་རེ་ང་བཅས་བལྟ་དོ་ལགས། ལགས། ཏེ་འཕྲལ་འཕྲལ་སྐབས་འདི་ང་བཅས་དོགས་པ་ཟ་བའི་ཤ་མུ་ཨ་ཙི་རེ་ཐོནམ་མས། ཏེ་དེ་ལས་འབདཝ་ད་ལུ་ང་བཅས་ཀྱིས་ཕར་སླབ་ད་ལུ་ང་བཅས་སླབ་ནི་དབང་ཚད་མིན་ནུག་པ། ལགས། ཏེ་ཤ་མུ་ཟ་མ་བཏུབ་ཨ་ནི་ཟ་མི་བཏུབ་མས། མ་བཙོང་ད་ཟེར་སླབ་རུང་རོགས་ཀྱིས་བཙོང་ད་རུང་ང་བཅས་སླབ་ནི་དབང་ཚད་མིན་ནུག། ལགས། ཏེ་ཨ་ནི་འདི་ཏེ་ང་བཅས་ཀྱིས་དོགས་པ་སྦོམ་ཟ་བ་ཅིན་འདི་ང་བཅས་དངོས་གཞི་འབད་དགོ་པས་ལགས། ལགས། ཏེ་ཨ་ཙི་ཅིག་དོགས་པ་ཆུང་ཀུ་ཅིག་འབད་བ་ཅིན་འདི་ཏེ་རུང་ཟ་མི་དང་བཙོང་མི་འདི་ཁྱོད་ཟ་ལྟ་ཡི་ག་ཟེརཝ་ད་ལུ་ང་ཟ་ཡི་ལྟ་བུ་ར་ང་ཟ་ཡི་ཁྱད་མེད་ཟེར་སླབ་པ་ཐོན་སོང་པ་ཅིན་འདི་ཏེ་ང་བཅས་ཀྱིས་ཏེ་རུང་ཁོ་ལས་ང་བཅས་ཀྱིས་ཟ་ས་མེད་ནི་འདི་གིས་སྦེ་ང་བཅས་སླབ་མི་ཤེས་པས། ཏེ་ང་བཅས་ཨ་ཙི་རེ་དོགས་པ་ཡོད། ཨ་ནཱ་པ་ན་ཡོད་མི་ཤ་མུ་ཅིག་ང་བཅས་ཨ་ཙི་རེ་དོགས་པ་འདི་འོང་མས་ལགས་འདི། ལགས་ལགས། ད་ཨ་ནི་ད་ལྟོ་ནཱ་གསུང་མི་འབད་བ་གུ་ཏེ་བལྟ་སྦེ་འབདཝ་ད་ལུ་ཏེ་ང་བཅས་ར་སྲིད་བྱུས་ཀྱི་ནང་ལུ་སྟབས་མ་བདེཝ་བཟུམ་ཅིག་ཚོརཝ་མས་པ་ལགས། ནཱ་བུ་གི་ཁ་ཐུག་ལུ་འདི་ཁྱད་ཆོས་ང་བཅས་ར་ཤ་མུ་དང་འབྲེལ་བའི་གི་འདི་ནང་ལུ་ཉེན་ཁ་ག་དེ་སྦེ་ཡོདཔ་ཨིན་ན་ཟ་བཏུབ་མ་བཏུབ་འདི་ཚུ་ག་དེ་སྦེ་ཡོདཔ་ཨིན་ན་འདི་ཚུ་ནཱ་ཁྱད་ཆོས་ཀྱི་ཁ་ཐུག་ལས་མཁྱེན་མི་མས་ལགས། ཨིན་རུང་ད་ང་བཅས་ར་གི་ད་ལྟོ་ཞུ་མི་གི་དྲི་བ་གུ་ད་ང་བཅས་ར་ཚོང་ཁང་ནང་ལས་ཕར་འདི་ནང་ལུ་བཙོང་ནི་འདི་ཚུ་ཐོན་པའི་སྒང་ལས་འདི་ཚུ་ཟ་མ་བཏུབ་རེ་འདྲཝ་ཅིག་བཟུམ་ཅིག་སྦེ་ནཱ་བུ་གི་ཁ་ཐུག་ལས་ཚོར་བ་ཅིན་འདི་ནང་ལུ་ཏེ་ད་ལྟོ་གསུང་དོ་བཟུམ་ཨིན་མས་ལགས། སླབ་ནི་གི་དབང་ཚད་ཅིག་མིན་འདུག་ལགས། ད་ཨ་ནི་འབདཝ་ད་ལུ་སྲིད་བྱུས་ཀྱི་ཐད་ཁར་འབད་བ་ཅིན་འདི་སླབ་ནི་གི་ལྟ་རྟོག་འབད་ནི་གི་དབང་ཚད་འདི་ཚུ་ག་ལུ་ཡོདཔ་ཨིན་ན་ཟེར་མི་ཅིག་ལགས། ད་ད་ལྟོ་ག་ལུ་ཡོད་ག་མི་ཤེས་པས་ལགས། ལགས། ཏེ་སྔོན་མ་ཚར་ཅིག་ང་བཅས་ཀྱིས་ཨ་ཙི་ཅིག་ཏེ་དོགས་པ་ཟ་སྟེ་འབདཝ་ད་ལུ་དངོས་གཞི་ཅིག་འདི་འབད་ཡི། ལགས། དེ་འབདཝ་ད་ལུ་དེ་ནང་ལུ་དེ་ཅིག་སྦེ་ར་ཡོད་ཟེར་ལགས། ལགས། ཏེ་དེ་ནང་ལུ་སྨོ་ཨ་ནི་དབང་ཚད་ཡོད་མི་འདི་ནང་སྲིད་ལས་ཁུངས་དང་ཁོང་ཨིན་མས་པ། ལགས། དེ་བཞིན་ཁོང་ལས་རྒྱབ་སྐྱོར་ཅིག་ཟེརཝ་ད་ལུ་ཏེ་ང་བཅས་ཀྱིས་ད་ཧ་གོ་མ་གོ་ཡང་ཨིན་པས། ཏེ་ལགས། ཧ་གོ་མ་གོ་ཚ་གྱང་གི་ཡང་ཨིན་པས། ཨ་ནི་འབདཝ་ད་ད་ང་བཅས་འདི་དབང་ཚད་མེདཔ་ཐལ་བ་ཨིན་པས། ལགས། ཏེ་རུང་དབང་ཚད་ཡོད་མི་ཞིབ་དཔྱད་འབད་ནི་དབང་ཚད་ཡོད་མི་འདི་གཞན་ཨིན་པས། ད་ད་རིས་ནཱ་བུ་ཁ་ཐུག་ལས་ད་རྒྱལ་ཡོངས་ཤ་མུ་ལྟེ་བ་ནང་ལུ་ཕྱག་ལཱ་ཅིག་མཛད། དེ་ལས་ཨ་ནི་བཟུམ་མའི་གི་ལས་རིམ་རེ་ཏེ་འགོ་འདྲེན་འཐབ་འབདཝ་ད་ལུ་ད་ང་བཅས་ར་གི་གྲོས་བསྟུན་རེ་འབད་དོ་འོང་ལགས། ཏེ་ལྷན་ཁག་འདི་ཚུ་གཅིག་ཁར་ལུ་དེ་ལས་ང་བཅས་ར་གི་ཏེ་ས་གོ་ནང་ལས་ཕར་ཨ་ནི་འབདཝ་ད་ལུ་དེ་ནང་ལུ་ཏེ་ང་བཅས་ར་ཏེ་འབྲེལ་བ་ཡོད་པའི་གི་ཏེ་ལས་སྡེ་འདི་ཚུ་དང་གཅིག་ཁར་ལུ་འབྲེལ་བ་རེ་མ་འཐབ་ག་ལགས། འདི་བཟུམ་སྦེ་ད་ཤ་མུ་གི་སྐོར་ལས་ནཱ་བུ་གིས་མཁྱེན་པས། དེ་འབདཝ་ད་ལུ་སྲིད་བྱུས་ཀྱི་ཐད་ཁར་ལུ་ལྷོདཔ་ད་ལུ་ལྟ་རྟོག་འབད་ནི་དང་འདི་ཚུ་འགན་ཁུར་འདི་ཨ་ནི་བཟུམ་ཅིག་ལུ་ཕོག་པས་ཟེར་མི་ཅིག་ད་ལྟོ་ཚུན་ཚོད་འདི་བཟུམ་ཅིག་མ་བྱུང་མས་སྨོ། འདི་ཚུ་ད་འབད་འབད་མི་ལགས། འདི་ཚུ་ལགས་འབད་འབད་མི། ལགས་ལགས། ད་ང་བཅས་ཀྱིས་ད་ཀི་ཏབ་འདྲཝ་པོསི་ཊར་དང་ཨ་ནི་པར་འདི་ཚུ་བཀྲམ་ད་ལུ་ང་བཅས་དང་པ་ར་ཏེ་ཕར་གསོ་བའི་ལྷན་ཁག་ལུ་ལགས། དེ་ལས་སློབ་གྲྭ་ནང་ཏེ་ས་གནས་གཞུང་དབང་ཚུ་བཀྲམ་དོ་ལགས། ལགས། ད་ཁྲོམ་ཁ་ལས་ཕར་ཨ་ནི་བཟུམ་མའི་གི་གནས་སྟངས་རེ་ཐོན་ཡི་ག་ལགས། ད་ང་བཅས་ར་མི་སེར་སོ་ནམ་པ་འདི་ཚུ་གིས་ཕྱི་ཁ་ལས་ད་ང་བཅས་ར་རི་ཁ་ལས་ཤ་མུ་འདི་ཚུ་བཏོག་འབག་འོང་ནཱ་ཐིམ་ཕུག་ཁྲོམ་བཟུམ་ཅིག་ནང་ལུ་འབད་བ་ཅིན་དེ་ལས་ང་བཅས་ར་བཙོང་འབདཝ་ད་ལུ་མི་འདི་ཚུ་གིས་ད་བཟའ་མི་འདི་ཚུ་གི་ཁ་ཐུག་ལས་ཨ་ནི་བཟུམ་མའི་གི་ཤ་མུ་ལུ་བརྟེན་ཏེ་གིས་སྦེ་དུག་ཐོབ་སྟེ་གིས་སྦེ་དཀའ་ངལ་རེ་བྱུང་ཡི་ག་ལགས། འདི་ཚུ་འདི་མ་ཐོན་ལགས། ལགས། དཀའ་ངལ་ཅིག་མ་ཐོན། དཀའ་ངལ་ཅིག་མ་ཐོན། ད་ཐོན་མི་འདི་ད་ཕྱི་གླིང་གི་མང་ཤོས་ར་ཐག་རིང་ས་ལས་ཀྱི་མི་གཞིས་སྤོ་མི་ཚུ་སྦེ་ཐོནམ་མས་ལགས། ལགས། ནཱ་གཡུས་ཁ་གི་མི་ནང་མི་ཐོན་མ་ཐོན། ལགས། ད་ཤ་མུ་ནང་ལུ་ཟས་བཅུད་འབད་བ་ཅིན་ག་ཅི་བཟུམ་ཅིག་ཡོད་ལགས། ཡོད་ལགས། ང་བཅས་ར་ད་གཟུགས་ཁམས་འཕྲོད་བསྟེན་ལུ་ཕན་པའི་གི་ཟས་བཅུད་འདི་ཚུ་ཡོདཔ་ཨིན་ན་ལགས། ག་དེ་སྦེ་ཨིན་མས། ད་ཤ་མུ་ནང་འདི་བཅུད་འདི་སྦོམ་སྦེ་ཡོད་ཟེར་མས་ལགས། ལགས། ང་བཅས་ཀྱི་ད་གནོད་མི་འདི་ཉུང་ཕན་འདི་སྦོམ་སྦེ་ར་ཡོད་པས། ལགས། ད་ནཱ་ལུ་ང་བཅས་ཀྱི་ད་སྨན་ནང་ལས་དང་པོ་ལས་ང་བཅས་ཀྱི་ད་ཨ་ནི་ཤ་མུ་འདི་ང་བཅས་ནཱ་ད་ཤ་པགས་སུ་འབད་བ་ཅིན་མིང་ཤ་མུ་ཟེར་སླབ་ཨིན། ཏེ་ནཱ་འབྲུག་རྒྱ་ནག་ནང་འབད་བ་ཅིན་ཤ་མུ་ཟེར་བྲིས་བཞགཔ་མས་ལགས། ལགས། ང་བཅས་ད་རྫོང་ཁ་ལས་རྫོང་ཁ་ཡར་རྒྱས་ལྷན་ཚོགས་འབད་རུང་ཤ་མུ་ཟེར་བྲིས་འོང་པ། ལགས། ད་ང་བཅས་ཤ་པགས་སུ་ནང་འབད་བ་ཅིན་ཤ་མོ་ཟེར་སླབ་ཨིན་ལགས། ཏེ་ཨ་ནི་ང་བཅས་ཀྱི་ད་ནང་པའི་སྨན་ཁང་གི་དཔེ་ཆ་ནང་ལས་ཤ་མོང་ཟེར་བྲིས་འདུག་ལགས། ཨ་ནི་འབད་ནི་ང་བཅས་ཀྱི་ཀི་ཏབ་ནང་ང་བཅས་ཧོངས་ལས་འདི་ཤ་མོང་ཟེར་བཞག་ཡི། ལགས། ཏེ་ཨ་ནི་འབདཝ་ད་ལུ་དང་པོ་ལས་ང་བཅས་ནང་པའི་སྨན་ཁང་ནང་གཡོག་བཀོལ་ཏེ་ནུག་པ། ད་ཕྱི་གླིང་པའི་ཁ་ལུ་ཏེ་དང་པོ་དང་པོ་འདི་མངམ་རེ་བཀོལ་དོ་མས། ཏེ་སྐབས་ཅིག་ལས་ད་རིས་སྨན་གསརཔ་ཐོན་ཞིནམ་ལས་ཨ་ཙི་བབ་སོ་ནུག། ལགས། ཏེ་ད་རུང་ད་རིས་ནཱ་ད་ཡོན་ཏན་གསརཔ་ཐོན་ཞིནམ་ལས་ད་ཤ་མོ་འདི་སྨན་ནང་བཏང་མི་འདི་ལེ་ཤ་ཐོན་དོ་ཨིན་ཟེར་ཡར་རྒྱས་འགྱོ་དོ། ལགས། ཏེ་ཨ་ནི་ཤ་མོ་སྨན་ནང་འགྱུར་མི། ད་ ད་ཤ་མོ་ཟ་མི་དེ་ཁ་ལས་ཤ་མོ་ག་ར་ཅིག་སྨན་ནང་བཏུབ་ཨིན་པས། ལགས། དེ་ནང་ལས་དེ་ཁ་ལས་ད་རུང་སྨན་སྦོམ་ཡོད་མི་ཤ་མོ་ལེ་ཤ་ར་འདུག་ལགས་དེ། ལགས་ལགས་ལགས། ད་མཇུག་ཅིག་ལགས་ད་དྲི་བ་ཟེར་མི་ལགས་ད་ནཱ་ཡི་ད་རིས་ང་བཅས་ར་ཤ་མོ་དང་འབྲེལ་བའི་གི་ད་གོ་བ་བརྡ་སྤྲོད་ཀྱི་ད་རིས་གནམ་བྱཱར་ཨིན། དེ་ལས་ད་ཆརཔ་འདི་ཚུ་འབབ་པའི་གི་སྐབས་ལུ་ང་བཅས་ར་གི་ད་རི་ཁ་ལས་མར་ཤ་མོ་འདི་ཚུ་སྐྱེ་ནི་གི་དུས་ཚོད་མས་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གི་མི་འདི་ཚུ་གི་ཁ་ཐུག་ལས་ད་འདི་ཚུ་ལེགས་ཤོམ་སྦེ་དབྱེ་ཞིབ་རྐྱབ་སྟེ་གི་སྦེ་ཏེ་ཤ་མོ་འདི་ཚུ་ཏེ་ཉེན་ཁ་འདི་ཚུ་ཡང་ལེགས་ཤོམ་སྦེ་མཁྱེན་ཏེ་གི་སྦེ་ཏེ་ག་དེ་སྦེ་ར་མཛད་དགོ་ག་ད་ག་ཅི་ར་གསུང་ནི་ཡོད་རུང་མཇུག་ཅིག་ལགས། ད་ང་བཅས་ཀྱིས་ད་ཤ་མོ་སྐོར་ལས་ལྷབ་དགོ་ཟེརཝ་ད་ལུ་ཏེ་དང་པ་ར་རོགས་དུས་ཚོད་མ་ཐོབ། ཏེ་རིག་པ་ཡང་མ་ཟིན། ཏེ་རང་འབད་རུང་རང་ལཱ་དེ་ནང་འབད་རུང་ང་བཅས་ཀྱིས་གནམ་མེད་ས་མེད་ཅིག་ག་དེ་ཅིག་ལྷབ་རུང་བཟོ་ནི་མིན་འདུག་པ། ལགས། ག་ལས་ཤེས་ཟེར་མི་ཤེས་པས་ང་བཅས་ཀྱིས། ལགས། ང་བཅས་འབདཝ་ད་ང་བཅས་ཀྱིས་ཤ་མོ་ཐད་རི་བ་རི་ངོ་ཤེས་མི་རྐྱངམ་ཅིག་ཟ་དོ་ལགས། ལགས། བརྒྱ་ཆ་ལས་བརྒྱ་ཆ་ལས་གཅིག་གཉིས་ཅིག་རྐྱངམ་ཅིག་གུ་ཟ་དོ། ཉེན་ཁ་རང་འབད་རུང་ཉེན་ཁ་མི་ཐེག་པས། མི་འཛོལ་ག་སྨོ་ཟེར་ང་རང་གིས་འཛོལ་ནི། ད་ཤ་མོ་ཚུ་ཤ་མོ་རི་ཁ་ལས་ཤ་མོ་འཐུ་འབག་འོངམ་ད་ལུ་མར་འཐུ་དོ་ཚབ་ཚབ་འཐུ་འབག་འོང་། རིམ་གཉིས་དུ་མི་ཚུད་ནི་ར་ཉེན་ཁ་འདུག་པ་ཏེ་དེ་ལས། ཏེ་རྩ་བ་ར་རང་གིས་མ་ཤེས་མི་འདི་འབད་བ་ཅིན་མ་ཟ་ཟེར། ཏེ་ཤ་མོ་ཟ་སངས་རྒྱས་ནི་མེད། དོགས་པ་ཡོད་མི་ཤ་མོ་འདི་མ་ཟ་བར་བཞག་ད་ཟེར། ལགས། མ་ཟ་བ་ཅིན་ཏེ་རང་ཉེན་ཁ་མིན་ནུག་ཟེར། ད་ཨ་ནི་འདི་ད་ཐད་རི་བ་རི་ཨིན་ཨིན་ཅི་མི་ཐད་རི་བ་རི་ངོ་ཤེས་མི་ཨིནམ་ཅིག་ཟ་ད་ཟེར། ད་སོ་སོའི་ཤ་མོ་འདི་འཇོམས་ཏེ་འབག་འོང་རུང་དེ་ལུ་བལྟཝ་ད་ལུ་ང་བཅས་བལྟཝ་ད་ལུ་ག་ར་སོ་སོའི་ཤ་མོ་བཟུམ་མཐོང་། ལགས། ཏེ་སོ་སོའི་ཤ་མོ་དྲི་འདི་ཁོ་མ་འདྲཝ་ཅིག་ར་ཡོད། དེ་འབདཝ་ད་ལུ་དེ་ནང་ལུ་ཚོས་གཞི་ཅ་ཐེབས་ཡོད་པ། ཨ་ནི་དེ་ཁར་ཚུད་སོང་པ་ཅིན་ང་བཅས་ཀྱིས་འདི་ངོ་མ་ཤེས་མི་ཟེར་མས་པ། མེན་ན་སྤོ་མི་འདི་སླ་བསྲེ་འབག་འོང་པ་ཅིན། ཨ་ནི་འབདཝ་ད་ལུ་ཨ་ནི་རང་གིས་ཐད་རི་བ་རི་ཏན་ཏན་མ་ཤེས་པ་ཅིན་འདི་མ་ཟ་བཞག་ད་ཟེར་མི་ཅིག་འདི་ང་བཅས་ཀྱིས་ཏེ་ཨ་ནི་ཅིག་འདི་ང་བཅས་ཀྱིས་ཧོངས་ཏེ་དེ་སྦེ་ཞུ་དོ་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ཏེ་ང་བཅས་ར་ཏེ་ནཱ་ད་ལྟོ་མཁས་མཆོག་གི་ཁ་ཐུག་ལས་གསུངས་མི་མས་ལགས། ད་ང་བཅས་ར་ཤ་མོ་ཟ་སྟེ་གི་སྦེ་སངས་རྒྱས་ནི་གི་མེད་ཟེར། དེ་ནང་ལུ་དོགས་པ་ཡོད་པ་ཅིན་ཤ་མོ་འདི་མ་པ་ལས་མ་ཟ་ཟེར། ད་རིས་མཁས་མཆོག་འདི་ཚུ་གི་ཁ་ཐུག་ལས་བསླབ་བྱ་བསླབ་སྟེ་ཨ་ནི་བཟུམ་སྦེ་གནང་མི་འབདཝ་ད་ལུ་ཏེ་ང་བཅས་ར་གིས་ད་རིས་ཏེ་ཤ་མོ་སྐྱེ་ནི་གི་དུས་ཚོད་ཨིན་མས། ད་ཆར་ཆུ་འདི་ཚུ་འབབ་པའི་གི་དུས་ཚོད་ཁར་ལུ་ཤ་མོ་འདི་ཚུ་སྐྱེ། རི་ཁ་ལས་ང་བཅས་ར་གིས་ཤ་མོ་འདི་ཚུ་བཏོག་སྦེ་ཟ་བའི་གི་ནམ་དུས་ལུ་ལེགས་ཤོམ་སྦེ་དབྱེ་ཞིབ་རྐྱབ་སྟེ་གི་སྦེ་ཏེ་དོགས་པ་ཡོད་པ་ཅིན་རྩ་ལས་ར་ཏེ་འདི་ཚུ་མ་ཟ་བར་ཏེ་དེ་སྦེ་བཞག་གནང་ཟེར་དེ་སྦེ་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་ས་གཏེར་བཟོ་རིགཔ་གཉིས་དང་ས་ཁམས་མཁས་མཆོག་གཉིས། ཉེན་སྲུང་འགོ་དཔོན་གཅིག། ཌི་ཊི་ཨེཆ་འཕྲུལ་ཆས་ལག་ལེན་པ་གསུམ་དང་དེད་གཡོགཔ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བདུན་པའི་སྤྱི་ཚེས་20གི་ནང་འཁོད་བཙུགས་གནང་ཟེར་ཨིན་མས། རང་སོའི་ཞུ་ཡིག་ཚུ་རྒྱལ་ཁམས་ས་གཏེར་ལས་འཛིན་ཚད་ཀྱི་ཡོངས་འབྲེལ་འཆར་སྒོ་ནང་ལུ་ཡོད་པའི་གི་འབྲེལ་མཐུད་thegateway.bt/index གི་ཐོག་ལས་ཡང་བཙུགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་77319381དང་17488774ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་PCI DSS དང་ISO27001certification འགོ་འདྲེན་འཐབ་ནི་གི་དོན་ལུ་ཨོ་ཌི་ཊིང་ཕརམ་གླ་ཁར་ལེན་ནིའི་རིན་བསྡུར་བཙུགས་ས་འདི་སྤྱི་ཟླ་བདུན་པའི་སྤྱི་ཚེས་12ཚུན་ཕར་འགྱངས་འབད་ཡི་ཟེར་ཨིན་མས། དེ་གི་དོན་ལུ་རིན་བསྡུར་ཡིག་ཆ་ཚུ་དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2323111དང་ཐད་ཀར་ཨང་1ཀླད་ཀོར་2གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ལུ་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་དགོངས་དོན་དང་འཁྲིལ་ངན་ལྷད་དང་འབྲེལ་བའི་གནས་ལས་བརྟེན་ཆོག་ཐམ་ཨང་གྲངས་2ཀླད་ཀོར་1 1ཀླད་ཀོར་9ཀླད་ཀོར་ཅན་མ་ཆགས་མི་BM ཧའི་རིང་དང་ཆོག་ཐམ་ཨང་2009242ཅན་མ་ཆགས་མི་རིན་སྤུངས་བིལ་ཌརསི་དེ་བཟུམ་སྦེ་ར་ཆོག་ཐམ་ཨང་2008437ཅན་མ་ཆགས་མི་ཀིས་མཱཊ་ཀོན་སི་ཊ꯭ރག་ཤཱན་དེ་ལས་ཆོག་ཐམ་ཨང་5008472ཅན་མ་ཆགས་མི་སངས་རྒྱས་ཨེལ་ཀོན་སི་ཊ꯭ރག་ཤཱན་ཚུ་དེ་འཕྲོ་ལས་ཆ་མེད་བཏངམ་ཨིན་ཟེར་ཨིན་མས། ཨིན་རུང་ཆོག་ཐམ་དེ་གི་ཐོག་ལུ་ཁྱབ་བསྒྲགས་དེ་མ་བཏང་མི་ཧེ་མ་ལས་ལཱ་ཚུ་འབད་དེ་ཡོད་པ་ཅིན་དེ་ཚུ་འབད་ཆོག་ནི་ཨིན་རུང་ད་ལས་ཕར་མི་མང་གི་ལས་སྡེ་དང་མཉམ་ཚོང་འབྲེལ་དང་གཞན་མི་ལཱ་གི་རིམ་པ་ག་ནི་ཡང་འབད་མི་ཆོག་ཟེར་ཨིན་མས། དེ་འབདཝ་ལས་གོང་འཁོད་མི་ངོམ་ཚུ་ཁྲིམས་ཀྱི་བྱ་སྒོའི་རིམ་པ་མཇུག་བསྡུ་ནི་དང་ཡང་ན་ལྷན་ཚོགས་ཀྱི་ཁ་ཐུག་ལས་བཀའ་རྒྱ་མ་བཏང་ཚུན་འབྲེལ་ཡོད་ལཱ་ཚུ་ནང་ལུ་གྲལ་གཏོགས་འབད་ནི་མེད་ཟེར་ཁྱབ་བསྒྲགས་འབདཝ་ཨིན་མས། རང་ཟླ་ལྔ་པའི་27ལས་རང་ཟླ་དྲུག་པའི་ཚེས་4ཚུན་ཐིམ་ཕུག་རྗེས་དྲན་མཆོད་རྟེན་ནང་ལུ་སྦེ་འབྲུག་བསམ་གྲུབ་ཆོས་གླིང་དགེ་འདུན་སློབ་གྲྭའི་འགོ་འདྲེན་ཐོག་ལས་འཛམ་གླིང་ཞི་བདེ་དང་འབྲུག་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་ཤེར་སྙིང་བདུད་བཟློག་དང་གདུགས་དཀར་བཟློག་པ་དེ་ལས་ལོ་འཁོར་12ཀྱི་སྐུ་རིམ་ཚུ་དྲོ་པ་ཆུ་ཚོད་6ལས་ཕྱི་རུ་ཆུ་ཚོད་6ཚུན་སྒྲུབ་གནང་དོ་ཡོདཔ་ལས་དད་མོས་ཅན་གྱི་མི་སེར་ཡོངས་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17310699དང་17662005ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤྱི་གཞི་བསམ་གཏན་ཆོས་གླིང་འགན་འཛིན་གྲྭ་ཚང་གིས་གསལ་བསྒྲགས་འབད་མི་ནང་ལུ་སྤྱིར་རྒྱལ་ཁབ་ཀྱི་སྐུ་རིམ་དང་ལྷག་པར་དུ་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་དང་སྐྱབས་རྗེ་རིན་པོ་ཆེས་གཙོས་པའི་བླ་སྤྲུལ་དགེ་བའི་བཤེས་གཉེན་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རང་ཟླ་དྲུག་པའི་ཚེས་4ལས་7ཚུན་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་ཚོགས་གནང་ནི་དང་ཚེས་8ལུ་རྡོ་རྗེ་སློབ་དཔོན་མཆོག་བྱོན་ཏེ་སྒྲོལ་མའི་ལྗགས་ལུང་དང་བཀའ་དབང་གནང་སྟེ་གྲོལ་གནང་ནི་ཨིནམ་ལས་དད་ལྡན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁག་ཚུ་ནང་ལས་ཇོ་བདག་ཚུ་གིས་རྒྱུ་དངོས་དབང་བཟུང་འབད་དེ་ཡོད་མི་ཚུ་མགྱོགས་པ་ར་གོང་ཚད་འགྲན་བསྡུར་ཐོག་ལས་བཙོང་ནི་གི་དུས་ཚོད་སྒྲིག་སྟེ་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཇོ་བདག་ཚུ་གིས་རང་སོའི་རྒྱུ་དངོས་ཚུ་གོང་ཚད་འགྲན་བསྡུར་ཐོག་བཙོང་ནི་ལས་བཀག་ཐབས་ལུ་སྐྱིན་འགྲུལ་ཚུ་མ་བཏབ་པར་ལུས་ཡོད་པ་ཅིན་སྤྱི་ཟླ་བདུན་པའི་སྤྱི་ཚེས་15གི་ནང་འཁོད་བཏབ་གནང་ཟེར་ཨིན་མས། རྒྱུ་དངོས་ཁ་གསལ་སྐོར་www.bdb.bt ནང་ལུ་གཟིགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17922043དང་17189110དེ་ལས་77165197 དེ་བཟུམ་སྦེ་ཡིག་ཚང་གི་དུས་ཚོད་ཁར་ཁྲིམས་དོན་སྡེ་ཚན་ནང་ལུ་བྱོན་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧི་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་ད་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་ས་གཏེར་བཟོ་རིགཔ་གཉིས་དང་ས་ཁམས་ཁྱད་ཆོས་གཉིས་ཉེན་སྲུང་འགོ་དཔོན་གཅིག་ཌི་ཊི་ཨེཆ་འཕྲུལ་ཆས་ལག་ལེན་པ་གསུམ་དང་དེད་གཡོགཔ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བདུན་པའི་སྤྱི་ཚེས་20གི་ནང་འཁོད་བཙུགས་གནང་ཟེར་ཨིན་མས། རང་སོའི་ཞུ་ཡིག་ཚུ་རྒྱལ་ཁམས་ས་གཏེར་ལས་འཛིན་ཚད་ཀྱི་ཡོངས་འབྲེལ་འཆར་སྒོ་ནང་ལུ་ཡོད་པའི་གི་འབྲེལ་མཐུད་thegateway.bt/index གི་ཐོག་ལས་ཡང་བཙུགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་77319381དང་17488774ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་PCI DSS དང་ISO27001 certification འགོ་འདྲེན་འཐབ་ནི་གི་དོན་ལུ་ཨོ་ཌི་ཊིང་ཕརམ་གླ་ཁར་ལེན་ནིའི་རིན་བསྡུར་བཙུགས་ས་དེ་སྤྱི་ཟླ་བདུན་པའི་སྤྱི་ཚེས་12ཚུན་ཕར་འགྱངས་འབད་ཡི་ཟེར་ཨིན་མས། དེ་གི་དོན་ལུ་རིན་བསྡུར་ཡིག་ཆ་ཚུ་དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2323111དང་ཐད་ཀར་ཨང་1ཀླད་ཀོར་2གི་ནང་དུ་འབྲེལ་བ་འཐབ་གནང་ཟེར་ཨིན་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ལུ་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་དགོངས་དོན་དང་འཁྲིལ་ངན་ལྷད་དང་འབྲེལ་བའི་གནས་ལས་བརྟེན་ཆོག་ཐམ་ཨང་གྲངས་2ཀླད་ཀོར་11ཀླད་ཀོར་9ཀླད་ཀོར་ཅན་མ་ཆགས་མི་བི་ཨེམ་ཧའི་རིང་དང་ཆོག་ཐམ་ཨང་2ཀླད་ཀོར་9242ཅན་མ་ཆགས་མི་རིན་སྤུངས་བིལ་ཌརསི་དེ་བཟུམ་སྦེ་ར་ཆོག་ཐམ་ཨང་2ཀླད་ཀོར་8437ཅན་མ་ཆགས་མི་ཀིས་མཏ་ཀོན་སི་ཊྲག་ཤཱན་དེ་ལས་ཆོག་ཐམ་ཨང་5ཀླད་ཀོར་8472ཅན་མ་ཆགས་མི་སངས་རྒྱས་ཨེལ་ཀོན་སི་ཊྲག་ཤཱན་ཚུ་དེ་འཕྲོ་ལས་ཆ་མེད་བཏངམ་ཨིན་ཟེར་ཨིན་མས། ཨིན་རུང་ཆོག་ཐམ་དེ་གི་ཐོག་ལུ་ཁྱབ་བསྒྲགས་དེ་མ་བཏང་མི་ཧེ་མ་ལས་ལཱ་ཚུ་འབད་དེ་ཡོད་པ་ཅིན་དེ་ཚུ་འབད་ཆོག་ནི་ཨིན་རུང་ད་ལས་ཕར་མི་མང་གི་ལས་སྡེ་དང་མཉམ་ཚོང་འབྲེལ་དང་གཞན་མི་ལཱ་གི་རིམ་པ་ག་ནི་ཡང་འབད་མི་ཆོག་ཟེར་ཨིན་མས། དེ་འབདཝ་ལས་གོང་འཁོད་མི་ངོམ་ཚུ་ཁྲིམས་ཀྱི་བྱ་སྒོའི་རིམ་པ་མཇུག་བསྡུ་ནི་དང་ཡང་ན་ལྷན་ཚོགས་ཀྱི་ཁ་ཐུག་ལས་བཀའ་རྒྱ་མ་བཏང་ཚུན་འབྲེལ་ཡོད་ལཱ་ཚུ་ནང་ལུ་འབྲེལ་གཏོགས་འབད་ནི་མེད་ཟེར་ཁྱབ་བསྒྲགས་འབདཝ་ཨིན་མས། རང་ཟླ་ལྔ་པའི་27ལས་རང་ཟླ་དྲུག་པའི་ཚེས་4ཚུན་ཐིམ་ཕུག་རྗེས་དྲན་མཆོད་རྟེན་ནང་ལུ་སྦེ་འབྲུག་བསམ་གྲུབ་ཆོས་གླིང་དགེ་འདུན་སློབ་གྲྭའི་འགོ་འདྲེན་ཐོག་ལས་འཛམ་གླིང་ཞི་བདེ་དང་འབྲུག་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་ཤེར་སྙིང་བདུད་བཟློག་དང་གདུགས་དཀར་བཟློག་པ་དེ་ལས་ལོ་འཁོར་12ཀྱི་སྐུ་རིམ་ཚུ་དྲོ་པ་ཆུ་ཚོད་6ལས་ཕྱི་རུ་ཆུ་ཚོད་6ཚུན་སྒྲུབ་གནང་དོ་ཡོདཔ་ལས་དད་མོས་ཅན་གྱི་མི་སེར་ཡོངས་ཐུགས་སྨོན་གནངམ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་173109699དང་176620005ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤྱི་གཞི་བསམ་གཏན་ཆོས་གླིང་དགེ་འདུན་གྲྭ་ཚང་གིས་གསལ་བསྒྲགས་འབད་མི་ནང་ལུ་སྤྱིར་རྒྱལ་ཁབ་ཀྱི་སྐུ་རིམ་དང་ལྷག་པར་དུ་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་དང་སྐྱབས་རྗེ་རིན་པོ་ཆེས་གཙོས་པའི་བླ་སྤྲུལ་དགེ་བའི་བཤེས་གཉེན་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རང་ཟླ་དྲུག་པའི་ཚེས་4ལས་7ཚུན་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་ཚོགས་གནང་ནི་དང་ཚེས་8ལུ་རྡོ་རྗེ་སློབ་དཔོན་མཆོག་བྱོན་ཏེ་སྒྲོལ་མའི་ལྗགས་ལུང་དང་བཀའ་དབང་གནང་སྟེ་གྲོལ་གནང་ནི་ཨིནམ་ལས་དད་ལྡན་ཡོངས་ཐུགས་སྨོན་གནངམ་བྱོན་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁག་ཚུ་ནང་ལས་ཇོ་བདག་ཚུ་གིས་རྒྱུ་དངོས་དབང་བཟུང་འབད་དེ་ཡོད་མི་ཚུ་མགྱོགས་པ་ར་གོང་ཚད་འགྲན་བསྡུར་ཐོག་ལས་བཙོང་ནི་གི་དུས་ཚོད་སྒྲིག་སྟེ་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཇོ་བདག་ཚུ་གིས་རང་སོའི་རྒྱུ་དངོས་ཚུ་གོང་ཚད་འགྲན་བསྡུར་ཐོག་བཙོང་ནི་ལས་བཀག་ཐབས་ལུ་སྐྱིན་འགྲུལ་ཚུ་མ་བཏབ་པར་ལུས་ཡོད་པ་ཅིན་སྤྱི་ཟླ་བདུན་པའི་སྤྱི་ཚེས་15གི་ནང་འཁོད་བཏབ་གནང་ཟེར་ཨིན་མས། རྒྱུ་དངོས་ཁ་གསལ་སྐོར་ www.bdb.bt ནང་ལུ་གཟིགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1792043དང་171809100་དེ་ལས་77165197་དེ་བཟུམ་སྦེ་ཡིག་ཚང་གི་དུས་ཚོད་ཁར་ཁྲིམས་དོན་སྡེ་ཚན་ནང་ལུ་བྱོན་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་ད་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་མས། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་སྟག་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་སྟག་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ད་རེས་སྤྱི་ཚོགས་བཞི་པའི་ཚོགས་ཐེངས་དང་པ་གྲོལ་བའི་རྟེན་འབྲེལ་ནང་དབུ་བཞུགས་མཛད་གནང་ཡི། དངུལ་འབྲེལ་གཙུག་སྡེ་ཚུ་གིས་ཁྲིམས་རྩོདཔ་ཚུ་ལུ་དངུལ་དང་འབྲེལ་བའི་ཁྲིམས་ལུགས་ཀྱི་སྐོར་ལས་གོ་བརྡ་སྤེལ་ཐབས་ལུ་སྤ་རོ་ལུ་སྦེ་ཞལ་འཛོམས་ཅིག་ཚོགས་ནུག། ནད་ཡམས་དང་འབྲེལ་བའི་གྲ་སྒྲིག་གི་ལས་རིམ་ཚུ་འགོ་འདྲེན་འཐབ་ནིའི་དོན་ལས་ཁ་ཙ་པེན་ཌེ་མིག་ཕཱནཌ་པྲོ་ཇེཀཊ་ཟེར་ནད་ཡམས་མ་དངུལ་གྱི་ལས་འགུལ་ཅིག་སྒོ་འབྱེད་འབད་ཡོདཔ་ཨིན། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ད་རེས་སྤྱི་ཚོགས་བཞི་པའི་ཚོགས་ཐེངས་དང་པ་གྲོལ་བའི་རྟེན་འབྲེལ་ནང་དབུ་བཞུགས་མཛད་གནང་ཡི། ཏེ་ཚོགས་འཛོམས་གྲོལཝ་དང་འབྲེལ་ཚོགས་དཔོན་གྱིས་མི་དབང་མངའ་བདག་རིན་པོ་ཆེ་ལུ་རྒྱལ་ཁབ་ཀྱི་ཞི་བདེ་དང་སྲུང་སྐྱོབ་ཀྱི་མཐའ་དོན་ལུ་ཕྱག་ལཱ་མཛད་གནང་མི་ལུ་བཀའ་དྲིན་དགའ་ཚོར་ཞུ་ཡོདཔ་ཨིན། ཚོགས་དཔོན་ལུང་བསྟན་རྡོ་རྗེ་གིས་མི་དབང་མངའ་བདག་རིན་པོ་ཆེ་ལུ་རྒྱལ་ཁབ་དང་མི་སེར་གྱི་མཐའ་དོན་ལུ་ཕྱག་ལཱ་ཚུ་གནང་དོ་ཡོད་མི་ལུ་གུས་བཏུད་ཕུལ་ཡོདཔ་ཨིན། ང་བཅས་རའི་དཔའ་རྩལ་ཅན་གྱི་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་གིས་དགེ་ལེགས་ཕུག་མའིནཌ་ཕུལ་ནེསི་སི་ཊི་གི་ལས་འགུལ་གཞི་བཙུགས་ཀྱི་དོན་ལུ་སྤུངས་ཐང་བདེ་བ་ཆེན་མོའི་རྫོང་གི་ནང་རྟེན་མ་ཆེན་རིན་པོ་ཆེ་སྐུ་མདུན་ལས་རང་ལུགས་སྔ་སྲོལ་བཟང་པོ་དང་བསྟུན་ཏེ་རྒྱལ་པོའི་བཀའ་ཁྲིམས་འདི་མ་བྱང་དང་རྟེན་འབྲེལ་ཐུགས་སྨོན་དང་བཅས་པའི་རྟགས་དང་རྟེན་འབྲེལ་བཟང་པོའི་ཐོག་ལས་མཛད་གནང་མི་འདི་གིས་མ་འོངས་འབྲུག་གི་རྒྱལ་ཁབ་དཔའ་རྩལ་ཅན་གྱི་དབུ་ཁྲིདཔ་ཀྱི་སྔོན་རྟགས་ཅིག་ཨིན་པའི་ཁར། ད་རུང་ཚོགས་དཔོན་གྱིས་ཐའི་ལེནཌ་གྱི་གཙུག་ལག་སློབ་སྡེ་བདུན་གྱིས་མི་དབང་མངའ་བདག་རིན་པོ་ཆེ་ལུ་མཁས་དབང་སྐུ་ཡོན་གྱི་ཕྱག་འཁྱེར་ཕུལ་མི་ལུ་བཀྲ་ཤིས་བདེ་ལེགས་ཀྱི་གུས་བཏུད་དང་མོང་གོ་ལི་ཡ་ལུ་འབྲུག་གི་སྐུ་ཚབ་དང་པ་བསྐོ་བཞག་གནང་མི་ལུ་དགའ་ཚོར་ཞུ་ཡོདཔ་ཨིན། དུས་ཅི་རྒྱལ་གཞུང་གི་ཁ་ཐུག་ལས་བཙོག་པོའི་རྒྱལ་ཁབ་མོང་གོ་ལི་ཡ་ལུ་འབྲུག་གི་གཞུང་ཚབ་འགོ་དང་པ་བསྐོ་མི་འདི་གིས་རྒྱལ་ཁབ་གཉིས་ཀྱི་བར་ན་བཟང་སྤྱོད་མཐུན་འབྲེལ་ཚུ་དང་ལམ་སྲོལ་ཡར་དྲག་བཏང་ནི་ལུ་ཕན་རླབས་རྒྱ་ཆེཝ་སྦེ་ར་འབྱུང་ནི་ཨིནམ་ལས་བརྟེན་སྤྱི་ཚོགས་ཀྱི་ཧོངས་ལས་མི་དབང་མཆོག་ལུ་རྒྱལ་གཞུང་དང་རྒྱལ་གཞུང་ལུ་ཧིང་ལས་ར་བཀའ་དྲིན་དགའ་ཚོར་ཕུལ་ནི་ཨིན་ཟེར་ཞུ་ནི། སྤྱི་ཚོགས་བཞི་པའི་ཚོགས་ཐེངས་དང་པའི་ནང་ལོ་ལྔའི་འཆར་གཞི་13པའི་འཆར་དངུལ་དངུལ་ཀྲམ་ཐེར་འབུམ་512འབད་མི་དེ་ཆ་འཇོག་གནང་ཡོདཔ་ཨིན། ད་རུང་སྤྱི་ཚོགས་ཀྱི་རྩིས་ལོ་2024ལས་2025གི་འཆར་དངུལ་དངུལ་ཀྲམ་ཐེར་འབུམ་97ལྷགཔ་ཅིག་ཆ་འཇོག་གནང་ཡོདཔ་མ་ཚད་རྩིས་ལོ་2023ལས་2024གི་ལྷན་ཐབས་འཆར་དངུལ་དངུལ་ཀྲམ་ཐེར་འབུམ་3ལྷགཔ་ཅིག་ཡང་ཆ་འཇོག་གནང་ཡི། དེ་གུ་རྒྱལ་ཡོངས་ཚོགས་འདུ་གིས་འབྲུག་གི་མཉམ་འབྲེལ་འཕྲིན་སྙན་དཔྱད་ཡིག་དང་རྒྱལ་ཡོངས་ཚོགས་འདུའི་འཕྲིན་སྙན་དཔྱད་ཡིག་དེ་ལས་འབྲུག་གཞུང་དང་ཀུ་ཝེཊ་གཞུང་གི་བར་ན་མཁའ་འགྲུལ་ཞབས་ཏོག་གི་གན་རྒྱ་ཚུ་གསུང་གྲོས་གནང་ཞིནམ་ལས་རྒྱལ་ཡོངས་ཚོགས་སྡེ་ལུ་ཕུལ་ནུག། དེ་ལས་སྤྱི་ཚོགས་ལྷན་བཞུགས་སྐབས་འབྲུག་གཞུང་རྩིས་ཞིབ་དབང་འཛིན་གྱིས་སྤྱི་ལོ་2022ལས་23གྱི་ལོ་བསྟར་རྩིས་ཞིབ་སྙན་ཞུ་དང་སྤྱི་ལོ་2010ལས་2022ཀྱི་ལོ་བསྟར་རྩིས་ཞིབ་སྙན་ཞུའི་བསྐྱར་ཞིབ་སྙན་ཞུ་ཚུ་ཕུལ་ཞིནམ་ལས་རྒྱལ་གཞུང་རྩིས་ཞིབ་དབང་འཛིན་དང་དམངས་རྩིས་ཚོགས་ཆུང་གིས་གྲོས་འདེབས་ཕུལ་མི་ཚུ་གུ་གསུང་གྲོས་གནང་ཡོདཔ་ཨིན། ད་རུང་བློན་ཆེན་ཚེ་རིང་སྟོབས་རྒྱས་ཀྱིས་སྤྱི་ཚོགས་ལྷན་བཞུགས་ནང་རྒྱལ་ཁམས་ཀྱི་གནས་སྟངས་སྐོར་ལས་ལོ་བསྟར་སྙན་ཞུ་ཡང་ཕུལ་ཡོདཔ་ཨིན། སྤྱི་ཚོགས་བཞི་པའི་ཚོགས་ཐེངས་དང་པ་དེ་མི་དབང་མངའ་བདག་རིན་པོ་ཆེ་ལུ་བཀྲ་ཤིས་སྨོན་ལམ་ཕུལ་ཏེ་གྲོལ་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ནད་ཡམས་ཀྱི་དུས་ཚོད་ཁར་སྐྱིན་འགྲུལ་དུས་ཚོད་ཁར་བཏབ་མ་ཚུགས་མི་གནད་དོན་ལུ་བརྟེན་དངུལ་འབྲེལ་གཙུག་སྡེ་ཚུ་གིས་མ་དོ་བར་ཏེ་སྐྱིན་འགྲུལ་ལེན་མི་ཚུ་ལུ་ཡང་ཁྲིམས་ལུགས་དང་འབྲེལ་བའི་སྟབས་མ་བདེཝ་ཐོན་ཏེ་ཡོདཔ་ཨིན་མས། ཏེ་དེ་གིས་སྦེ་མཇུག་ལས་མཇུག་སུ་དེ་བཟུམ་གྱི་སྟབས་མ་བདེཝ་ཚུ་ཐོན་མ་བཅུག་ནི་གི་དོན་ལུ་སྤ་རོ་ལུ་ཉིནམ་གཉིས་ཀྱི་ཞལ་འཛོམས་ཅིག་ཚོགས་ནུག། ཏེ་ཞལ་འཛོམས་དེ་ཡང་དངུལ་འབྲེལ་གཙུག་སྡེ་ཚུ་གིས་ཁྲིམས་རྩོདཔ་ཚུ་ལུ་དངུལ་དང་འབྲེལ་བའི་ཁྲིམས་ལུགས་ཀྱི་སྐོར་ལས་ལེགས་ཤོམ་སྦེ་ཧ་གོ་ནིའི་དོན་ལུ་ཨིན་མས། ཧེ་མའི་ལོ་ཚུ་ནང་དངུལ་ཁང་ག་ར་ནང་ལུ་སྐྱིན་འགྲུལ་བཏབ་མི་ཚུ་གི་གནད་དོན་ཡར་སེང་སོང་སྟེ་ཡོདཔ་ཨིན་མས། དེ་ཡང་དངུལ་ཁང་བརྒྱད་ནང་ལུ་སྐྱིན་འགྲུལ་བཏབ་མ་ཚུགས་མི་2000དེ་ཅིག་ལུ་ཁྲིམས་ཁང་ནང་བསྐྱལ་ཏེ་སྐྱིན་འགྲུལ་བཏབ་བཅུག་དོ་ཡོདཔ་ཨིན་མས། ཏེ་དེ་བཟུམ་གྱི་སྟབས་མ་བདེཝ་ཚུ་མར་ཕབ་འབད་ནི་དང་ཁྲིམས་རྩོདཔ་ཚུ་ལུ་དངུལ་ཁང་དང་འབྲེལ་བའི་ཁྲིམས་ལུགས་ཀྱི་སྐོར་ལས་གོ་བརྡ་སྤེལ་ནིའི་དོན་ལུ་ཞལ་འཛོམས་དེ་ནང་དངུལ་འབྲེལ་གཙུག་སྡེ་13ནང་ལས་ཁྲིམས་ཀྱི་ལཱ་འབད་མི་40གིས་གྲལ་ཁར་གཏོགས་ནུག། ཁ་ཙ་མཇུག་བསྡུ་མི་ཞལ་འཛོམས་དེ་ཡང་འབྲུག་དངུལ་ཁང་ཚོགས་པ་དང་རྒྱ་མིའི་ཚོགས་སྡེ་གཉིས་ཀྱིས་འགོ་འདྲེན་འཐབ་ཡོདཔ་ཨིན་མས། ད་ཚོད་ཅིག་གི་གྱངས་ཁ་འདི་གྱངས་ཁ་ཡང་མ་ཆོདཔ་སྦེ་དེ་གིས་སྦེ་ད་ཨ་ནི་སྦེ་དངུལ་སྤྲོད་མ་བཏུབ་པར་ཨ་ནི་སྦེ་འདུག་ཟེར། ཏེ་གཉིས་པ་ཟེརཝ་ད་ལུ་ད་རེས་ཏེ་ཁྲིམས་མི་གི་ཐོག་ལས་འབད་ཞིནམ་ད་མགུ་སྐོར་ཏེ་ཧམ་བཤད་རྐྱབ་སྟེ་གིས་སྦེ་དེ་ནང་ལུ་ཏེ་རྒྱུ་དངུལ་འདི་ཚུ་ཏེ་རྒྱུ་དངུལ་གཅིག་ལུ་ཏེ་ཡོདཔ་ཀྱི་དངུལ་སྐྱིན་འགྲུལ་ཏེ་ཁག་བདུན་བདུན་བརྒྱད་བརྒྱད་དགུ་དགུ་རུ་ལེན་འབག་སྦེ་ཏེ་མཇུག་ཏེ་དངུལ་སྤྲོད་མ་ཚུགས། ཏེ་རྒྱུ་དངུལ་འདི་ཕར་ད་བཟུང་གེ་ས་བཟུང་མ་ཚུགས་པའི་སྦེ་གི་ཏེ་དཀའ་ངལ་ལེ་ཤ་ཅིག་ར་ཨ་ནི་སྦེ་ཏེ་བྱུང་དོ་ཨིན་པས། ཨ་ནི་གི་འདི་ཕར་ད་ཐབས་ཤེས་ཅིག་ག་དེ་སྦེ་ཨ་ནི་སྦེ་བཟོ་ཚུགས་ག་ཟེར། ཏེ་ཨ་ནི་གི་ད་རེས་ཀྱི་ཞལ་འཛོམས་འདི་གིས་སྦེ་ཏེ་བདེན་པའི་ཞལ་ལམ་སྟོན་ཅིག་གནང་ད་པ་ཅིན། ད་རུང་ཞལ་འཛོམས་འདི་དངུལ་དང་འབྲེལ་བའི་ཁྲིམས་ལུགས་ཀྱི་ལྕོགས་གྲུབ་དང་ནམ་ར་འབད་རུང་གཙུག་སྡེའི་ཉེན་སྲུང་ཡར་དྲག་གཏང་ནིའི་དོན་ལུ་ཨིན་མས། ཏེ་དུས་ཅི་སྤྱི་ཟླ་བཞི་པ་ཚུན་རྒྱལ་ཁབ་ནང་སྐྱིན་འགྲུལ་ལོག་བཏབ་མ་ཚུགས་མི་དངུལ་ཀྲམ་ས་ཡ་454ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཚེ་རིང་བཟང་མོ་གིས་བསྡུ་སྒྲིག་འབདཝ་ཨིན། སྐྱེས་ལོ་དགུ་ལང་མི་བུམོ་ཅིག་ད་རེས་གཞལམ་སྒང་དང་དགེ་ལེགས་ཕུག་གི་གཞུང་ལམ་བར་ན་ས་གནས་བོགས་ཀ་ཊིང་ཟེར་ས་ལུ་སྨན་ཁང་ནང་སྐྱེ་བའི་ལམ་ཁར་གྱོངས་སོཔ་ཨིན་མས། ཏེ་བུམོ་འདི་ཡང་ཤ་མུ་ཟ་ཞིནམ་ལས་ཡུལ་པའི་ལབ་རྩ་སྨན་ཁང་ནང་ལས་ཏེ་ནད་འབག་མི་སྣུམ་འཁོར་ནང་དགེ་ལེགས་ཕུག་ལུང་ཕྱོགས་གཙོ་བསྟེན་སྨན་ཁང་ནང་འོང་པའི་སྐབས་ལུ་ས་གནས་བོགས་ཀ་ཊིང་ལུ་ལྷོདཔ་ད་ཏེ་ལམ་བསུབས་ཏེ་སྣུམ་འཁོར་མ་ཐལ་བར་སྒུག་སྡོད་པའི་སྐབས་གྱོངས་སོཔ་ཨིན་མས། ཏེ་ཚེ་འདས་བུམོ་འདི་དགེ་ལེགས་ཕུག་ལུང་ཕྱོགས་གཙོ་བསྟེན་སྨན་ཁང་གི་ནད་འབག་མི་སྣུམ་འཁོར་ནང་འབག་ནི་གི་རྩིས་རྐྱབ་ཡོདཔ་ཨིན་རུང་གནམ་བཟང་མ་བཏུབ་མི་དང་ས་རུད་ཆེབ་ཆེ་ས་སྡོད་ནི་འདི་གིས་སྣུམ་འཁོར་སོར་ཏེ་འབག་མ་ཚུགས་པས། ཏེ་ས་གནས་བོགས་ཀ་ཊིང་འདི་དགེ་ལེགས་ཕུག་ལས་གཞལམ་སྒང་ཁ་ཐུག་ཀི་ལོ་མི་ཊར་15དེ་ཅིག་གི་ས་ཁར་ཨིན་མས། ཏེ་ཉིནམ་དག་པ་ཅིག་གི་ཧེ་མ་བུམོ་འདི་ཤ་མུ་ཟ་ཞིནམ་ལས་ཆབ་གསང་ཞག་ཁ་ལས་བཅུག་ནི་འདི་གིས་ཏེ་གཟའ་པ་སངས་ཀྱི་ཚེ་བུ་ལི་སྨན་ཁང་ནང་བསྐྱལ་ནུག། བུམོ་འདི་བཟུམ་སྦེ་མོ་གི་བཟའ་ཚང་ཚུ་ལུ་ཡང་ཏེ་ནད་རྟགས་འདི་ཅོག་འཐདཔ་སྦེ་སྟོན་ཡོདཔ་ཨིན་རུང་ཁ་ཙ་བུམོ་འདི་དུམ་གྲ་ཅིག་ལཱ་ཁག་བཏང་མི་ལུ་བརྟེན་ཡུལ་པའི་ལབ་རྩ་སྨན་ཁང་ནང་བཏང་ནུག། ཏེ་དེ་ཁ་ལས་དགེ་ལེགས་ཕུག་ལུང་ཕྱོགས་གཙོ་བསྟེན་སྨན་ཁང་ནང་བཏང་ཡོདཔ་ཨིན་མས། དབང་འདུས་ཕོ་བྲང་བ་སོ་ཆུ་ལུ་སྐྱེས་ལོ་47ལང་མི་ཕོ་རྒྱས་ཅིག་གར་སོང་མེདཔ་ལས་འཚོལ་ཞིབ་དང་སྲོག་སྐྱབས་འབད་མི་ཚུ་གིས་འཚོལ་བའི་བསྒང་ར་ཡོདཔ་ཨིན་མས། ཏེ་གནས་ཚུལ་བྱུང་ཁུངས་དང་འཁྲིལ་བ་ཅིན་ཕོ་རྒྱས་དེ་གིས་བཏང་མི་སྣུམ་འཁོར་དེ་ཁ་ཉིནམ་ཕྱི་རུ་སྤུ་ན་གཙང་ཆུ་ནང་འབུབ་རིལ་ཡོད་པའི་དོགས་པ་འདུག་ཟེར་ཨིནམ་ད་དེ་ཡང་དེ་ཚེ་ཕྱི་རུ་ཕོ་རྒྱས་དེ་བ་སོ་ཆུ་ལས་སྤུ་ན་གཙང་ཆུ་ལས་འགུལ་གཉིས་པའི་ནང་ལུ་ལཱ་འབད་མི་ཚུ་སྡོད་ས་ཁ་ཐུག་སོང་ཡོདཔ་ཨིན་མས། ཏེ་དེ་དང་གཅིག་ཁར་སྲོག་སྐྱབས་འབད་མི་ཚུ་གིས་ཁ་ཙ་དང་ད་རིས་སྤུ་ན་གཙང་ཆུ་བདའ་སྟེ་ཕོ་རྒྱས་དེ་དང་སྣུམ་འཁོར་དེ་འཚོལ་ཡོདཔ་ཨིན་རུང་འཚོལ་མ་ཐོབ་པས། ཏེ་ཕོ་རྒྱས་དེ་ཡང་འབྲུག་སླར་འབྱུང་གློག་མེ་ལས་འཛིན་ནང་ལུ་ལཱ་འབད་མི་ཅིག་ཨིན་མས། ཕུན་ཚོགས་གླིང་ཁྲོམ་སྡེ་ནང་ན་གཞོན་གོང་འཕེལ་མ་དངུལ་གྱི་ལྟེ་བ་རྙིངམ་གི་སྦོ་ལོགས་ཁར་ལྷོད་མི་འཁོར་ལམ་དེ་ཁར་རྩི་ནག་བཏང་མི་དེ་གིས་ས་གནས་ནང་སྡོད་མི་ཚུ་བློ་བདེ་སྟེ་ཡོདཔ་ཨིན་མས། ཏེ་ཨིན་རུང་ད་རེས་ལཱ་མཇུག་བསྡུ་ནི་གི་ཞག་དུས་ཚང་སྟེ་འབད་རུང་ལཱ་ཚུ་འབད་མ་ཚརཝ་ཨིན་མས། དེ་ཡང་སྤུས་ཚད་ཀྱི་གནད་དོན་ལུ་བརྟེན་ཏེ་ཁ་གསལ་ཁག་འབགཔ་དེ་ལུ་ཏེ་ལཱ་ལ་ལུ་ཅིག་ལོག་འབད་དགོཔ་སྦེ་སླབ་ཡོད་ནི་དེ་གིས་ཨིན་མས། ཏེ་དེ་སྦེ་ལཱ་གནང་སྟེ་ལུས་མི་དེ་གིས་ས་གནས་དེ་ཁར་ཚོང་ལཱ་འབད་མི་ཚུ་སེམས་མ་དགའཝ་ཡོདཔ་ཨིན་མས། ལམ་འདི་ལོ་ལེ་ཤ་ཅིག་གི་རིང་གནས་སྟངས་སྐྱོ་དྲགས་སྦེ་ལུས་ཡོདཔ་ད་ཁྲོམ་སྡེའི་ཁ་ཐུག་ལས་བཅོ་ཁ་རྐྱབ་སྟེ་འབད་རུང་ཡུན་ཐུབ་མ་ཚུགསཔ་ཨིན་མས། ཏེ་དེ་ཡང་ལམ་འདི་མ་པ་སྣུམ་འཁོར་ཆུང་བ་ཚུ་གི་དོན་ལུ་བཟོ་བཀོད་འབད་འབདཝ་ཨིན་རུང་དོས་འབག་མི་སྣུམ་འཁོར་ཊཱག་ཚུ་ཡང་ལམ་དེ་ཁ་ལས་འགྱོ་ནི་དེ་གིས་ཨིན་མས། དེ་འབདཝ་ལས་ཁྲོམ་སྡེ་བདག་སྐྱོང་གིས་ལམ་དེ་གུ་རྩི་ས་བཏང་ནི་སྦེ་ཐག་བཅད་ནུག། རྩི་ས་གི་ལམ་ཚུ་ཆགས་ཚུད་སུ་སུ་ཟླཝ་གཅིག་དེ་ཅིག་འགོར་དོ་ཡོད་མི་དང་ས་གནས་དེ་ཁ་ལས་སྣུམ་འཁོར་ཚུ་བཙག་འཐུ་མ་ཚུགས་པར་འགྱོ་དོ་ཡོདཔ་ལས་སྣུམ་འཁོར་ཚུ་ལམ་གཞན་ཁ་ལས་བཏང་ནི་ཡང་ལཱ་ཁག་བཏང་སྟེ་ཡོདཔ་ཨིན་མས། ཏེ་ལམ་དེ་ཁར་ལཱ་ཚུ་ལོག་སྟེ་འབད་དགོ་མི་ལུ་བརྟེན་ཏུར་ས་གི་ས་གནས་ནང་ཚོང་ལཱ་འབད་མི་ཚུ་ལུ་ཐོ་ཕོག་སྟེ་ཡོདཔ་ཨིན་མས། ཚོང་རྐྱབ་མི་ཚུ་གིས་སླབ་མིའི་ནང་ལཱ་དེ་འགོ་བཙུགས་ཞིནམ་ལས་ཚུར་ཁོང་གི་ཚོང་ལཱ་དེ་བརྒྱ་ཆ་80དེ་ཅིག་གིས་མར་ཕབ་སོང་ཡི་ཟེར་ཨིན་མས། ཏེ་ལཱ་དེ་དུས་ཅི་སྤྱི་ཟླ་གཉིས་པའི་ནང་ལས་འགོ་བཙུགས་ནུག། ང་བཅས་ག་རི་ནང་བཞག་སྦེ་འགྱོ་དགོ་པས། སི་མེནཊ་འབག་མི་འབད་རུང་ལམ་ནང་ཕར་འོང་དགོ་པས། ཏེ་སི་མེནཊ་བཙོང་མི་ཚུགས་པས། ང་བཅས་ཟླཝ་གསུམ་བཞི་བཞི་ལྷག་སོ་ཡི་ཟེར་ཞུ་དོ་ལགས། ཏེ་ག་ཅི་ལོ་ཚོང་འབྲེལ་འཐབ་ས་ནི་མི་ང་བཅས་ཕར་ས་ཀི་རེ་ནང་ཨིན། ཏེ་ཨིས་ཊབ་ཀྱི་ཏོ་ལོབ་རྐྱབ་དགོ། ཀི་རེ་སྤྲོད་དགོ། སའི་ཀི་རེ་སྤྲོད་དགོ། ཏེ་ཚོང་འབྲེལ་འདི་ག་ནི་མེད། ཚོང་འབྲེལ་གནམ་མེད་ས་མེད་ཐོ་ཕོག་སྦེ་ཡོད་ཟེར་ཞུ་དོ་ལགས། ད་ནི་ལམ་འདི་བཀག་བཞག་སྦེ་ཐེབས་ཅིག་ཟླཝ་ལྔ་དེ་ཅིག་ལོང་དེས་ལགས། ཁོང་གིས་འདི་ནང་ལཱ་རྒྱ་རྒྱ་སྦེ་མ་པ་ལས་འབད་ནི་མིན་འདུག་ལགས། ལམ་འདི་ཁོང་གིས་རྡོ་བཀལ་བཞག་པའི་སྒང་ལས་ཏེ་ལམ་འདི་མ་པ་ལས་ཕར་རྒྱུན་ལས་འཐབ་མ་ཚུགས། ཏེ་སྦོམ་འདི་ག་འགྱོ་ནི་གཞུང་ཁར་འགྱོ་ཐབས་མ་ཆོད། ཏེ་ནཱ་ཕར་ང་བཅས་ར་ཚོང་རྐྱབ་མི་མི་ལེ་ཤ་ཡོད། ཏེ་ད་ཨིན་ད་དང་པའི་ནང་ལས་ཏེ་བི་ཨའི་ཊི་ལོ་སི་ཨའི་ཊི་ཟེར་མ་པ་ལས་ཏེ་སྤྲོད་དགོཔ་ཐོན་འོང་ལགས། ཏེ་ཐོན་པའི་སྒང་ལས་ང་བཅས་འོང་འབབ་མེད་པའི་སྒང་ལས་ག་དེ་སྦེ་ཕྱག་ཞུ་ནི། ཏེ་ང་བཅས་ཀྱིས་ད་ཉེ་ཐག་ཨ་ནི་བཟུམ་སྦེ་ཚུད་འོང་ལགས། ད་མ་ཚད་ཏེ་འོང་འབབ་ལུ་ཏེ་ཨིན་ཀམ་མེདཔ་ལུ་བརྟེན་ཏེ་ང་བཅས་ག་དེ་སྦེ་ཆད་ཕུལ་ནི་ཟེར། སྣུམ་འཁོར་བཅོ་ཁང་གི་ཉེ་འདབས་ལུ་ཟ་ཁང་ཆུང་ཀུ་ཅིག་བཙུགས་ཏེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་ལྟོ་འདི་གནམ་མེད་ས་ ས་མེད་ད་ང་བཅས་ཀྱི་ཟ་ཁང་འདི་ནང་ལུ་གཙོ་བོ་འདི་ར་ང་བཅས་ཀྱི་ཀསི་ཊ་མར་འདི་དེད་གཡོགཔ་ཆ་ཁྱབ་ཨིན་མས་ལགས། ཏེ་སྣུམ་འཁོར་བཅོ་ཁང་ནང་ལུ་སྣུམ་འཁོར་འདི་མ་འོངམ་འདྲཝ་ཅིག་འབད་བ་ཅིན་ང་བཅས་ཟ་ཁང་ནང་ལུ་མི་མི་འོང་མས་ཟེར་ཞུ་ནི་ལགས། ཨ་ནི་སྦེ་འབདཝ་ད་ལུ་ཏེ་ད་ལམ་འདི་ར་སྟབས་མ་བདེ་ཞིནམ་ལས་ཏེ་ཐོ་འདི་ཏེ་སྦོམ་སྦེ་ར་ཕོག་ཅི་ཟེར་ཞུ་ནི་ལགས། མི་ཚུ་གིས་སླབ་མིའི་ནང་ལམ་གཞན་ཅིག་ཡོད་དེ་འབད་རུང་ཆར་ཆུ་འབབ་པའི་དུས་ཚོད་ཁར་ལམ་དེ་ཁ་ལས་འགྱོ་མི་ཚུགས་པས་ཟེར་ཨིན་མས། ཏེ་མི་ཚུ་གིས་ཁྲོམ་སྡེ་ཡིག་ཚང་ལུ་སྙན་ཞུ་འབད་བའི་ཤུལ་ཁྲོམ་སྡེ་གིས་སྟབས་མ་བདེཝ་དེ་སེལ་ནི་གི་དོན་ལས་གནས་སྐབས་ཀྱི་ཐབས་ལམ་ཚུ་བལྟ་དོ་ཡོདཔ་ཨིན་མས། དེ་དང་གཅིག་ཁར་ཁག་འབགཔ་དེ་གིས་སླབ་མིའི་ནང་སྣུམ་འཁོར་ཚུ་ལམ་གཞན་ཁ་ལས་བཏང་མ་ཚུགས་པའི་ཁར་ཧེ་མའི་བདུན་ཕྲག་དག་པ་ཅིག་ཆརཔ་ཤུགས་སྦེ་རྐྱབ་ནི་དེ་གིས་ལཱ་གི་སྤུས་ཚད་དང་གྲུབ་འབྲས་ལུ་ཐོ་སྦོམ་སྦེ་ཕོག་ཅི་ཟེར་ཨིན་མས། ཨིན་རུང་ཁོ་གིས་སླབ་མིའི་ནང་ལཱ་དེ་སྤུས་ཚད་དང་ལྡནམ་སྦེ་རྩིས་སྤྲོད་འོང་ཟེར་ཨིན་མས། ལཱ་དེ་དངུལ་ཀྲམ་ས་ཡ་8་དང་འབུམ་9་འགྲོ་སོང་བཏང་སྟེ་འབད་དོ་ཡོདཔ་ད་ཞག་དུས་དང་འཁྲིལ་བ་ཅིན་ལཱ་ཚུ་ཧེ་མའི་བདུན་ཕྲག་ནང་འབད་ཚར་དགོཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་དེ་ཞི་ཏོག་རྗེ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ཝན་ཧེལཐ་ཟེར་མིའི་ཐབས་ལམ་གྱི་ཐོག་ལས་ནད་ཡམས་བཀག་ནི་དང་ནད་ཡམས་ཐོན་པ་ཅིན་གྲ་སྒྲིག་འབད་ནི་དེ་ལས་ནད་ཡམས་ལུ་གདོང་ལེན་གྱི་ལྕོགས་གྲུབ་ཚུ་ཡར་དྲག་གཏང་ནིའི་དོན་ལུ་ཁ་ཙ་པེན་ཌེ་མིག་ཕཱནཌ་པྲོ་ཇེཀཊ་ཟེར་ནད་ཡམས་མ་དངུལ་གྱི་ལས་འགུལ་ཅིག་འགོ་འབྱེད་འབད་ཡོདཔ་ཨིན། ཏེ་ལས་འགུལ་དེ་ལུ་ཡུ་ཨེསི་ཌོ་ལར་ས་ཡ་4་ལྷགཔ་ཅིག་གནས་ནི་ཨིནམ་ད་དངུལ་ཀྲམ་གུ་རྩིས་ཕབ་པ་ཅིན་དངུལ་ཀྲམ་ས་ཡ་410་གནསཔ་ཨིན་མས། ཏེ་ལས་འགུལ་འདི་གསོ་བའི་ལྷན་ཁག་དང་སོ་ནམ་དང་སྒོ་ནོར་ལྷན་ཁག་གཉིས་ཀྱིས་འགོ་འདྲེན་འཐབ་དོ་ཡོདཔ་ད་ལས་འགུལ་ལག་ལེན་གྱི་མཉམ་རོགས་འདི་འཛམ་གླིང་གསོ་བའི་ཚོགས་པ་དང་སོ་ནམ་དང་བཟའ་འཐུང་ཚོགས་པ་ཨིན་མས། འཛམ་གླིང་དངུལ་ཁང་གི་པེན་ཌེ་མིག་ཕཱནཌ་ཟེར་མི་ནད་ཡམས་ཀྱི་མ་དངུལ་ལས་མ་དངུལ་གྱི་གྲོས་འཆར་བཀོད་མི་རྒྱལ་ཁབ་133་ཐོན་ས་ལས་རྒྱལ་ཁབ་16་གདམ་ཁ་རྐྱབ་ཡོད་མི་གི་གྲངས་སུ་གཅིག་འབྲུག་རྒྱལ་ཁབ་ཨིན་མས། ཏེ་ལས་འགུལ་འདི་ནང་མ་རྩ་བཙུགས་ནིའི་ལས་དོན་གཙོ་བོ་ཚུ་ཡང་བྷུ་ཊཱན་ཝན་ཧེལཐ་གི་ཡིག་ཚང་འགོ་བཙུགས་ནི་དང་ཞིབ་དཔྱད་དང་སྔོན་བརྡའི་ལམ་ལུགས་སྒྲིང་སྒྲིང་བཟོ་ནི་དེ་ལས་བརྟག་དཔྱད་ཁང་གི་ལམ་ལུགས་ཡར་དྲག་དང་མི་སྟོབས་གོང་འཕེལ་ནང་མ་རྩ་བཏང་ནི་སྦེ་ཨིན་མས། བྷུ་ཊཱན་ཝན་ཧེལཐ་གི་ཡིག་ཚང་འདི་སྤྱི་ལོ་2021་ལུ་སྒོ་འབྱེད་འབད་ཡོདཔ་ད་ཡིག་ཚང་འདི་ཡང་ཐིམ་ཕུག་གསར་པའི་ཐང་ལུ་རྒྱལ་འཛིན་ནད་རིགས་བཀག་ཐབས་ལྟེ་བ་ནང་ཡོདཔ་ཨིན་མས། པེན་ཌེ་མིག་ཕཱནཌ་པྲོ་ཇེཀཊ་ཟེར་མི་ལས་འགུལ་འདི་ལོ་གསུམ་གྱི་དོན་ལུ་ཨིནམ་ད་ལས་འགུལ་འདི་སྤྱི་ལོ་2026་ལུ་མཇུག་བསྡུ་ནི་ཨིན་མས། འགོ་དཔོན་ཚུ་གིས་སླབ་མིའི་ནང་གྲུབ་འབྲས་འདི་ན་ཧིང་སྤྱི་ཟླ་8པའི་ནང་བཏོན་ཏེ་ལས་འགུལ་འདི་དུས་ཅི་སྤྱི་ཟླ་4པའི་ནང་ལས་འགོ་བཙུགས་ཅི་ཟེར་ཨིན་མས། ཏེ་ད་ལྟོ་ཚུན་ཚོད་ལས་འགུལ་འགོ་བཙུགས་ཏེ་ཟླཝ་6་དེ་ཅིག་གི་ནང་འཁོད་མི་སྟོབས་གོང་འཕེལ་གྱི་ལས་དོན་ཚུ་ནང་ལག་ལེན་འཐབ་ཚུགས་ཏེ་ཡོད་ཟེར་བཤད་ཅི། This is a 3-year project in which One Health approach is being promoted, in which both animal health. ལོ་གསུམ་གྱི་ལས་འགུལ་འདི་ནང་སེམས་དང་མི་གི་འཕྲོད་བསྟེན་ཚུ་བདག་འཛིན་འབད་འོང་། གཞུང་གིས་ལས་འགུལ་དང་འབྲེལ་བའི་ལས་རིམ་ཚུ་བལྟ་ནིའི་དོན་ལས་ཚོགས་ཆུང་ཅིག་ཡང་བཟོ་སྟེ་འདུག། ཏེ་པེན་ཌེ་མིག་ཕཱནཌ་ཟེར་མི་མ་དངུལ་འདི་གིས་ཞིབ་དཔྱད་དང་ཚན་རིག་བརྟག་དཔྱད་ཁང་གི་ལྕོགས་གྲུབ་དེ་ལས་མི་སྟོབས་ཀྱི་ཐད་ལུ་གྲ་སྒྲིག་འབད་ནི་ལུ་ཕན་ཐོགས་ཡོད། In terms of surveillance, in terms of laboratory capacity, in terms of our human resources. ད་རུང་མོ་གིས་སླབ་མིའི་ནང་ནད་ཡམས་ཀོ་བིཌ་19་འདི་གི་གདོང་ལེན་དང་གྲ་སྒྲིག་གི་ཐད་ཁར་ཡར་དྲག་གཏང་དགོ་པའི་ས་གོ་ལེ་ཤ་བཏོན་ཏེ་ཡོད་ཟེར་ཨིན་མས། ཏེ་འཛམ་གླིང་གསོ་བའི་ཚོགས་པ་གི་ཧོངས་ལས་གསོ་བའི་ལྷན་ཁག་དང་དྲུང་འཚོ་དང་སྨན་གཡོགཔ་དེ་ལས་འབྲུག་བཟའ་ཆས་དང་སྨན་རིགས་དབང་འཛིན་ཚུ་ལུ་ལྕོགས་གྲུབ་ཡར་དྲག་གི་སྦྱོང་བརྡར་ཚུ་བྱིན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསོད་ནམས་དོན་གྲུབ་དང་བཀྲ་ཤིས་ཆོས་འཛོམས་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། པདྨ་དགའ་ཚལ་ནོར་བུ་སྒང་རྒེད་འོག་ནང་རྡོག་མ་པགས་ཀོ་བཤུ་ནིའི་འཕྲུལ་ཆས་ཚུ་གིས་ཏེ་མི་སེར་ཚུ་ལུ་ཕན་སྦོམ་སྦེ་ར་ཐོགས་ཏེ་ཡོདཔ་ཨིན་མས། དེ་ཡང་ཧེ་མ་བཟུམ་སྦེ་རྡོག་མ་པགས་ཀོ་བཤུཝ་ད་དུས་ཚོད་མི་འགོར་དོ་ཡོདཔ་མ་ཚད་ཏེ་གོང་ཡང་ཐེབས་ཐོབ་དོ་ཡོདཔ་ཨིན་མས། ད་ལྟོ་ཚུན་ཚོད་རྡོག་མ་ཚུ་ཡང་ཏེ་མི་སེར་ཁོང་ར་གིས་ར་པགས་ཀོ་བཤུ་སྟེ་ནུག། ནོར་བུ་སྒང་རྒེད་འོག་སྟན་ཟ་མ་དང་ས་རྩ་ལུ་གི་མི་སེར་ཚུ་གིས་རྡོག་མ་འདི་དངུལ་ཐོག་གཙོ་བོ་ཅིག་སྦེ་ལཱ་འབདཝ་ཨིན་མས། ཨིན་རུང་རྡོག་མ་པགས་ཀོ་བཤུ་ནིའི་འཕྲུལ་ཆས་མེདཔ་ལས་རྡོག་མ་ལུ་བརྟེན་ཏེ་འོང་འབབ་དེ་ཅིག་ར་བཟོ་མ་ཚུགས་པར་སྡོད་ནུག། ཏེ་གཡུས་ཁའི་མི་ཚུ་གིས་སླབ་མིའི་ནང་ཧེ་མ་འབད་བ་ཅིན་རྡོག་མ་ཕུད་རྡོག་80་ལུ་དངུལ་ཀྲམ་300་དེ་རེ་ལས་བརྒལ་མི་ཐོབ་དོ་ཡོད་རུང་ད་རེས་པགས་ཀོ་བཤུ་སྟེ་བཙོངམ་ད་དངུལ་ཀྲམ་100་200་དེ་རེ་ཐེབས་ཐོབ་པས་ཟེར་བཤད་ཅི། ཁོང་ཆ་ཁྱབ་ཀྱིས་རྡོག་མ་དེ་ཚུ་སྦོ་ལོགས་ཁའི་ཁྲོམ་དང་རྫོང་ཁག་ཚུ་ནང་བཙོངམ་ཨིན་མས། པོན་རེ་རེ་ལུ་ང་བཅས་ཏེ་ཏི་རུ་300་རེ་ད་ཐོབ་མི་འདི་ད་རེས་ད་པགས་ཀོ་བཤུ་སྦེ་བཙོངམ་ད་ལུ་ད་400་དང་500་གི་བར་ན་ད་དེ་སྦེ་ཐོབ་པས་ཟེར་ཞུ་ནི་ལགས། ཧེ་མ་འབད་བ་ཅིན་ཨ་ནི་པགས་ཀོ་མ་བཤུ་བར་བཙོངམ་ད་འདི་ཨ་ཙི་ཅིག་ད་ཚོང་དཔོན་ཚུ་གིས་ད་ནོར་ཡང་མི་བཏུབ་ལགས། ལེ་ཤ་ཅིག་སྦེ། ཏེ་ད་རེས་འབད་བའི་སྒང་ལས་ད་པགས་ཀོ་བཤུ་མི་བཙོངམ་ད་འདི་ཤ་ར་ར་ད། འཕྲུལ་ཆས་ཚུ་གིས་ང་བཅས་ལུ་ཕན་ཐོགས་དོ། ཏེ་རྡོག་མ་ཚུ་པགས་ཀོ་ལགཔ་གིས་བཤུཝ་ད་ལགཔ་ནཝ་མ་ཚད་ཁྱུར་པོ་ཡང་བཀལཝ་མས། ད་རེས་འཕྲུལ་ཆས་ཚུ་གིས་རྡོག་མ་ཚུ་ཡུདཔ་ཐེངས་ཅིག་ནང་པགས་ཀོ་བཤུབ་ཚརཝ་མས། འཕྲུལ་ཆས་ཚུ་ལེགས་ཤོམ་སྦེ་འཛིན་སྐྱོང་འཐབ་ནིའི་དོན་ལས་མི་སེར་ཚུ་གིས་འཕྲུལ་ཆས་ལག་ལེན་གྱི་སྡེ་ཚན་ཅིག་ཡང་བཟོ་ནུག། ད་རེས་སྡེ་ཚན་འདི་གིས་རྡོ་མ་ཕུད་རྡོག་80་རེ་པགས་ཀོ་བཤུབ་ད་དངུལ་ཀྲམ་30་ལས་50་གི་བར་ན་འདུག་ཨིན་མས། ཏེ་འཕྲུལ་ཆས་འདི་གིས་རྡོ་མ་400་པགས་ཀོ་བཤུབ་ནི་གི་དོན་ལུ་དུས་ཡུན་སྐར་མ་20་དེ་ཅིག་དགོཔ་ཨིན་མས། ད་ལྟོ་ཚུན་ཚོད་མི་ཚུ་གིས་རྡོ་མ་ཀེ་ཇི་1000་ལྷགཔ་ཅིག་པགས་ཀོ་བཤུབ་ནུག། རྫོང་ཁག་སོ་ནམ་ལས་ཚན་དང་རྒེད་འོག་བདག་སྐྱོང་གིས་འཕྲུལ་ཆས་གཅིག་ཉོ་ནིའི་དོན་ལས་དངུལ་ཀྲམ་འབུམ་ཕྱེད་དང་གསུམ་དེ་ཅིག་འགྲོ་སོང་བཏང་ནུག། ནོར་བུ་སྒང་རྒེད་འོག་ནང་འཕྲུལ་ཆས་གཉིས་ཡོད་མི་གུ་ཆོས་འཁོར་གླིང་རྒེད་འོག་གི་ཨར་ཌེན་དང་ཟླ་བ་མེ་གཡུས་ཚན་གྱི་མི་སེར་ཚུ་ལུ་ཡང་འཕྲུལ་ཆས་གཉིས་ཐོབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་སྤྱི་ཚོགས་བཞི་པའི་ཚོགས་ཐེངས་དང་པ་གྲོལ་བའི་རྟེན་འབྲེལ་ནང་དབུ་བཞུགས་མཛད་གནང་ཡི། དངུལ་འབྲེལ་གཙུག་སྡེ་ཚུ་གིས་ཁྲིམས་རྩོདཔ་ཚུ་ལུ་དངུལ་དང་འབྲེལ་བའི་ཁྲིམས་ལུགས་ཀྱི་སྐོར་ལས་གོ་བརྡ་སྤེལ་ཐབས་ལུ་སྤ་རོ་ལུ་སྦེ་ཞལ་འཛོམས་ཅིག་ཚོགས་ནུག། ནད་ཡམས་དང་འབྲེལ་བའི་གྲ་སྒྲིག་གི་ལས་རིམ་ཚུ་འགོ་འདྲེན་འཐབ་ནིའི་དོན་ལས་ཁ་ཙ་པེན་ཌེ་མིག་ཕཱནཌ་པྲོ་ཇེཀཊ་ཟེར་ནད་ཡམས་མ་དངུལ་གྱི་ལས་འགུལ་ཅིག་སྒོ་འབྱེད་འབད་ཡོདཔ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ལྷོ་ཁ་ཐུག་གི་ས་གནས་ཚུ་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གཞེས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོད་རུང་ལྷོ་ཕྱོགས་ཀྱི་ས་གནས་ཁག་ཚུ་ནང་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ད་ནངས་པ་རང་ཟླ་དྲུག་པའི་ཚེས་2་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་ཁྱིམ་ཐོག་བཀབ་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་ས་ཐག་རིང་སར་འགྲོ་འགྲུལ་འབད་ནི་དང་དེ་ལས་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་ཚེས་3་ལྷག་པའི་ངོ་མམ་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟང་རུང་ཏེ་དྲང་སྲོང་ཡོན་དགོངས་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་རྐྱབ་ནི་ཁྱིམ་གསར་པའི་ནང་ལུ་འཛུལ་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་དང་ཨ་ལུ་ས་ཁའི་ཕྱི་ཁར་བཏོན་ནི་དང་རྩིས་སྟོན་འབད་ནི་ཀླུ་མཆོད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་གཟིགས་གནང་ཟེར་ཞུ་ནི་དང་གཅིག་ཁར་ཏེ་ད་ལྟོ་གནས་ཚུལ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་ས་གཏེར་བཟོ་རིགཔ་གཉིས་དང་ས་ཁམས་ཁྱད་ཆོས་གཉིས་ཉེན་སྲུང་འགོ་དཔོན་གཅིག་ཌི་ཊི་ཨེཆ་འཕྲུལ་ཆས་ལག་ལེན་པ་གསུམ་དང་དེད་གཡོགཔ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བདུན་པའི་སྤྱི་ཚེས་20་གི་ནང་འཁོད་ཚུད་གནང་ཟེར་ཨིན་མས། རང་སོའི་ཞུ་ཡིག་ཚུ་རྒྱལ་ཁམས་ས་གཏེར་ལས་འཛིན་ཚད་ཀྱི་ཡོངས་འབྲེལ་འཆར་སྒོ་ནང་ལུ་ཡོད་པའི་གི་འབྲེལ་མཐུད་thegateway.bt/index གི་ཐོག་ལས་ཡང་ཚུད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་77319381་དང་17488774་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་PCI DSS དང་ISO 27001 certification འགོ་འདྲེན་འཐབ་ནི་གི་དོན་ལུ་ཨོ་ཌི་ཊིང་ཕརམ་གླ་ཁར་ལེན་ནིའི་རིན་བསྡུར་བཙུགས་ས་དེ་སྤྱི་ཟླ་བདུན་པའི་སྤྱི་ཚེས་12་ཚུན་ཕར་འགྱངས་འབད་ཡི་ཟེར་ཨིན་མས། དེ་གི་དོན་ལུ་རིན་བསྡུར་ཡིག་ཆ་ཚུ་དྲོ་པ་ཆུ་ཚོད་11་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་དང་སྐར་མ་30་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2323་111་དང་ཐད་ཀར་ཨང་1་ཀླད་ཀོར་2་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ལུ་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011་ཅན་མའི་དགོངས་དོན་དང་འཁྲིལ་ངན་ལྷད་དང་འབྲེལ་བའི་གནས་ལས་བརྟེན་ཆོག་ཐམ་ཨང་གྲངས་2་ཀླད་ཀོར་1 10900 ཅན་མ་ཆགས་མི་བི་ཨེམ་ཧའི་རིང་དང་ཆོག་ཐམ་ཨང་2009242ཅན་མ་ཆགས་མི་རིན་སྤུངས་བིལ་ཌརསི་དེ་བཟུམ་སྦེ་ར་ཆོག་ཐམ་ཨང་2008437ཅན་མ་ཆགས་མི་ཀིས་མཱཊ་ཀོན་སི་ཊརཀ་ཤཱན་དེ་ལས་ཆོག་ཐམ་ཨང་5008472ཅན་མ་ཆགས་མི་སངས་རྒྱས་ཨེལ་ཀོན་སི་ཊརཀ་ཤཱན་ཚུ་དེ་འཕྲོ་ལས་ཆ་མེད་བཏངམ་ཨིན་ཟེར་ཨིན་མས། ཨིན་རུང་ཆོག་ཐམ་དེ་གི་ཐོག་ལུ་ཁྱབ་བསྒྲགས་དེ་མ་བཏང་མི་ཧེ་མ་ལས་ལཱ་ཚུ་འབད་དེ་ཡོད་པ་ཅིན་དེ་ཚུ་འབད་ཆོག་ནི་ཨིན་རུང་ད་ལས་ཕར་མི་མང་གི་ལས་སྡེ་དང་མཉམ་ཚོང་འབྲེལ་དང་གཞན་མི་ལཱ་གི་རིམ་པ་ག་ནི་ཡང་འབད་མི་ཆོག་ཟེར་ཨིན་མས། དེ་འབདཝ་ལས་གོང་འཁོད་མི་ངོམ་ཚུ་ཁྲིམས་ཀྱི་བྱ་སྒོའི་རིམ་པ་མཇུག་བསྡུ་ནི་དང་ཡང་ན་ལྷན་ཚོགས་ཀྱི་ཁ་ཐུག་ལས་བཀའ་རྒྱ་མ་བཏང་ཚུན་འབྲེལ་ཡོད་ལཱ་ཚུ་ནང་ལུ་འབྲེལ་གཏོགས་འབད་ནི་མེད་ཟེར་ཁྱབ་བསྒྲགས་འབདཝ་ཨིན་མས། རང་ཟླ་ལྔ་པའི་27ལས་རང་ཟླ་དྲུག་པའི་ཚེས་4ཚུན་ཐིམ་ཕུག་རྗེས་དྲན་མཆོད་རྟེན་ནང་ལུ་སྦེ་འབྲུག་བསམ་གྲུབ་ཆོས་གླིང་དགེ་འདུན་སློབ་གྲྭའི་འགོ་འདྲེན་ཐོག་ལས་འཛམ་གླིང་ཞི་བདེ་དང་འབྲུག་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་ཤེར་སྙིང་བདུད་བཟློག་དང་གདུགས་དཀར་བཟློག་པ་དེ་ལས་ལོ་འཁོར་12ཀྱི་སྐུ་རིམ་ཚུ་དྲོ་པ་ཆུ་ཚོད་6ལས་ཕྱི་རུ་ཆུ་ཚོད་6ཚུན་སྒྲུབ་གནང་དོ་ཡོདཔ་ལས་དད་མོས་ཅན་གྱི་མི་སེར་ཡོངས་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17310699དང་17662005ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཕྱི་བཞི་བསམ་གཏན་ཆོས་གླིང་འགན་འཛིན་གྲྭ་ཚང་གིས་གསལ་བསྒྲགས་འབད་མི་ནང་ལུ་སྤྱིར་རྒྱལ་ཁབ་ཀྱི་སྐུ་རིམ་དང་ལྷག་པར་དུ་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་དང་སྐྱབས་རྗེ་རིན་པོ་ཆེས་གཙོས་པའི་བླ་སྤྲུལ་དགེ་བའི་བཤེས་གཉེན་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རང་ཟླ་དྲུག་པའི་ཚེས་4ལས་7ཚུན་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་ཚོགས་གནང་ནི་དང་ཚེས་8ལུ་རྡོ་རྗེ་སློབ་དཔོན་མཆོག་བྱོན་ཏེ་སྒྲོལ་མའི་ལྗགས་ལུང་དང་བཀའ་དབང་གནང་སྟེ་གྲོལ་གནང་ནི་ཨིནམ་ལས་དད་ལྡན་ཡོངས་ཐུགས་སྨོན་གནང་མ་བྱོན་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁག་ཚུ་ནང་ལས་ཇོ་བདག་ཚུ་གིས་རྒྱུ་དངོས་དབང་བཟུང་འབད་དེ་ཡོད་མི་ཚུ་མགྱོགས་པ་ར་གོང་ཚད་འགྲན་བསྡུར་ཐོག་ལས་བཙོང་ནི་གི་དུས་ཚོད་སྒྲིག་སྟེ་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཇོ་བདག་ཚུ་གིས་རང་སོའི་རྒྱུ་དངོས་ཚུ་གོང་ཚད་འགྲན་བསྡུར་ཐོག་བཙོང་ནི་ལས་བཀག་ཐབས་ལུ་སྐྱིན་འགྲུལ་ཚུ་མ་བཏབ་པར་ལུས་ཡོད་པ་ཅིན་སྤྱི་ཟླ་བདུན་པའི་སྤྱི་ཚེས་15གི་ནང་འཁོད་བཏབ་གནང་ཟེར་ཨིན་མས། རྒྱུ་དངོས་ཁ་གསལ་སྐོར་www.bdb.bt ནང་ལུ་གཟིགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1792043དང་1710900དེ་ལས་77165197དེ་བཟུམ་སྦེ་ཡིག་ཚང་གི་དུས་ཚོད་ཁར་ཁྲིམས་དོན་སྡེ་ཚན་ནང་ལུ་བྱོན་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་ད་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རིལ་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་མས། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ནངས་པ་ཏེ་ང་བཅས་ར་དབང་འདུས་དང་ཏེ་སྤུ་ན་ཁ་རྫོང་ཁག་ནང་ལས་ཕར་ཏེ་ང་བཅས་ར་ཕགཔ་གི་ནད་ཏེ་African Swine Fever ཟེར་ཏེ་དེ་སྦེ་ཞུ་སླབ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དེ་ཚུ་ད་རིས་ནངས་པ་ང་བཅས་ར་རྒྱལ་ཁབ་ནང་ལུ་ཏེ་ཕག་ནད་འདི་ཐོན་ཏེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་དོན་ཚན་འདི་གུ་ཏེ་ང་བཅས་ཀྱིས་ནཱ་ལས་མར་ད་རིས་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་ཏེ་ནཱ་ལས་མར་ཕུལ་ཏེ་གིས་སྦེ་ཏེ་དྲི་ལན་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ཏེ་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་བྱོན་གནང་མི་འདི་ཏེ་རྒྱལ་ཡོངས་སྒོ་ནོར་གསོ་བའི་ལྟེ་བ་ནང་ལས་ཏེ་དྲུང་འཚོ་སངས་རྒྱས་རིན་ཆེན་ནཱ་ལུ་ཡོད་ཟེར་ཞུ་ནི་ལགས། ད་དང་པ་ར་ནཱ་དྲུང་འཚོ་ལུ་ཏེ་དྲི་བ་ཚུ་ར་ཨ་ནི་ཞུ་དགོ་པས་ལགས། ཏེ་ད་རིས་ནངས་པ་ང་བཅས་ར་ཏེ་དབང་འདུས་དང་སྤུ་ན་ཁ་རྫོང་ཁག་ནང་ལས་ཕར་ཏེ་ང་བཅས་ར་ཏེ་ཕག་ནད་འདི་ཐོན་ཏེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ཀྱི་གནས་སྟངས་ཅིག་ག་དེ་སྦེ་ཨིན་ན་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་ལགས། ཐད་ཀར་དུ་དྲི་བ་གི་ལན་མ་ཞུ་བའི་ཧེ་མ་དང་པ་ར་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་ཏེ་ད་ད་རིས་སོ་ནམ་རིག་འཕེལ་གྱི་བརྙན་ཐུང་གི་ལས་རིམ་ནང་ལུ་ཏེ་ད་ག་ནི་བ་ཁག་ཆེ་བའི་གི་ཏེ་ད་ ཨེཕ་རི་ཀན་སུ་ཝའིན་ཕི་བར་ཕག་ནད་ཀྱི་སྐོར་ལས་ཏེ་ད་གོ་བ་བརྡ་སྤྲོད་ཙམ་ཏེ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ལགས་སོ། ཏེ་གཉིས་པ་ར་ཏེ་ང་བཅས་ར་བརྙན་ཐུང་གི་རྒྱང་མཐོང་གཟིགས་བཞུགས་མི་འབྲུག་གི་མི་སེར་ཆེ་འབྲིང་ཆུང་གསུམ་ག་ར་ལུ་ཏེ་ངེའི་ཁ་ཐུག་ལས་ཕྱི་རུ་བདེ་ལེགས་དང་བཅསཔ་ཏེ་གཟིགས་པ་ལེགས་སོ་ཟེར་ཞུ་གེ་ལགས། ལགས་སོ། ཏེ་ད་ལྟོ་གི་གནས་སྟངས་ཞུ་དགོཔ་ཅིག་འབད་བ་ཅིན་ཏེ་ད་ལྟོ་ཏེ་ནད་གཞི་འདི་ས་ཁོངས་གཉིས་ནང་ཐོན་ཏེ་ཡོད་ཟེར་ལགས། ཏེ་སྤུ་ན་ཁ་ལུ་འབད་བ་ཅིན་ཡར་དཀར་སྦི་ས་ལུ། ཏེ་དབང་འདུས་ལུ་འབད་བ་ཅིན་མར་དཀར་མེ་ཆུ་ལུ་ལགས། ཏེ་ཨ་ནི་ཐོན་ཏེ་ཏེ་ད་ལྟོ་འབད་བ་ཅིན་ཞག་གྲངས་ལྔ་དྲུག་དེ་ཅིག་ཡར་སོ་ཡི་ལགས། ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ར་སྒོ་ནོར་ལས་ཁུངས་དང་ཏེ་ད་འབྲེལ་བ་ཡོད་པའི་ཡིག་ཚང་ཚུ་གི་ཁ་ཐུག་ལས་སྦེ་ཏེ་ཚོད་འཛིན་འབད་དེ་ཏེ་ད་ལྟོ་ཚོད་འཛིན་འབད་དེ་ར་ཡོད། ཏེ་གཞན་ས་ཁོངས་ཚུ་ནང་ལས་མ་ཐོན་པར་ཡོད་ཟེར་ཞུ་ནི་ལགས། ལགས་ལགས། ད་ཨེཕ་རི་ཀན་སུ་ཝའིན་ཕི་བར་ཟེར་འདི་ནང་ལུ་ད་ང་བཅས་ར་གི་ད་ཕག་པའི་གི་ནད་ཨིན་མས་ལགས། ཕག་ནད་འདི་ད་ག་ཅི་ག་ཅི་བཟུམ་ཅིག་ལུ་ད་ང་བཅས་ཀྱི་ད་སྤྱིར་བཏང་འདི་ཨ་རྟག་གི་ད་ང་བཅས་ར་སྒོ་ནོར་སེམས་ཅན་འདི་ཚུ་གིས་ཐོབ་པའི་གི་ནད་ཨིན་ན། ཡང་ཅིན་འདི་སེམས་ཅན་གཅིག་ལུ་ཕགཔ་རྐྱངམ་གཅིག་ལུ་ཐོབ་པའི་གི་ནད་ཅིག་ཨིན་ན་ཟེར་བའི་གི་ཅིག་ཨིན་ན། ལགས། ད་ཨེཕ་རི་ཀན་སུ་ཝའིན་ཕི་བར་ཟེར་ད་ང་བཅས་ར་མིང་གི་རྗེས་དྲན་འདི་བལྟ་བ་ཅིན་སུ་ཝའིན་ཟེར་མི་འདི་ཕགཔ་གི་རིགས་ལུ་རྐྱངམ་གཅིག་ཨིན་ལགས། ད་ཨ་ནི་འབད་ནི་དེ་གིས་ཏེ་ནད་གཞི་འདི་ཏེ་ང་བཅས་ར་གཡུས་ཕག་དང་རི་ཕག་གཉིས་ལུ་རྐྱངམ་གཅིག་ཐོབ་ཟེར་ཞུ་ནི་ལགས། དེ་དང་འབྲེལ་བ་ཡོད་པའི་གི་ཕགཔ་གི་བཟའ་ཚང་ཟེར་རུང་ཕེ་མི་ལི་ཨོཕ་སུ་ཝའིན་ཟེར་ཨ་ནི་གི་སེམས་ཅན་ཚུ་ལུ་ཐོབ་ཟེར་ལགས། ལགས། ཏེ་ནད་གཞི་འདི་ག་ཅི་སྦེ་གནམ་མེད་ས་མེད་རྩིས་ད་བཏང་དགོཔ་སྨོ་ཟེར་བ་ཅིན་གནམ་མེད་ས་མེད་ཚབས་ཆེན་གྱི་ནད་གཞི་ཅིག་ཨིན་ལགས། ལགས། ད་དཔྱེ་སྦེ་ག་དེམ་ཅིག་སྦེ་ཏེ་ཕགཔ་གསོ་ཁང་ཅིག་ནང་ལུ་ཕགཔ་10འདུག། ཏེ་འདི་ནང་ལུ་ནད་གཞི་ཨེཕ་རི་ཀན་སུ་ཝའིན་ཕི་བར་འདི་ཐོབ་ཚུགས་པ་ཅིན་ཏེ་10ནང་ལས་10འདི་ར་ན་ཏེ་90%དེ་ཅིག་ཤི་རྐྱེན་འབྱུང་ཟེར་ལགས། ལགས། ད་ཨ་ནི་འབད་ནི་དེ་གིས་ཏེ་རྩིས་ད་བཏང་དགོ་མི་གི་ཏེ་གནད་དོན་འདི་འདི་ཨིན་ཟེར་ཞུ་ནི། ལགས། ད་འདི་གི་ད་ང་བཅས་ར་ནད་རྟགས་འདི་ཚུ་ལགས། ད་ཕག་ནད་འདི་གི་ནད་རྟགས་འདི་ཚུ་ག་ཅི་ག་ཅི་བཟུམ་ཅིག་ར་སྟོན་འོང་ལགས། ད་ཨ་ནི་ཧེ་མ་འབད་བ་ཅིན་གནམ་མེད་ས་མེད་ཚབས་ཆེན་གྱི་ནད་གཞི་ཅིག་འབད་ནི་དེ་གིས་ལགས། ཏེ་ད་ཕགཔ་འདི་ནད་གཞི་ཐོབ་ཅིན་ཏེ་གནམ་མེད་ས་མེད་ཚབས་ཆེན་སྦེ་ན་ཏེ་ཤི་ནི་གི་གྱངས་ཁ་ཡང་མང་སུ་ཅིག་སྦེ་ཏེ་དུས་ཡུན་ཐུང་ཀུ་ཅིག་ནང་ལུ་ཏེ་ཤི་འོང་ཟེར་ཞུ་ནི་ལགས། ལགས། ཏེ་ད་རེས་ནངས་པ་ཏེ་དེའི་འགྱུར་བ་དང་བསྟུན་ཏེ་གི་ནད་འབུབ་ཀྱི་འགྱུར་བ་དང་བསྟུན་ཏེ་གི་ཨ་ཙི་ཙི་less virulent virus ཟེར་ཏེ་ནད་འབུབ་ཨ་ཙི་ཙི་ཤུགས་མར་ཕབ་མི་གི་འདུག། ཏེ་ཨིན་དེ་འབད་ཟེར་ཅི་རུང་ནད་རྟགས་འདི་ཏེ་སྤྱིར་བཏང་ལུ་ཏེ་པགས་ཀོ་ཚུ་དམརཔོ་འགྱུར་ནི། དྲེག་པ་རྐྱབ་ནི། ཏེ་ཟ་ཁམས་བཀག་ནི། ཏེ་ད་ཆབ་གསང་རེ་བཤལ། ཏེ་ད་དུས་ཡུན་ཐུང་ཀུ་ཅིག་ནང་ཤི་རྐྱེན་འབྱུང་ནི་ཚུ་ཨིན་ཟེར་ཞུ་ནི། ལགས་ལགས། ད་ག་དེ་སྦེ་འབོཝ་སྨོ་ལགས། ད་འདི་ང་བཅས་ར་ད་ཨེཕ་རི་ཀན་སུ་ཝའིན་ཕི་བར་འདི་ལགས། ད་ཕག་ནད་འདི་ད་གཅིག་གིས་གཅིག་ལུ་ཕགཔ་ནང་དོ་ནང་ལུ་ག་དེ་སྦེ་འབོཝ་སྨོ་ལགས། ལགས། ད་ཨ་ནི་འབོ་ཐངས་འདི་ཏེ་གཙོ་བོ་ར་ནད་འབུབ་ལས་བརྟེན་ཏེ་འབྱུང་མི་གི་ནད་གཞི་ཅིག་འབད་ནི་དེ་གིས་ལགས། ཏེ་གཅིག་གིས་གཅིག་ལས་ཕགཔ་ན་མི་ཅིག་ལས་ཏེ་མ་ན་མི་གུ་ནད་འབུབ་འདི་ཏེ་འབྲེལ་བ་གི་ཐོག་ལས་ཀོན་ཊེཀཊ་ཟེར་ཨ་ནི་སྦེ་འབོ་ནི་གི་ཅིག་ཡོད་ལགས། ལགས། ཏེ་ཕགཔ་ན་མི་ཅིག་ལས་མ་ན་མི་གུ་གཅིག་ཁར་བཞག་འབདཝ་ད་ལུ་ཏེ་གཉིས་པ་འབདཝ་ད་ལུ་ཏེ་ཕགཔ་ན་སྟེ་ཡོད་མི་གི་ས་ཁོངས་ནང་ལས་ཏེ་སྣུམ་འཁོར་རྒྱུག། ཏེ་ཕགཔ་གི་གསོ་ཁང་གི་ཅ་ཆས་ཚུ་འབག། ཏེ་སྣུམ་འཁོར་དང་བཞེས་སྒོ་ཏེ་ཕགཔ་གསོ་སྐྱོང་འཐབ་ད་ལུ་ཅ་ཆས་ཚུ་ཕར་ཚུར་འབག། ཏེ་སྐྱེལ་འདྲེན་འབད་ཕགཔ་ནད་གཞི་ཡོད་མི་གི་གསོ་ཁང་ཅིག་ནང་ལས་མེད་མི་གི་གསོ་ཁང་ནང་ལུ་རྒྱུག་ད་ལུ་ཏེ་ནད་གཞི་ནད་འབུབ་འདི་ཨ་ནི་སྦེ་འབག་པས་ལགས། ཏེ་གཅིག་གསུམ་པ་ནད་འབུབ་འདི་གནམ་མེད་ས་མེད་ས་ཁྲ་ཡོད་མི་གི་ནད་འབུབ་ལགས། ས་ཁྲ་ཟེར་སླབ་ད་ལུ་གཞན་མི་ནད་འབུབ་ཚུ་འདི་ཏེ་མགྱོགས་པ་ར་ཏེ་ཉིནམ་ནང་ཨ་ཙི་ཙི་སྡོད་པ་ཅིན་ཏེ་ནུས་པ་མེད་པར་ཏེ་ནད་གཞི་ཕར་གནོདཔ་བཀལ་ཚུགས་པའི་གི་ནུས་པ་མེད་པར་འགྱུར་བས་ལགས། ཏེ་ཨིན་དེ་འབད་ཟེར་ཅི་རུང་ཨེཕ་རི་ཀན་སུ་ཝའིན་ཕི་བར་གྱི་ཐོག་ཁར་ལྷོདཔ་ད་ལུ་ནད་འབུབ་འདི་ང་བཅས་ར་ཤ་ཐེག་སྒྲོམ་ནང་བཙུགས་ཏེ་བཞག་པ་ཅིན་ཧ་ལམ་ལོ་ངོ་གསུམ་དེ་ཅིག་ཏེ་ནད་འབུབ་འདི་མ་ཤི་བར་སྡོད་ཚུགས། དེ་བཟུམ་སྦེ་ང་བཅས་ར་ཁེགས་སྒྲོམ་ནང་མེན་པར་ཏེ་སྤྱིར་བཏང་གི་དྲོད་ཚད་ནང་བཞག་སྟེ་འབད་བ་ཅིན་ཧ་ལམ་ཟླ་ངོ་གསུམ་གསུམ་བཞི་བཞི་སྦེ་སྡོད་ཚུགས་པའི་ནད་འབུབ་ཅིག་ཨིན་ལགས། ཨ་ནི་འབད་ནི་དེ་གིས་ཏེ་ཕར་ཚུར་སྣུམ་འཁོར་རྐྱངམ་ཅིག་མེན། ཏེ་ང་བཅས་ར་མི་ཅིག་འབད་བ་ཅིན་ནཱ་གི་ཕགཔ་གསོ་སྐྱོང་ཁང་ནང་ལུ་ཕགཔ་ན་སྟེ་ཡོད། ཏེ་ནཱ་གིས་སྦེ་ཏེ་ཕར་ཕགཔ་དང་འབྲེལ་བ་འབད་དེ་ངེའི་ཕགཔ་གསོ་སྐྱོང་ཁང་ནང་འོངམ་ད་ལུ་མི་གི་ལས་བརྟེན་ཏེ་འབོ་ནི་གི་ཏེ་ཨ་ནི་བཟུམ་གོ་སྐབས་ཡོད། ཉེན་ཁ་ཡོད་ཟེར། ཏེ་ད་རིས་ཏེ་ང་བཅས་ར་དབང་འདུས་དང་སྤུ་ན་ཁ་རྫོང་ཁག་ནང་ལས་ཕར་ཏེ་ང་བཅས་ར་གི་ཕག་ནད་ཐོན་མི་འདི་ག་ཅི་ལས་བརྟེན་ཏེ་བྱུང་བྱུངམ་བཟུམ་ཅིག་འདུག་ལགས། ནཱ་བུ་གི་ཁ་ཐུག་ལས་འདི་ནང་ལུ་ད་ལེགས་ཤོམ་སྦེ་ར་ཏེ་དབྱེ་ཞིབ་འདི་ཚུ་འབད་དེ་གིས་སྦེ་ཟེར་ཟེར་འོང་ལགས། ད་ཨ་ནི་འབདཝ་ད་ལུ་ག་ཅི་ལས་བརྟེན་ཏེ་གིས་སྦེ་ཏེ་ནད་འདི་ཐོབ་དོ་བཟུམ་ཅིག་མཐོང་ལགས། དང་པ་ར་ཏེ་ང་བཅས་ཧེ་མ་གི་གནས་ཚད་ནང་འབད་བ་ཅིན་ཕག་ནད་ཨེཕ་རི་ཀན་སུ་ཝའིན་ཕི་བར་འདི་མངམ་ར་མར་རྒྱ་མཚམས་དང་འདི་ལགས། ཨ་ནཱ་ཐོན་ཏེ་ཡོད་ཟེར་ཞུ་ནི་ལགས། དེ་ག་ཏེ་གནམ་མེད་ས་མེད་ཚ་གྱང་ཅིག་ཡང་མ་ལང་ལགས། ཏེ་ག་ཅི་སྨོ་ཟེར་བ་ཅིན་ད་མར་རྒྱ་མཚམས་དང་འདི་ཚུ་རྒྱ་གར་གྱི་ས་ཁོངས་ནང་འདི་གནམ་མེད་ས་མེད་མངམ་སྦེ་དར་ཁྱབ་འགྱོ། ཨ་ནི་འབདན་ད་ཨ་ནི་རྒྱུ་མཚན་དེ་ལས་བརྟེན་ཏེ་གིས་ཏེ་ཚུལ་མིན་གྱི་ཐོག་ལས་ཤ་ཉོ་ཅ་ལ་ཚུ་ཡང་མར་སྐྱེལཝ་ད་ལུ་ཐོན་དོ་འདྲས་ཟེར་མནོ་ཡི་ལགས། ཏེ་ད་ལྟོ་ནཱ་སྤུ་ན་ཁ་དང་དབང་འདུས་ནང་ལུ་ཐོན་འབདཝ་ད་ལུ་ང་བཅས་ར་ནང་འཁོད་ཀྱི་རྫོང་ཁག་ཚུ་འབད་ནི་དེ་གིས་ཏེ་གནམ་མེད་ས་མེད་ཚ་གྱང་སྦོམ་སྦེ་ཕོག་སྟེ་ཡོད་ལགས། ཏེ་ཨ་ནི་དབྱེ་ཞིབ་ཅིག་འབད་བལྟཝ་ད་ལུ་ཏེ་ད་ལྟོ་ཏོག་ཏོ་རེ་རེ་སྦེ་འདི་ཨིན་མས་ཟེར་འདི་ང་བཅས་སླབ་ཚུགས་པར་གནམ་མེད་ས་མེད་ལཱ་ཁག་འདུག། ཏེ་ཨིན་ནི་འབད་ཟེར་ཅི་རུང་ཏེ་ཕར་ ཁོང་ར་གིས་ཕགཔ་གསོ་སྐྱོང་ཁང་ནང་ལུ་གསོ་སྐྱོང་འཐབ་མི་ཚུ་གི་བྱ་སྒོའི་རིམ་པ་ཚུ་དབྱེ་ཞིབ་འབད་བལྟཝ་ད་ལུ་ཏེ་མངམ་ར་ཏེ་བཞེས་སྒོ་ཕགཔ་གི་བཞེས་སྒོ་ཚུ་མངམ་ར་ཟ་ཁང་གི་ཧན་ཇུ་ཚུ་ཏེ་ཨ་ནི་བྱིན་ནུག་ཟེར་ཞུ་ནི་ལགས། ཏེ་རྒྱུ་མཚན་དེ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གི་ད་ལྟོ་སྐབས་སུ་བབ་པ་གི་དོགས་པ་ཅིག་འདི་ཏེ་ད་ཨ་ནི་ལས་བརྟེན་ཏེ་མེན་ན་ཟེར་ལགས། བཞེས་སྒོ་ཧན་ཇུ་བྱིན། ཏེ་བཞེས་སྒོ་ཧན་ཇུ་འདི་ཏེ་ཟ་ཁང་དང་ཨ་ནི་ཚུ་ནང་འབད་བ་ཕགཔ་ཤ་དང་ཕགཔ་ཤ་ཆུ་ཆུ་གི་ཆུ་དྲེག་པ་ཚུ་ག་ར་ཨ་ནི་བསྡུ་ལེན་འབད་དེ་གིས་ཕགཔ་ལུ་སྤྲོད་འབདཝ་ད་ལུ་ཕགཔ་ལུ་བྱིན་འབདཝ་ད་ལུ་ཏེ་ནད་གཞི་འདི་དེ་ལས་སྦོམ་སྦོམ་མེན་ན་ཟེར་བའི་གི་དོགས་པ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ལགས། ད་ང་བཅས་ར་གི་ད་ཨ་ནི་ཕགཔ་གི་ད་ནད་འདི་ཏེ་ང་བཅས་ར་གཞན་སེམས་ཅན་འདི་ཚུ་ལུ་ཡང་ཏེ་འབོ་འོང་ག་ཟེར་བའི་གི་ཡང་ཅིན་མི་འདི་ཚུ་ལུ་ཡང་འབོ་ནི་ཡོད་ག་ཟེར། ཏེ་ཡང་ཕགཔ་ནང་དོ་རྐྱངམ་ཅིག་འདི་དེ་སྦེ་ཨིན་ན་ཟེར་མི་ཅིག། ལགས། ད་ཨ་ནི་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཏེ་གཞན་མི་སེམས་ཅན་ཚུ་ལུ་འདི་མི་འབོ་ལགས། ཏེ་ང་བཅས་མི་ལུ་འབོ་འོང་ག་ཟེར་བ་ཅིན་མི་ལུ་ཡང་མི་འབོ་ལགས། ཏེ་ད་གོ་བ་ད་ལུ་འདི་ག་དེ་སྦེ་འགྱོ་དོ་ཟེར་བ་ཅིན་ད་ནད་གཞི་འདི་ཕགཔ་ལུ་རྐྱངམ་ཅིག་ཐོབ་སྟེ་མེན། ཏེ་མི་ལུ་མི་ཐོབ་པས། གཞན་མི་སེམས་ཅན་ལུ་མི་ཐོབ་པས། ག་ཅི་སྦེ་ནད་ར་རྩིས་བདའ་བཏང་དགོཔ་ཨིན་ན་ཟེར་བའི་གི་དྲི་བ་བཀོད་མི་ཡང་འདུག་པ་ལགས། ཨ་ནི་སྦེ་ཞུ་ནི་སྦེ་ལགས། ཏེ་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་ཅིག་ཏེ་ང་བཅས་ར་འབྲུག་པའི་གི་བཞེས་སྒོ་ནང་ལུ་ཏེ་གནམ་མེད་ས་མེད་རྩིས་བདའ་བཏང་སྟེ་སྤྲོ་བ་བསྐྱེད་མི་འདི་ཕགཔ་ཤ་ཨིན་ལགས། ཏེ་དེ་གིས་སྦེ་ང་བཅས་ར་ནིའུ་ཊི་ཤི་ནཱལ་སེ་ཀིའུ་རི་ཊི་ཟེར་ཏེ་པྲོ་ཊིན་ཨ་ལུ་ཚུ་ཡར་སྦོམ་ད་ལུ་ཤ་དགོ་པས། ང་བཅས་མི་ཚུ་མི་རྒན་རྒས་ཚུ་ལུ་ཡང་ཤ་དགོ་པས། ཨ་ནི་འབདཝ་ད་ལུ་ང་བཅས་ར་རང་མགོ་རང་འདྲོངས་སྦེ་སྡོད་ནི་གི་དོན་ལུ་ཏེ་ཕགཔ་གསོ་སྐྱོང་འཐབ་སྟེ་ཕགཔ་གནམ་མེད་ས་མེད་དར་ཁྱབ་འགྱོ་བའི་བསྒང་སྦེ་འདུག་པ་ལགས། ཏེ་ནད་གཞི་འདི་གནམ་མེད་ས་མེད་ཚབས་ཆེན་ཅིག་འབད་ནི་དེ་གིས་གལ་སྲིད་ག་དེམ་ཅིག་སྦེ་བཀག་འཛིན་མ་འབད་བར་ཨ་རྟག་ཧ་ལུགས་སྦེ་ཐང་ཐང་སྦེ་བཞག་ད་པ་ཅིན་ཏེ་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་འབད་བ་ཅིན་ཕགཔ་གི་རློབ་ཧ་ལམ་33000་དེ་ཅིག་འདུག་ལགས། ཏེ་ཨ་ནི་ཚུ་ག་ར་མཇུག་བསྡུ་ནི་གི་ཉེན་ཁ་སྦོམ་སྦེ་ཡོད་ལགས། ཏེ་ཨ་ནི་སྦེ་མཇུག་བསྡུ་བའི་སྒང་ལས་ཏེ་ང་བཅས་ར་འཚོ་བ་ཕགཔ་ལུ་གསོ་སྟེ་སྡོད་མི་བརྟེན་ཏེ་སྡོད་མི་གི་མི་སེར་ཚུ་གྱོང་གུད་སྦོམ་སྦེ་ཕོག་འོང་ལགས། ཏེ་གཉིས་པ་ལུ་ཏེ་ང་བཅས་ར་ཕགཔ་ཤ་འདི་ནང་ན་ལས་ཐོན་ནི་མེད། ཏེ་ཕྱི་ཁ་ལས་ནང་འདྲེན་འབད་བའི་སྒང་ལས་ཏེ་ང་བཅས་ར་གཞུང་གི་མ་དངུལ་ཏེ་ཌོ་ལར་དང་ཨ་ནི་ཚུ་ཨིན་ཌི་ཡན་གྱི་རུ་པི་ཚུ་བཏང་འབདཝ་ད་དེ་གིས་གནམ་མེད་ས་མེད་གནོད་པ་སྦོམ་ཨིན། ཏེ་གསུམ་པ་ལུ་ང་བཅས་ར་ཕུཌ་ནིའུ་ཊི་ཤི་ནཱལ་སེ་ཀིའུ་རི་ཊི་ཏེ་མི་ཚུ་ཤ་ཟ་ནི་མེད། ཏེ་རང་གི་གཟུགས་ཁམས་ལུ་ཏེ་སྟབས་མ་བདེཝ་ཡང་ཐོན་ནི་གི་ཉེན་ཁ་ཡོད་ཟེར་ལགས། ཏེ་སྤྱིར་བཏང་ལུ་ད་རུང་རྩིས་བདའ་བཏང་དགོ་མི་ཅིག་འདི་ཏེ་ང་བཅས་ར་ད་ལྟོ་འདི་ཏེ་ནད་གཞི་འདི་འཕྲལ་འཕྲལ་འཕྲལ་སྦེ་ཐོན་མི་ནད་གཞི་རྐྱངམ་ཅིག་འབད་དོ་བ་ལགས། ཏེ་ཡུན་བརྟན་སྦེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཐོན་ཏེ་སྡོད་པ་ཅིན་ཕགཔ་གསོ་སྐྱོང་འཐབ་ད་ར་ནད་གཞི་འདི་ཐོན། ཏེ་ཨ་ནི་གིས་གྱོང་གུད་སྦོམ་སྦེ་ཕོག་ནི་གི་ཏེ་ཉེན་ཁ་སྦོམ་སྦེ་ཡོད་ཟེར་ལགས། ད་ཨ་ནི་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་ད་ཏེ་བྱ་སྦོམ་སྦེ་ར་ང་བཅས་ར་ཕགཔ་ཏེ་གསོ་སྐྱོང་འབད་མི་འདི་ཚུ་གི་དོན་ལས་འབད་བ་ཅིན་ཏེ་ད་རེས་ཨ་ནི་བཟུམ་མའི་གི་ད་ནད་གཞི་ཐོན་མི་གི་སྐབས་ལུ་ཁོང་ལུ་ནད་གཞི་འདི་ད་ང་བཅས་ར་འདི་མ་ཐོབ་ནི་གི་དོན་ལས་སྔོན་འགོག་གི་ཕྱག་ལཱ་འདི་ཚུ་ག་ཏེ་ག་ཅི་ག་ཅི་བཟུམ་ར་མཛད་དགོ་ལགས། ལགས། ད་ད་ཅི་ང་ཡང་རྩིས་བདའ་བཏང་དགོ་མི་ནང་ལུ་ཅིག་ཞུ་དགོཔ་བརྗེད་སོང་ལགས། ཏེ་གཞན་མི་ནད་གཞི་མངམ་ལུ་ར་ཏེ་ང་བཅས་སྔོན་འགོག་གི་སྨན་ཁབ་ཡོད་པས་ལགས། ཝེག་སིན་ཟེར། ལགས། ཏེ་ASF ནང་འབད་བ་ཅིན་ཨེཕ་རི་ཀན་སུའིན་ཕི་བར་ནང་འབད་བ་ཅིན་ཨ་ནི་སྔོན་འགོག་གི་ཏེ་སྨན་ཁབ་འདི་མེད་ཟེར་ལགས། གཅིག། ཏེ་གཉིས་པམ་འདི་ད་ང་བཅས་ཀྱིས་ག་དེ་སྦེ་བཀག་འཛིན་སྔོན་འགོག་གི་ཚད་འཛིན་འབད་ཚུགས་ག་ཟེར་བ་ཅིན་ཏེ་ཉེན་སྲུང་གི་ཕྱག་ལཱ་ཚུ་གནང་དགོ་ལགས། ཏེ་ཕགཔ་གསོཝ་ད་ལུ་ཏེ་ཕགཔ་གི་ཁྱིམ་འདི་སྒྲིང་སྒྲིང་ཅིག་སྦེ་ཏེ་གཞན་མི་ཕགཔ་རི་དྭགས་ཀྱི་ཕགཔ་ཡང་ཅིན་གཞན་མི་སེམས་ཅན་གཞན་མི་མི་ཚུ་གིས་འཛུལ་མ་ཚུགས་པའི་གི་ཏེ་ཕགཔ་གསོ་ཁང་བཟོ་སྟེ་སྦེ་ཏེ་ཨ་ནི་སྦེ་ལག་ལེན་འཐབ་དགོ་ཟེར་ལགས། ཏེ་དེ་གིས་ཡང་མ་དོ་བར་ཏེ་ཕགཔ་གསོ་ཁང་འདི་ག་དེ་སྦེ་སྒྲིང་སྒྲིང་རྐྱབ་སྟེ་འབད་ས་ཅིག་རུང་ཏེ་ང་བཅས་ར་བྱ་སྒོ་གི་རིམ་པ་ཕགཔ་གསོ་མི་གི་ཏེ་ད་ལྟོ་གི་ཕར་སྤུ་ན་ཁ་དང་དབང་འདུས་ཀྱི་དཔྱེ་བཞག་སྟེ་འབད་བ་ཅིན་ཏེ་ཕགཔ་གི་ཁྱིམ་འདི་རོགས་ལེགས་ཤོམ་སྦེ་རྐྱབ་སྟེ་ཡོད་དེ་འབད་ས་ཅིག་རུང་ལྟོ་འདི་ཏེ་ཟ་ཁང་གི་ཧན་ཇུ་ཚུ་སྦང་སྟེ་ལེགས་ཤོམ་སྦེ་མ་བཙུགས་པར་བྱིན་པ་ཅིན་ཏེ་ནད་འབུབ་འདི་དེ་ལས་བརྟེན་ཏེ་འོང་ནི་ཉེན་ཁ་འདུག་པ། ཨ་ནི་འབད་ནི་དེ་གིས་གསོ་ཁང་རྐྱངམ་ཅིག་སྒྲིང་སྒྲིང་བཟོ་ནི་མེན་པར་ཏེ་འདི་དང་བསྟུན་ཏེ་སྦེ་གི་རང་གི་བྱ་བའི་རིམ་པ་ཏེ་ང་བཅས་ར་པྲོ་ཊོ་ཀོལ་དང་པྲོ་སི་ཇར་ཟེར་སླབ་མི་ལགས། ཨ་ནི་ཚུ་ང་བཅས་ར་གིས་མ་བཏུབ་ག་དེ་སྦེ་ཟེར་དགོ་སྨོ་ལགས། ད་ལྟོ་ཏེ་བྱ་སྒོའི་རིམ་པ་འདི་ཚུ་ཏེ་ད་རིས་ང་བཅས་ཀྱིས་ཕྲང་ཕྲང་ས་ར་ཏེ་ང་བཅས་ར་ཏེ་ཁོང་ཕགཔ་ཅིག་ཨིན་ཟེར་སེམས་ཅན་ཅིག་ཨིན་ཟེར་བའི་སྒང་ལས་དེ་ནང་ལུ་ཏེ་སྙིང་རྗེ་ཅིག་ཡང་ག་དེ་ཡང་མེདཔ་བཟུམ་ཅིག་སྦེ་ལྟོ་ལྷག་མཇུག་འདི་ཚུ་ག་ཅི་ཐོབ་ཅི་ང་བཅས་ཀྱིས་ཕར་ཏེ་ཕགཔ་ལུ་བྱིན་པའི་སྐབས་ལས་ད་ནད་གཞི་འདི་དེ་ལས་བརྟེན་ཏེ་ཡང་འབྱུངམ་ཨིན་མས་ལགས། ད་འབདཝ་ད་ལུ་གཞན་དེ་བཞིན་གྱིས་འབད་བ་ཅིན་ད་འདི་ང་བཅས་ར་གི་ཕགཔ་གསོ་སྐྱོང་ཁང་འདི་ཚུ་གི་ཁ་ཐུག་ལས་འབད་རུང་བཞེས་སྒོ་འདྲཝ་འདི་ཚུ་ག་ཅི་ག་ཅི་བཟུམ་ར་བྱིན་དགོ་ག། ལགས། འདི་ཚུ་གི་སྐོར་ལས། མ་པ་ཨ་ནི་བཞེས་སྒོ་གི་ཐད་ཁར་བཏང་ནི་འབད་བ་ཅིན་རབ་བྱུང་བ་ཅིན་མ་པ་ཉོ་ཚུགསཔ་ཏེ་ཏི་རུ་ར་མ་དངུལ་ར་ཡོད་འབད་བ་ཅིན་ང་བཅས་ཀརྨ་ཕིཌ་འདི་ཨ་ནི་སྦེ་རོགས་བཟོ་སྐྲུན་འབད་དེ་འདུག་ལགས། ད་ཀརྨ་ཕིཌ་འདྲཝ་ཏེ་གཞན་མི་ཕིཌ་ཡང་ལེ་ཤ་འདུག། ཏེ་ཨ་ནི་འདི་ཉོ་མ་ཚུགས་ཏེ་འབད་ས་ཅིག་རུང་ད་ཕགཔ་གི་ཧན་ཇུ་ཟ་ཁང་གི་ཧན་ཇུ་དང་ཐབ་ཚང་གི་ཧན་ཇུ་ཚུ་བྱིན་ཏེ་འབད་ས་ཅིག་རུང་མ་བྱིན་མི་ཧེ་མ་ལེགས་ཤོམ་སྦེ་བཙོ། བཙོཝ་ད་ལུ་འདི་འབུཔ་འདི་ཤིཝ་སྦེ་འདུག་པ། ད་ཨ་ནི་བཙོ་སྟེ་བྱིན་པ་ཅིན་ལེགས་ཤོམ་ཨིན་ལགས། ཏེ་གཅིག་ཨ་ནི་བཞེས་སྒོ་གི་ཁ་ཐུག་ལས་ལགས། ད་གཉིས་ང་བཅས་ར་ཕཱམ་ལགས་ད་གསོ་སྐྱོང་ཁང་གི་ཉེན་སྲུང་གི་ཐོག་ཁ་ལས་འབད་བ་ཅིན་ཏེ་མི་ག་ཧེ་འཛུལ་མ་བཅུག། སེམས་ཅན་དང་གཅིག་ཁར་འབྲེལ་བ་འཐབ་མ་བཅུག། ཏེ་རང་འབད་རུང་ཡང་ཕམ་གསོ་སྐྱོང་འཐབ་མི་འབད་རུང་ཡང་ཏེ་ནང་ན་འགྱོ་འབདཝ་ད་ལུ་ཆུ་ལམ་རེ་བཙུགས། ལགཔ་རེ་འཁྱུ། ཏེ་ནཱ་ཕམ་ནང་གི་ལཱ་ཚུ་འབད། ཏེ་ལོག་ཐོནམ་ད་ལུ་ད་རུང་ཆུ་ལམ་འདི་ཕྱིས་བཞག། ཏེ་ང་བཅས་ར་ཌིསི་ཨིན་ཕེཀ་ཊེནཊ་ཟེར་ཕུཊ་ཌིཔ། ལགས། ཏེ་ཨ་ནི་ཊེ་བཟུམ་ཅིག་བཙུགས། ཨ་ནཱ་ལུ་སྨན་བཏབ། ཏེ་རྐངམ་གུ་རྐངམ་དང་ལགཔ་ཚུ་འཁྱུ་ཡི་ཤེས། ཏེ་ལོག་ཕྱི་ཁར་ཐོནམ་ད་ཨ་ནི་སྦེ་ཐོན་འབད་བ་ཅིན་ནད་འབུབ་ཚུ་ཨ་ནི་གིས་བཀག་འཛིན་འབད་ཚུགས་པས་ལགས། ལགས། ད་ཨ་ནི་བཟུམ་གྱི་བྱ་སྒོའི་རིམ་པ་ཚུ་ང་བཅས་ར་ལུང་ཕྱོགས་ཀྱི་ཡིག་ཚང་སྒོ་ནོར་རྫོང་ཁག་གི་ཡིག་ཚང་རྒེད་འོག་གི་ཡིག་ཚང་གི་ཁ་ཐུག་ལས་གོ་བ་སྤྲོད་སྤྲོད་ས་ར་ཡོད་ཟེར་ཞུ་ནི་ལགས། ད་ད་རིས་འབད་ས་ང་བཅས་ར་ཏེ་ཕགཔ་གི་ནད་ཏེ་འདི་ནང་ལུ་ཨ་ཕི་རི་ཀན་ཏེ་སུ་ཝའིན་ཕི་བར་ཨིན་མས་ལགས། ཏེ་ཕགཔ་ལས་བརྟེན་ཏེ་གིས་སྦེ་དོ་རུང་ར་གཞན་ང་བཅས་ཀྱི་ད་ནད་གཞི་འདི་ཚུ་ཡང་ད་ཐོབ་ནི་གི་ཉེན་ཁ་ཡོད་ག་ལགས། ཡོད་ལགས། ད་ང་བཅས་ཨ་ནི་དང་གཅིག་མཚུངས་སྦེ་ར་ད་རུང་ནད་གཞི་ཅིག་ཀི་ལ་སི་ཀལ་སུ་ཝའིན་ཕི་བར་ཟེར་མི་ཅིག་ཡོད་ལགས། ལགས་ལགས། ཏེ་ཨ་ནི་མ་པ་གནམ་མེད་ས་མེད་ཅིག་ང་བཅས་ར་མི་ལུ་ཉེན་ཁ་ཡོད་པའི་གི་ནད་གཞི་འདི་མེན། ཏེ་ང་བཅས་ར་ནད་གཞི་ཕགཔ་ལས་བརྟེན་ཏེ་གིས་སྦེ་ཏེ་ཁོང་ར་ཕགཔ་ལུ་གནས་མི་གི་ནད་གཞི་གྱངས་ཁ་ཚད་མེདཔ་ཅིག་ཡོད། ལགས། ཏེ་དེ་དང་འདྲཝ་སྦེ་ང་བཅས་ར་མི་གུ་འབོ་མི་གི་ནད་གཞི་ཡོད་ལགས། དཔྱེ་འབད་བ་ཅིན་ང་བཅས་ར་ཊེཔ་ཝརམ་ཟེར་ཡོད་མས། ལགས། ཕགཔ་ཟེར་ཕགཔ་གི་ཤ་དང་ཨ་ནི་ཚུ་དང་ཨ་ནི་ཊེཔ་ཝརམ་གྱི་ཨེག་འདི་དེ་འོང་པ་ལགས། ལགས། ཨ་ནི་ཚུ་ཨ་ནི་ཚུ་འདི་ང་བཅས་མི་གུ་ཡང་འབོ་ཚུགས་ལགས། དེ་དང་འདྲཝ་སྦེ་ད་རུང་གཞན་མི་ནད་གཞི་ལེ་ཤ་ཡོད་ཟེར་ཞུ་ནི་ལགས། ལགས་སོ། ད་ད་རིས་ཨ་ནི་བཟུམ་མའི་གི་ད་ནད་གཞི་འདི་ཚུ་ཐོན་ཏེ་འབད་འབདཝ་ད་ལུ་ད་རིས་ཏེ་ང་བཅས་ར་ཏེ་སྒོ་ནོར་གསོ་བའི་ལྟེ་བ་གི་ཁ་ཐུག་ལས་ཕྱག་ལཱ་ཅིག་ག་དེ་སྦེ་མཛད་དོ་ལགས། འདི་ཚུ་ཏེ་ང་བཅས་ར་སྨན་ཁབ་བཙུགས་ནི་ཡོད་རུང་ཏེ་འདི་ཚུ་ཏེ་བཀག་འཛིན་གྱི་ཏེ་སྔོན་འགོག་གི་ཕྱག་ལཱ་མཛད་ནི་ཡོད་རུང་འདི་ཚུ་ག་ཅི་བཟུམ་ཅིག་ར་མཛད་དོ་ལགས། ལགས་ལགས། ད་ཨ་ནི་ད་ནད་གཞི་འདི་དང་པ་ང་བཅས་ར་འབྲུག་རྒྱལ་ཁབ་ནང་ལུ་གནམ་ལོ་2020ནང་ཐོན་ཡི་ལགས། ཨ་ནཱ་ལས་ཡར་འགོ་བཙུགས་ཞིནམ་ལས་ཏེ་ང་བཅས་ར་གི་ནད་གཞི་ཐོནམ་ད་ལུ་ཏེ་བཅའ་དུ་འཐབ་སྡོད་ནི་མེན་མ་དགོ་ནི་གི་དོན་ལུ་ཏེ་ང་བཅས་ར་གི་རིམ་པ་ guidelines, National African Swine Fever Prevention and Control Plan ཟེར་པི་ལཱན་ར་བཟོ་སྟེ་འཆར་གཞི་བརྩམས་ཏེ་གིས་ནད་གཞི་འདི་ཐོན་པ་ཅིན་འགོ་དང་པ་འདི་ག་ཅི་འབད་དགོཔ་ཨིན་ན། འབྲེལ་བ་ཡོད་པའི་ཡིག་ཚང་ག་དང་ག་ཨིན་ན། ཏེ་ཁོང་གི་འགན་ཁུར་ག་ཅི་ཨིན་ན་ག་ར་འདི་ནང་ལུ་གསལ་རི་རི་སྦེ་བཀོད་དེ་ཡོད་ཟེར་ལགས། ཏེ་ད་ལྟོ་ནད་གཞི་ཐོན་འབདཝ་ད་ལུ་ཏེ་ད་ལྟོ་གི་ནད་གཞི་ཨའུཊ་བྲེཀ་གཉིས་ཕར་སྤུ་ན་ཁ་དང་དབང་འདུས་ཀྱི་བརྩི་བ་ཅིན་ད་ཧ་ལམ་ང་བཅས་ར་འབྲུག་རྒྱལ་ཁབ་ནང་ལུ་ད་ཐེངས་23པ་ཨིན་མས་ལགས་ཨའུཊ་བྲེཀ། སོ་ཨ་ནི་འབདཝ་ད་ལུ་ང་བཅས་ཆ་རོགས་ཚུ་ལུ་ཏེ་སྦྱོང་བརྡར་ཚུ་གནམ་མེད་ས་མེད་ལེགས་ཤོམ་སྦེ་བྱིན། ཏེ་ཉམས་མྱོང་ཚུ་ཡང་ཐོབ་འབདཝ་ད་ལུ་གནམ་མེད་ས་མེད་བཅའ་དུ་འཐབ་སྟེ་གྲ་སྒྲིག་མེདཔ་སྦེ་ཏེ་མ་འགྱོ་ཟེར་ལགས། ཨིན་དེ་འབད་ས་ཅིག་རུང་ཏེ་གདོང་ལེན་ངོ་མ་འདི་ར་ཏེ་ང་བཅས་ར་མི་སེར་ཚུ་གི་རྒྱབ་སྐྱོར་ཏེ་ང་བཅས་ཀྱི་བྱ་སྒོའི་རིམ་པ་བརྩམས་ཏེ་བྱིན་མི་ཚུ་ལུ་གདོང་ལེན་འབད་དེ་གིས་ལག་ལེན་འཐབ་ནི་ཅིག། ལགས། ཏེ་ཨ་ནི་འདི་གདོང་ལེན་གནམ་མེད་ས་མེད་བྱུངམ་མས་ཟེར་ལགས། ད་ཨ་ནི་སྦེ་ཐོན་འབདཝ་ད་ལུ་ད་འདི་ང་བཅས་ར་གི་ལོ་ལྟར་བཞིན་དུ་ར་ཏེ་དེ་སྦེ་ད་ནད་གཞི་འདི་ཚུ་ཏེ་དེ་སྦེ་ར་ཐོནམ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཀྱི་ནད་གཞི་ཐོནམ་ད་རྐྱངམ་ཅིག་འདི་ནང་ལུ་ད་ང་བཅས་ར་ཏེ་སྒོ་ནོར་གསོ་བའི་ལྟེ་བ་གི་ཁ་ཐུག་ལས་འབད་རུང་འདི་ནང་ལུ་རྐྱངམ་ཅིག་ཕྱག་ལཱ་མཛད་ནི་མེན་མས། འབད་ཞིནམ་ལས་ད་ཡུན་བརྟན་གྱི་ཐོག་ལས་འདི་ཚུ་ག་དེ་ང་བཅས་ཀྱིས་བཀག་ཚུགས་ཚུགས་སྔོན་འགོག་གི་ཕྱག་ལཱ་འདི་ཚུ་འབད་ཚུགས་ཚུགས་འབད་བ་ཅིན་འདི་ཚུ་མཛད་དགོཔ་འདི་ཚུ་ཡང་མཐོངམ་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཡང་ག་དེ་སྦེ་ཅིག་མཛད་དོ་ག་ཟེར་མི་ཅིག་ལགས། ལགས་ལགས། ཨ་ནི་སྔོན་འགོག་གི་ཕྱག་ལཱ་ཚུ་འདི་ད་མཛདཔ་མཛད་ས་ར་ཡོད་ཟེར་ལགས། ལགས། འབདཝ་འབད་ས་ར་ཡོད་ཟེར་ལགས། དེ་ག་དེ་སྦེ་སྨོ་ཟེར་བ་ཅིན་གཅིག་ཏེ་ང་བཅས་ར་ནད་གཞི་འདི་ང་བཅས་ར་རྒྱལ་ཁབ་ནང་འོང་ནི་གི་ཉེན་ཁ་འདི་གཅིག་ཤ་ལས་བརྟེན་ཏེ་གིས་ལགས། ནང་འདྲེན་འཐབ་མི་གི་ཤ་ལས་བརྟེན་ཏེ་གིས། ནང་འདྲེན་འཐབ་མི་གི་ཤ་ལས་བརྟེན་ཏེ་གིས་ཉེན་ཁ་འདུག་ག་མིན་འདུག་ག་འདི་ང་བཅས་ར་ནད་གཞི་མེདཔ་ད་ར་ཏེ་ཤ་གི་དཔེ་ཚད་ཚུ་བསྡུ། ཏེ་ང་བཅས་ར་དཔེ་ཚད་འདི་བརྟག་དཔྱད་འབད་དོ་ཟེར་ལགས། ལགས། གཅིག། གཉིས་པམ་གྱི་ཐད་ཁར་ལྷོདཔ་ད་ལུ་ཏེ་ནད་གཞི་འདི་མེད་པར་སྡོདཔ་ད་ལུ་ང་བཅས་ར་འབྲེལ་བ་ཡོད་པའི་གི་ཡིག་ཚང་བབ་ཊ་ཨིན་མས་ལགས། ཏེ་གཉིས་པམ་འདི་ང་བཅས་ར་སྒོ་ནོར་གྱི་ཡིག་ཚང་རྫོང་ཁག་ནང་ལས་ཕར་སྒོ་ནོར་ཡིག་ཚང་དེ་ལས་རྒེད་འོག་གི་སྒོ་ནོར་ཡིག་ཚང་ཏེ་འགོ་དཔོན་ཚུ་གིས་ག་ར་གི་ཁ་ཐུག་ལས་གོ་བ་བརྡ་སྤྲོད་ཀྱི་ལས་རིམ། ལགས། ཏེ་ཕཱམ་འདི་གཞི་བཙུགས་འབདཝ་ད་ལུ་ག་ཅི་དགོཔ་ཨིན་ན། ག་དེ་སྦེ་གཞི་བཙུགས་འབད་དགོཔ་ཨིན་ན། ཏེ་གཉིས་པམ་ལུ་ཏེ་ནད་གཞི་མ་འོང་ནི་གི་དོན་ལུ་སྔོན་འགོག་གི་རིམ་པ་ཚུ་ག་དེ་སྦེ་ཨིན་ན། ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་ལྟོ་ཚུ་བྱིན་ཐངས་ཕགཔ་ལུ་ལྟོ་བྱིན་ཐངས་ག་དེ་སྦེ་ཨིན་ན། ཁྱིམ་བཟོ་ཐངས་ག་དེ་སྦེ་ཨིན་ན། ཏེ་ལཱ་འབད་ཐངས་ག་དེ་སྦེ་ཨིན་ན། ཨ་ནི་ཚུ་ག་ར་འཆར་གཞི་བརྩམས་ཏེ་ར་ཏེ་ད་སྔོན་འགོག་གི་རིམ་པ་ཚུ་ཨ་ནི་སྦེ་བརྩམས་ཏེ་ར་ཏེ་ལག་ལེན་འཐབ་དོ་ཟེར་ཞུ་ནི་ཨིན་ལགས། ལགས། ད་ད་ལྟོ་ནཱ་ཏེ་དྲུང་འཚོ་གི་ཁ་ཐུག་ལས་ཏེ་བརྟག་དཔྱད་ཀྱི་ལས་རིམ་གྱི་སྐོར་ལས་ཅིག་གསུངས་མི་འབདཝ་ད་ལུ་འདི་ནང་ལུ་ཅིག་ཞུ་དགོ་པས་ལགས། ད་ང་བཅས་ར་ད་རེས་མ་པ་ཏེ་བརྟག་དཔྱད་ཁང་འདི་ཏེ་ད་རེས་ང་བཅས་ར་ནཱ་ཐིམ་ཕུག་གསར་པའི་ཐང་ནང་ལུ་ཡོད་ལགས། ད་ཨ་ནི་འབདཝ་ད་ལུ་ད་བརྟག་དཔྱད་ཀྱི་ཁ་ཐུག་ལས་འབད་བ་ཅིན་འདི་ནང་ལུ་ག་དེ་སྦེ་ཅིག་མཛད་དོ་ལགས། ད་ང་བཅས་ར་གི་རྫོང་ཁག་ད་ཐེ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 ་ར་འདི་ནང་ལུ་བྱོན་འདི་ཚུ་བལྟ་དགོ་པས་ལགས། ནམ་ང་བཅས་ཀྱི་ད་ཕ་ནི་འདི་ཏེ་ཐོནམ་ཨིན་ན་འདི་ཚུ་མི་ཤེས་ནི་མས་པ་ལགས། ཨ་ནི་འབདཝ་ད་ལུ་ཐེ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 ་ར་བརྟག་དཔྱད་ཀྱི་ལས་རིམ་འདི་ཚུ་ཏེ་མཐའ་ཡས་མེད་པའི་རྫོང་ཁག་ནང་ལས་ཕར་བྱོན་འདི་ཚུ་ག་དེ་སྦེ་མཛད་དོ་ལགས། ལགས་ལགས། ད་ཨ་ནི་ང་བཅས་ནཱ་ལས་སྦེ་ད་རྫོང་ཁག་ཐེམ་ཐེ་ཁ་ལུ་འགྱོ་སྦེ་བརྟག་དཔྱད་འབད་དེ་བ་ཅིན་ཨ་ཙི་ཙི་ཁོམ་ཡང་མི་ཁོམ་ལགས། ལགས། ཏེ་གཉིས་པ་འདི་ཏེ་འདི་འབད་དགོཔ་ཅིག་མིན་འདུག། ག་ཅི་སྦེ་ཟེར་བ་ཅིན་ང་བཅས་ར་རྫོང་ཁག་21རྒེད་འོག་205ནང་ལུ་སྒོ་ནོར་གྱི་ཡིག་ཚང་ཡོད་ལགས། ལགས། ཏེ་དེ་ནང་ལུ་ཕགཔ་གསོ་སྐྱོང་འཐབ་ད་ལུ་ཏེ་ཕགཔ་གི་ནད་གཞི་ག་བཟུམ་ཨིན་མེན་ན་ཏེ་ ཁོང་ཚུ་གིས་ག་ར་གིས་མཁྱེན་ཟེར་ལགས། གལ་སྲིད་ག་དེམ་ཅིག་སྦེ་ཕག་གསོ་ཁང་ཅིག་ནང་ལུ་ནད་གཞི་ཨེཕ་རི་ཀན་སུའིན་ཕི་བར་དང་འབྲེལ་བ་ཡོད་པའི་གི་རྟགས་མཚན་བསྟན་ཏེ་འབད་བ་ཅིན་དེ་འཕྲལ་ལས་སྙན་ཞུ་ག་དེ་སྦེ་འབད་ནི་ཨིན་ན། དཔེ་ཚད་འདི་ག་གིས་བསྡུ་ལེན་འབད་ནི་ཨིན་ན། དེ་ཚུ་ག་ར་རིམ་པ་ཚུ་བྲིས་ཏེ་ཡོད་ཟེར་ཞུ་ནི། ད་ཨ་ནི་ཕགཔ་གསོ་སྐྱོང་ཁང་ནང་ལུ་ད་གསོ་སྐྱོང་འབད་མི་འདི་ཚུ་གི་ཁ་ཐུག་ལས་ད་ཕ་ནད་འདི་ཐོན་ནུག་ཟེར་མི་ཅིག་ཏེ་ཕགཔ་གུ་ཁོང་གིས་ག་དེ་སྦེ་ཅིག་ཤེས་ཚུགས་ལགས། ད་མ་པ་འདི་ད་ར་འདི་ནང་ལུ་ཕགཔ་དང་འབྲེལ་བ་ཅིག་ཏེ་འབད་དེ་སྦེ་གི་སྒང་ལས་ལ་ལུ་གིས་ཤེས་དོ་འོང་ལགས། ཨིན་རུང་ད་རེས་ཕགཔ་གསོ་སྐྱོང་ཁང་འདི་ཚུ་ཏེ་གསརཔ་ཐོན། ད་ཨ་ནི་འབདཝ་ད་ལུ་འདི་ཚུ་གིས་ཡང་ཏེ་ང་བཅས་ར་ཏེ་ནད་རྟགས་འདི་བསྟན་རུང་ར་ང་བཅས་ཀྱིས་ཏེ་མ་ཤེས་པར་ལུས་ནི་གི་ཉེན་ཁ་འདུག་པ་ལགས། ད་ཨ་ནི་འབདཝ་ད་ཏེ་ག་དེ་སྦེ་ཤེས་ཚུགས་ལགས་འདི་ཚུ། ལགས། ལགས། ད་ཨ་ནི་ཕགཔ་གི་ནད་གཞི་ལེ་ཤ་ཡོད་པའི་ནང་ལས་ད་ཨེཕ་རི་ཀན་སུའིན་ཕི་བར་འདི་ད་ཅི་ཞུ་དོ་བཟུམ་སྦེ་གནམ་མེད་ས་མེད་ཚབས་ཆེན་གྱི་ནད་གཞི་ཅིག་འབད་ནི་དེ་གིས་ལགས། ནཝ་ད་ཡང་མངམ་སྦེ་ན། ཤིཝ་ད་ཡང་མངམ་སྦེ་ཤི། ཨ་ནི་འབདཝ་ད་ར་ཏེ་ང་བཅས་ནི་ཚ་གྱང་ལང་འདྲོག་རྒྱུ་མཐའ་མེད་པ་ལགས། ལགས། ཏེ་ག་དེ་སྦེ་ག་ཅི་ལོ་ད་ག་དེ་སྦེ་ང་བཅས་ཀྱིས་ཕགཔ་གི་ནད་གཞི་སྐོར་ལས་མི་ཤེས་ཟེར་རུང་ཏེ་ཚབས་ཆེན་ནད་གཞི་ཨ་ནི་བཟུམ་སྦེ་ཐོན་པའི་བ་ལས་ཏེ་མི་མ་ཤེས་མི་ཚུ་གིས་ཏེ་འུར་སྒྲ་འཐབ་སྟེ་གི་སྦེ་ཏེ་འགྱོ་ས་འདི་ང་བཅས་ར་བཞུགས་ས་འདི་སྒོ་ནོར་གྱི་སྨན་ཁང་ནང་ར་འབད་ནི་དེ་གིས་ཏེ་སྒོ་ནོར་གྱི་སྨན་པ་ཚུ་འོངམ་ཅིག་བརྟག་དཔྱད་འབད་ཏེ་ནད་རྟགས་ལས་བརྟེན་ཏེ་གིས་བརྟག་དཔྱད་འབད་དཔེ་ཚད་བསྡུ་ཏེ་དཔེ་ཚད་འདི་ནཱ་བཏང་འབདཝ་ད་ཏེ་ཨ་ནི་སྦེ་ཤེས་ཚུགས་ཟེར་ཞུ་ནི་ཨིན། ལགས། ད་ཅི་དྲུང་འཚོ་གིས་གསུངས་མི་གུ་ཞུ་བ་ལགས། ཏེ་ད་ཅི་ང་བཅས་ར་ཏེ་ཨེཕ་རི་ཀན་སུའིན་ཕི་བར་དང་དེ་ལས་ཏེ་གཞན་ཡང་ང་བཅས་ར་ཕགཔ་ལས་བརྟེན་ཏེ་གིས་སྦེ་ད་ང་བཅས་ར་ཊེབ་ཝོརམ་འདི་ཚུ་ད་ཅི་ཏེ་ནཱ་དྲུང་འཚོ་གིས་གསུངས་དོ་བཟུམ་སྦེ་འདི་ཚུ་ང་བཅས་ར་གི་མི་འདི་ཚུ་གིས་ཏེ་ང་བཅས་ར་གིས་ཟ་བ་ཅིན་ད་འདི་ཚུ་ང་བཅས་ར་ཏེ་ཕོཝ་ནང་ལུ་ཟུལ། དེ་ལས་ང་བཅས་ར་ཕོཝ་ནང་ལུ་འབུ་འདི་ཚུ་ཏེ་དེ་སྦེ་ཐོབ་ཨིན་མས་ལགས། ནད་འདི་ཚུ་དེ་སྦེ་ཐོབ་ཨིན་མས། ཨ་ནི་འབདཝ་ད་ཕགཔ་ཤ་འདི་ཚུ་ང་བཅས་ག་དེ་སྦེ་ཚུ་བཙོ་སྟེ་གིས་སྦེ་ཟ་བ་ཅིན་འདི་ཚུ་འབུ་འདི་ཚུ་ཏེ་ཤི་ནི་གི་ཉེན་ཁ་ཡོད་ག་ལགས། གོ་སྐབས་ཅིག། དེ་ལས་ང་བཅས་ར་ནད་གཞི་འདི་ཏེ་བཀག་ཚུགས་ནི་མས་པ་ལགས། ད་ག་དེམ་ཅིག་སྦེ་ལེགས་ཤོམ་སྦེ་མ་བཙོ་བར་སྦེ་ཟ་བ་འབད་བ་ཅིན་དེ་ལས་ཐོབ་ཨིན་ན། འདི་ཚུ་ག་དེ་སྦེ་སྨོ་ལགས། ཨ་ནི་ཚུ་ཡང་གོ་བ་དང་འདི་ཅིག་ལེགས་ཤོམ་ཅིག་གསུང་ཚུགས་པ་ཅིན་ལགས། ཨིན་ལགས། ད་ང་བཅས་ནི་ཧེ་མ་ད་ང་བཅས་ཆུང་ཀུ་ཅིག་སྦེ་ཏེ་སློབ་གྲྭ་ཅིག་ལྟ་སྟེ་འབད་བ་ཅིན་ཏེ་ཕགཔ་རུང་ཨ་ནི་ཕགཔ་ཤ་བཙོང་ས་འགྱོ་རུང་ཏེ་ཕགཔ་གི་ནང་ལུ་གནམ་མེད་ས་མེད་ཕགཔ་གི་ཨ་ནི་ཊེབ་ཝོརམ་གྱི་སྒོང་རྡོག་ཚུ་མཐོང་ས་ཡོད་ལགས། ལགས། ཏེ་འདི་དང་འདྲཝ་སྦེ་ཏེ་ང་བཅས་སྨན་མ་ཟ་འབད་བ་ཅིན་ཏེ་ཆབ་གསང་ནང་ལས་ཅོང་འབུཔ་ཨིན་ན་ག་ཅི་ཨིན་ན་ཟེར་སླབ་ཊེབ་ཝོརམ་ཨ་ནི་ཚུ་ཐོན་གནམ་མེད་ས་མེད་ཏེ་འདི་ག་ཏེ་དར་ཁྱབ་ཁྱབ་སྤེལ་གནམ་མེད་ས་མེད་འགྱོ་སྟེ་ཡོད་པའི་གི་ནད་འབུཔ་ཅིག་ཨིན་པས། ཏེ་ཨིན་དེ་སྦེ་ཟེར་ཅི་རུང་ལེགས་ཤོམ་སྦེ་བཙོ། ཏེ་གསོ་བའི་ཁ་ཐུག་ལས་ཏེ་བསླབ་བྱ་ཚུ་ཕགཔ་ཤ་ཚུ་ལེགས་ཤོམ་སྦེ་བཙོ་བཟའ། ཏེ་ཨ་ནི་བཟུམ་གྱི་ཏེ་བྱ་བའི་རིམ་པ་ཚུ་ལེགས་ཤོམ་སྦེ་བརྩམས་སྦེ་ཏེ་ང་བཅས་མི་ཚུ་གིས་གདོང་ལེན་འབད་ཏེ་ཉམས་ལེན་ལག་ལེན་འཐབ་འབདཝ་ད་ལུ་ཏེ་ད་ལྟོ་ཏེ་ཊེབ་ཝོརམ་གྱི་ཨིན་སི་ཌེནསི་སླབ་མི་ལགས། ད་གནས་ཚད་འདི་གནམ་མེད་ས་མེད་མར་ཕབ་འགྱོ་སྟེ་ཡོད། དེ་དང་འདྲཝ་སྦེ་ར་ཏེ་གཞན་མི་ནད་གཞི་ཚུ་ཡང་ནད་འབུཔ་ཏེ་ཨེཕ་རི་ཀན་སུའིན་ཕི་བར་ཡང་ང་ད་ཅི་ཞུ་དོ་བཟུམ་སྦེ་ཕགཔ་ཤ་ཡོད་མི་གི་ཟ་ཁང་གི་ཧང་ཇུ་འདི་ལེགས་ཤོམ་སྦེ་བཙོ། ཏེ་ཕགཔ་གུ་བྱིན་ད་པ་ཅིན་ནད་འབུཔ་འདི་ཤི་འོང་པ་ལགས། ཏེ་ནད་གཞི་འདི་བཀག་འཛིན་འབད་ཚུགས་ཟེར་ཞུ་ནི་ལགས། ད་ཨ་ནི་ཨིན་མས་ལགས། ཅིག་འདི་ད་ད་རིས་ང་བཅས་ཀྱི་གནས་སྟངས་ཅིག་བལྟ་འབདཝ་ད་ལུ་ད་ང་བཅས་ར་གི་ཕ་ནད་འདི་མང་ཤོས་ཅིག་ཏེ་ས་མཚམས་ནང་ལས་ཕར་ཏེ་ཐོན་ནི་གི་ཏེ་ཉེན་ཁ་འདི་དེ་སྦེ་མཐོངམ་ཨིན་མས། ཨིན་རུང་ད་རིས་ཏེ་ང་བཅས་ར་དབང་འདུས་དང་སྤུ་ན་ཁ་ནང་ལུ་འགོ་དང་པ་འདི་ནང་ལས་ཐོན་སྦེ་འབདཝ་ད་ལུ་ད་རྣམ་རྟོག་ལངས་པའི་གི་གཞི་ཅིག་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ག་དེ་སྦེ་ཅིག་ཏེ་འདི་ནང་ལུ་ལྷོད་ལྷོདཔ་ཨིན་ན་ཟེར་ནཱ་བུ་གི་ཁ་ཐུག་ལས་མ་པ་འདི་ནང་ལུ་ཞིབ་དཔྱད་ཅིག་འབད་ད་ཞིབ་དཔྱད་འབད་མི་གུ་འདི་ཏེ་འདི་ནང་ལུ་ཐད་རི་བ་རི་ཨིན་མས་ཟེར་མི་འདི་བཀོད་དེ་གིས་སྦེ་མིན་འདུག་པ་ལགས། ཨིན་རུང་ད་ནཱ་ལས་ཕར་ཏེ་ཨ་ནི་བཟུམ་མའི་གི་ད་ས་མཚམས་ནང་ལས་ཕར་འབད་དེ་འབད་ཞུ་རུང་ང་བཅས་ཀྱི་ད་ཕ་ནད་འདི་ཐོབ་ནི་གི་ཉེན་ཁ་ཡོད་པ་ལས་བརྟེན་ཏེ་གིས་སྦེ་ད་ང་བཅས་ར་ཕགཔ་གསོ་སྐྱོང་འབད་མི་འདི་ཚུ་གི་ཁ་ཐུག་ལས་འབད་རུང་འདི་ནང་ལུ་ཏེ་འཛེམ་དགོཔ་འདི་ཚུ་ཏེ་ཁོང་གི་འབད་ཐངས་འདི་ཚུ་ཡང་ག་ཅི་ར་ཡོདཔ་ཨིན་ན་འདི་ཚུ་སྐོར་ལས་ཅིག་གསུང་གནང་བ་ཅིན། ལགས་ལགས། ད་ཨ་ནི་འདི་བདེན་ཟེར་ཞུ་ནི་ལགས། ད་ཕ་ནད་འདི་ནང་འཁོད་ཀྱི་རྫོང་ཁག་ཚུ་ནང་ལས་ཐོནམ་ད་ལུ་ང་བཅས་ལྷན་ཁག་ཏེ་ང་བཅས་ར་ལས་ཁུངས་ཏེ་ང་བཅས་ར་གི་ཡིག་ཚང་ཚུ་ཡང་ཏེ་གནམ་མེད་ས་མེད་ཚ་གྱང་སྦོམ་སྦེ་ར་ཕོག་སྟེ་ཡོད། ཏེ་ཨིན་དེ་འབད་ས་ཅིག་རུང་ཏེ་ང་བཅས་ཀྱིས་བཀག་འཛིན་འདི་འབད་ཚུགས་ཟེར་ལགས། སྔོན་འགོག་གི་རིམ་པ་ཚུ་ལེགས་ཤོམ་སྦེ་བསྒྲིགས་ཏེ་ཡོད་མི་འདི་རང་གིས་གདོང་ལེན་འབད་དེ་ལག་ལེན་འཐབ་པ་ཅིན་ལེགས་ཤོམ་སྦེ་བཀག་འཛིན་འབད་ཚུགས་ཟེར་ལགས། ད་ཅི་ཏེ་ཁག་ཆེཝ་ཅིག་འདི་ར་ཏེ་ང་བཅས་ར་ཟ་ཁང་དང་ཏེ་ད་ཚོང་འབྲེལ་འཐབ་མི་ཚུ་ཨིན་མས་ལགས། འདི་ཚུ་གིས་ཏེ་ཚུལ་མིན་གྱི་ཐོག་ལས་ཁྲིམས་འགལ་གྱི་ཐོག་ལས་སྦེ་ཨི་ལི་གཱལ་ཨིམ་པོརཊ་ཟེར། ཏེ་ང་བཅས་མར་ཕགཔ་ཤ་འདི་ཏེ་ང་བཅས་ར་གི་ས་ཁོངས་ནང་དང་ཏེ་རྒྱ་གར་གྱི་ས་ཁོངས་ནང་གོང་ཚད་རྩིས་རྐྱབ་བལྟ་བ་ཅིན་ཧ་ལམ་བརྒྱ་ཆ་ལས་50་དེ་ཅིག་ར་ཏེ་ཁོང་གི་ནང་འཇམ་པས་ཟེར་ཞུ་ནི་ལགས། ཏེ་རྒྱུ་མཚན་དེ་ལས་བརྟེན་ཏེ་གིས་སྦེ་ཏེ་མར་ལས་ཉོ་ནི་གི་ཏེ་ཉེན་ཁ་ཡང་འདུག། ཏེ་ཉོ་ཡང་ཉོ་དོ་འོང་ལགས། ཏེ་ཨ་ནི་སྦེ་བལྟཝ་ད་ལུ་ཉོ་ཡང་ཉོ་གི་ཨ་ནི་སྦེ་ཡོད་ལགས། ཏེ་གཅིག་ཨ་ནི་འདི་འཛེམ་གནང་ཟེར་ལགས། ད་ཨ་ནི་ཚོང་འབྲེལ་སྦོམ་ལས་འཐབ་མི་ཚུ་གིས། ཏེ་གཉིས་པམ་འདི་ཏེ་ང་བཅས་ར་མི་སེར་ཚུ་འབད་རུང་ཏེ་རོགས་མར་རྒྱ་གར་གྱི་ས་མཚམས་ནང་ཐོན་མི་གི་ཕགཔ་ཤ་འདི་གནམ་མེད་ས་མེད་ཞིམ་པས་ཟེར། ལོ་ཀཱལ་ཨིན་པས་ཟེར། ད་ཨ་ནི་སྦེ་ཏེ་རོགས་ཨ་ནི་ཤོ་པིང་ཨ་ནི་ཚོང་འབྲེལ་འཐབ་པར་འགྱོཝ་ད་ཏེ་ཚོང་འབྲེལ་འཐབ་མི་གི་བེག་ནང་ལས་ཕར་བཙུགས། ཏེ་ལ་ལུ་གིས་གོ་ལ་ཧེམ་ཅུ་ནང་ལས་ཕར་བཙུགས། ཨ་ནི་བཟུམ་སྦེ་ཏེ་གདོང་ལེན་གནམ་མེད་ས་མེད་བྱུངམ་མས་ཟེར་ཞུ་ནི་ལགས། བརྟག་དཔྱད་འབད་ནི་གི་ཨོང་ལགས། ད་དུས་ཚོད་ཅིག་མིན་ནུག་ལགས། ད་ས་མཚམས་ནང་ལས་ནི་འབག་འོང་པས་ལགས། ཏེ་ཨ་ནི་ཅིག་ལགས། ཏེ་དངུལ་ཀྲམ་གྱི་ཐད་ཁར་ཡོདཔ་ད་འདི་ད་མར་ལས་ཨིན་པས། ད་ང་བཅས་ར་ནཱ་ནད་གཞི་འདི་ནཱ་ལྷོད་སོང་པ་ཅིན་ཤ་ལས་བརྟེན་ཏེ་ཕགཔ་ལས་བརྟེན་ཏེ་འབད་བ་ཅིན་ཏེ་ཅིག་ད་ཅི་ང་ཞུ་དོ་བཟུམ་སྦེ་ཕགཔ་གསོ་ཁང་ནང་ལུ་ཉེན་སྲུང་གི་བྱ་སྒོ་གི་རིམ་པ་བརྩམས་ཏེ་ཡོད་མི་ཚུ་འདི་ལེགས་ཤོམ་སྦེ་ཏེ་ག་ར་གིས་མཁྱེན་ལགས་མ་པ། ང་བཅས་ཨ་ནི་སྦེ་རྩིས་རྐྱབ་ད་ལུ་ཏེ་ཕགཔ་གསོ་སྐྱོང་འཐབ་མི་རྫོང་ཁག་མར་ལྷོ་མཚམས་ཀྱི་རྫོང་ཁག་ཚུ་ནང་ཨིན་མས། ཏེ་ང་བཅས་དབུས་ཕྱོགས་དང་ནུབ་ཕྱོགས་དང་ཡར་བྱང་ཕྱོགས་ཀྱི་ཁ་ཐུག་ཨ་ཙི་རེ་འདུག། ཁོང་ཚུ་ལུ་ག་ར་གོ་བ་བརྡ་སྤྲོད་སྤྲོད་ཚར་ཡི་ལགས། ཏེ་ཨ་ནི་གོ་བ་བརྡ་སྤྲོད་སྤྲོད་བཞིན་དུ་ཏེ་ཨ་ནི་ཚུ་གདོང་ལེན་འབད་དེ་ཉམས་ལེན་ལག་ལེན་འཐབ་གནང་ཟེར་ལགས། ཏེ་ཅིག་ང་བཅས་ར་ཨ་ནི་ལྟོ་ཡི་ཧང་ཇུ་ཚུ་ལགས། ད་ལྟོ་ཞུ་དོ་བཟུམ་སྦེ་ལྟོ་ཡི་ཧང་ཇུ་ཚུ་ཟ་ཁང་དང་ཨ་ནི་ཚུ་ལས་མ་པ་ལས་རང་གི་གཞན་མི་ཚོང་འབྲེལ་གྱི་ཐབས་འདི་ཕིཌ་ཕོར་མུ་ལེ་ཊེཌ་ཕིཌ་ཟེར་ཀར་མ་ཕིཌ་དང་གཞན་མི་ཕིཌ་ཚུ་བྱིན་ཚུགས་པ་ཅིན་འདི་རབ་མས་ལགས། ཏེ་ཨ་ནི་གིས་བྱིན་མ་ཚུགས་པར་ཏེ་མ་པ་ལས་ཏེ་ལྟོ་ཡི་ཧང་ཇུ་ཚུ་བྱིན་དགོ་པ་ཅིན་ལེགས་ཤོམ་སྦེ་བཙོ་སྟེ་ཏེ་བཙོ་སྟེ་སྦེ་བྱིན་པ་ཅིན་ཏེ་འབུཔ་ཚུ་ཤི། དེ་ལས་བརྟེན་ཏེ་གིས་ནད་གཞི་མི་ཐོབ་ཟེར། ལགས། ཨ་ནི་ཚུ། ལགས་ལགས། ད་དྲི་བ་ཟེར་མི་མཇུག་ཅིག་ལགས། ཏེ་ད་རིས་ང་བཅས་ར་ཏེ་ཨེཕ་རི་ཀན་སུའིན་ཕི་བར་ལགས། ད་ཕི་བར་ཨིན་མས། ཏེ་ང་བཅས་ར་གི་ཏེ་ཕག་པའི་གི་ནད་ཨིན་མས། ད་དེའི་སྐོར་ལས་ད་ད་རིས་གོ་བ་བརྡ་སྤྲོད་ཀྱི་ལས་རིམ་འབདཝ་ད་ལུ་སྤྱིར་བཏང་མི་སེར་གྱིས་ཧ་གོ་ནི་འདི་ཁག་ཆེ། ད་ཨ་ནི་འབདཝ་ད་ལུ་ད་ནཱ་གི་ཁ་ཐུག་ལས་མཇུག་ཅིག་ཏེ་ག་ཅི་ར་གསུང་ནི་ཡོད་ལགས། ལགས། ད་ང་བཅས་ཀྱི་ཚོར་བ་འདི་ག་དེ་སྦེ་བྱུང་དོ་ཟེར་བ་ཅིན་ནད་གཞི་ཨ་ནི་བཟུམ་སྦེ་སེམས་ཅན་ནང་ཐོནམ་འབདཝ་ད་ལུ་ད་སྒོ་ནོར་ལས་ཁུངས་དང་སོ་ནམ་ལྷན་ཁག་གི་ལཱ་རྐྱངམ་ཅིག་ཨིན་པས་ཟེར་མནོཝ་མས་ལགས། མངམ་གིས་ར། ཏེ་ཨིན་དེ་འབད་ས་ཅིག་རུང་ཏེ་ཆ་རྐྱེན་འདི་ང་བཅས་ཀྱིས་མཛད་དོ། ཏེ་ཨིན་དེ་འབད་ས་ཅིག་རུང་ཏེ་ནད་གཞི་འདི་ལས་བརྟེན་ཏེ་གིས་ང་ད་ཅི་ཞུ་དོ་བཟུམ་སྦེ་ཏེ་གནོད་པ་ག་དེ་སྦེ་ཨིན་ན། ཕགཔ་ལུ་འབད་བ་ཅིན་གནོད་པ་ག་དེ་སྦེ་ཨིན་ན། མི་སེར་ཚུ་ལུ་འབད་བ་ཅིན་གནོད་པ་ག་དེ་སྦེ་ཨིན་ན། མི་སེར་འཚོ་བ་ཕགཔ་ལུ་བརྟེན་ཏེ་སྡོད་མི་ལུ་ཏེ་གྱོང་གུད་ག་དེ་སྦེ་ཕོགཔ་ཨིན་ན། དེ་ལས་བརྟེན་ཏེ་གིས་སྦེ་ང་བཅས་ར་རི་དྭགས་ཀྱི་སེམས་ཅན་ཚུ་ལུ་གནོད་པ་ག་དེ་སྦེ་འབྱུང་ནི་ཨིན་ན་ག་ར་ཞུ་ཡི་ལགས། ཏེ་ཨ་ནི་འབདཝ་ད་ལུ་སྒོ་ནོར་ལས་ཁུངས་དང་སོ་ནམ་ལྷན་ཁག་གིས་རྐྱངམ་ཅིག་ཕྱག་ལཱ་མཛད་དེ་འབད་བ་ཅིན་ཏེ་ནད་གཞི་འདི་རྩ་མེད་མ་པ་ལས་བཏང་མི་ཚུགས་ཟེར་ལགས། ལགས། ཏེ་ཨ་ནི་འབད་ནི་དེ་གིས་ང་བཅས་ག་ར་ཏེ་གཅིག་ཏེ་ང་བཅས་ར་ཚོང་འབྲེལ་འཐབ་མི་གི་མི་ཚུ་མས། ཤ་ཁང་གི་མི་ཚུ་མས། ཏེ་གཉིས་ང་བཅས་ར་ཕགཔ་གསོ་སྐྱོང་འཐབ་མི་གི་མི་ཚུ་མས། ཏེ་འདི་དང་འདྲཝ་སྦེ་ང་བཅས་འབྲེལ་བ་ཡོད་པའི་གི་ཡིག་ཚང་དང་མ་ང་བཅས་ཁྲིམས་སྲུང་འགག་སྡེ་ICP ནང་ལས་ཕར་ཏེ་ང་བཅས་ར་བཱཕ་ཊ་ཏེ་ང་བཅས་ར་སྒོ་ནོར་ལས་ཁུངས་ཀྱི་མི་ཚུ་ག་ར་གཅིག་ཁར་ལགཔ་མཐུན་ཏེ་སྦེ་ཏེ་ཕྱག་ལཱ་གནང་པ་ཅིན་ཏེ་ནད་གཞི་འདི་སྔོན་འགོག་བཀག་འཛིན་འབད་ནི་འདི་ཕར་བཞག་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལས་མེདཔ་སྦེ་ཏེ་རྩ་མེད་བཏང་ཚུགས་ཟེར་ཞུ་ནི་ཨིན་ལགས། ལགས་ལགས། ལགས་སོ་གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་འཕྲལ་ཁམས་ཅིག་ཁར་ལུ་ཏེ་ང་བཅས་ར་ཏེ་སྤུ་ན་ཁ་དང་དབང་འདུས་རྫོང་ཁག་ནང་ལས་ཕར་ཏེ་ང་བཅས་ར་ཕག་པའི་གི་ནད་ལགས། ད་ཨེཕ་རི་ཀན་སུའིན་ཕི་བར་ཟེར་ཏེ་དེ་སྦེ་སླབ་ཨིན་མས་ཟེར་ཞུ་ནི་ལགས། འདི་ཐོན་ཏེ་ཡོདཔ་ལས་བརྟེན་ཏེ་གིས་སྦེ་ད་ང་བཅས་ར་ད་རིས་གོ་བ་བརྡ་སྤྲོད་ཀྱི་ལས་རིམ་ནང་ལུ་ད་གཙོ་བོ་ར་ད་རིས་ནཱ་ཏེ་དྲུང་འཚོ་གི་ཁ་ཐུག་ལས་གསུངམ་ཨིན་མས་ལགས། ད་ནད་གཞི་འདི་ང་བཅས་ར་ཏེ་སྒོ་ནོར་གསོ་བའི་ལྟེ་བ་གི་ཁ་ཐུག་ལས་ལྷན་ཁག་གི་ཁ་ཐུག་ལས་རྐྱངམ་ཅིག་ད་འདི་ཚུ་སྔོན་འགོག་གི་ཕྱག་ལཱ་མཛད་འདྲཝ་ཅིག་འབད་བ་ཅིན་འདི་ཚུ་རྩ་ལས་ར་འབད་མི་ཚུགས་ཟེར། སྤྱིར་བཏང་རྒྱབ་སྐྱོར་འདི་ང་བཅས་ར་མི་སེར་གྱི་ཁ་ཐུག་ལས་ག་ར་གིས་འདི་འགན་ཁུར་འབག་སྟེ་གིས་སྦེ་འབད་བ་ཅིན་འདི་ཚུ་ང་བཅས་ཀྱིས་བཀག་ཚུགས་པའི་གི་ཏེ་ཕྱག་ལཱ་ཅིག་མས་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ག་ར་གིས་འདི་ནང་ལུ་ཆ་རོགས་ཅིག་མཛད་དེ་གིས་སྦེ་ཏེ་དེ་སྦེ་བཀའ་དྲིན་བསྐྱང་གནང་ཟེར་དེ་སྦེ་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་ས་གཏེར་བཟོ་རིགཔ་གཉིས་དང་ས་ཁམས་མཁས་མཆོག་གཉིས་ཉེན་སྲུང་འགོ་དཔོན་གཅིག་DTH འཕྲུལ་ཆས་ལག་ལེན་པ་གསུམ་དང་དེད་གཡོགཔ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བདུན་པའི་སྤྱི་ཚེས་20གི་ནང་འཁོད་བཙུགས་གནང་ཟེར་ཨིན་མས། རང་སོའི་ཞུ་ཡིག་ཚུ་རྒྱལ་ཁམས་ས་གཏེར་ལས་འཛིན་ཚད་ཀྱི་ཡོངས་འབྲེལ་འཆར་སྒོ་ནང་ལུ་ཡོད་པའི་གི་འབྲེལ་མཐུད་thegateway.bt/index གི་ཐོག་ལས་ཡང་བཙུགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་77319381དང་17488774ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་PCI DSS དང་ISO27001 certification འགོ་འདྲེན་འཐབ་ནི་གི་དོན་ལུ་ཨོ་ཌི་ཊིང་ཕརམ་གླ་ཁར་ལེན་ནིའི་རིན་བསྡུར་བཙུགས་ཚེས་དེ་སྤྱི་ཟླ་བདུན་པའི་སྤྱི་ཚེས་12ཚུན་ཕར་འགྱངས་འབད་ཡི་ཟེར་ཨིན་མས། དེ་གི་དོན་ལུ་རིན་བསྡུར་ཡིག་ཆ་ཚུ་དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2323་111དང་ཐད་ཀར་ཨང་1་2ཀྱི་ནང་དུ་འབྲེལ་བ་འཐབ་གནང་ཟེར་ཨིན་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ལུ་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱིས་བཅའ་ཁྲིམས་2011མའི་དགོངས་དོན་དང་འཁྲིལ་ངན་ལྷད་དང་འབྲེལ་བའི་གནད་ལས་བརྟེན་ཆོག་ཐམ་ཨང་གྲངས་2011109ཅན་མ་ཆགས་མི་བི་ཨེམ་ཧའི་རིང་དང་ཆོག་ཐམ་ཨང་2009242ཅན་མ་ཆགས་མི་རིན་སྤུངས་བིལ་ཌརསི་དེ་བཟུམ་སྦེ་ར་ཆོག་ཐམ་ཨང་2008437ཅན་མ་ཆགས་མི་ཀིས་མཱཊ་ཀོན་སི་ཊ꯭ރག་ཤཱན་དེ་ལས་ཆོག་ཐམ་ཨང་5008472ཅན་མ་ཆགས་མི་སངས་རྒྱས་ཨེལ་ཀོན་སི་ཊ꯭ރག་ཤཱན་ཚུ་དེ་འཕྲོ་ལས་ཆ་མེད་བཏངམ་ཨིན་ཟེར་ཨིན་མས། ཨིན་རུང་ཆོག་ཐམ་དེ་གི་ཐོག་ལུ་ཁྱབ་བསྒྲགས་དེ་མ་བཏང་མི་ཧེ་མ་ལས་ལཱ་ཚུ་འབད་དེ་ཡོད་པ་ཅིན་དེ་ཚུ་འབད་ཆོག་ནི་ཨིན་རུང་ད་ལས་ཕར་མི་མང་གི་ལས་སྡེ་དང་མཉམ་ཚོང་འབྲེལ་དང་གཞན་མི་ལཱ་གི་རིམ་པ་ག་ནི་ཡང་འབད་མི་ཆོག་ཟེར་ཨིན་མས། དེ་འབདཝ་ལས་གོང་འཁོད་མི་ངོམ་ཚུ་ཁྲིམས་ཀྱི་བྱ་སྒོའི་རིམ་པ་མཇུག་བསྡུ་ནི་དང་ཡང་ན་ལྷན་ཚོགས་ཀྱི་ཁ་ཐུག་ལས་བཀའ་རྒྱ་མ་བཏང་ཚུན་འབྲེལ་ཡོད་ལཱ་ཚུ་ནང་ལུ་གྲལ་གཏོགས་འབད་ནི་མེད་ཟེར་ཁྱབ་བསྒྲགས་འབདཝ་ཨིན་མས། རང་ཟླ་ལྔ་པའི་27ལས་རང་ཟླ་དྲུག་པའི་ཚེས་4ཚུན་ཐིམ་ཕུག་རྗེས་དྲན་མཆོད་རྟེན་ནང་ལུ་སྦེ་འབྲུག་བསམ་གྲུབ་ཆོས་གླིང་དགེ་འདུན་སློབ་གྲྭའི་འགོ་འདྲེན་ཐོག་ལས་འཛམ་གླིང་ཞི་བདེ་དང་འབྲུག་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་ཤེར་སྙིང་བདུད་བཟློག་དང་གདུགས་དཀར་བཟློག་པ་དེ་ལས་ལོ་འཁོར་12ཀྱི་སྐུ་རིམ་ཚུ་དྲོ་པ་ཆུ་ཚོད་6ལས་ཕྱི་རུ་ཆུ་ཚོད་6ཚུན་སྒྲུབ་གནང་དོ་ཡོདཔ་ལས་དད་མོས་ཅན་གྱི་མི་སེར་ཡོངས་ཐུགས་སྨོན་གནངམ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་173106999དང་17662005ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཕྱི་བཞི་བསམ་གཏན་ཆོས་གླིང་འགན་འཛིན་གྲྭ་ཚང་གིས་གསལ་བསྒྲགས་འབད་མི་ནང་ལུ་སྤྱིར་རྒྱལ་ཁབ་ཀྱི་སྐུ་རིམ་དང་ལྷག་པར་དུ་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་དང་སྐྱབས་རྗེ་རིན་པོ་ཆེས་གཙོས་པའི་བླ་སྤྲུལ་དགེ་བའི་བཤེས་གཉེན་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རང་ཟླ་དྲུག་པའི་ཚེས་4ལས་7ཚུན་ལོ་ལྟར་གནང་སྲོལ་ཡོད་པའི་སྒྲོལ་འབུམ་ཚོགས་གནང་ནི་དང་ཚེས་8ལུ་རྡོ་རྗེ་སློབ་དཔོན་མཆོག་བྱོན་ཏེ་སྒྲོལ་མའི་ལྗགས་ལུང་དང་བཀའ་དབང་གནང་སྟེ་གྲོལ་གནང་ནི་ཨིནམ་ལས་དད་ལྡན་ཡོངས་ཐུགས་སྨོན་གནངམ་བྱོན་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁག་ཚུ་ནང་ལས་ཇོ་བདག་ཚུ་གིས་རྒྱུ་དངོས་དབང་བཟུང་འབད་དེ་ཡོད་མི་ཚུ་མགྱོགས་པ་ར་གོང་ཚད་འགྲན་བསྡུར་ཐོག་ལས་བཙོང་ནི་གི་དུས་ཚོད་སྒྲིག་སྟེ་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཇོ་བདག་ཚུ་གིས་རང་སོའི་རྒྱུ་དངོས་ཚུ་གོང་ཚད་འགྲན་བསྡུར་ཐོག་བཙོང་ནི་ལས་བཀག་ཐབས་ལུ་སྐྱིན་འགྲུལ་ཚུ་མ་བཏབ་པར་ལུས་ཡོད་པ་ཅིན་སྤྱི་ཟླ་བདུན་པའི་སྤྱི་ཚེས་15གི་ནང་འཁོད་བཏབ་གནང་ཟེར་ཨིན་མས། རྒྱུ་དངོས་ཁ་གསལ་སྐོར་www.bdb.bt ནང་ལུ་གཟིགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1792043དང་171809101དེ་ལས་77165197་དེ་བཟུམ་སྦེ་ཡིག་ཚང་གི་དུས་ཚོད་ཁར་ཁྲིམས་དོན་སྡེ་ཚན་ནང་ལུ་བྱོན་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་ད་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་ཨིན་མས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་ས་གཏེར་བཟོ་རིགཔ་གཉིས་དང་ས་ཁམས་ཁྱད་ཆོས་གཉིས་ཉེན་སྲུང་འགོ་དཔོན་གཅིག་ཌི་ཊི་ཨེཆ་འཕྲུལ་ཆས་ལག་ལེན་པ་གསུམ་དང་དེད་གཡོགཔ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བདུན་པའི་སྤྱི་ཚེས་20གི་ནང་འཁོད་བཙུགས་གནང་ཟེར་ཨིན་མས། རང་སོའི་ཞུ་ཡིག་ཚུ་རྒྱལ་ཁམས་ས་གཏེར་ལས་འཛིན་ཚད་ཀྱི་ཡོངས་འབྲེལ་འཆར་སྒོ་ནང་ལུ་ཡོད་པའི་གི་འབྲེལ་མཐུད་thegateway.bt/index གི་ཐོག་ལས་ཡང་བཙུགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་77319381དང་17488774ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་PCI DSS དང་ISO27001Certification འགོ་འདྲེན་འཐབ་ནི་གི་དོན་ལུ་ཨོ་ཌི་ཊིང་ཕརམ་གླ་ཁར་ལེན་ནིའི་རིན་བསྡུར་བཙུགས་ས་འདི་སྤྱི་ཟླ་བདུན་པའི་སྤྱི་ཚེས་12ཚུན་ཕར་འགྱངས་འབད་ཡི་ཟེར་ཨིན་མས། དེ་གི་དོན་ལུ་རིན་བསྡུར་ཡིག་ཆ་ཚུ་དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2323111དང་ཐད་ཀར་ཨང་1ཀླད་ཀོར་2གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ལུ་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་དགོངས་དོན་དང་འཁྲིལ་ངན་ལྷད་དང་འབྲེལ་བའི་གནས་ལས་བརྟེན་ཆོག་ཐམ་ཨང་གྲངས་2ཀླད་ཀོར་11ཀླད་ཀོར་9ཀླད་ཀོར་ཅན་མ་ཆགས་མི་BM ཧའི་རིང་དང་ཆོག་ཐམ་ཨང་2009242ཅན་མ་ཆགས་མི་རིན་སྤུངས་བིལ་ཌརསི་དེ་བཟུམ་སྦེ་ར་ཆོག་ཐམ་ཨང་2008437ཅན་མ་ཆགས་མི་ཀིས་མཱཊ་ཀོན་སི་ཊརཀ་ཤཱན་དེ་ལས་ཆོག་ཐམ་ཨང་5008472ཅན་མ་ཆགས་མི་སངས་རྒྱས་ཨེལ་ཀོན་སི་ཊརཀ་ཤཱན་ཚུ་དེ་འཕྲོ་ལས་ཆ་མེད་བཏངམ་ཨིན་ཟེར་ཨིན་མས། ཨིན་རུང་ཆོག་ཐམ་དེ་གི་ཐོག་ལུ་ཁྱབ་བསྒྲགས་དེ་མ་བཏང་མི་ཧེ་མ་ལས་ལཱ་ཚུ་འབད་དེ་ཡོད་པ་ཅིན་དེ་ཚུ་འབད་ཆོག་ནི་ཨིན་རུང་ད་ལས་ཕར་མི་མང་གི་ལས་སྡེ་དང་མཉམ་ཚོང་འབྲེལ་དང་གཞན་མི་ལཱ་གི་རིམ་པ་ག་ནི་ཡང་འབད་མི་ཆོག་ཟེར་ཨིན་མས། དེ་འབདཝ་ལས་གོང་འཁོད་མི་ངོམ་ཚུ་ཁྲིམས་ཀྱི་བྱ་སྒོའི་རིམ་པ་མཇུག་བསྡུ་ནི་དང་ཡང་ན་ལྷན་ཚོགས་ཀྱི་ཁ་ཐུག་ལས་བཀའ་རྒྱ་མ་བཏང་ཚུན་འབྲེལ་ཡོད་ལཱ་ཚུ་ནང་ལུ་འབྲེལ་གཏོགས་འབད་ནི་མེད་ཟེར་ཁྱབ་བསྒྲགས་འབདཝ་ཨིན་མས། རང་ཟླ་ལྔ་པའི་27ལས་རང་ཟླ་དྲུག་པའི་ཚེས་4ཚུན་ཐིམ་ཕུག་རྗེས་དྲན་མཆོད་རྟེན་ནང་ལུ་སྦེ་འབྲུག་བསམ་གྲུབ་ཆོས་གླིང་དགེ་འདུན་སློབ་གྲྭའི་འགོ་འདྲེན་ཐོག་ལས་འཛམ་གླིང་ཞི་བདེ་དང་འབྲུག་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་ཤེར་སྙིང་བདུད་བཟློག་དང་གདུགས་དཀར་བཟློག་པ་དེ་ལས་ལོ་འཁོར་12ཀྱི་སྐུ་རིམ་ཚུ་དྲོ་པ་ཆུ་ཚོད་6ལས་ཕྱི་རུ་ཆུ་ཚོད་6ཚུན་སྒྲུབ་གནང་དོ་ཡོདཔ་ལས་དད་མོས་ཅན་གྱི་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17310699དང་17662005ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤྱི་གཞི་བསམ་གཏན་ཆོས་གླིང་འགན་འཛིན་གྲྭ་ཚང་གིས་གསལ་བསྒྲགས་འབད་མི་ནང་ལུ་སྤྱིར་རྒྱལ་ཁབ་ཀྱི་སྐུ་རིམ་དང་ལྷག་པར་དུ་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་དང་སྐྱབས་རྗེ་རིན་པོ་ཆེས་གཙོས་པའི་བླ་སྤྲུལ་དགེ་བའི་བཤེས་གཉེན་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རང་ཟླ་དྲུག་པའི་ཚེས་4ལས་7ཚུན་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་ཚོགས་གནང་ནི་དང་ཚེས་8ལུ་རྡོ་རྗེ་སློབ་དཔོན་མཆོག་བྱོན་ཏེ་སྒྲོལ་མའི་ལྗགས་ལུང་དང་བཀའ་དབང་གནང་སྟེ་གྲོལ་གནང་ནི་ཨིནམ་ལས་དད་ལྡན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁག་ཚུ་ནང་ལས་ཇོ་བདག་ཚུ་གིས་རྒྱུ་དངོས་དབང་བཟུང་འབད་དེ་ཡོད་མི་ཚུ་མགྱོགས་པ་ར་གོང་ཚད་འགྲན་བསྡུར་ཐོག་ལས་བཙོང་ནི་གི་དུས་ཚོད་སྒྲིག་སྟེ་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཇོ་བདག་ཚུ་གིས་རང་སོའི་རྒྱུ་དངོས་ཚུ་གོང་ཚད་འགྲན་བསྡུར་ཐོག་བཙོང་ནི་ལས་བཀག་ཐབས་ལུ་སྐྱིན་འགྲུལ་ཚུ་མ་བཏབ་པར་ལུས་ཡོད་པ་ཅིན་སྤྱི་ཟླ་བདུན་པའི་སྤྱི་ཚེས་15གི་ནང་འཁོད་བཏབ་གནང་ཟེར་ཨིན་མས། རྒྱུ་དངོས་ཁ་གསལ་སྐོར་www.bdb.bt ནང་ལུ་གཟིགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1792043དང་1718091དེ་ལས་77165197དེ་བཟུམ་སྦེ་ཡིག་ཚང་གི་དུས་ཚོད་ཁར་ཁྲིམས་དོན་སྡེ་ཚན་ནང་ལུ་བྱོན་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་ད་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་ཨིན་མས། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་གནས་ཚུལ་རྒྱས་ཤིང་རྒྱས་པ་དེ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ད་རེས་སྤྱི་ཚོགས་བཞི་པའི་ཚོགས་ཐེངས་དང་པ་གྲོལ་བའི་རྟེན་འབྲེལ་ནང་དབུ་བཞུགས་མཛད་གནང་ཡི། དངུལ་འབྲེལ་གཙུག་སྡེ་ཚུ་གིས་ཁྲིམས་རྩོདཔ་ཚུ་ལུ་དངུལ་དང་འབྲེལ་བའི་ཁྲིམས་ལུགས་ཀྱི་སྐོར་ལས་གོ་བརྡ་སྤེལ་ཐབས་ལུ་སྤ་རོ་ལུ་སྦེ་ཞལ་འཛོམས་ཅིག་ཚོགས་ནུག། ནད་ཡམས་དང་འབྲེལ་བའི་གྲ་སྒྲིག་གི་ལས་རིམ་ཚུ་འགོ་འདྲེན་འཐབ་ནིའི་དོན་ལས་ཁ་ཙ་པེན་ཌེ་མིག་ཕཱནཌ་པྲོ་ཇེཀཊ་ཟེར་ནད་ཡམས་མ་དངུལ་གྱི་ལས་འགུལ་ཅིག་སྒོ་འབྱེད་འབད་ཡོདཔ་ཨིན། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ད་རེས་སྤྱི་ཚོགས་བཞི་པའི་ཚོགས་ཐེངས་དང་པ་གྲོལ་བའི་རྟེན་འབྲེལ་ནང་དབུ་བཞུགས་མཛད་གནང་ཡི། ཏེ་ཚོགས་འཛོམས་གྲོལཝ་དང་འབྲེལ་ཚོགས་དཔོན་གྱིས་མི་དབང་མངའ་བདག་རིན་པོ་ཆེ་ལུ་རྒྱལ་ཁབ་ཀྱི་ཞི་བདེ་དང་སྲུང་སྐྱོབ་ཀྱི་མཐའ་དོན་ལུ་ཕྱག་ལཱ་མཛད་གནང་མི་ལུ་བཀའ་དྲིན་དགའ་ཚོར་ཞུ་ཡོདཔ་ཨིན། ཚོགས་དཔོན་ལུང་བསྟན་རྡོ་རྗེ་གིས་མི་དབང་མངའ་བདག་རིན་པོ་ཆེ་ལུ་རྒྱལ་ཁབ་དང་མི་སེར་གྱི་མཐའ་དོན་ལུ་ཕྱག་ལཱ་ཚུ་གནང་དོ་ཡོད་མི་ལུ་གུས་བཏུད་ཕུལ་ཡོདཔ་ཨིན། ང་བཅས་རའི་དཔའ་རྩལ་ཅན་གྱི་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་གིས་དགེ་ལེགས་ཕུག་མའིནཌ་ཕུལ་ནེསི་སི་ཊི་གི་ལས་འགུལ་གཞི་བཙུགས་ཀྱི་དོན་ལུ་སྤུངས་ཐང་བདེ་བ་ཆེན་མོའི་རྫོང་གི་ནང་རྟེན་མ་ཆེན་རིན་པོ་ཆེ་སྐུ་མདུན་ལས་རང་ལུགས་སྔ་སྲོལ་བཟང་པོ་དང་བསྟུན་ཏེ་རྒྱལ་པོའི་བཀའ་ཁྲིམས་འདི་མ་བྱང་དང་རྟེན་འབྲེལ་ཐུགས་སྨོན་དང་བཅས་པའི་རྟགས་དང་རྟེན་འབྲེལ་བཟང་པོའི་ཐོག་ལས་མཛད་གནང་མི་འདི་གིས་མ་འོངས་འབྲུག་གི་རྒྱལ་ཁབ་དཔའ་རྩལ་ཅན་གྱི་དབུ་ཁྲིདཔ་ཀྱི་སྔོན་རྟགས་ཅིག་ཨིན་པའི་ཁར། ད་རུང་ཚོགས་དཔོན་གྱིས་ཐའི་ལེནཌ་གྱི་གཙུག་ལག་སློབ་སྡེ་བདུན་གྱིས་མི་དབང་མངའ་བདག་རིན་པོ་ཆེ་ལུ་མཁས་དབང་སྐུ་ཡོན་གྱི་ཕྱག་འཁྱེར་ཕུལ་མི་ལུ་བཀྲ་ཤིས་བདེ་ལེགས་ཀྱི་གུས་བཏུད་དང་མོང་གོ་ལི་ཡ་ལུ་འབྲུག་གི་སྐུ་ཚབ་དང་པ་བསྐོ་བཞག་གནང་མི་ལུ་དགའ་ཚོར་ཞུ་ཡོདཔ་ཨིན། དུས་ཅི་རྒྱལ་གཞུང་གི་ཁ་ཐུག་ལས་བཙོག་པོའི་རྒྱལ་ཁབ་མོང་གོ་ལི་ཡ་ལུ་འབྲུག་གི་གཞུང་ཚབ་འགོ་དང་པ་བསྐོ་མི་འདི་གིས་རྒྱལ་ཁབ་གཉིས་ཀྱི་བར་ན་བཟུང་སྤྱོད་མཐུན་འབྲེལ་ཚུ་དང་ལམ་སྲོལ་ཡར་དྲག་བཏང་ནི་ལུ་ཕན་རླབས་རྒྱ་ཆེཝ་སྦེ་ར་འབྱུང་ནི་ཨིནམ་ལས་བརྟེན་སྤྱི་ཚོགས་ཀྱི་ཧོངས་ལས་མི་དབང་མཆོག་ལུ་རྒྱལ་གཞུང་དང་རྒྱལ་གཞུང་ལུ་ཧིང་ལས་ར་བཀའ་དྲིན་དགའ་ཚོར་ཕུལ་ནི་ཨིན་ཟེར་ཞུ་ནི། སྤྱི་ཚོགས་བཞི་པའི་ཚོགས་ཐེངས་དང་པའི་ནང་ལོ་ལྔའི་འཆར་གཞི་13པའི་འཆར་དངུལ་དངུལ་ཀྲམ་ཐེར་འབུམ་512འབད་མི་དེ་ཆ་འཇོག་གནང་ཡོདཔ་ཨིན། ད་རུང་སྤྱི་ཚོགས་ཀྱི་རྩིས་ལོ་2024ལས་2025གི་འཆར་དངུལ་དངུལ་ཀྲམ་ཐེར་འབུམ་97ལྷགཔ་ཅིག་ཆ་འཇོག་གནང་ཡོདཔ་མ་ཚད་རྩིས་ལོ་2023ལས་2024གི་ལྷན་ཐབས་འཆར་དངུལ་དངུལ་ཀྲམ་ཐེར་འབུམ་3ལྷགཔ་ཅིག་ཡང་ཆ་འཇོག་གནང་ཡི། དེ་གུ་རྒྱལ་ཡོངས་ཚོགས་འདུ་གིས་འབྲུག་གི་མཉམ་འབྲེལ་འཕྲིན་སྙན་དཔྱད་ཡིག་དང་རྒྱལ་ཡོངས་ཚོགས་འདུའི་འཕྲིན་སྙན་དཔྱད་ཡིག་དེ་ལས་འབྲུག་གཞུང་དང་ཀུ་ཝེཊ་གཞུང་གི་བར་ན་མཁའ་འགྲུལ་ཞབས་ཏོག་གི་གན་རྒྱ་ཚུ་གསུང་གྲོས་གནང་ཞིནམ་ལས་རྒྱལ་ཡོངས་ཚོགས་སྡེ་ལུ་ཕུལ་ནུག། དེ་ལས་སྤྱི་ཚོགས་ལྷན་བཞུགས་སྐབས་འབྲུག་གཞུང་རྩིས་ཞིབ་དབང་འཛིན་གྱིས་སྤྱི་ལོ་2022ལས་23གྱི་ལོ་བསྟར་རྩིས་ཞིབ་སྙན་ཞུ་དང་སྤྱི་ལོ་2010ལས་2022ཀྱི་ལོ་བསྟར་རྩིས་ཞིབ་སྙན་ཞུའི་བསྐྱར་ཞིབ་སྙན་ཞུ་ཚུ་ཕུལ་ཞིནམ་ལས་རྒྱལ་གཞུང་རྩིས་ཞིབ་དབང་འཛིན་དང་དམངས་རྩིས་ཚོགས་ཆུང་གིས་གྲོས་འདེབས་ཕུལ་མི་ཚུ་གུ་གསུང་གྲོས་གནང་ཡོདཔ་ཨིན། ད་རུང་བློན་ཆེན་ཚེ་རིང་སྟོབས་རྒྱས་ཀྱིས་སྤྱི་ཚོགས་ལྷན་བཞུགས་ནང་རྒྱལ་ཁམས་ཀྱི་གནས་སྟངས་སྐོར་ལས་ལོ་བསྟར་སྙན་ཞུ་ཡང་ཕུལ་ཡོདཔ་ཨིན། སྤྱི་ཚོགས་བཞི་པའི་ཚོགས་ཐེངས་དང་པ་དེ་མི་དབང་མངའ་བདག་རིན་པོ་ཆེ་ལུ་བཀྲ་ཤིས་སྨོན་ལམ་ཕུལ་ཏེ་གྲོལ་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ནད་ཡམས་ཀྱི་དུས་ཚོད་ཁར་སྐྱིན་འགྲུལ་དུས་ཚོད་ཁར་བཏབ་མ་ཚུགས་མི་གནད་དོན་ལུ་བརྟེན་དངུལ་འབྲེལ་གཙུག་སྡེ་ཚུ་གིས་མ་དོ་བར་སྐྱིན་འགྲུལ་ལེན་མི་ཚུ་ལུ་ཡང་ཁྲིམས་ལུགས་དང་འབྲེལ་བའི་སྟབས་མ་བདེཝ་ཐོན་ཏེ་ཡོདཔ་ཨིན་མས། ཏེ་དེ་གིས་སྦེ་མཇུག་ལས་མཇུག་སུ་དེ་བཟུམ་གྱི་སྟབས་མ་བདེཝ་ཚུ་ཐོན་མ་བཅུག་ནི་གི་དོན་ལུ་སྤ་རོ་ལུ་ཉིནམ་གཉིས་ཀྱི་ཞལ་འཛོམས་ཅིག་ཚོགས་ནུག། ཏེ་ཞལ་འཛོམས་དེ་ཡང་དངུལ་འབྲེལ་གཙུག་སྡེ་ཚུ་གིས་ཁྲིམས་རྩོདཔ་ཚུ་ལུ་དངུལ་དང་འབྲེལ་བའི་ཁྲིམས་ལུགས་ཀྱི་སྐོར་ལས་ལེགས་ཤོམ་སྦེ་ཧ་གོ་ནིའི་དོན་ལུ་ཨིན་མས། ཧེ་མའི་ལོ་ཚུ་ནང་དངུལ་ཁང་ག་ར་ནང་ལུ་སྐྱིན་འགྲུལ་བཏབ་མི་ཚུ་གི་གནད་དོན་ཡར་སེང་སོང་སྟེ་ཡོདཔ་ཨིན་མས། དེ་ཡང་དངུལ་ཁང་བརྒྱད་ནང་ལུ་སྐྱིན་འགྲུལ་བཏབ་མ་ཚུགས་མི་2000དེ་ཅིག་ལུ་ཁྲིམས་ཁང་ནང་བསྐྱལ་ཏེ་སྐྱིན་འགྲུལ་བཏབ་བཅུག་དོ་ཡོདཔ་ཨིན་མས། ཏེ་དེ་བཟུམ་གྱི་སྟབས་མ་བདེཝ་ཚུ་མར་ཕབ་འབད་ནི་དང་ཁྲིམས་རྩོདཔ་ཚུ་ལུ་དངུལ་ཁང་དང་འབྲེལ་བའི་ཁྲིམས་ལུགས་ཀྱི་སྐོར་ལས་གོ་བརྡ་སྤེལ་ནིའི་དོན་ལུ་ཞལ་འཛོམས་དེ་ནང་དངུལ་འབྲེལ་གཙུག་སྡེ་13ནང་ལས་ཁྲིམས་ཀྱི་ལཱ་འབད་མི་40གིས་གྲལ་ཁར་གཏོགས་ནུག། ཁ་ཙ་མཇུག་བསྡུ་མི་ཞལ་འཛོམས་དེ་ཡང་འབྲུག་དངུལ་ཁང་ཚོགས་པ་དང་རྒྱ་མིའི་ཚོགས་སྡེ་གཉིས་ཀྱིས་འགོ་འདྲེན་འཐབ་ཡོདཔ་ཨིན་མས། ད་ཅི་ཞིག་གི་གྱངས་ཁ་འདི་གྱངས་ཁ་ཡང་མ་ཆོདཔ་སྦེ་དེ་གིས་སྦེ་ད་ཨ་ནི་སྦེ་དངུལ་སྤྲོད་མ་བཏུབ་པར་ཨ་ནི་སྦེ་འདུག་ཟེར། ཏེ་གཉིས་པ་ཟེརཝ་ད་ལུ་ད་རེས་ཏེ་ཁྲིམས་མི་གི་ཐོག་ལས་འབད་ཞིནམ་ད་མགུ་སྐོར་ཏེ་ཧམ་བཤད་རྐྱབ་སྟེ་གིས་སྦེ་དེ་ནང་ལུ་ཏེ་རྒྱུ་དངོས་འདི་ཚུ་ཏེ་རྒྱུ་དངོས་གཅིག་ལུ་ཏེ་ཡུདཔ་ཅིག་དངུལ་སྐྱིན་འགྲུལ་ཏེ་ཁག་བདུན་བདུན་བརྒྱད་བརྒྱད་དགུ་དགུ་རུ་ལེན་འབག་སྦེ་ཏེ་མཇུག་ཏེ་དངུལ་སྤྲོད་མ་ཚུགས། ཏེ་རྒྱུ་དངོས་འདི་ཕར་ད་བཟུང་གེ་ས་བཟུང་མ་ཚུགས་པའི་སྦེ་གི་ཏེ་དཀའ་ངལ་ལེ་ཤ་ཅིག་ར་ཨ་ནི་སྦེ་ཏེ་བྱུང་དོ་ཨིན་པས། ཨ་ནི་གི་འདི་ཕར་ད་ཐབས་ཤེས་ཅིག་ག་དེ་སྦེ་ཨ་ནི་སྦེ་བཟོ་ཚུགས་ག་ཟེར། ཏེ་ཨ་ནི་གི་ད་རེས་ཀྱི་ཞལ་འཛོམས་འདི་གིས་སྦེ་ཏེ་བདེན་པའི་ཞལ་ལམ་སྟོན་ཅིག་གནང་ད་པ་ཅིན། ད་རུང་ཞལ་འཛོམས་འདི་དངུལ་དང་འབྲེལ་བའི་ཁྲིམས་ལུགས་ཀྱི་ལྕོགས་གྲུབ་དང་ནམ་ར་འབད་རུང་གཙུག་སྡེའི་ཉེན་སྲུང་ཡར་དྲག་གཏང་ནིའི་དོན་ལུ་ཨིན་མས། ཏེ་དུས་ཅི་སྤྱི་ཟླ་4པ་ཚུན་རྒྱལ་ཁབ་ནང་སྐྱིན་འགྲུལ་ལོག་བཏབ་མ་ཚུགས་མི་དངུལ་ཀྲམ་ས་ཡ་454ལྷགཔ་ཅིག་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཚེ་རིང་བཟང་མོ་གིས་བསྡུ་སྒྲིག་འབདཝ་ཨིན། ལགས་སོ། ད་གནད་དོན་འདི་གི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་ཏེ་འབྲུག་གི་རྒྱ་མི་ཚོགས་སྡེའི་གཙོ་འཛིན་ནོར་བུ་རིག་འཛིན་དཔལ་འབྱོར་ང་བཅས་ནང་ལུ་བྱོན་ཏེ་ཏེ་དྲི་ལན་ཅིག་འབད་དེ་ཕུལ་གེ་ལགས། ལགས་སོ། ད་དང་པ་ར་ད་ཉིནམ་གཉིས་ཀྱི་ཞལ་འཛོམས་ཅིག་ཚོགས་སྦེ་འབདཝ་ད་ལུ་ད་ང་བཅས་ར་རྒྱལ་ཁབ་ནང་ལུ་ཏེ་དངུལ་ཁང་འདི་ཚུ་ནང་ལས་ཕར་ད་ཨ་ནི་ཁྲིམས་ལུགས་དང་འབྲེལ་བའི་གི་སྟབས་མ་བདེཝ་གཙོ་བོ་འདི་ར་ག་ཅི་འདུག་ག་ཨ་ནི་གི་གནས་སྟངས་ཅིག་གསུངས་ཏེ་བཀའ་དྲིན་བསྐྱང་གནང་ལགས། ད་དང་པ་ར་ནཱ་འབྲུག་རྒྱང་བསྒྲགས་ལས་འཛིན་ཁ་ཐུག་ལས་ཀྱི་གནས་ཚུལ་ནང་ཏེ་ང་ནཱ་འབོ་སྟེ་གིས་སྦེ་བཅའ་མར་གཏོགས་གནང་མི་འདི་ལུ་གནམ་མེད་ས་མེད་ངེའི་ཁ་ཐུག་ལས་གནམ་མེད་ས་མེད་ཏེ་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ལགས། ད་ད་རེས་ཕར་ཉིནམ་གཉིས་སྦེ་ང་བཅས་སྤ་རོ་ལུ་ཏེ་ཞལ་འཛོམས་ཏེ་གནང་མི་ཚུ་གི་བར་ན་ཀོ་ལུ་ཏེ་ད་ང་བཅས་གསུང་གྲོས་ཏེ་ལེ་ཤ་ཅིག་ར་སྟབས་བདེཝ་མ་བདེཝ་འདི་ཏེ་གསུང་གྲོས་ལེ་ཤ་ཅིག་ར་བྱུང་ཡི། ཏེ་ཕི་ནཱ་བཅའ་མར་གཏོགས་མི་འདི་བཟུམ་ཅིག་འབད་བ་ཅིན་ཏེ་ང་བཅས་ར་གི་དངུལ་ཁང་ནང་གི་དངུལ་འབྲེལ་གྱི་ལཱ་འབད་མི་གི་ཏེ་ཁྲིམས་ཀྱི་མཁས་མཆོག་ཚུ་ཏེ་དེ་ལས་འདི་ནང་ལུ་ཏེ་ཁོང་ར་གི་གཙོ་འཛིན་འདི་ཚུ་ཏེ་ཆ་མཉམ་ར་ཏེ་ཉིནམ་གཉིས་ཀྱི་ནང་ལུ་ཏེ་བཅའ་མར་གཏོགས་ཏེ་གིས་སྦེ་གནང་ཡི་ཟེར་ཞུ་ནི་ལགས། ཏེ་དེ་ལས་ད་རེས་ང་བཅས་ད་དྲང་ཁྲིམས་ཀྱི་ཁ་ཐུག་ལས་ཏེ་ང་བཅས་ཀྱི་ཏེ་མི་དབང་རྒྱལ་པོའི་སྲསམོ་ཨ་ཞེ་བསོད་ནམས་བདེ་ཆེན་ལུ་ཏེ་ཡར་ལས་ཏེ་གནང་བ་ཞུ་སྟེ་གིས་སྦེ་ཏེ་ད་རེས་དྲང་དཔོན་ཚུ་མར་ང་བཅས་ར་གི་ཚོང་འབྲེལ་གྱི་དྲང་དཔོན་ཏེ་དེ་ལས་དེ་བཟུམ་སྦེ་ཆེ་མཐོ་གི་དྲང་དཔོན་འདི་ཚུ་ཏེ་ད་རེས་ཕར་སྟབས་བདེཝ་མ་བདེཝ་ཏེ་དངུལ་ཁང་ལས་བརྟེན་པའི་གི་སྟབས་མ་བདེཝ་འདི་ཚུ་ཏེ་སེལ་ནི་གི་དོན་ལས་ཕར་ལུ་ཏེ་ཁོང་གིས་ག་ར་རོགས་ཀྱིས་ང་བཅས་ཀྱིས་ཏེ་མགྲོན་བརྡ་ཕུལ་བཞིན་དུ་གིས་སྦེ་ཏེ་ཁོང་གིས་ད་རེས་ཕར་བྱོན་གནང་ཡི་ཟེར་ཞུ་ནི་ལགས། ད་ཉིནམ་གཉིས་ཀྱི་ཞལ་འཛོམས་འདི་ཏེ་གནམ་མེད་ས་མེད་ཁག་ཆེ་ཏོག་ཏོ་ཏེ་ཨ་ནི་སྦེ་ང་བཅས་ཀྱིས་དེ་སྦེ་ར་ཚོར་ཡི། ཕར་ལུ་གསུང་གྲོས་གནང་འབདཝ་ད་ལུ་ད་འདི་ནང་ཕི་ནཱ་གཙོ་བོ་ར་ད་ཡོདཔ་ཅིག་སྟབས་དངུལ་ཁང་དང་ཏེ་དེ་ལས་དངུལ་འབག་པའི་གི་ཏེ་དངུལ་འབྲེལ་ལས་བརྟེན་པའི་གི་ཏེ་ནཱ་ལུ་ཏེ་དངུལ་ཁང་ནང་ལུ་ཏེ་སྟབས་མ་བདེཝ་འདི་ཚུ་ཁོང་ར་གིས་ག་དེ་དྲག་དྲག་ར་ཏེ་ཕར་ལུ་ཏེ་སེལ་ཏེ་གིས་སྦེ་ཏེ་ཞུ་སྟེ་ཏེ་རོགས་ཕར་དྲང་ཁྲིམས་ཀྱི་ཁ་ཐུག་ལས་ཕི་ནཱ་བཅའ་མར་གཏོགས་མི་ཚུ་ཁ་ཐུག་ལས་ཏེ་ཨ་ནི་གི་ད་ལྟོ་ཚུན་ཚོད་ཀྱི་ནང་འཁོད་ལུ་ཁྲིམས་ཀྱི་འདུན་ས་ལུ་ཁོང་ལུ་རྒྱབ་སྐྱོར་ག་དེ་སྦེ་མཛད་ཅི་ག་ཆ་རོགས་ག་དེ་སྦེ་འབད་ཡི་ག་ཏེ་ཨ་ནི་མ་བཏུབ་བཏུབ་སྦེ་ར་ཏེ་སེལ་ཏེ་གིས་སྦེ་ཏེ་གནང་སྟེ་གིས་སྦེ་ཏེ་ཕར་གྱི་ད་རེས་ཉིནམ་གཉིས་ཀྱི་ཞལ་འཛོམས་འདི་ཅིག་དེ་སྦེ་ཏེ་གྲུབ་འབྲས་དེ་སྦེ་བྱུང་ཡི་ཟེར་ཞུ་ནི་ལགས། ད་གཉིས་པའི་ཐད་ཁར་ལྷོདཔ་ད་ལུ་གཙོ་བོ་ར་ད་གནད་དོན་གཞན་མི་གི་ཁ་ལུ་གཞི་བཞག་ཚུགས་པའི་དེ་གིས་སྦེ་ཕར་ལུ་གསུང་གྲོས་འདྲ་མི་འདྲ་ལེ་ཤ་ཏེ་དོགས་སེལ་ཞུ་ནི་དོགས་སེལ་སེལ་ནི་ཚུ་ཏེ་ག་ར་ང་བཅས་ཀྱིས་ཏེ་དུས་ཚོད་ཐོབ་ཚུགས་ཐོབ་ཚུགས་མི་དེ་ཐོབ་དུས་ཚོད་ཆུང་ཀུ་ཅིག་གི་ནང་ལུ་ང་བཅས་ཀྱིས་ཏེ་ག་དེ་དྲག་དྲག་ཏེ་སེལ་ཚུགས་ཚུགས་སེལ་ཡི། དེ་ནང་ཚུད་ནི་ལས་ང་བཅས་ཀྱིས་དེ་ལས་མཇུག་གི་ཏེ་ད་ངོ་མ་ཏེ་གནད་དོན་ངོ་མ་འདི་ཏེ་ཕི་ནཱ་ལུ་ཏེ་ཁག་གསུམ་འབད་དེ་གིས་སྦེ་ཏེ་ང་བཅས་ཀྱིས་ངོས་འཛིན་ཏེ་དེ་སྦེ་འབད་ཡི་ཟེར་ཞུ་ནི་ལགས། ད་དང་པ་ཅིག་སྟབས་མ་བདེཝ་ཅིག་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་གི་ཨ་ནི་རྒྱུ་ཅན་རྒྱུ་མེད་ཀྱི་ཏེ་བཅའ་ཁྲིམས་དང་ཏེ་འདི་ནང་ལུ་ཏེ་འཁྲིལཝ་ད་ལུ་ག་ཅི་སྨོ་ཟེར་བ་ཅིན་ཏེ་ས་ཆ་འདི་ད་དངུལ་བུན་འདི་ཞུ་བའི་སྐབས་སུ་ལུ་ཏེ་ས་ཆ་འདི་ཏེ་ཚད་འཛིན་འདི་ཏེ་ཨེ་ཀར་5ལས་མེདཔ་འདྲཝ་ཅིག་འབད་བ་ཅིན་ཏེ་འདི་གི་ས་ཆ་འདི་ཏེ་རྒྱུ་མེད་ཀྱི་ས་ཆ་འདི་ཏེ་བལྟ་མ་ཚུགས་ཏེ་གིས་སྦེ་དངུལ་ཏེ་ལེན་ཐབས་མི་ཆོག་ཟེར། ད་དེའི་གཞི་རྩ་འདི་ག་ཅི་ལུ་གཞི་བཞག་སྟེ་སྨོ་ཟེར་བ་ཅིན་དེ་སྦེ་ག་ར་གིས་དངུལ་བུན་དགོ་པས་ཟེར་ཏེ་གིས་སྦེ་དངུལ་སྐྱིན་འགྲུལ་ཞུ་སྟེ་གིས་སྦེ་ཏེ་ད་ས་ཆ་འདི་ག་ར་ཨེ་ཀར་5ཏེ་མེད་པས་ཏེ་གིས་སྦེ་བལྟ་མ་ཚུགས་ཏེ་གིས་སྦེ་ཏེ་དངུལ་བུན་འདི་ལེན་ཡར་སོང་པ་ཅིན་ཤུལ་ལས་དངུལ་འདི་ཏེ་ལོག་སྟེ་གིས་སྦེ་ཏེ་སྐྱིན་འགྲུལ་ཚུད་མ་ཚུགས་པའི་སྒོ་ལས་ཏེ་ཁོང་གིས་རྡོག་ཐོ་གིས་བཙུགས་པའི་གི་གཏའ་མ་འདི་ཏེ་ཡར་གཞུང་གི་དངུལ་ཁང་གིས་བཞེས་པའི་སྒོ་ལས་ཏེ་ཁོང་ལུ་ག་ར་ཏེ་ང་བཅས་འབད་བ་ཅིན་ཏེ་འཚོ་སྐྱོང་གི་ལུ་དཀའ་ངལ་ཐོན་ནི་ཨིན་པས། ཏེ་ལའིབ་ལི་ཧུཌ་ཨིན་པས་ཟེར་ཨིན་པས་ཏེ་གིས་སྦེ་ཏེ་གཞི་རྩ་འདི་དང་དམིགས་དོན་འདི་ཨ་ནི་བཞག་སྟེ་གིས་སྦེ་ཏེ་འདི་གནམ་མེད་ས་མེད་ཅིག་འདི་ཁྲིམས་ཀྱི་འདུན་ས་ལུ་ཨ་ནི་སྦེ་འབདཝ་ད་ལུ་སྔོན་མ་འདི་གནམ་མེད་ས་མེད་དཀའ་ངལ་མ་བྱུང་པས། ཏེ་སྐབས་ཅིག་ལས་ཏེ་དུས་ཚོད་རེ་རེ་གཉིས་གཉིས་ཨ་ནི་སྦེ་ཐོན་པའི་སྒོ་ལས་ ཏེ་དངུལ་སྐྱིན་འགྲུལ་ཞུ་མི་འདི་གིས་ད་ཨ་ནི་གི་ང་གིས་ད་མ་བཙོང་མི་གི་ཏེ་ས་ཆ་ཨིན་རུང་ཏེ་སྒྲིང་ཁྱིམ་ཨིན་རུང་འདི་ཏེ་ད་ཁོང་གིས་གཞི་འཐབ་མིན་འདུག། ང་གིས་ཏེ་ཏི་རུ་སྤྲོད་ཡི་ཟེར་ཨིན་པས། ཏེ་ཨ་ནི་སྤྲོད་ཚུགསཔ་ད་ལུ་འདི་ང་ལུ་ཐོན་དགོཔ་མིན་འདུག་ཟེར་ཏེ་གིས་སྦེ་ཏེ་བེངཀ་ཚུ་ལུ་ལྟ་དཔྱད་འབད་ནི་གུ་ལུ་གནམ་མེད་ས་མེད་ཏེ་དཀའ་ངལ་བྱུང་སྟེ་གིས་སྦེ་འདུག་ཟེར་ཞུ་ནི་ལགས། ལགས། ཏེ་ཨ་ནི་ཅིག་ད་ད་རིས་ཕར་ཅིག་ཨ་ནི་སྦེ་ང་བཅས་ཀྱིས་ད་ཕར་ད་རིས་ཞལ་འཛོམས་ནང་ལུ་ཏེ་ཅིག་ཨ་ནི་སྦེ་སེལ་ཡི། དེ་འབདཝ་ད་ལུ་ད་རོགས་དྲང་ཐིག་པའི་ཁ་ཐུག་ལས་ག་དེ་སྦེ་སེལ་གནང་ཡི་ཟེར་བ་ཅིན་དེ་གི་དཀའ་ངལ་འདི་ད་རིས་སོ་སོ་གི་ནང་འཁྲུན་ཆོད་རེ་རེ་གཉིས་དེ་སྦེ་ཐོན་ཏེ་གིས་སྦེ་འབད་ས་ཅིག་རུང་ཏེ་གནས་སྐབས་ཅིག་གི་དོན་ལས་ཏེ་ཁོང་ར་ནཱ་མངོན་མཐོ་གི་ཁྲིམས་ཀྱི་འདུན་ས་ལུ་ཨ་ནི་བཟུམ་མའི་དཀའ་ངལ་འདུག་ཟེརཝ་ད་ལུ་ཏེ་དཀའ་ངལ་འདི་ཚུ་ཡང་རོགས་ཡར་ལས་ཏེ་མི་རྗེ་ཁྲིམས་སྤྱི་བློན་པོ་གི་དབུ་བཞུགས་ཐོག་སྦེ་ར་ཏེ་འདི་ཚུ་ག་དེ་སྦེ་སེལ་ཡི་ཟེར་བ་ཅིན་ཏེ་SOP ཟེར་བཟོ་སྦེ་ཏེ་གིས་སྦེ་ད་འདི་ཕར་ད་དེ་བཟུམ་གྱི་མི་སེར་ལུ་ཏེ་མ་པ་ལས་དངུལ་བུན་རྩ་ལས་མི་ཐོབ་ནི་གི་ཏེ་དཀའ་ངལ་བྱུང་ནི་ཨིན་པས། ཏེ་འདི་ཚུ་ཡང་ཁོང་གིས་ཡར་ལུ་ཏེ་ཞིབ་དཔྱད་ལེགས་ཤོམ་སྦེ་བལྟ་སྦེ་ཏེ་གིས་སྦེ་ཏེ་ད་འདི་ཚུ་ཡར་ལས་ལྟ་རྟོག་ཡང་འབད་ཏེ་དེ་ལས་འདི་ཚུ་ལུ་ཏེ་ཁྱབ་བསྒྲགས་རེ་ཨ་ནི་སྦེ་ཏེ་གནང་ཚུལ་རེ་ཡོད་པའི་གི་ཏེ་དེ་སྦེ་འདུག་ཟེར་ཞུ་ནི་ལགས། ཏེ་དེ་ལས་ཅིག་ད་གནད་དོན་གཉིས་པ་ནང་ལུ་ཏེ་ད་ཨ་ནི་ང་བཅས་ཀྱིས་འཁྲུན་ཆོད་བཏང་མི་གི་ཉིནམ་ལས་ཏེ་ང་བཅས་ཀྱིས་དངུལ་སྐྱེད་པ་འབག་མི་གི་ཏེ་ཨ་ནི་གི་སྐྱེད་འདི་ཏེ་ངོ་དང་སྐྱེད་འབདཝ་ད་ལུ་སྐྱེད་འདི་ཨ་ནི་ཚུ་ལས་ཏེ་བཀག་འཛིན་འབད་ཡི་ཟེརཝ་ད་ལུ་ཏེ་འཁྲུན་ཆོད་བཏང་བའི་ཉིནམ་ལས་ཟེར་ཐོན་སོང་འདུག་པ་ལགས། ལགས། ཏེ་ཨ་ནི་ད་དངུལ་ཁང་ཁ་ཐུག་ལས་ག་ཅི་སྨོ་ཟེར་བ་ཅིན་ཏེ་འཁྲུན་ཆོད་འདི་མར་རྫོང་ཁག་ཁྲིམས་ཀྱི་འདུན་ས་ལས་བཏང་བཞག། ཏེ་ཡར་མངོན་མཐོ་ཁྲིམས་ཀྱི་འདུན་ས་ལུ་འབདཝ་ད་དུས་ཡུན་འདི་ཕར་འགྱངས་ཏེ་ཨ་ནི་སྦེ་ལུས་དཔ་འདྲཝ་ཅིག་འབད་བ་ཅིན་ཏེ་ཁོང་ལུ་གནམ་མེད་ས་མེད་གྱོང་གུད་ཕོག་མས་ཟེར་ཏེ་ཨ་ནི་སྦེ་འདུག་ཟེར་ཞུ་ནི། ད་འདི་ནང་ལུ་རོགས་དྲང་ཁྲིམས་ཁ་ཐུག་ལས་ཟེར་ཏེ་ང་བཅས་ཁ་ཐུག་ལས་ཨ་ནི་སྦེ་བལྟ་འབདཝ་ད་ལུ་ཨ་ནི་ཡར་ཚོགས་ཁང་གི་ཁ་ཐུག་ལས་ཁྲིམས་འདི་བརྩམས་པའི་ཁ་ཐུག་ལུ་ཏེ་ཁོང་གིས་ལེགས་ཤོམ་སྦེ་ར་ཏེ་གནམ་མེད་ས་མེད་ཞིབ་དཔྱད་འདི་ལེགས་ཤོམ་སྦེ་ར་མཛད་དེ་གིས་སྦེ་མཛད་གནང་གནངམ་འོང་། ཨ་ནི་ཡར་ལུ་ད་ཏེ་ཁྲིམས་ཀྱི་ཏེ་ད་བཅའ་ཁྲིམས་ཨིན་མས། ད་ཨ་ནི་ཚུ་འདི་འབདཝ་ད་ལུ་ཨ་ནཱ་ལུ་ཅིག་སྟབས་མ་བདེཝ་འདི་ག་ཅི་ཐོན་སོང་སྨོ་ཟེར་བ་ཅིན་ད་ཕར་ཨིང་སྐད་ནང་ལུ་འབད་བ་ཅིན་ཏེ་until the debt is just satisfied ཟེར། ཨ་ནི་དངུལ་གྱི་འབག་མི་གི་ཏེ་དངུལ་ངོ་མ་དེ་གི་ཏེ་བུ་ལོན་འདི་ར་ཏེ་མ་དག་བར་དུ་འབད་དེ་གིས་སྦེ་ཏེ་དེ་ནང་སྐྱེད་འདི་རྩིས་ཁྲ་རྐྱབ་ད་ཟེར། མར་རྫོང་ཁག་ནང་ལྷོད་པའི་སྒང་ལས་གྲོས་ཆོད་བཏང་བའི་ཉིནམ་ཟེར་བའི་སྒང་ལས་ཏེ་རྫོང་ཁག་ཁྲིམས་ཀྱི་འདུན་ས་ལས་རོགས་གྲོས་ཆོད་བཏང་། དེ་ཐོ་ཐོ་མཇུག་བསྡུ་ར་འབད་ས་ཅིག་རུང་མངོན་མཐོ་ནང་ལྷོད་པའི་སྒང་ལས་ཏེ་དེ་ལུ་བསྒྱུར་བཅོས་ག་ནི་ཡང་མེད་པ་ཅིན་མར་རྫོང་ཁག་ཁྲིམས་ཀྱི་འདུན་ས་ལས་གནང་མི་གི་གྲོས་ཆོད་དེ་ར་ཏེ་བསྟར་སྤྱོད་འབད་འབདཝ་ད་ལུ་ཏེ་འདི་ཚུ་ཡང་དོ་རུང་ད་ག་ཡང་སེལ་སྦེ་ཁ་ཙ་ཕར་ཡང་སེལ་གནང་ཡི། ཏེ་འདི་ཚུ་ཡང་མངོན་མཐོ་ལུ་ད་ལྟོ་ཏེ་གསུང་གྲོས་གནང་མི་ག་ར་འདུག། ཏེ་དེ་ནང་དོན་འདི་ལས་རུང་འདི་ཚུ་ཏེ་སྟབས་བདེ་ཏོག་ཏོ་བཟོ་གེ་ཟེར་མི་འདི་ཏེ་དྲང་ཁྲིམས་ཁ་ཐུག་ལས་ཏེ་དེ་སྦེ་ར་ཏེ་ཐུགས་བཞེད་གནང་སྟེ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ཏེ་ད་རེས་ཀྱི་ད་ཉིནམ་གཉིས་ཀྱི་ཞལ་འཛོམས་འདི་ནང་ལུ་ད་རུང་འདི་ནང་ལུ་ད་རུང་དངུལ་འབྲེལ་གཙུག་སྡེ་འདི་ཚུ་གི་ཁྲིམས་རྩོདཔ་འདི་ཚུ་འོང་སྦེ་འབདཝ་ད་ལུ་ད་ཨ་ནི་ཞལ་འཛོམས་འདི་ལས་བརྟེན་ཏེ་གིས་སྦེ་ནཱ་ལས་ཕར་གྱི་ད་ཨ་ནི་བཟུམ་དང་འབྲེལ་བའི་གི་དཀའ་ངལ་འདི་ཚུ་སེལ་ཚུགས་ནི་གི་ཐབས་ལམ་འདི་ཚུ་ག་དེ་སྦེ་ར་ཐོན་ཡི་ན། སེལ་ཚུགས་ནི་བཟུམ་ཅིག་འདུག་ག་ལགས། ལགས། ད་ཕར་ལུ་ཅིག་དཀའ་ངལ་ཅིག་ཁོང་ཁ་ཐུག་ལས་མང་ཤོས་ར་ག་ཅི་སེལ་འོང་སྨོ་ཟེར་བ་ཅིན་ཏེ་ད་དངུལ་གྱི་ཏེ་སྐྱིན་འགྲུལ་འདི་གནང་འབད་ཞིནམ་ལས་ཏེ་ཚུལ་མིན་གྱི་ཐོག་ལས་སྦེ་དངུལ་གྱི་སྐྱིན་འགྲུལ་འདི་འབག་འགྱོ། ཏེ་དེ་ལས་ད་དངུལ་གྱི་ཏེ་གི་མང་ཉུང་འདི་གནམ་མེད་ས་མེད་ཚད་ལས་བརྒལ་ཏེ་གིས་སྦེ་འབག་འགྱོ། འབད་འབད་བའི་སྒང་ལས་ལོག་སྟེ་ཤུལ་ཏེ་གིས་སྦེ་སྐྱིན་མ་བཏང་མ་ཚུགས་པའི་སྒང་ལས་ཏེ་འདི་ཁྲིམས་ཀྱི་འདུན་སར་བསྐྱལ་འབདཝ་ད་ལུ་འདི་ཏེ་རྩོད་གཞི་ནང་ཐུག་པའི་སྒང་ལས་ཏེ་དངུལ་འདི་སྐྱིན་འགྲུལ་འདི་ག་དེ་སྦེ་བྱིན་བྱིནམ་སྨོ་ཟེར་བ་ཅིན་ཏེ་མང་ཤོས་ཀྱིས་ར་ཏེ་མར་ང་བཅས་ར་གི་ཁོང་ལུ་མར་ཏེ་དངུལ་ཁང་ནང་ལུ་ཏེ་ཨ་ནི་ལམ་ལུགས་སྒྲིག་གཞི་ཨ་ནི་ཚུ་ག་ར་སྒྲིང་སྒྲིང་མེད་པས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་འདི་ཚུ་ད་འདི་ཚུ་ལུ་ཏེ་རང་སོའི་གི་འགན་ཁུར་དང་འགན་འཁྲི་འདི་མ་བཀལ་བ་ཅིན་ཏེ་ལྟག་མ་གནམ་མེད་ས་མེད་སྟབས་མ་བདེཝ་ཏེ་དངུལ་མང་རྫོབ་ཅིག་ཏེ་འགྱོ་ནི་ཚུ་འགྱོ་འགྱོ་ནི་ཨིན་པས། འདི་ཚུ་དངུལ་ཁང་གི་པྲོ་མོ་ཊར་རྐྱངམ་ཅིག་མེན་པས། འདི་ནང་ལུ་སྦྱིན་བདག་ཚུ་ཏེ་འདི་ནང་ལུ་ཤེར་ཧོལ་ཌར་ཚུ་ཨིན་མས་ལགས། འདི་ནང་ག་གིས་བགོ་བཤའ་ལེན་ཏེ་ཡོད་མི་གི་ཏེ་ཨ་ནི་ཚུ་ལུ་གནམ་མེད་ས་མེད་གྱོང་གུད་ཕོག་ནི་ཨིན་པས་ཟེར་འབདཝ་ལས་བརྟེན་ཏེ་གིས་སྦེ་ཏེ་ད་འདི་ཕར་ད་འདི་ཏེ་ཨ་ནི་ཁོང་ར་གིས་འདི་ནང་མར་ཚུལ་མིན་གྱི་ཐོག་ལས་སྦེ་ཏེ་དེ་ལས་འདི་ནང་ལུ་ཏེ་ངན་ལྷད་ཀྱི་ཏེ་ལཱ་དང་འབྲེལ་ཏེ་གིས་སྦེ་ཏེ་འབདཝ་འདྲཝ་ཅིག་འབད་བ་ཅིན་ཏེ་དྲང་ཁྲིམས་ཁ་ཐུག་ལས་འདི་དགོངས་ཡངས་རྩ་ལས་ར་གནང་ཐབས་མིན་འདུག། ཏེ་ཨ་ནི་འབདཝ་ལས་འདི་ལུ་ཏེ་ད་ཁོང་ར་ལུ་ཏེ་ཨ་ནི་ལཱ་འཛོལ་ཏེ་གིས་སྦེ་འགྱོ་མི་ཚུ་མནོ་ཅི་བསམ་ཅི་ར་ཏེ་ཉེས་འགེལ་གྱི་ཐོག་ཏེ་གིས་སྦེ་ལཱ་འབད་མི་འདི་ཚུ་ཏེ་ད་ཁྲིམས་འདི་ཡངས་ཆག་མེད་པར་བཀལ་ནི་ཨིན་ཟེར་མི་འདི་ཏེ་ད་ལྟོ་དེ་སྦེ་ར་ཕར་ལུ་གསུངས་ཏེ་དེ་སྦེ་ར་ཞུ་ནི་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ལགས་ད་གཞན་མི་གནས་ཚུལ་འདི་ཚུ་འཕྲོ་མཐུད་དེ་སྦེ་རྒྱང་བསྒྲགས་ཞུ་གེ། ཕུན་ཚོགས་གླིང་ཁྲོམ་སྡེ་ནང་ན་གཞོན་གོང་འཕེལ་མ་དངུལ་གྱི་ལྟེ་བ་རྙིངམ་གི་སྦོ་ལོགས་ཁར་ཡོད་པའི་གི་སྒོ་ལམ་འདི་ཁར་ལུ་རྩི་ནག་བཏང་མི་འདི་གིས་ས་གནས་ནང་སྡོད་མི་ཚུ་བློ་བདེ་སྟེ་ཡོདཔ་ཨིན་མས། ཏེ་ཨིན་རུང་ད་རེས་ལཱ་མཇུག་བསྡུ་ནི་གི་ཞག་དུས་ཚུ་ཚང་སྟེ་འབད་རུང་ཏེ་ལཱ་ཚུ་འབད་མ་ཚུགསཔ་ཨིན་མས། དེ་ཡང་སྤུས་ཚད་ཀྱི་གནད་དོན་ལུ་བརྟེན་ཏེ་ཁག་འབགཔ་འདི་ལུ་ཏེ་ལཱ་ལ་ལུ་ཅིག་ལོག་འབད་དགོ་པའི་སླབ་སྟེ་ཡོད་ནི་འདི་གིས་ཨིན་མས། ཏེ་དེ་སྦེ་ལཱ་གནང་སྟེ་ལུས་ནི་འདི་གིས་ས་གནས་འདི་ཁར་ཚོང་ལཱ་འབད་མི་ཚུ་སེམས་མ་དགའཝ་ཡོདཔ་ཨིན་མས། ལམ་འདི་ལོ་ལེ་ཤ་ཅིག་གི་རིང་གནས་སྟངས་སྐྱོ་དྲགས་སྦེ་ལུས་ཡོདཔ་ད་ཁྲོམ་སྡེའི་ཁ་ཐུག་ལས་བཅོ་ཁ་རྐྱབ་སྟེ་འབད་རུང་ཡུན་ཐུབ་མ་ཚུགསཔ་ཨིན་མས། ཏེ་དེ་ཡང་ལམ་འདི་མ་པ་སྣུམ་འཁོར་ཆུང་བ་ཚུ་གི་དོན་ལུ་བཟོ་བཀོད་འབད་འབདཝ་ཨིན་རུང་དོས་འབག་མི་སྣུམ་འཁོར་ཊཱག་ཚུ་ཡང་ལམ་དེ་ཁ་ལས་འགྱོ་ནི་དེ་གིས་ཨིན་མས། དེ་འབདཝ་ལས་ཁྲོམ་སྡེ་བདག་སྐྱོང་གིས་ལམ་འདི་གུ་རྩི་ས་བཏང་ནི་སྦེ་ཐག་བཅད་ནུག། རྩི་ས་གི་ལམ་ཚུ་ཆགས་ཚུད་སུ་སུ་ཟླཝ་གཅིག་དེ་ཅིག་འགོར་དོ་ཡོད་མི་དང་ས་གནས་དེ་ཁ་ལས་སྣུམ་འཁོར་ཚུ་བཙག་འཐུ་མ་ཚུགས་པར་འགྱོ་དོ་ཡོདཔ་ལས་སྣུམ་འཁོར་ཚུ་ལམ་གཞན་ཁ་ལས་བཏང་ནི་ཡང་ལཱ་ཁག་བཏང་སྟེ་ཡོདཔ་ཨིན་མས། ཏེ་ལམ་དེ་ཁར་ལཱ་ཚུ་ལོག་སྟེ་འབད་དགོ་མི་ལུ་བརྟེན་ཏུར་ས་གི་ས་གནས་ནང་ཚོང་ལཱ་འབད་མི་ཚུ་ལུ་ཐོ་ཕོག་སྟེ་ཡོདཔ་ཨིན་མས། ཚོང་རྐྱབ་མི་ཚུ་གིས་སླབ་མིའི་ནང་ལཱ་དེ་འགོ་བཙུགས་ཞིནམ་ལས་ཚུར་ཁོང་གི་ཚོང་ལཱ་དེ་བརྒྱ་ཆ་80་དེ་ཅིག་གིས་མར་ཕབ་སོང་ཡི་ཟེར་ཨིན་མས། ཏེ་ལཱ་དེ་དུས་ཅི་སྤྱི་ཟླ་གཉིས་པའི་ནང་ལས་འགོ་བཙུགས་ནུག། ང་བཅས་ག་རི་ནཱ་བཞག་སྦེ་འགྱོ་དགོ་པས། སི་མེནཊ་འབག་མི་འབད་རུང་ལམ་ནང་ཕར་འོང་དགོ་པས། ཏེ་སི་མེནཊ་བཙོང་མི་ཚུགས་པས། ང་བཅས་ཟླཝ་གསུམ་བཞི་བཞི་ལྷག་སོ་ཡི་ཟེར་ཞུ་དོ་ལགས། ཏེ་ག་ཅི་ལོ་ཚོང་འབྲེལ་འཐབ་ས་ནི་མི་ང་བཅས་ཕར་ས་ཀི་རེ་ནང་ཨིན། ཏེ་ཨིས་ཊབ་ཀྱི་ཏོ་ལོབ་རྐྱབ་དགོ། ཀི་རེ་སྤྲོད་དགོ། སའི་ཀི་རེ་སྤྲོད་དགོ། ཏེ་ཚོང་འབྲེལ་འདི་ག་ནི་མེད། ཚོང་འབྲེལ་གནམ་མེད་ས་མེད་ཐོ་ཕོག་སྦེ་ཡོད་ཟེར་ཞུ་དོ་ལགས། ད་ནི་ལམ་འདི་བཀག་བཞག་སྦེ་ཐེབས་ཅིག་ཟླཝ་ལྔ་དེ་ཅིག་ལོང་དེས་ལགས། ཁོང་གིས་འདི་ནང་ལཱ་རྒྱ་རྒྱ་སྦེ་མ་པ་ལས་འབད་ནི་མིན་འདུག་ལགས། ལམ་འདི་ཁོང་གིས་རྡོ་བཀལ་བཞག་པའི་སྒང་ལས་ཏེ་ལམ་འདི་མ་པ་ལས་ཕར་རྒྱུན་ལས་འཐབ་མ་ཚུགས། ཏེ་སྦོམ་འདི་ག་འགྱོ་ནི་གཞུང་ཁར་འགྱོ་འཐབ་མ་ཚུགས། ཏེ་ནཱ་ཕར་ང་བཅས་ར་ཚོང་རྐྱབ་མི་མི་ལེ་ཤ་ཡོད། ཏེ་ད་ཨིན་ཟླ་དང་པའི་ནང་ལས་ཏེ་BIT་ལོ་CIT་ཟེར་མ་པ་ལས་ཏེ་སྤྲོད་དགོཔ་ཐོན་འོང་ལགས། ཏེ་ཐོན་པའི་སྒང་ལས་ང་བཅས་འོང་འབབ་མེད་པའི་སྒང་ལས་ག་དེ་སྦེ་ཤ་ཞུ་ནི། ཏེ་ང་བཅས་ཀྱིས་ད་རུང་ཉེན་བརྡ་ཨ་ནི་བཟུམ་སྦེ་ཚུད་འོང་ལགས། ད་མ་ཚད་ཏེ་འོང་འབབ་ལུ་ཏེ་ཨིན་ཀམ་མེད་པའི་སྟེང་འདི་ང་བཅས་ག་དེ་སྦེ་ཆད་ཕུལ་ནི་ཟེར། སྣུམ་འཁོར་བཅོ་ཁང་གི་ཉེ་འདབས་ལུ་ཟ་ཁང་ཆུང་ཀུ་ཅིག་བཙུགས་ཏེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་ལྟོ་འདི་གནམ་མེད་ས་མེད་ད་ང་བཅས་ཀྱི་ཟ་ཁང་འདི་ནང་ལུ་གཙོ་བོ་འདི་ར་ང་བཅས་ཀྱི་ཀས་ཊ་མར་འདི་དེད་གཡོགཔ་ཆ་ཁྱབ་ཨིན་མས་ལགས། ཏེ་སྣུམ་འཁོར་བཅོ་ཁང་ནང་ལུ་སྣུམ་འཁོར་འདི་མ་འོངམ་འདྲཝ་ཅིག་འབད་བ་ཅིན་ང་བཅས་ཟ་ཁང་ནང་ལུ་མི་མི་འོང་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ད་ལམ་འདི་ར་སྟབས་མ་བདེ་ཞིནམ་ལས་ཏེ་ཐོ་འདི་ཏེ་སྦོམ་སྦེ་ར་ཕོག་ཅི་ཟེར་ཞུ་ནི་ལགས། མི་ཚུ་གིས་སླབ་མིའི་ནང་ལམ་གཞན་ཅིག་ཡོད་དེ་འབད་རུང་ཆར་ཆུ་འབབ་པའི་དུས་ཚོད་ཁར་ལམ་དེ་ཁ་ལས་འགྱོ་མི་ཚུགས་པས་ཟེར་ཨིན་མས། ཏེ་མི་ཚུ་གིས་ཁྲོམ་སྡེ་ཡིག་ཚང་ལུ་སྙན་ཞུ་འབད་བའི་ཤུལ་ཁྲོམ་སྡེ་གིས་སྟབས་མ་བདེཝ་དེ་སེལ་ནི་གི་དོན་ལས་གནས་སྐབས་ཀྱི་ཐབས་ལམ་ཚུ་བལྟ་དོ་ཡོདཔ་ཨིན་མས། དེ་དང་གཅིག་ཁར་ཁག་འབགཔ་དེ་གིས་སླབ་མིའི་ནང་སྣུམ་འཁོར་ཚུ་ལམ་གཞན་ཁ་ལས་བཏང་མ་ཚུགས་པའི་ཁར་ཧེ་མའི་བདུན་ཕྲག་དག་པ་ཅིག་ཆརཔ་ཤུགས་སྦེ་རྐྱབ་ནི་དེ་གིས་ལཱ་གི་སྤུས་ཚད་དང་གྲུབ་འབྲས་ལུ་ཐོ་སྦོམ་སྦེ་ཕོག་ཅི་ཟེར་ཨིན་མས། ཨིན་རུང་ཁོ་གིས་སླབ་མིའི་ནང་ལཱ་དེ་སྤུས་ཚད་དང་ལྡནམ་སྦེ་རྩིས་སྤྲོད་འོང་ཟེར་ཨིན་མས། ལཱ་དེ་དངུལ་ཀྲམ་ས་ཡ་8་དང་འབུམ་9་འགྲོ་སོང་བཏང་སྟེ་འབད་དོ་ཡོདཔ་ད་ཞག་དུས་དང་འཁྲིལ་བ་ཅིན་ལཱ་ཚུ་ཧེ་མའི་བདུན་ཕྲག་ནང་འབད་ཚར་དགོཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་དེ་ཞི་ཐུགས་རྗེ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ཝན་ཧེལཐ་ཟེར་མིའི་ཐབས་ལམ་གྱི་ཐོག་ལས་ནད་ཡམས་བཀག་ནི་དང་ནད་ཡམས་ཐོན་པ་ཅིན་གྲ་སྒྲིག་འབད་ནི་དེ་ལས་ནད་ཡམས་ལུ་གདོང་ལེན་གྱི་ལྕོགས་གྲུབ་ཚུ་ཡར་དྲག་གཏང་ནིའི་དོན་ལུ་ཁ་ཙ་པེན་ཌེ་མིག་ཕཱནཌ་པྲོ་ཇེཀཊ་ཟེར་ནད་ཡམས་མ་དངུལ་གྱི་ལས་འགུལ་ཅིག་སྒོ་འབྱེད་འབད་ཡོདཔ་ཨིན། ཏེ་ལས་འགུལ་འདི་ལུ་US་ཌོ་ལར་ས་ཡ་4་ལྷགཔ་ཅིག་གནས་ནི་ཨིནམ་ད་དངུལ་ཀྲམ་གུ་རྩིས་ཕབ་པ་ཅིན་དངུལ་ཀྲམ་ས་ཡ་410་གནསཔ་ཨིན་མས། ཏེ་ལས་འགུལ་འདི་གསོ་བའི་ལྷན་ཁག་དང་སོ་ནམ་དང་སྒོ་ནོར་ལྷན་ཁག་གཉིས་ཀྱིས་འགོ་འདྲེན་འཐབ་དོ་ཡོདཔ་ད་ཏེ་ལས་འགུལ་ལག་ལེན་གྱི་མཉམ་རོགས་འདི་འཛམ་གླིང་གསོ་བའི་ཚོགས་པ་དང་སོ་ནམ་དང་བཟའ་འཐུང་ཚོགས་པ་ཨིན་མས། འཛམ་གླིང་དངུལ་ཁང་གི་པེན་ཌེ་མིག་ཕཱནཌ་ཟེར་མི་ནད་ཡམས་ཀྱི་མ་དངུལ་ལས་མ་དངུལ་གྱི་གྲོས་འཆར་བཀོད་མི་རྒྱལ་ཁབ་133་ཐོན་ས་ལས་རྒྱལ་ཁབ་16་གདམ་ཁ་རྐྱབ་ཡོད་མི་གི་གྲངས་སུ་གཅིག་འབྲུག་རྒྱལ་ཁབ་ཨིན་མས། ཏེ་ལས་འགུལ་འདི་ནང་མ་རྩ་བཙུགས་ནིའི་ལས་དོན་གཙོ་བོ་ཚུ་ཡང་བྷུ་ཊཱན་ཝན་ཧེལཐ་གི་ཡིག་ཚང་འགོ་བཙུགས་ནི་དང་ཞིབ་དཔྱད་དང་སྔོན་བརྡའི་ལམ་ལུགས་སྒྲིང་སྒྲིང་བཟོ་ནི་དེ་ལས་བརྟག་དཔྱད་ཁང་གི་ལམ་ལུགས་ཡར་དྲག་དང་མི་སྟོབས་གོང་འཕེལ་ནང་མ་རྩ་བཏང་ནི་སྦེ་ཨིན་མས། བྷུ་ཊཱན་ཝན་ཧེལཐ་གི་ཡིག་ཚང་འདི་སྤྱི་ལོ་2021་ལུ་སྒོ་འབྱེད་འབད་ཡོདཔ་ད་ཡིག་ཚང་འདི་ཡང་ཐིམ་ཕུག་གསར་པའི་ཐང་ལུ་རྒྱལ་འཛིན་ནད་རིགས་བཀག་ཐབས་ལྟེ་བ་ནང་ཡོདཔ་ཨིན་མས། པེན་ཌེ་མིག་ཕཱནཌ་པྲོ་ཇེཀཊ་ཟེར་མི་ལས་འགུལ་འདི་ལོ་གསུམ་གྱི་དོན་ལུ་ཨིནམ་ད་ལས་འགུལ་འདི་སྤྱི་ལོ་2026་ལུ་མཇུག་བསྡུ་ནི་ཨིན་མས། འགོ་དཔོན་ཚུ་གིས་སླབ་མིའི་ནང་གྲུབ་འབྲས་འདི་ན་ཧིང་སྤྱི་ཟླ་8་པའི་ནང་བཏོན་ཏེ་ལས་འགུལ་འདི་དུས་ཅི་སྤྱི་ཟླ་4་པའི་ནང་ལས་འགོ་བཙུགས་ཅི་ཟེར་ཨིན་མས། ཏེ་ད་ལྟོ་ཚུན་ཚོད་ལས་འགུལ་འགོ་བཙུགས་ཏེ་ཟླཝ་6་དེ་ཅིག་གི་ནང་འཁོད་མི་སྟོབས་གོང་འཕེལ་གྱི་ལས་དོན་ཚུ་ནང་ལག་ལེན་འཐབ་ཚུགས་ཏེ་ཡོད་ཟེར་བཤད་ཅི། This is a 3-year project in which One Health approach is being promoted, in which both animal health. ལོ་གསུམ་གྱི་ལས་འགུལ་འདི་ནང་སེམས་དང་མི་གི་འཕྲོད་བསྟེན་ཚུ་བདག་འཛིན་འབད་འོང་། གཞུང་གི་ལས་འགུལ་དང་འབྲེལ་བའི་ལས་རིམ་ཚུ་བལྟ་ནིའི་དོན་ལས་ཚོགས་ཆུང་ཅིག་ཡང་བཟོ་སྟེ་འདུག། ཏེ་པེན་ཌེ་མིག་ཕཱནཌ་ཟེར་མི་མ་དངུལ་འདི་གིས་ཞིབ་དཔྱད་དང་ཚན་རིག་བརྟག་དཔྱད་ཁང་གི་ལྕོགས་གྲུབ་དེ་ལས་མི་སྟོབས་ཀྱི་ཐད་ལུ་གྲ་སྒྲིག་འབད་ནི་ལུ་ཕན་ཐོགས་ཡོད། In terms of surveillance, in terms of laboratory capacity, in terms of our human resources. ད་རུང་མོ་གིས་སླབ་མིའི་ནང་ནད་ཡམས་ཀོ་བིཌ་19་འདི་གི་གདོང་ལེན་དང་གྲ་སྒྲིག་གི་ཐད་ཁར་ཡར་དྲག་གཏང་དགོ་པའི་ས་གོ་ལེ་ཤ་བཏོན་ཏེ་ཡོད་ཟེར་ཨིན་མས། ཏེ་འཛམ་གླིང་གསོ་བའི་ཚོགས་པ་གི་ཧོངས་ལས་གསོ་བའི་ལྷན་ཁག་དང་དྲུང་འཚོ་དང་སྨན་གཡོགཔ་དེ་ལས་འབྲུག་བཟའ་ཆས་དང་སྨན་རིགས་དབང་འཛིན་ཚུ་ལུ་ལྕོགས་གྲུབ་ཡར་དྲག་གི་སྦྱོང་བརྡར་ཚུ་བྱིན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསོད་ནམས་དོན་གྲུབ་དང་བཀྲ་ཤིས་ཆོས་འཛོམས་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ད་རེས་འགོ་འདྲེན་འཐབ་པའི་བསྒང་ཡོད་མི་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ད་རེས་ཐིམ་ཕུག་ལྕང་གླིང་མའི་ཐང་ནང་སྦེ་ཐིམ་ཕུག་སི་ཊི་ཨེཕ་སི་དང་བསམ་རྩེ་ཨེཕ་སི་གི་བར་ན་རྩེད་ཡོདཔ་ཨིན། ཏེ་དེ་ཁར་ཐིམ་ཕུག་སི་ཊི་ཨེཕ་སི་གིས་གོལ་དྲུག་བཙུགས་ཡོདཔ་ད་བསམ་རྩེ་ཨེཕ་སི་གིས་གོལ་གཅིག་ལས་བརྒལ་བཙུགས་མ་ཚུགས་པས། ནངས་པ་སྤ་རོ་འུ་ཆོ་རྩེད་ཐང་ནང་སྦེ་སྤ་རོ་ཨེཕ་སི་དང་ཕུན་ཚོགས་གླིང་ཧི་རོསི་ཨེཕ་སི་གི་བར་ན་རྩེད་ནིའི་ལས་རིམ་འདུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་སྤྱི་ཚོགས་བཞི་པའི་ཚོགས་ཐེངས་དང་པ་གྲོལ་བའི་རྟེན་འབྲེལ་ནང་དབུ་བཞུགས་མཛད་གནང་ཡི། དངུལ་འབྲེལ་གཙུག་སྡེ་ཚུ་གིས་ཁྲིམས་རྩོདཔ་ཚུ་ལུ་དངུལ་དང་འབྲེལ་བའི་ཁྲིམས་ལུགས་ཀྱི་སྐོར་ལས་གོ་བརྡ་སྤེལ་ཐབས་ལུ་སྤ་རོ་ལུ་སྦེ་ཞལ་འཛོམས་ཅིག་ཚོགས་ནུག། ནད་ཡམས་དང་འབྲེལ་བའི་གྲ་སྒྲིག་གི་ལས་རིམ་ཚུ་འགོ་འདྲེན་འཐབ་ནིའི་དོན་ལས་ཁ་ཙ་པེན་ཌེ་མིག་ཕཱནཌ་པྲོ་ཇེཀཊ་ཟེར་ནད་ཡམས་མ་དངུལ་གྱི་ལས་འགུལ་ཅིག་སྒོ་འབྱེད་འབད་ཡོདཔ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ལྷོ་ཁ་ཐུག་གི་ས་གནས་ཁག་ཚུ་ནང་ཆརཔ་རིམ་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གཞེས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོད་རུང་ལྷོ་ཕྱོགས་ཀྱི་ས་གནས་ཁག་ཚུ་ནང་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་གནམ་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་ཟིན་ན་ཟེར་ཞུ་ནི་དང་གཅིག་ཁར་ཏེ་ད་ལྟོ་གནས་ཚུལ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་ས་གཏེར་བཟོ་རིགཔ་གཉིས་དང་ས་ཁམས་མཁས་མཆོག་གཉིས་ཉེན་སྲུང་འགོ་དཔོན་གཅིག་ཌི་ཊི་ཨེཆ་འཕྲུལ་ཆས་ལག་ལེན་པ་གསུམ་དང་དེད་གཡོགཔ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བདུན་པའི་སྤྱི་ཚེས་20གི་ནང་འཁོད་བཙུགས་གནང་ཟེར་ཨིན་མས། རང་སོའི་ཞུ་ཡིག་ཚུ་རྒྱལ་ཁམས་ས་གཏེར་ལས་འཛིན་ཚད་ཀྱི་ཡོངས་འབྲེལ་འཆར་སྒོ་ནང་ལུ་ཡོད་པའི་གི་འབྲེལ་མཐུད་thegateway.bt/index གི་ཐོག་ལས་ཡང་བཙུགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་77319381དང་17488774ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་PCI DSS དང་ISO 27001 certification འགོ་འདྲེན་འཐབ་ནི་གི་དོན་ལུ་ཨོ་ཌི་ཊིང་ཕརམ་གླ་ཁར་ལེན་ནིའི་རིན་བསྡུར་བཙུགས་ཚེས་དེ་སྤྱི་ཟླ་བདུན་པའི་སྤྱི་ཚེས་12ཚུན་ཕར་འགྱངས་འབད་ཡི་ཟེར་ཨིན་མས། དེ་གི་དོན་ལུ་རིན་བསྡུར་ཡིག་ཆ་ཚུ་དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2323111དང་ཐད་ཀར་ཨང་1ཀླད་ཀོར་2གི་ནང་དུ་འབྲེལ་བ་འཐབ་གནང་ཟེར་ཨིན་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ལུ་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་དགོངས་དོན་དང་འཁྲིལ་ངན་ལྷད་དང་འབྲེལ་བའི་གནད་ལས་བརྟེན་ཆོག་ཐམ་ཨང་གྲངས་2ཀླད་ཀོར་1ཀླད་ཀོར9ཀླད་ཀོར་ཅན་མ་ཆགས་མི་བི་ཨེམ་ཧ་ཡ་རིང་དང་ཆོག་ཐམ་ཨང་2009242ཅན་མ་ཆགས་མི་རིན་སྤུངས་བིལ་ཌརསི་དེ་བཟུམ་སྦེ་ར་ཆོག་ཐམ་ཨང་2008437ཅན་མ་ཆགས་མི་ཀིས་མཱཊ་ཀོན་སི་ཊྲག་ཤཱན་དེ་ལས་ཆོག་ཐམ་ཨང་5008472ཅན་མ་ཆགས་མི་སངས་རྒྱས་ཨེལ་ཀོན་སི་ཊྲག་ཤཱན་ཚུ་དེ་འཕྲོ་ལས་ཆ་མེད་བཏངམ་ཨིན་ཟེར་ཨིན་མས། ཨིན་རུང་ཆོག་ཐམ་དེ་གི་ཐོག་ལུ་ཁྱབ་བསྒྲགས་དེ་མ་བཏང་མི་ཧེ་མ་ལས་ལཱ་ཚུ་འབད་དེ་ཡོད་པ་ཅིན་དེ་ཚུ་འབད་ཆོག་ནི་ཨིན་རུང་ད་ལས་ཕར་མི་མང་གི་ལས་སྡེ་དང་མཉམ་ཚོང་འབྲེལ་དང་གཞན་མི་ལཱ་གི་རིམ་པ་ག་ནི་ཡང་འབད་མི་ཆོག་ཟེར་ཨིན་མས། དེ་འབདཝ་ལས་གོང་འཁོད་མི་ངོམ་ཚུ་ཁྲིམས་ཀྱི་བྱ་སྒོའི་རིམ་པ་མཇུག་བསྡུ་ནི་དང་ཡང་ན་ལྷན་ཚོགས་ཀྱི་ཁ་ཐུག་ལས་བཀའ་རྒྱ་མ་བཏང་ཚུན་འབྲེལ་ཡོད་ལཱ་ཚུ་ནང་ལུ་འབྲེལ་གཏོགས་འབད་ནི་མེད་ཟེར་ཁྱབ་བསྒྲགས་འབདཝ་ཨིན་མས། རང་ཟླ་ལྔ་པའི་27ལས་རང་ཟླ་དྲུག་པའི་ཚེས་4ཚུན་ཐིམ་ཕུག་རྗེས་དྲན་མཆོད་རྟེན་ནང་ལུ་སྦེ་འབྲུག་བསམ་གྲུབ་ཆོས་གླིང་དགེ་འདུན་སློབ་གྲྭའི་འགོ་འདྲེན་ཐོག་ལས་འཛམ་གླིང་ཞི་བདེ་དང་འབྲུག་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་ཤེར་སྙིང་བདུད་བཟློག་དང་གདུགས་དཀར་བཟློག་པ་དེ་ལས་ལོ་འཁོར་12ཀྱི་སྐུ་རིམ་ཚུ་དྲོ་པ་ཆུ་ཚོད་6ལས་ཕྱི་རུ་ཆུ་ཚོད་6ཚུན་སྒྲུབ་གནང་དོ་ཡོདཔ་ལས་དད་མོས་ཅན་གྱི་མི་སེར་ཡོངས་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17310699དང་17662005ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤྱི་གཞི་བསམ་གཏན་ཆོས་གླིང་འགན་འཛིན་གྲྭ་ཚང་གིས་གསལ་བསྒྲགས་འབད་མི་ནང་ལུ་སྤྱིར་རྒྱལ་ཁབ་ཀྱི་སྐུ་རིམ་དང་ལྷག་པར་དུ་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་དང་སྐྱབས་རྗེ་རིན་པོ་ཆེས་གཙོས་པའི་བླ་སྤྲུལ་དགེ་བའི་བཤེས་གཉེན་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རང་ཟླ་དྲུག་པའི་ཚེས་4ལས་7ཚུན་ལོ་ལྟར་གནང་སྲོལ་ཡོད་པའི་སྒྲོལ་འབུམ་ཚོགས་གནང་ནི་དང་ཚེས་8ལུ་རྡོ་རྗེ་སློབ་དཔོན་མཆོག་བྱོན་ཏེ་སྒྲོལ་མའི་ལྗགས་ལུང་དང་བཀའ་དབང་གནང་སྟེ་གྲོལ་གནང་ནི་ཨིནམ་ལས་དད་ལྡན་ཡོངས་ཐུགས་སྨོན་གནང་མ་བྱོན་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་ སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་བྱིན་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁག་ཚུ་ནང་ལས་ཇོ་བདག་ཚུ་གིས་རྒྱུ་དངོས་དབང་བཟུང་འབད་དེ་ཡོད་མི་ཚུ་མགྱོགས་པ་ར་གོང་ཚད་འགྲན་བསྡུར་ཐོག་ལས་བཙོང་ནི་གི་དུས་ཚོད་སྒྲིག་སྟེ་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཇོ་བདག་ཚུ་གིས་རང་སོའི་རྒྱུ་དངོས་ཚུ་གོང་ཚད་འགྲན་བསྡུར་ཐོག་བཙོང་ནི་ལས་བཀག་ཐབས་ལུ་སྐྱིན་འགྲུལ་ཚུ་མ་བཏབ་པར་ལུས་ཡོད་པ་ཅིན་སྤྱི་ཟླ་7པའི་སྤྱི་ཚེས་15གི་ནང་འཁོད་བཏབ་གནང་ཟེར་ཨིན་མས། རྒྱུ་དངོས་ཁ་གསལ་སྐོར་www.bdb.bt ནང་ལུ་གཟིགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1792-43དང་1718-9101 དེ་ལས་77165197 དེ་བཟུམ་སྦེ་ཡིག་ཚང་གི་དུས་ཚོད་ཁར་ཁྲིམས་དོན་སྡེ་ཚན་ནང་ལུ་བྱོན་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་བཟའ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་དང་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་ཨིན་མས། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་ཚུ་ཞུ་ནི་འགོ་བཙུགསཔ་དང་གཅིག་ཁར་ལུ་ལས་རིམ་གཟིགས་གནང་མི་ག་ར་ལུ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་གནས་ཚུལ་ལྷག་མི་ཚེ་རིང་དབང་ཕྱུག་དང་རྫོང་ཁ་འགྱུར་མེད་སྤ་རོ་དབང་གསལ་སྤེལ་ཁང་ནང་ལས་སློབ་དཔོན་བདེ་ཆེན་གྱིས་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་སྤྱི་ཟླ་འདི་གི་སྤྱི་ཚེས་8ལས་15ཚུན་མོང་གོ་ལི་ཡ་ལུ་གཞུང་འབྲེལ་གྱི་གཟིགས་སྐོར་ནང་ལུ་བྱོན་ནི་ཨིན་མས། འབྲུག་རྒྱལ་ཁབ་ཀྱིས་དུས་ཅི་སྤྱི་ཟླ་10པའི་ནང་ལུ་སྤ་རོ་སྤང་སྦིས་ས་ལུ་སྦེ་Bhutan Innovation Forum ཟེར་མི་གྲོས་འཛོམས་འདི་འགོ་འདྲེན་འཐབ་ནི་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་གྱིས་ནདཔ་ཚུ་རྒྱ་གར་ལུ་སྨན་བཅོས་འབད་བར་འགྱོ་ནིའི་དོན་ལུ་གསོ་བའི་གི་ཉེན་བཅོལ་གྱི་ལས་རིམ་གསརཔ་ཅིག་སྒོ་འབྱེད་འབད་དེ་འདུག། ད་གནས་ཚུལ་ཁ་གསལ། མོང་གོ་ལི་ཡ་གི་སྲིད་འཛིན་གྱིས་མགྲོན་བརྡ་ཕུལ་བཞིན་དུ་མི་དབང་མངའ་བདག་རིན་པོ་ཆེ་གིས་སྤྱི་ཟླ་འདི་གི་སྤྱི་ཚེས་8ལས་15ཚུན་མོང་གོ་ལི་ཡ་ལུ་གཞུང་འབྲེལ་གཟིགས་སྐོར་ནང་བྱོན་ནི་ཨིན་མས། མི་དབང་མཆོག་གིས་Mongolian National Naadam Festival ཟེར་མི་མོང་གོ་ལི་ཡ་གི་རྒྱལ་ཡོངས་དུས་སྟོན་འགོ་བཙུགས་ཀྱི་རྟེན་འབྲེལ་ནང་སྐུ་མགྲོན་གཙོ་བོ་སྦེ་དབུ་བཞུགས་གནང་ནི་ཨིན་མས། གཟིགས་སྐོར་གྱི་སྐབས་ལུ་མི་དབང་མངའ་བདག་རིན་པོ་ཆེ་དང་མོང་གོ་ལི་ཡ་གི་སྲིད་འཛིན་རྣམ་གཉིས་ཀྱིས་རྒྱལ་སྤྱི་དང་ལུང་ཕྱོགས་ཀྱི་གནས་ཚད་ཁར་ལུ་ཟུང་ཕྱོགས་མཐུན་ལམ་དང་མཉམ་འབྲེལ་སྒྲིང་སྒྲི་བཟོ་ནི་ཚུ་གི་སྐོར་ལས་གསུང་གྲོས་གནང་ནི་ཨིན་མས། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་གཟའ་ཕུར་བུའི་ཚེ་རྒྱལ་འཛིན་ཐག་རིང་སློབ་སྡེ་ནང་སྦེ་ལྷོ་ཁྲ་གི་འགྲེམས་སྟོན་ལས་རིམ་ཅིག་སྒོ་འབྱེད་མཛད་གནང་ཡི། ཏེ་ད་རིས་འགོ་དང་པ་འགོ་འདྲེན་འཐབ་མི་གི་འགྲེམས་སྟོན་འདི་ཡང་རྒྱལ་འཛིན་ཐག་རིང་སློབ་སྡེ་གི་ལོ་ལྟར་གྱི་ལས་རིམ་ཅིག་ཨིན་མས། ཏེ་འགྲེམས་སྟོན་འདི་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་འོག་ལུ་ཡོད་པའི་རྒྱལ་འཛིན་ཐག་རིང་སློབ་སྡེ་དང་ཐག་རིང་འགྲེམས་སྟོན་གྱིས་འགོ་འདྲེན་འཐབ་ནུག། རྒྱལ་འཛིན་ཐག་རིང་སློབ་སྡེ་དང་འཁྲིལ་བ་ཅིན་ཧོར་ཁྲ་འདི་འགོ་དང་པ་བཀྲ་ཤིས་སྒང་ར་དྷི་ལུ་ཧོར་གྱི་བཟོ་བཀོད་བཙུགས་ཏེ་འཐག་ནི་འགོ་བཙུགས་ཡོདཔ་ཨིན་མས། ཧོར་ཁྲ་འདི་ནང་མེན་ཐག་དེ་ལས་རླུང་སེམས་དང་སྨན་རྩི་དམར་ཁྲ་ཚུ་ཚུདཔ་ཨིན་མས། ཏེ་ད་རེས་ནངས་པ་བཟུམ་ཅིག་འབད་བ་ཅིན་ད་ཧོར་ཐག་ཟེར་མི་འདི་བཀྲ་ཤིས་སྒང་གི་མི་ཚུ་གིས་རྐྱངམ་ཅིག་འཐགཔ་ཨིན་ན་ཟེར་བ་ཅིན་ཏེ་དེ་སྦེ་མེན་པས་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ཡང་ག་ཅི་སྨོ་ཟེར་བ་ཅིན་ཏེ་རྒྱལ་ཁབ་ཀྱི་ས་གནས་ཐམས་ཅད་ཁ་ལས་མར་ཏེ་ང་བཅས་ཀྱི་ཧོར་ཐག་གི་ཏེ་གོ་ལ་འདི་ཚུ་ཏེ་ང་བཅས་ཀྱི་ད་དཔེ་བཟུམ་ཅིག་འབད་ཟེར་བ་ཅིན་ཏེ་རླུང་སེམས་མ་དེ་ལས་སྨན་རྩི་དམར་ཁྲ་ཨའི་ཀ་པུར་འདི་ཚུ་ཏེ་ཨའི་ཀ་པུར་མེ་ཏོག་ཅནམ་ལོ་ཟེར་མི་ཚུ་ཏེ་ང་བཅས་ཀྱི་ཤིང་ལོ་ཅནམ་ཟེར་མི་ཚུ་ལགས། ཏེ་ཨ་ནི་འདི་ཚུ་ང་བཅས་ཀྱི་རྒྱལ་ཁབ་ཐམས་ཅད་ཁ་ལས་མར་ཏེ་འཐག་འཐག་མི་ཚུ་གིས་དེ་སྦེ་འཐག་སྲོལ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ལས་རིམ་འགོ་འདྲེན་འཐབ་མི་གིས་སླབ་མིའི་ནང་འགྲེམས་སྟོན་ལས་རིམ་འདི་བརྒྱུད་དེ་རྒྱལ་ཁབ་ནང་འཁོད་དང་རྒྱལ་སྤྱིའི་ལྟ་བཤལཔ་ཚུ་གིས་ཧོར་གྱི་སྐོར་ལས་ཧ་གོ་ནི་དང་ཧོར་འདི་ག་ཏེ་ལས་བྱུང་ཡོདཔ་ཨིན་ན་ཧ་གོ་ཚུགས་པའི་རེ་བ་ཡོད་ཟེར་བཤད་ཅི། འགྲེམས་སྟོན་འདི་ལོ་གཅིག་གི་རིང་ལུ་བཞག་ནི་ཨིནམ་ད་འགྲེམས་སྟོན་ནང་འོང་མི་ཚུ་ལུ་འཐུས་དུམ་གྲ་རེ་ལེན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། འབྲུག་རྒྱལ་ཁབ་ཀྱིས་དུས་ཅི་སྤྱི་ཟླ་10པའི་ནང་སྤ་རོ་སྤང་སྦིས་ས་སྦེ་Bhutan Innovation Forum ཟེར་མི་གྲོས་འཛོམས་འདི་འགོ་འདྲེན་འཐབ་ནི་ཨིན་མས། ཏེ་གྲོས་འཛོམས་འདི་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་ལུ་གཙོ་བོ་བཟུང་སྟེ་སྦེ་འགོ་འདྲེན་འཐབ་ནི་ཨིནམ་ད་དེ་ནང་གྲལ་ཁར་གཏོགས་མི་ཚུ་གིས་དྲན་ཤེས་དང་གསར་གཏོད་ཀྱི་ཁྲོམ་གྱི་སྐོར་ལས་གྲོས་བསྡུར་འབད་ནི་ཨིན་མས། གྲོས་འཛོམས་འདི་ནང་ལུ་འཛམ་གླིང་ནང་ལས་ཁྱད་ལྡན་གྱི་དབུ་ཁྲིདཔ་དང་གསར་གཏོད་མཁས་པ་ཚོང་དཔོན་དང་སྒྱུ་རྩལ་མཁནམ་གཞུང་ལུགས་མཁས་པ་དང་ཚན་རིག་མཁས་མཆོག་དེ་ལས་མ་རྩ་གཞི་བཙུགས་འབད་མི་ཚུ་འཛོམས་ནི་ཨིན་མས། གྲོས་འཛོམས་འདི་དྲན་ཤེས་དང་གསར་གཏོད་ཀྱི་ཚོང་ལཱ་དང་ཡུན་བརྟན་ནང་ཐབས་ཤེས་དང་གནས་སྐབས་གསརཔ་ཚུ་སྟོན་སའི་ས་གོ་ཅིག་སྦེ་འོང་ནི་ཨིན་མས། འདི་ཚུ་ཡང་ཨང་ཅན་འཕྲུལ་རིག་དང་མཐའ་འཁོར་དང་སྐྱེ་ལྡན་གསོ་བ་དང་ཤེས་རིག་ཁྲོམ་ཚོགས་འཆར་གཞི་དཔལ་འབྱོར་གཞི་རྒྱུ་དང་མཛེས་ཆའི་གནད་དོན་ཚུ་ཨིན་མས། ཏེ་གྲོས་འཛོམས་འདི་ནང་རྒྱལ་སྤྱི་ནང་ཡོངས་གྲགས་ཡོད་མི་མི་ངོམ་70ལྷགཔ་ཅིག་གིས་གྲལ་ཁར་གཏོགས་ནིའི་ལས་རིམ་ཡོདཔ་ད་འདི་ཚུ་ཡང་སི་ནེབ་ཨིནཀ་གི་བཀོད་ཁྱབ་གཙོ་འཛིན་འགོ་དཔོན་ཨི་ཝན་སྤི་གལ་དང་ནོ་བེལ་པ་རའིཛ་གི་གཟེངས་བསྟོད་ཐོབ་མི་དཔལ་འབྱོར་མཁས་པ་ཇོ་སེཕ་སི་ཊིག་ལིꯠས། གནམ་གཤིས་དཔལ་འབྱོར་མཁས་པ་ལོརཌ་ནི་ཀོ་ལཱས་སི་ཊརན། དེ་ལས་ནོ་བེལ་གཟེངས་བསྟོད་ཐོབ་མི་ཚན་རིག་མཁས་པ་རིཆ་རོ་བརཊསི་དང་ནོ་བེལ་གཟེངས་བསྟོད་ཐོབ་མི་དཔལ་འབྱོར་མཁས་པ་མའིཀ་སི་པེནསི། དེ་བཟུམ་སྦེ་JP Morgan and Chase ལས་སྡེ་ནང་གོ་ལོ་བཱལ་རི་སརཆ་གི་ཁྲི་འཛིན་ཇོའིསི་ཅེང་། གཞུང་ལུགས་མཁས་པ་དང་ནང་པའི་དགེ་སློང་མེ་ཐིའུ་རི་ཀར་དང་བཟོ་བཀོདཔ་བི་ཨར་ཀེ་ཨེང་གལ་ཚུ་ཨིན་མས། དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་འདི་ན་ཧིང་རྒྱལ་ཡོངས་དུས་ཆེན་སྒང་མི་དབང་མངའ་བདག་རིན་པོ་ཆེ་གིས་གསལ་བསྒྲགས་གནང་ཡོདཔ་ཨིན། མི་དབང་མངའ་ཞབས་མཆོག་གིས་ཁྲོམ་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་ཁྱད་ཆོས་ཚུ་གུ་གཞི་བཞག་སྟེ་བརྩམས་ཡོད་པའི་ཁྲོམ་ཅིག་ཨིན་ཟེར་གསུངས་ཡི། རྒྱང་བསྒྲགས་གནས་ཚུལ་གྱི་དོན་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་སློབ་གྲྭ་གི་རྩ་གཞུང་བསྐྱར་ཞིབ་འབད་ནི་དང་རིག་རྩལ་གོང་འཕེལ་གྱི་ལཱ་ཚུ་འབད་ནིའི་དོན་ལུ་ཤེས་རིག་ལེགས་བསྒྱུར་གྱི་ཚོགས་སྡེ་ཅིག་གཞི་བཙུགས་འབད་ནི་ཨིན་མས། ཏེ་གནད་དོན་འདི་ལུ་བརྟེན་ཏེ་སྦེ་ཚན་རིག་དང་ནང་རིག་དེ་ལས་ཚོང་རིག་གི་ཆོས་ཚན་སྦྱང་མི་སློབ་ཕྲུག་ག་ར་ལུ་དུས་རབས་21པའི་ནང་དགོ་པའི་རིག་རྩལ་ཚུ་ཡོདཔ་བཟོ་ནི་ལུ་ཕན་ཐོགས་ནི་ཨིན་མས། གནད་དོན་འདི་ཡང་རྒྱལ་ཡོངས་ཚོགས་སྡེ་གི་གྲོས་བསྐྱོད་ལས་རིམ་ཅིག་ནང་ལུ་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་ཞུ་སྟེ་ཡོདཔ་ཨིན། བདེ་བ་ཐང་སྒོམ་དར་གྱི་འཐུས་མི་ཚེ་རིང་དཔལ་འབྱོར་གྱིས་ད་རེས་སློབ་གྲྭ་དང་མཐོ་རིམ་སློབ་གྲྭ་ཚུ་ནང་ལས་ཕར་ཚན་རིག་འཕྲུལ་རིག་དང་བཟོ་རིག་རྩིས་ཀྱི་ཆོས་ཚན་ཚུ་ལུ་གཙོ་རིམ་བཟུང་དོ་ཡོདཔ་ལས་ནང་རིག་དང་ཚོང་རིག་གི་སློབ་ཕྲུག་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ཐབས་ལམ་དང་འཆར་གཞི་ཚུ་ག་དེ་སྦེ་ར་ཡོད་ག་ཟེར་བའི་དྲི་བ་ཞུ་ཡོདཔ་ཨིན། ད་རུང་འཐུས་མི་དེ་གིས་ཚན་རིག་འཕྲུལ་རིག་དང་བཟོ་རིག་རྩིས་ཀྱི་ཆོས་ཚན་ཚུ་ལུ་གཙོ་རིམ་བཟུང་ནི་གི་ཐད་ཁར་ཤེས་རིག་ལྷན་ཁག་དང་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་བར་ན་གྲོས་བསྟུན་ཞལ་འཛོམས་ཚུ་མ་ལ་ལངམ་སྦེ་ར་འགོ་འདྲེན་འཐབ་ཅི་ག་ཟེར་བའི་དྲི་བ་ཡང་ཞུ་ཡི། ང་བཅས་ད་ལྟོ་ནཱ་RUB གི་ལགས་འབྲུག་རྒྱལ་འཛིན་གཙུག་ལག་སློབ་གྲྭ་དང་གཅིག་ཁར་ད་ལྟོ་ང་བཅས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ད་ལྟོ་ང་བཅས་ནང་རིག་གི་ཆོས་ཚན་གྱི་སྐོར་ལས་ང་བཅས་གསུང་གྲོས་བྱུང་མ་ཚུགས། དེ་ག་ཅི་སྦེ་སྨོ་ཟེར་བ་ཅིན་ད་ལྟོ་ང་བཅས་ཤེས་རིག་གི་ཚོགས་སྡེ་འདི་ད་ལྟོ་གཞི་བཙུགས་མ་འབད་ཟེར་ཞུ་ནི་ལགས། ལོ་གཉིས་དེ་ཅིག་གི་རིང་ལུ་འདི་སི་ཊི་ཡ་རིང་ཀོ་མི་ཊི་གིས་སྦེ་ར་ཕྱག་ལཱ་མཛད་ནུག་ཟེར་དེ་སྦེ། ད་རུང་བློན་པོ་གིས་ཞུ་མི་ནང་འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་ཡང་གོ་སྐབས་ཚད་གཅིག་ལས་བརྒལ་མེདཔ་ལས་ནང་རིག་གི་སྦྱོང་ཚན་ཚུ་མེདཔ་སྦེ་བཟོ་བའི་བསྒང་ར་འདུག་ཟེར་ཨིན་མས། དེ་བཟུམ་སྦེ་བློན་པོ་གིས་འབད་བ་ཅིན་གཙུག་ལག་སློབ་སྡེ་དེ་གིས་ནང་རིག་སྦྱོང་ཚན་གྱི་ཚབ་མ་གོ་སྐབས་ལེགས་ཤོམ་ཡོད་པའི་སྦྱོང་ཚན་གྱི་ལས་རིམ་ཚུ་བཙུགས་པའི་བསྒང་ར་འདུག་ཟེར་ཨིན་མས། དེ་དང་གཅིག་ཁར་འཐུས་མི་ཚུ་གིས་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་ན་གཞོན་གྱི་རིག་རྩལ་ཚུ་ཡར་དྲག་གཏང་ནི་གི་ཐད་ཁར་ལྷན་ཁག་གི་འཆར་གཞི་ཚུ་ག་དེ་སྦེ་ར་ཡོད་ག་ཟེར་བའི་དྲི་བ་ཡང་ཞུ་ཡོདཔ་ཨིན། དེ་མ་ཚད་འཐུས་མི་ཚུ་གིས་ད་རེས་སྒོ་བསྡམས་ཏེ་ཡོད་པའི་སྒེར་གྱི་སློབ་གྲྭ་ཚུ་ནང་ནང་རིག་དང་ཚོང་རིག་གི་ཆོས་ཚན་ཚུ་སློབ་སྟོན་འབད་བཅུག་དགོ་པའི་གྲོས་འདེབས་ཡང་ཕུལ། ཏེ་ང་བཅས་རིག་རྩལ་དང་ལག་རྩལ་གོང་འཕེལ་གྱི་དོན་ལུ་ང་བཅས་TTI ལས་ཕར་ད་ལྟོ་ང་བཅས་ཤེས་རིག་གི་བཅའ་གཞུང་རྐྱངམ་ཅིག་མེན་པར་ང་བཅས་TTI ཏེ་རིག་རྩལ་གོང་འཕེལ་གྱི་ཡང་ང་བཅས་བཅའ་གཞུང་འདི་ཚུ་ད་ལྟོ་བསྐྱར་ཞིབ་འབད་ནི་སྦེ་ཨིན། ད་ལྟོ་འབད་བ་ཅིན་འདི་ང་བཅས་སློབ་རིམ་10པ་དང་12པ་ལས་ཡར་ལྟ་གི་ལྟ་ཚར་མི་ཨ་ལུ་འདི་ཚུ་ལུ་རྐྱངམ་ཅིག་ང་བཅས་ཀྱི་རིག་རྩལ་གོང་འཕེལ་གྱི་སྦྱོང་བརྡར་འདི་ཚུ་བྱིན་ཏེ་ཡོད་ཟེར་ཞུ་ནི། ཏེ་ད་ལྟོ་འབད་བ་ཅིན་ང་བཅས་ཀྱི་ནང་ཤེས་རིག་གི་བཅའ་གཞུང་འདི་ར་བསྐྱར་ཞིབ་འབད་ཞིནམ་ལས་ང་བཅས་ཀྱི་ཨ་ལུ་འདི་ཚུ་འདི་སློབ་གྲྭ་ལས་སློབ་རིམ་འདི་བདུན་པ་ལས་ད་ལྟོ་ང་བཅས་འདི་ཐག་བཅད་དེ་མ་འབད། ཨིན་རུང་ར་དེ་འབདན་སློབ་རིམ་བདུན་པ་ལས་ཡར་ལྟ་མི་ཨ་ལུ་འདི་ཚུ་ལུ་ཡང་ང་བཅས་ཀྱི་རིག་རྩལ་གྱི་སྦྱོང་བརྡར་འདི་བྱིན་ནི་སྦེ་དེ་སྦེ་ང་བཅས་ནཱ་ཐག་བཅད་ནཱ་ཅིག་འདི་ ད་ ད་རུང་བློན་པོ་གིས་ཞུ་མི་ནང་ག་དེམ་ཅིག་སྦེ་སྒོ་བསྡམས་ཏེ་ཡོད་པའི་སྒེར་གྱི་སློབ་གྲྭ་ཚུ་གིས་ནང་རིག་དང་ཚོང་རིག་གི་ཆོས་ཚན་ཚུ་སློབ་སྟོན་འབད་ནི་གི་འཆར་གཞི་ར་ཡོད་པ་ཅིན་ལྷན་ཁག་གི་ཁ་ཐུག་ལས་རྒྱབ་སྐྱོར་འབད་ཆོག་ཆོག་སྦེ་ར་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གཞུང་གི་ཁ་ཐུག་ལས་ཀེ་བ་གི་གོང་ཚད་ལེགས་ཤོམ་སྦེ་མ་ཐོབ་མི་གི་ཐད་ཁར་ལུ་ཚོང་ལམ་མང་སུ་སྦེ་བཟོ་ནིའི་འཆར་གཞི་འདུག། ཏེ་གནད་དོན་འདི་ཡང་རྒྱལ་ཡོངས་ཚོགས་སྡེ་གི་དྲི་བཀོད་ལས་རིམ་ཅིག་ནང་ལུ་དཀའ་ངལ་འདི་སེལ་ནིའི་དོན་ལུ་གཞུང་གི་འཆར་གཞི་ཚུ་ག་དེ་སྦེ་ར་ཡོད་ག་ཟེར་དྲི་བའི་གི་ལན་ལུ་སོ་ནམ་དང་སྒོ་ནོར་བློན་པོ་གིས་ཞུ་ཡོདཔ་ཨིན། ཉི་ཤུ་གསལ་ཕུག་གི་འཐུས་མི་ཀུན་དགའ་གིས་སོ་ནམ་དང་སྒོ་ནོར་བློན་པོ་ལུ་ཀེ་བ་གི་གོང་ཚད་མར་ཕབ་འགྱོ་མི་གི་ཐད་ཁར་གཞུང་གི་འཆར་གཞི་ག་དེ་སྦེ་ར་ཡོད་ག་ཟེར་བའི་དྲི་བ་ཞུ་ཡོདཔ་མ་ཚད་གྲོས་འདེབས་ཁག་གཉིས་ཡང་ཕུལ་ཡོདཔ་ཨིན། ཏེ་གྲོས་འདེབས་གཉིས་པ་དེ་ཡང་ནང་འཁོད་ཀྱི་རིན་བསྡུར་ཁང་ཚུ་སྒོ་ཕྱེ་ནི་དང་ཀེ་བ་ཉོ་མི་མང་སུ་སྦེ་འོང་བཅུག་ནི་དེ་ཨིན་མས། འདི་ལུ་སོ་ནམ་དང་སྒོ་ནོར་བློན་པོ་གིས་ཞུ་མི་ནང་ཀེ་བ་ཚུ་དུས་ཡུན་རིངམོ་སྦེ་བསགས་བཞག་ནི་གི་དོན་ལུ་གཞུང་གི་ཁ་ཐུག་ལས་གཅིག་བསྡོམས་ཀྱི་མཐུན་རྐྱེན་ཚུ་བཙུགས་ནི་ནང་ལཱ་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། དེ་མ་ཚད་ད་རེས་རྫོང་ཁག་སོ་སོ་ཚུ་ནང་ལས་ཕར་བསིལ་མཛོད་ཁང་12་དེ་ཅིག་ཡོདཔ་ཨིན་མས། ད་རེས་ང་བཅས་ཀོལཌ་སི་ཊོར་ཟེར་བསིལ་མཛོད་ཁང་འབད་བ་ཅིན་ང་བཅས་ར་ས་གནས་སྤ་རོ་ལོ་གླིང་མི་ཐང་ལོ་བསམ་གྲུབ་ལྗོངས་མཁར་དང་ཕུན་ཚོགས་གླིང་གི་ནང་ལས་ཕར་ཏེ་མེ་ཊིག་ཊོན་100་དེ་ཅིག་ཤོང་མི་གི་ཏེ་མཐུན་རྐྱེན་འདི་ཚུ་ཡོད་ཡོད་ཟེར་གཞི་བཙུགས་འབད་དེ་ཡོད་ཡོད་ཟེར་ཞུ་ནི་ལགས། ང་བཅས་མི་སེར་གྱི་ཁ་ཐུག་ལས་འདི་ཚུ་ལག་ལེན་འཐབ་ཚུགས་པ་ཅིན་འདི་གིས་ང་བཅས་ཀྱི་ད་རེས་དཀའ་ངལ་ཐོན་མི་འདི་ཚུ་འདི་གིས་སེལ་ཚུགས་པའི་གི་རེ་བ་བསྐྱེད་དོ་ཟེར་ཞུ་ནི་ལགས། ད་རུང་བློན་པོ་གིས་ཞུ་མི་ནང་ཀེ་བ་ཚུ་རྒྱལ་ཁབ་མ་འདྲཝ་ཚུ་ནང་བཙོང་ཚུགས་ནི་གི་དོན་ལས་ཚོང་ལམ་ཚུ་རྒྱ་གར་གྱིས་མ་དོ་བར་གཞན་གྱི་རྒྱལ་ཁབ་ཚུ་ནང་ལས་ཕར་ཡང་བལྟ་བའི་བསྒང་ར་ཡོདཔ་ཨིན་མས། དཔེ་ཅིག་སྦེ་ཞུ་དགོཔ་ཅིག་འབད་བ་ཅིན་ད་ང་བཅས་ར་གི་ཁྱིམ་ཚང་རྒྱལ་ཁབ་བལ་པོ་ཨིན་པས་ལགས། ནེ་པཱལ་ཏེ་དེ་བཟུམ་སྦེ་བང་ལ་དེཤ་ཁོང་དང་གཅིག་ཁར་ང་བཅས་ཀྱིས་འབྲེལ་བ་འཐབ། འབྲེལ་བ་ཡོད་པའི་གི་གཙུག་སྡེ་དང་ཚོང་འབྲེལ་པ་འདི་ཚུ་དང་གཅིག་ཁར་འབྲེལ་བ་འཐབ་སྦེ་ང་བཅས་ཀྱིས་ཕྱག་ལཱ་འདི་ཚུ་གནང་དོ་ཟེར་ཞུ་ནི། ད་དཔེ་ཅིག་སྦེ་ཞུ་དགོཔ་ཅིག་འབད་བ་ཅིན་ད་འཕྲལ་ཁམས་ཅིག་ཁར་ང་བཅས་ར་ནང་བསྟན་གྱི་ལྷན་ཁག་གི་དབུ་བཞུགས་ཀྱི་ཐོག་ལས་སྦེ་ཏེ་ང་བཅས་ར་ཕར་ཏེ་བལ་པོ་གི་རྒྱལ་ཁབ་དང་གཅིག་ཁར་ལུ་ད་ལྟོ་ང་བཅས་ཀྱིས་ཁྲལ་མེད་པའི་གི་ཏེ་ཚོང་འབྲེལ་གྱི་ཏེ་ཆིངས་ཡིག་ཅིག་གུ་ལས་ཏེ་ང་བཅས་ཕྱག་ལཱ་གནང་མི་གང་ཡོད་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་བློན་པོ་གིས་འབད་བ་ཅིན་གཞུང་གི་ཧོངས་ལས་ཀེ་བ་རིན་བསྡུར་འབད་ནི་གི་དོན་ལུ་ཡོངས་འབྲེལ་གྱི་ལམ་ལུགས་ཅིག་བཟོ་བའི་བསྒང་ར་ཡོདཔ་ཨིན་མས། དེ་ཡང་བློན་པོ་གིས་ཞུ་མི་ནང་ཡོངས་འབྲེལ་ལམ་ལུགས་ལུ་བརྟེན་ཀེ་བ་ཚུ་སྐྱེལ་འདྲེན་འབད་བའི་སྐབས་ལུ་འགྲོ་སོང་ཚུ་མར་ཕབ་འབད་ཚུགས་ཟེར་ཨིན་མས། དང་པ་ང་བཅས་ར་གི་དེང་སང་གི་འཕྲུལ་རིག་འདི་ཚུ་ང་བཅས་ཀྱིས་ལག་ལེན་འཐབ་ཚུགས་པས། གཉིས་པ་སོངམ་ད་ལུ་ང་བཅས་ར་གི་མི་སེར་ཚུ་གིས་ཁོང་ར་གི་ས་གོ་ནང་ར་ཏེ་ཁོང་ར་གི་ཏེ་ཐོན་སྐྱེད་འདི་ཚུ་འདི་ནང་ར་བཞག་སྟེ་ང་བཅས་ར་གི་ཡོངས་འབྲེལ་གྱི་ཐོག་ལས་ཏེ་རིན་བསྡུར་གྱི་ཐོག་ལས་བཙོང་ཚུགསཔ་ད་ལུ་ཁོང་ར་མར་ཏེ་ས་གནས་ཏེ་གཅིག་ཁར་ལུ་སྐྱེལ་མ་དགོ་པར་དེ་གི་ཏེ་སྐྱེལ་འདྲེན་གྱི་འཐུས་འདི་ཚུ་ཡང་ང་བཅས་ཀྱིས་ཡང་ཏེ་ཕབ་ཚུགས་པས། ཏེ་དེ་བཟུམ་སྦེ་ཏེ་གོང་ཚད་འདི་ཚུ་ཡང་ལེགས་ཤོམ་སྦེ་ཐོབ་ཚུགས་པའི་གི་ཏེ་རེ་བ་ཅིག་བསྐྱེད་དོ་ཟེར་ཞུ་ནི་ལགས། ད་རུང་གཞུང་གིས་ཀེ་བ་གི་སོན་ལེགས་ཤོམ་ཚུ་བཀྲམ་སྟེ་ཐོན་ཤུགས་ཡར་སེང་འབད་ནི་གི་འཆར་གཞི་ཡང་ཡོདཔ་ཨིན་མས། ད་རེས་ཕུན་ཚོགས་གླིང་ལུ་ཡོད་པའི་ཀེ་བ་རིན་བསྡུར་ཁང་ནང་ཀེ་བ་གི་སྦོམ་ཆུང་དང་འཁྲིལ་ཏེ་ཀེ་བ་ཀེ་ཇི་རེ་ལུ་དངུལ་ཀྲམ་10.27་གྱི་བར་ན་ཐོབ་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སངས་རྒྱས་ཆོས་འཛོམས་དང་བསྟན་འཛིན་བློ་གྲོས་རྒྱལ་མཚན་གཉིས་ཀྱི་གནས་ཚུལ་འདི་སྤྱན་སྔ་རྡོ་རྗེ་གིས་ཕུལཝ་ཨིན། རྒྱལ་ཡོངས་ཚོགས་སྡེའི་དྲི་བཀོད་ལས་རིམ་ཅིག་ནང་ལུ་འབྲུག་གི་རྒྱུ་དངོས་ཁྲལ་གྱི་བཅའ་ཁྲིམས་2022ཅན་མ་དང་འབྲེལ་བའི་གནད་དོན་ཚུ་གུ་གསུང་གྲོས་གནང་ཡོདཔ་ཨིན། ཏེ་འཐུས་མི་ཚུ་གིས་ཞུ་མི་ནང་གཞུང་གིས་རྒྱུ་དངོས་བརྟག་ཞིབ་དང་གནས་གོང་ལས་སྡེ་གི་གོང་ཚད་ཚུ་ཆ་འཇོག་གནང་མི་དང་བསྟུན་ཏེ་རྒྱུ་དངོས་ཁྲལ་ནང་ལུ་ས་ཁྲལ་འདི་བརྒྱ་ཆ་ལེ་ཤ་གིས་ཡར་སེང་འབད་དེ་འདུག་ཟེར་ཨིན་མས། དེ་ལུ་དངུལ་རྩིས་བློན་པོ་གིས་ཞུ་མི་ནང་རྒྱུ་དངོས་ཁྲལ་གྱི་བཅའ་ཁྲིམས་འདི་བསྐྱར་ཞིབ་འབད་ནི་ལཱ་འགོ་བཙུགས་མེད་རུང་ལྷན་ཁག་གི་ཧོངས་ལས་རྒྱུ་དངོས་ཀྱི་གོང་ཚད་ཚུ་ཚར་གཅིག་བལྟ་ཞིནམ་ལས་ཁྲལ་གྱི་ལམ་ལུགས་གསརཔ་འདི་ཡར་དྲག་གཏང་ནི་གི་དོན་ལུ་སྟབས་མ་བདེཝ་ཚུ་ཡོད་པ་ཅིན་སེལ་འོང་ཟེར་ཨིན་མས། འབྲུག་གི་རྒྱུ་དངོས་ཁྲལ་གྱི་བཅའ་ཁྲིམས་2022ཅན་མའི་ནང་ཁྲལ་ཕབ་ཆ་མ་འདྲཝ་ལེ་ཤ་ཡོདཔ་ད་དཔེར་ན་བཟའ་ཆས་འབད་མི་སྐམ་གཞི་ཚུ་ལུ་ཁྲལ་བརྒྱ་ཆ་50ཕབ་ཆ་དང་ཆུ་གཞི་ཚུ་ལུ་བརྒྱ་ཆ་90། དེ་ལས་རང་ལུགས་ཀྱི་ཁྱིམ་རང་སྡོད་མི་ཚུ་ལུ་བརྒྱ་ཆ་50དང་ཉམས་སྲུང་འབད་དེ་ཡོད་པའི་ས་གོ་ནང་ཚུད་མི་རང་ལུགས་ཀྱི་ཁྱིམ་ཚུ་ལུ་བརྒྱ་ཆ་70། དེ་བཟུམ་སྦེ་ས་ཁ་མཐོ་སའི་མི་སྡེ་ཚུ་ལུ་ཁྲལ་བརྒྱ་ཆ་90ཕབ་ཆ་ཡོདཔ་ཨིན་མས། ཏེ་བུམ་ཐང་ལས་རྒྱལ་ཡོངས་ཚོགས་སྡེའི་འཐུས་མི་གིས་མི་མང་གི་ཧོངས་ལས་ས་ཆའི་དབྱེ་ཁག་སོ་སོ་སྦེ་བཟོ་མི་དང་གནས་སྐབས་ཀྱི་ཁྱིམ་ཐབ་ཚང་དང་ནོར་ཁྱིམ་ཚུ་གུ་ཁྲལ་བཀལ་མི་དེ་ལས་ནགས་ཚལ་དང་བྱག་གུ་ལས་ཕར་ཨིན་མི་དང་འཁོར་ལམ་ཚུ་མེད་པར་བཟའ་ཆས་མ་འབད་བར་བཞག་མི་ས་གཞི་ཚུ་གུ་ཁྲལ་བརྒྱ་ཆ་ལས་100བཀལ་མི་གི་གནད་དོན་ཚུ་གུ་ཚ་གྱང་ཡོདཔ་སྦེ་ཞུ་ཡི། ནམ་དང་ནམ་འགྱོ་སྟེ་འབད་དེ་འབད་ཞུ་རུང་འདེམས་ཁོངས་ལྟ་སྐོར་ནང་ལས་ཕར་འགྱོ་སྟེ་འབད་དེ་འབད་རུང་མི་འདི་ཚུ་ལུ་དཀའ་ངལ་ག་ཅི་ཡོད་ཚ་གྱང་ག་ཅི་ཡོད་ཟེར་ང་བཅས་ར་དྲི་བ་བཀོདཔ་ཅིག་དང་པ་འདི་ར་ད་ཁྲལ་འདི་ཡར་སེང་ད་ཡི་ཟེར་ལགས། གཞུང་དང་དངུལ་རྩིས་ལྷན་ཁག་གི་ཧོངས་ལས་སྦེ་ཏེ་ད་རྒྱུ་དངོས་ཁྲལ་གྱི་བཅའ་ཁྲིམས་འདི་བསྐྱར་ཞིབ་འབད་ནི་དང་འཕྲི་སྣོན་འབད་ནི་གི་ཐུགས་འདུན་འདི་ཚུ་ག་དེ་སྦེ་ར་ཡོད་ག་ཟེར་མི་ཅིག་ང་རའི་གི་ཧོངས་ལས་ཏེ་མི་སེར་འབྲུག་རྒྱལ་ཁབ་ཀྱི་མི་སེར་ཡོངས་ཀྱི་ཧོངས་ལས་སྦེ་ཏེ་དྲི་བ་ཅིག་དེ་སྦེ་བཀོད་དོ་ཟེར་ཞུ་དོ་ལགས། དེ་ལུ་དངུལ་རྩིས་བློན་པོ་གིས་གཞུང་གིས་རྒྱུ་དངོས་ཁྲལ་གྱི་ལམ་ལུགས་འགོ་ལས་མཇུག་ཚུན་ཚོད་བརྟག་ཞིབ་འབད་ཞིནམ་ལས་ཡར་དྲག་དང་བསྒྱུར་བཅོས་འབད་དགོཔ་ཡོད་མི་ཚུ་འབད་འོང་ཟེར་ཞུ་ཡི། བཅའ་ཁྲིམས་འདི་འགོ་བཙུགས་ཏེ་གི་སྦེ་ཡོདཔ་ཅིག་ལོ་གཅིག་ཙམ་ཅིག་མ་འགྱོ་བས། ད་ག་དེ་སྦེ་འགྱོ་ན་མ་པ་དཀའ་ངལ་འདི་འདུག། དཀའ་ངལ་ཡོད་རུང་ཡང་ང་བཅས་ཀྱིས་པ་ཝར་རེཊ་འདི་ཚུ་ད་ལོག་སྟེ་ཞུ་དགོ་པས་ལགས། ད་ཅི་ནཱ་གི་ཨ་ནི་གི་རིན་ཛོན་དང་རེཌ་ཛོན་བ་ཕར་ཛོན་འདི་ཚུ་འདི་ཨ་ནི་འདི་ཏེ་དཀའ་ངལ་འདུག་ཞུ་ནི་ལགས། ད་ང་བཅས་ར་བཀྲིས་ཆོས་རྫོང་གི་སྦོ་ལོགས་ཁར་འབད་རུང་ཡང་ཏེ་ང་བཅས་ར་གིས་ཁོང་ལཱ་འདི་ཚུ་ག་ནི་འབད་མ་བཏུབ་སྨོ་ལགས། ཁྱིམ་འདི་ཚུ་རྐྱབ་མ་བཏུབ། ཏེ་ཁོང་གིས་ཨ་ནི་འབད་ནི་འདི་གིས་དེ་འབདཝ་ད་ལུ་རེཊ་ཁ་ཙ་ང་བལྟཝ་ད་ལུ་ཡོདཔ་ཅིག་ཨ་ནི་རེཊ་སྦོམ་སྦེ་ར་འདུག་ལགས། ཨ་ནི་འབད་ནི་འདི་གིས་ཨ་ནི་ཚུ་བལྟ་དགོཔ་འདུག་ཟེར། དེ་འབདཝ་ད་ལུ་ཨ་ནི་བལྟ་དགོཔ་ད་ལུ་འདི་ང་བཅས་ཀྱིས་པ་ཝར་རེཊ་ནང་བསྒྱུར་བཅོས་འབད་དགོ་པས་ལགས། དེ་འབདཝ་ད་ང་བཅས་ཀྱིས་ཨ་ནི་ཁྲིམས་འདི་བསྒྱུར་བཅོས་འབད་དགོ་མས་འབད་མི་དགོ་པས་ཟེར། ད་རུང་བློན་པོ་གིས་ཞུ་མི་ནང་བཟའ་བཅའ་འབད་འབདཝ་དང་མ་འབད་མི་གི་ས་ཆ་གི་བར་ན་ཁྲལ་གྱི་ཁྱད་པར་དེ་ཡང་གཙོ་བོ་ར་རྒྱལ་ཁབ་ནང་ས་གཞི་དེ་ཚུ་སོ་ནམ་ཞིང་ལམ་གྱི་དོན་ལུ་ལག་ལེན་འཐབ་བཅུག་ནིའི་ཐབས་ལུ་ཨིནམ་སྦེ་ཞུ་ཡི། བློན་པོ་གིས་རྒྱལ་ཁབ་ཀྱི་མ་འོངས་ཡུན་བརྟན་གྱི་དོན་ལས་ཁྲལ་གྱི་རིགས་ཚུ་ཁག་ཆེ་བའི་སྐོར་ལས་ཞུ་ཡི། རྒྱུ་དངོས་ཀྱི་ཁྲལ་གྱི་བརྟེན་ཏེ་གིས་སྦེ་ང་བཅས་ལོ་གཅིག་ལུ་ས་ཡ་650་དེ་ཅིག་ང་བཅས་ཀྱིས་བསྡུ་ད་ནུག། དེ་འབདཝ་ད་ལུ་ང་བཅས་ཟླཝ་རེ་རེ་ལུ་ང་བཅས་ར་གི་ཤེས་ཡོན་གྱི་ང་བཅས་ར་སྤྱི་གཡོག་གི་ས་གནས་གཞུང་གི་ཨ་ནི་ཚུ་ཏེ་ཟླ་རིམ་གྱི་དངུལ་ཕོགས་རྐྱངམ་ཅིག་ར་ཡོདཔ་ཅིག་ཟླཝ་རེ་རེ་ལུ་ས་ཡ་2400་དེ་ཅིག་འགྱོཝ་མས་ཞུ་ནི་ལགས། དེ་འབད་ནི་འདི་གིས་ང་བཅས་ར་གི་ཚེ་ཨ་ནི་ཡུན་བརྟན་འདི་ག་དེ་སྦེ་བཟོ་ཚུགས་ན་གི་ཨ་ནི་འདི་ཚུ་ཡང་མ་པ་ང་བཅས་སྤྱི་ཚོགས་ཀྱི་འཐུས་མི་འདི་ཚུ་གིས་སྦེ་ང་བཅས་ར་འདི་ཚུ་ཕར་འགྱོཝ་ད་ལུ་མི་སེར་འདི་ཚུ་ལུ་བརྡ་སྤྲོད་ནི་འདི་ཚུ་གནམ་མེད་ས་མེད་ཁག་ཆེ་བས་ལགས། རྒྱུ་དངོས་ཁྲལ་གྱི་ལམ་ལུགས་གསརཔ་དེ་གིས་དུས་ཅི་ད་ལྟོ་ཚུན་ཚོད་ར་ཁྲལ་དངུལ་ཀྲམ་ས་ཡ་600་ལྷགཔ་ཅིག་བསྡུ་ཡོདཔ་ད་དེ་ཡང་ན་ཧིང་རྒྱུ་དངོས་ཁྲལ་གྱི་ལམ་ལུགས་རྙིངམ་ནང་ཁྲལ་བསྡུ་མི་ལས་དངུལ་ཀྲམ་ས་ཡ་555་ལྷགཔ་ཅིག་གིས་ཡར་སེང་སོང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གཞུང་སྒང་རྫོང་ཁག་འདི་ཚ་དང་འབག་དེ་ལས་ངང་ལག་ཤིང་འབུ་དྲགས་སྦེ་ཡོད་པའི་རྫོང་ཁག་ཅིག་ཨིནམ་ད་རྒྱུ་ཆ་འདི་ཚུ་གིས་རང་ལུགས་ཀྱི་ཐོན་སྐྱེད་ཚུ་བཟོ་ཞིནམ་ལས་ནང་ཆ་སྦེ་ལག་ལེན་འཐབ་བཏུབ་ཨིན་མས། ཨིན་རུང་མི་སྡེ་ནང་ལས་ཕར་དེ་བཟུམ་མའི་གི་ལཱ་འབད་ནི་གི་རིག་རྩལ་མེདཔ་ཨིན་མས། དེ་འབདཝ་ལས་གཞུང་སྒང་ལས་མི་ཁལ་གཅིག་དེ་ཅིག་གིས་འཕྲལ་ཁམས་ཅིག་ཁར་རྒྱ་གར་གྱི་ཁྲོམ་ཚོགས་གུ་ཧ་ཊི་ལུ་སྦེ་བདུན་ཕྲག་གཉིས་ཀྱི་རིང་ལུ་རིག་རྩལ་གྱི་སྦྱོང་བརྡར་ལས་རིམ་ཅིག་ནང་གྲལ་ཁར་གཏོགས་ནུག། སྦྱོང་བརྡར་ནང་གྲལ་ཁར་གཏོགས་མི་ཚུ་གི་གྲངས་སུ་མང་ཤོས་ཅིག་ར་སློབ་གྲྭ་ནང་ལས་ཐོན་སྡོད་མི་ན་གཞོན་ཚུ་དང་སོ་ནམ་གྱི་ལཱ་འབད་མི་ཚུ་ཡོདཔ་ད་ཁོང་ཆ་ཁྱབ་ལུ་ཚ་དང་འབག་ལ་སོགས་པའི་རྒྱུ་ཆ་ཚུ་ལས་ཐོན་སྐྱེད་མ་འདྲཝ་བཟོ་ནིའི་སྦྱོང་བརྡར་འདི་North Eastern Development Finance Corporation གི་ལག་བཟོའི་ལྟེ་བ་ནང་སྦེ་བྱིན་ནུག། ཁོང་ཆ་ཁྱབ་ཀྱིས་ངང་ལག་ཤིང་དང་ཆུ་ནང་སྐྱེ་མི་ཧེ་དུ་ཅིག་ལས་ཕེ་ཅུང་བཟོ་ནི་དང་ཚ་དང་འབག་ཚུ་ལས་པི་སི་བཞག་ས་དང་ཤིང་ཏོག་བཟོ་ནི་ལྷབ་ཡོདཔ་ལས་སྦྱོང་བརྡར་འདི་ནང་ལས་རིག་པ་དང་ཡོན་ཏན་ལེ་ཤ་ཐོབ་ཅི་ཟེར་ཨིན་མས། ནཱ་འོང་སྦེ་ད་ཉིནམ་15་རིང་ལུ་ང་བཅས་ད་ཌི་ཛའིན་གསུམ་བཞི་དེ་ཅིག་གིས་འབད་དོ་སྨོ་ལགས། ད་ཡ་ཨི་ཁར་འགྱོ་སྦེ་ད་ང་བཅས་ཤུ་རྫོང་ཁག་ནང་ལས་ཁྱིམ་ཅིག་ཐོབ་སྟེ་ཤིང་མི་གྲུབ་ས་ཡི། ད་ཨ་ནཱ་འབདཝ་ད་ང་བཅས་ད་ན་གཞོན་འདི་ཚུ་ད་སྤྲོ་བ་སྐྱེས་ཏེ་སྦེ་ཨ་ནི་བཟུམ་ད་སོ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 ་སྦེ་ན་གཞོན་འདི་ལུ་མ་ཤེསཔ་ཚུ་སོ་སོ་ཌི་ཛའིན་སོ་སོ་སྦེ་སྟོན་ནི་གི་ད་ཁས་བླངས་ཡི་ཟེར་ཞུ་དོ་ལགས། གོ་སྐབས་འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་མས་ཟེར་ཞུ་ནི་མས་ལགས། ག་ཅི་སྦེ་ཟེར་བ་ཅིན་ཏེ་མ་པ་ཚོང་ཁང་འདི་ཚུ་ཡོད་མི་ཚུ་སྨོ་ཤིག་ལགས། ཏེ་མ་པ་དང་པ་ར་ལེགས་ཤོམ་ཨ་ནི་ལཱ་འདི་བཀོ་མ་བཞག་པར་འབད་ཞིན་ན་ལེགས་ཤོམ་སྦེ་རོགས་ཀྱིས་སྦྱོང་བརྡར་བྱིན་མི་འདི་སྦྱོང་བརྡར་གནང་མི་འདི་ལེགས་ཤོམ་སྦེ་ང་བཅས་ར་བཀོ་མ་བཞག་པར་འབད་ཞིན་ན་ལས་ལེགས་ཤོམ་སྦེ་བདག་འཛིན་འཐབ་དགོཔ་འདི་གནམ་མེད་ས་མེད་གལ་ཆེ་ནི་མས་ཟེར་ཞུ་ནི་མས་ལགས། དང་པ་དེ་ལས་རྐྱངམ་ཅིག་ང་བཅས་ལེགས་ཤོམ་སྦེ་ཨ་ནི་སྦྱོང་བརྡར་འདི་ལེགས་ཤོམ་སྦེ་ཨ་ནི་འབད་འབད་ཞིན་ན་རྐྱངམ་ཅིག་ང་བཅས་ར་ག་ཅི་འབད་རུང་ཡང་ཨ་ནི་བཟུམ་འབད་ཚུགས་ནི་མས་ཟེར་ཞུ་ནི་མས། ཨ་ཙི་ལམ་ཡང་ཨ་ཙི་ང་བཅས་ཕར་འགྱོ་སྦེ་ཨི་ཁ་མི་འདི་ཚུ་ལུ་བསྟན། དེ་ལས་གཅིག་ཁར་སྦེ་ལཱ་རུབ་སྦེ་འབད་ནི་ཟེར་ནི་ཚུ་ཨིན། ཏེ་ངོ་མ་འབད་བ་ཅིན་ཏེ་ཅ་ལ་འདི་བཟུམ་བཟོ་ཡང་མ་བཟོ་ཟེར་ཞུ་དོ་ལགས། ཏེ་མ་མཐོང་ར་མ་མཐོང་ལགས། ཏེ་བཟོ་ས་ཡང་ག་དེ་སྦེ་ཨིན་ན་མ་ཤེས། ཏེ་ད་རེས་ནངས་པ་འབད་བ་ཅིན་ཏེ་ཧ་ལམ་ཅིག་བེག་ར་པྲོ་ཌག་གསུམ་དེ་ཅིག་དེ་ལས་ལའིཊ་བི་ཇི་ལི་བཱལབ་བཙུགས་ནི་གི་དེ་ལས་པེན་སི་ཊེན་ཌ་དེ་ལས་ཤིང་ཏོག་ཨ་ནི་ཚུ་བཟོ་ཚུགས་ཅི་ཟེར་ཞུ་ནི་མས་ལགས། གཞུང་ལས་རྒྱབ་སྐྱོར་ཅིག་གནང་སྦེ་ད་དེ་བ་ལྷག་སྦེ་ད་ཅ་ཆས་མ་འདྲཝ་མ་འདྲཝ་བཟོ་ནི་གི་སྦྱོང་བརྡར་རེ་གནང་ཚུགས་པ་ཅིན་ད་དེ་གིས་གནམ་མེད་ས་མེད་ཕན་ཐོགས་འོང་ནི་མས་ལགས། ད་ག་ཅི་ཟེར་བ་ཅིན་ད་རྒྱུ་ཅ་ལ་འདི་ང་བཅས་ར་རྒྱལ་ཁབ་ནང་མངམ་སྦེ་ལངམ་སྦེ་འདུག། ད་དེ་བ་ལྷག་སྦེ་ད་ང་བཅས་ཀྱིས་ཅ་ཆས་མངམ་བཟོ་དགོ་པ་ཅིན་ད་སློབ་སྟོན་པ་ལེགས་ཤོམ་ཅིག་དགོ་པས་ལགས། North Eastern Development Finance Corporation གི་ཁྲི་འཛིན་གྱིས་སླབ་མི་ནང་སྦྱོང་བརྡར་ནང་གྲལ་ཁར་གཏོགས་མི་ཚུ་གིས་ལག་བཟོའི་ཐོན་སྐྱེད་ཚུ་བཟོ་ནི་གི་ཐད་ཁར་རྒྱབ་སྐྱོར་རེ་དགོཔ་ཐོན་པ་ཅིན་སྦྱོང་བརྡར་བྱིན་མི་ཚུ་དང་འབྲེལ་བ་འཐབ་ཚུགས་ཟེར་ཨིན་མས། ད་རུང་ཁོ་གིས་སླབ་མི་ནང་ལག་ཤེསཔ་ཚུ་ལུ་ལམ་སྟོན་འབད་ནིའི་དོན་ལས་ཡིག་ཚང་འདི་གི་ཁ་ཐུག་ལས་སྦྱོང་བརྡར་བྱིན་མི་ཚུ་ཟླཝ་གཅིག་གི་རིང་འབྲུག་ལུ་བཏང་དགོ་རུང་བཏང་ཚུགས་ཟེར་བཤད་ཅི། Bhutan doesn't have the population to འབྲུག་ལུ་ལག་བཟོའི་ཐོན་སྐྱེད་ཚུ་བཟོ་སྟེ་འབད་རུང་རྒྱལ་ཁབ་ནང་འཁོད་ལུ་ཉོ་མི་མི་རློབས་དེ་ཅིག་ར་མིན་འདུག། དེ་འབདཝ་ལས་ཐོན་སྐྱེད་ཚུ་རྒྱ་གར་ལུ་ཕྱིར་ཚོང་འཐབ་ཚུགས་པ་ཅིན་ཚོང་ལམ་སྦོམ་ཡོད། འབྲུག་ལས་ཐོན་སྐྱེད་ལེ་ཤ་སྦེ་བཏོན་ཚུགས་པ་ཅིན་ཡོངས་འབྲེལ་གྱི་ཚོང་ལམ་ཨེ་མ་ཛོན་དང་ཕི་ལིབ་ཀཱརཊ་ཚུ་ནང་བཙུགས་ཏེ་བཙོང་ཚུགས་ནི་མས། ང་བཅས་ཡིག་ཚང་གིས་ཡང་ཐོན་སྐྱེད་ཚུ་ཡོངས་འབྲེལ་ནང་བཙོང་ནི་འགོ་བཙུགས་ཏེ་རྒྱལ་ཁབ་ནང་འཁོད་ལུ་ཚོང་ཁང་བདུན་བཙུགས་ཏེ་ཡོད། ཏེ་དེ་ཚུ་གིས་འབྲུག་གི་ཐོན་སྐྱེད་ཚུ་བཙོང་ནི་ལུ་ཡང་རྒྱབ་སྐྱོར་འབད་ཚུགས། He has got more than seven, eight outlets across the country. བདུན་ཕྲག་གཉིས་ཀྱི་སྦྱོང་བརྡར་འདི་ཡང་North Eastern Development Finance Corporation དང་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་བར་ན་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། འབྲུག་ཚོང་དང་བཟོ་གྲྭ་ཚོགས་སྡེ་གཙོ་འཛིན་འོགམ་གིས་སླབ་མི་ནང་དེ་བཟུམ་མའི་ལས་རིམ་ཚུ་གིས་འབྲུག་དང་རྒྱ་གར་གྱི་བར་ན་མཐུན་ལམ་འདི་ཧེང་སྐལ་ར་སྒྲིང་སྒྲིང་དང་རྩ་བརྟན་བཟོ་ཚུགས་ཟེར་བཤད་ཅི། འདི་ང་བཅས་ར་ཏེ་བ་དང་འདི་ཚུ་ཚྭ་འདི་ཚུ་ང་བཅས་ར་རྒྱལ་ཁབ་ནང་ལུ་ཡང་ཡོད། ཏེ་ད་ཨ་ནི་བཟུམ་མའི་གི་ཏེ་སྦྱོང་བརྡར་བྱིན་མི་ཏེ་ང་བཅས་ར་རྒྱལ་ཁབ་ནང་ལུ་ཕན་སྦོམ་སྦེ་ར་ཏེ་ང་བཅས་ར་གི་ན་གཞོན་ཚུ་ལུ་ལཱ་གཡོག་གི་ཕན་པ་དཔལ་འབྱོར་ཏེ་ཁོང་ར་གི་འཚོ་བ་གི་ཕན་པ་ཏེ་ང་བཅས་ར་གི་ཏེ་རྫོང་ཁག་འདྲ་མཉམ་གོང་འཕེལ་གྱི་ཕན་པ་ཏེ་ཕན་པ་ལེ་ཤ་ཅིག་ར་ཏེ་གཏོང་ནི་ཨིན་མས། དེ་འབད་ནི་དེ་གིས་ད་རིས་ང་བཅས་ནཱ་ལུ་བལྟ་སྟེ་གིས་སྦེ་འབདཝ་ད་གནམ་མེད་ས་མེད་ངལ་རངས་ཡི། རྒྱ་གར་གོ་ཧ་ཊི་ལུ་འབྲུག་མི་ཚུ་གི་དོན་ལུ་རིག་རྩལ་གྱི་སྦྱོང་བརྡར་ལས་རིམ་འགོ་འདྲེན་འཐབ་མི་འདི་འགོ་དང་པ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། འབྲུག་ལུ་ལོ་ལྔ་འཆར་གཞི་13པའི་ནང་ལུ་རྒྱལ་ཡོངས་ཡོངས་འབྲེལ་གྱི་ཉེན་སྲུང་གི་ཐབས་བྱུས་ཆ་ཚང་ཅིག་འོང་ནི་ཨིན་མས། ཏེ་ཐབས་བྱུས་བཟོ་ནི་གི་ལཱ་འདི་ཡང་འབྲུག་གཞུང་འཕྲུལ་རིག་ལས་སྡེ་གིས་འགོ་ཁྲིད་འབད་དེ་འཕྲུལ་རིག་གཞི་སྒྱུར་ལས་རིམ་གྱི་འོག་ལུ་འགོ་འདྲེན་འཐབ་ནི་ཨིན་མས། ལོ་ལྔ་འཆར་གཞི་13པའི་གི་ཟིན་བྲིས་དང་འཁྲིལཝ་ད་ལུ་རྒྱལ་ཁབ་ནང་འཕྲུལ་རིག་གི་གཞི་རྟེན་མཐུན་རྐྱེན་དང་ཡོངས་འབྲེལ་གྱི་ཉེན་སྲུང་ཚུ་སྒྲིང་སྒྲི་བཟོ་ནིའི་དོན་ལུ་གཞུང་གིས་འགྲོ་སོང་དངུལ་ཀྲམ་ཐེར་འབུམ་10བཏང་ཟེར་ཨིན་མས། འཕྲུལ་རིག་གཞི་སྒྱུར་ལས་རིམ་གྱིས་འཕྲུལ་རིག་གོང་འཕེལ་དང་འཕྲུལ་ལས་བརྟེན་པའི་དཔལ་འབྱོར་དེ་ལས་འཕྲུལ་རིག་དང་ལྡན་པའི་མི་སྡེ་དང་འཕྲུལ་རིག་མ་འདྲཝ་ཚུ་ལག་ལེན་འཐབ་ནི་ལུ་གཙོ་རིམ་བཟུང་ནི་ཨིན་མས། ཏེ་དངུལ་ཀྲམ་ཐེར་འབུམ་10ལས་དངུལ་ཀྲམ་ཐེར་འབུམ་5འདི་མི་མང་ཞབས་ཏོག་གི་དོན་ལས་འཕྲུལ་རིག་གོང་འཕེལ་བཏང་ནི་ནང་གཙོ་བོ་བཏོན་ནི་ཨིན་མས། དེ་བཟུམ་སྦེ་དངུལ་ཀྲམ་ཐེར་འབུམ་1་ས་ཡ་700མ་ལངམ་ཅིག་འདི་དངུལ་ཁང་དང་འབྲེལ་བའི་ཞབས་ཏོག་ཚུ་ཡར་དྲག་བཏང་ནི་གི་དོན་ལས་འཕྲུལ་རིག་ལས་བརྟེན་པའི་དཔལ་འབྱོར་དང་དངུལ་ཀྲམ་ས་ཡ་600ལྷགཔ་ཅིག་འདི་འཕྲུལ་རིག་དང་ལྡན་པའི་མི་སྡེ་བཟོ་ནི་གི་དོན་ལས་མི་མང་ལུ་འཕྲུལ་རིག་གི་ཤེས་ཡོན་སྤེལ་ནི་ནང་འགྲོ་སོང་བཏང་ནི་སྦེ་འདུག། དེ་ལས་དངུལ་ཀྲམ་ཐེར་འབུམ་3.ལྷགཔ་ཅིག་འདི་འཕྲུལ་རིག་གི་གཞི་རྟེན་མཐུན་རྐྱེན་ཚུ་ནང་ལག་ལེན་འཐབ་ནི་ཨིན་མས། ཏེ་སྤྱི་ལོ་2022ལོའི་འབྲུག་གི་འཕྲུལ་རིག་གི་གནས་ཚད་འདི་སྡེ་ཚན་ཁ་བའི་ནང་ཚུད་དེ་ཡོདཔ་ད་དེ་ཡང་གནས་ཚད་མཐོ་ཤོས་ཀྱི་གྲངས་སུ་ཚུདཔ་ཨིན་མས། ཨིན་རུང་མི་ཁུངས་འབྲེལ་གཏོགས་ཀྱི་ཐད་ཁར་འཕྲུལ་རིག་གི་ཤེས་ཡོན་མེད་མི་ལུ་བརྟེན་སྐུགས་ཀྱི་ཚད་གཞི་ནང་ཀླད་ཀོར་དང་ཚག་གསུམ་ནང་ཚུད་དེ་ཡོདཔ་ཨིན་མས། དེ་ཡང་འཛམ་གླིང་ནང་སྤྱིར་སྙོམས་ཀྱི་ཚད་གཞི་ཀླད་ཀོར་དང་ཚག་ལྔ་མ་ལངམ་ཅིག་གི་འོག་འཇུག་ཡོདཔ་ཨིན་མས། དེ་བཟུམ་སྦེ་འཕྲུལ་རིག་གི་གཞི་རྟེན་མཐུན་རྐྱེན་གྱི་ཚད་གཞི་འདི་ཀླད་ཀོར་དང་ཚག་ལྔ་ཡོད་མི་དེ་ཡང་འཛམ་གླིང་ནང་སྤྱིར་སྙོམས་ཀྱི་འོག་འཇུག་ཨིནམ་ད་དེ་ཡང་གཞི་རྟེན་མཐུན་རྐྱེན་ཚུ་ལངམ་སྦེ་མེད་པའི་ཁར་ཁྲིམས་ལུགས་དང་སྲིད་བྱུས་ཚུ་ཡང་ལངམ་སྦེ་མེད་པའི་རྟགས་མཚན་སྟོནམ་ཨིན་མས། ཏེ་ལོ་ལྔའི་འཆར་གཞི་12པའི་ནང་ཡོངས་འབྲེལ་ཉེན་སྲུང་གི་གནད་དོན་ཁག་600ལྷགཔ་ཅིག་སྙན་ཞུ་འབད་དེ་འདུག། འཕྲུལ་རིག་གཞི་སྒྱུར་ལས་རིམ་གྱི་འོག་ལུ་འབྲུག་གཞུང་འཕྲུལ་རིག་ལས་སྡེ་གིས་མི་ཁུངས་འབུམ་4ལྷགཔ་ཅིག་ལུ་AIདང་དངུལ་འབྲེལ་གྱི་ཞབས་ཏོག་དེ་ལས་མི་སྡེ་བརྡ་བརྒྱུད་ཚུ་བརྩིས་ཏེ་ཡོངས་འབྲེལ་གྱི་ཞབས་ཏོག་ཚུ་ཉེན་སྲུང་དང་ལྡནམ་སྦེ་ལག་ལེན་འཐབ་ནི་གི་ཐད་ཁར་འཕྲུལ་རིག་ཤེས་ཡོན་དང་རིག་རྩལ་གོང་འཕེལ་གྱི་སྦྱོང་བརྡར་ཚུ་བྱིན་ནི་ཨིན་མས། དེ་མ་ཚད་ལས་སྡེ་དེ་གིས་ཤེས་ཡོན་དང་སྦྱོང་བརྡར་ལས་རིམ་ཚུ་ཆ་ཚང་བརྒྱུད་དེ་འཕྲུལ་རིག་གི་རིག་རྩལ་ཚུ་ཡོད་པའི་མི་སྟོབས་ཡོདཔ་བཟོ་ནི་གི་དོན་ལས་ཡང་ལཱ་ཚུ་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་བསྟན་འཛིན་རྒྱ་མཚོ་དང་གཅིག་ཁར་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། འབྲུག་རྒྱལ་ཉེན་སྲུང་ལས་འཛིན་གྱིས་ནདཔ་ཚུ་རྒྱ་གར་ལུ་སྨན་བཅོས་འབད་བར་འགྱོ་ནིའི་དོན་ལུ་འཕྲལ་ཁམས་ཅིག་ཁར་གསོ་བའི་ཉེན་བཅོལ་གྱི་ལས་རིམ་གསརཔ་ཅིག་སྒོ་འབྱེད་འབད་ནུག། ཉེན་བཅོལ་གྱི་ལས་རིམ་འདི་གིས་ནདཔ་ཚུ་སྨན་བཅོས་འབད་བར་ཕྱི་ཁར་བཏང་མི་གི་འགྲོ་སོང་འདི་མར་ཕབ་འབད་ནི་དམིགས་གཏད་བསྐྱེདཔ་ཨིན་མས། ཏེ་ཉེན་བཅོལ་གྱི་ལས་རིམ་འདི་ནང་རྒྱ་གར་གྱི་མངའ་སྡེ་28ནང་གཤག་བཅོས་ཁག་150དེ་ཅིག་གི་ཞབས་ཏོག་ཚུ་ཐོབ་ཚུགས་ནི་ཨིན་མས། ཉེན་བཅོལ་གྱི་ལས་རིམ་འདི་ཡང་འབྲུག་མི་དང་ཕྱི་རྒྱལ་གྱི་མི་འབྲུག་ལུ་སྡོད་དེ་ཉུང་ཤོས་ར་ཟླཝ་དྲུག་འགྱོ་མི་སྐྱེས་ལོ་18ལས་70གི་བར་ན་འབད་མི་ཚུ་གི་དོན་ལུ་བཟོ་ཡོདཔ་ཨིན་མས། ད་རུང་ཉེན་བཅོལ་འདི་བཟའ་ཚང་གི་དོན་ལུ་ཡང་ཡོདཔ་ད་འདི་ཡང་ཉེན་བཅོལ་འདི་ནང་མི་སྦོམ་གཉིས་དང་ཨ་ལུ་གསུམ་གྱི་གསོ་བའི་སྨན་བཅོས་ཀྱི་འགྲོ་སོང་ཚུ་ཐོབ་ཚུགས་ནི་ཨིན་མས། ཏེ་འབྲུག་རྒྱལ་ཉེན་སྲུང་ལས་འཛིན་དང་འཁྲིལ་བ་ཅིན་ཉེན་བཅོལ་ནང་ཚུད་མི་སྨན་བཅོས་ཚུ་ཏི་རུ་དང་འབྲེལ་བའི་དཀའ་ངལ་ག་ནི་ཡང་མེད་པར་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། ཉེན་བཅོལ་གྱི་འཐུས་ཡང་ཉེན་བཅོལ་འབད་མི་གི་ལོ་ཚད་དང་བསྟུན་དངུལ་ཀྲམ་འབུམ་གསུམ་ལས་ས་ཡ་གཅིག་གི་བར་ན་འབད་ཚུགས་ནི་ཨིན་མས། པི་རི་མི་ཡམ་འདི་ལགས། པི་རི་མི་ཡམ་འདི་གི་ཐད་ཁར་ཡོདཔ་ད་ལགས། ད་ཧེ་མ་ང་བཅས་ཀྱི་གསོ་བའི་ཉེན་བཅོལ་ལྔ་དེམ་ཅིག་ཡོད་པས་ལགས། འདི་པི་རི་མི་ཡམ་གྱི་ཐད་ཁར་འབད་རུང་སྦོམ་སུ་ཅིག་སྦེ་ཡོད་པས་ལགས། ཏེ་ད་ལྟོ་གི་ཐད་ཁར་ཡོདཔ་ད་དེ་བ་ཉུང་སུ་ཅིག་སྦེ་ཡོད་པས་ཟེར་ཞུ་ནི་ཨིན་ལགས། དེ་ཡང་ཏེ་ང་བཅས་ཟླ་རིམ་བཞིན་དུ་སྦེ་གནང་བཏུབ་ཟེར་ཞུ་ནི་ཨིན་ལགས། ཏེ་རང་གིས་འབད་ཚུགསཔ་མ་ཚུགསཔ་བལྟ་སྦེ་ལགས། ད་རུང་ཉེན་བཅོལ་ཆ་ཚང་འདི་ཡང་སྨན་ཁང་གི་ཁག་མེད་ཀྱི་འཐུས་དང་ཉིན་ལྟར་གྱི་འགྲོ་སོང་དེ་ལས་སྨན་བཅོས་ཀྱི་རིན་ཚུ་ཡང་ཚུད་དེ་ཡོདཔ་ཨིན་མས། དེ་བཟུམ་སྦེ་ཉེན་བཅོལ་འདི་ནང་ནདཔ་འབག་མི་གི་སྣུམ་འཁོར་གྱི་གླ་ཆ་དང་ ཁྱིམ་ནང་ལུ་ནདཔ་གི་འགྲོ་སོང་བཏང་མི་ཚུ་ཡང་ཚུད་དེ་ཡོད་ཟེར་ཨིན་མས། ལོ་གསུམ་གྱི་རིང་ལུ་ལགས་ང་བཅས་གཞུང་གིས་ད་འབུམ་500་དེམ་ཅིག་ཟླ་རིམ་བཞིན་དུ་གནངམ་མས་ཟེར་ཞུ་ནི་སྦེ་ཨིན་ལགས། ད་རེ་ཕར་ཨལ་ཀེ་སེསི་ནང་ལགས། ཏེ་ད་ལྟོ་ཨིན་ཤུ་རེནསི་འདི་ང་བཅས་ཀྱིས་ཨིན་ཤུ་རེནསི་འདི་ད་མི་སེར་འདི་ཚུ་གིས་ཉོ་ཆི་པ་ཅིན་ལགས་ཏེ་གཞུང་ལུ་སྐུ་གྱོང་ཡང་ཉུང་སུ་ཅིག་སྦེ་ཕོག་ནི་མས་ཟེར་ཞུ་ནི་སྦེ་ཨིན་ལགས། ད་རུང་ཁོ་གིས་སླབ་མིའི་ནང་ད་རེས་སྨན་བཅོས་ཀྱི་ཞབས་ཏོག་ཚུ་རྒྱ་གར་གྱི་སྨན་ཁང་500་ནང་ལས་ཐོབ་ཚུགསཔ་སྦེ་བཟོ་ནི་དང་མཇུག་ལས་མཇུག་སུ་ཞབས་ཏོག་འདི་བལ་པོ་དང་ཐའི་ལེནཌ་ལས་ཐོབ་ཚུགསཔ་སྦེ་བཟོ་ནི་གི་འཆར་གཞི་ཡོད་ཟེར་ཨིན་མས། ཏེ་ཉེན་བཅོལ་འདི་གི་ཞབས་ཏོག་ཡོངས་འབྲེལ་དང་ཡང་ཅིན་འབྲུག་རྒྱལ་ཉེན་སྲུང་ལས་འཛིན་གྱི་ཡིག་ཚང་ཚུ་ནང་ལས་ཐོབ་ཚུགས་ནི་ཨིནམ་མ་ཚད་ད་རུང་ཉེན་བཅོལ་འབད་མི་ཚུ་ལུ་ལོ་གཉིས་ཀྱི་བར་ན་གསོ་བའི་བརྟག་དཔྱད་ཚར་རེ་རིན་སྤྲོད་མ་དགོ་པར་འབད་ཚུགས་པའི་ཁེ་ཕན་འདུག། ལས་འཛིན་དང་འཁྲིལ་བ་ཅིན་གཞུང་གིས་སྤྱི་ལོ་2022་ལས་ན་ཧིང་ཚུན་ཚོད་ནདཔ་སྨན་བཅོས་འབད་བར་ཕྱི་ཁར་བཏང་མི་ཚུ་གི་དོན་ལས་དངུལ་ཀྲམ་ས་ཡ་500་ལྷགཔ་ཅིག་འགྲོ་སོང་བཏང་དགོཔ་ཐོན་ནུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སེང་གེ་སྒྲོལ་མ་གིས་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་ཚུ་དེམ་ཅིག་སྦེ་ཞུ་ཚར་ཡི། ཏེ་ལས་རིམ་གཟིགས་གནང་མི་ཡོངས་ལུ་གནས་ཚུལ་ལྷག་མི་ཚེ་རིང་དབང་ཕྱུག་ང་དང་རྫོང་ཁ་འགྱོ་མི་སྤ་རོ་དབང་གསལ་སྤེལ་ཁང་ནང་ལས་སློབ་དཔོན་བདེ་ཆེན་གྱིས་བཀའ་དྲིན་ཆེ། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་ས་གཏེར་བཟོ་རིགཔ་གཉིས་དང་ས་ཁམས་ཁྱད་ཆོས་གཉིས་ཉེན་སྲུང་འགོ་དཔོན་གཅིག་ཌི་ཊི་ཨེཆ་འཕྲུལ་ཆས་ལག་ལེན་པ་གསུམ་དང་དེད་གཡོགཔ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་བདུན་པའི་སྤྱི་ཚེས་21་གི་ནང་འཁོད་ཚུད་གནང་ཟེར་ཨིན་མས། རང་སོའི་ཞུ་ཡིག་ཚུ་རྒྱལ་ཁམས་ས་གཏེར་ལས་འཛིན་ཚད་ཀྱི་ཡོངས་འབྲེལ་འཆར་སྒོ་ནང་ལུ་ཡོད་པའི་གི་འབྲེལ་མཐུད་thegateway.bt/index གི་ཐོག་ལས་ཡང་ཚུད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་77319381་དང་17488774ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་PCI DSS་དང་ISO་27001་certification་འགོ་འདྲེན་འཐབ་ནི་གི་དོན་ལུ་ཨོ་ཌི་ཊིང་ཕརམ་གླ་ཁར་ལེན་ནིའི་རིན་བསྡུར་བཙུགས་ས་འདི་སྤྱི་ཟླ་བདུན་པའི་སྤྱི་ཚེས་12་ཚུན་ཕར་འགྱངས་འབད་ཡི་ཟེར་ཨིན་མས། དེ་གི་དོན་ལུ་རིན་བསྡུར་ཡིག་ཆ་ཚུ་དྲོ་པ་ཆུ་ཚོད་11་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་དང་སྐར་མ་30་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2323111་དང་ཐད་ཀར་ཨང་1་ཀླད་ཀོར་2་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ལུ་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011་ཅན་མའི་དགོངས་དོན་དང་འཁྲིལ་ངན་ལྷད་དང་འབྲེལ་བའི་གནས་ལས་བརྟེན་ཆོག་ཐམ་ཨང་གྲངས་2་ཀླད་ཀོར་1་1་ཀླད་ཀོར་9་ཀླད་ཀོར་ཅན་མ་ཆགས་མི་BM་ཧའི་རིང་དང་ཆོག་ཐམ་ཨང་2་ཀླད་ཀོར་ཀླད་ཀོར་9242་ཅན་མ་ཆགས་མི་རིན་སྤུངས་བིལ་ཌརསི་དེ་བཟུམ་སྦེ་ར་ཆོག་ཐམ་ཨང་2་ཀླད་ཀོར་ཀླད་ཀོར་8437་ཅན་མ་ཆགས་མི་ཀིས་མཏ་ཀོན་སི་ཊ꯭ރག་ཤཱན་དེ་ལས་ཆོག་ཐམ་ཨང་5་ཀླད་ཀོར་ཀླད་ཀོར་8472་ཅན་མ་ཆགས་མི་སངས་རྒྱས་ཨེལ་ཀོན་སི་ཊ꯭ރག་ཤཱན་ཚུ་དེ་འཕྲོ་ལས་ཆ་མེད་བཏངམ་ཨིན་ཟེར་ཨིན་མས། ཨིན་རུང་ཆོག་ཐམ་དེ་གི་ཐོག་ལུ་ཁྱབ་བསྒྲགས་དེ་མ་བཏང་མི་ཧེ་མ་ལས་ལཱ་ཚུ་འབད་དེ་ཡོད་པ་ཅིན་དེ་ཚུ་འབད་ཆོག་ནི་ཨིན་རུང་ད་ལས་ཕར་མི་མང་གི་ལས་སྡེ་དང་མཉམ་ཚོང་འབྲེལ་དང་གཞན་མི་ལཱ་གི་རིམ་པ་ག་ནི་ཡང་འབད་མི་ཆོག་ཟེར་ཨིན་མས། དེ་འབདཝ་ལས་གོང་འཁོད་མི་ངོམ་ཚུ་ཁྲིམས་ཀྱི་བྱ་སྒོའི་རིམ་པ་མཇུག་བསྡུ་ནི་དང་ཡང་ན་ལྷན་ཚོགས་ཀྱི་ཁ་ཐུག་ལས་བཀའ་རྒྱ་མ་བཏང་ཚུན་འབྲེལ་ཡོད་ལཱ་ཚུ་ནང་ལུ་འབྲེལ་གཏོགས་འབད་ནི་མེད་ཟེར་ཁྱབ་བསྒྲགས་འབདཝ་ཨིན་མས། རང་ཟླ་ལྔ་པའི་27་ལས་རང་ཟླ་དྲུག་པའི་ཚེས་4་ཚུན་ཐིམ་ཕུག་རྗེས་དྲན་མཆོད་རྟེན་ནང་ལུ་སྦེ་འབྲུག་བསམ་གྲུབ་ཆོས་གླིང་དགེ་འདུན་སློབ་གྲྭའི་འགོ་འདྲེན་ཐོག་ལས་འཛམ་གླིང་ཞི་བདེ་དང་འབྲུག་རྒྱལ་ཁབ་ཀྱི་སྐུ་རིམ་ལུ་དམིགས་ཏེ་ཤེར་སྙིང་བདུད་བཟློག་དང་གདུགས་དཀར་བཟློག་པ་དེ་ལས་ལོ་འཁོར་12་ཀྱི་སྐུ་རིམ་ཚུ་དྲོ་པ་ཆུ་ཚོད་6་ལས་ཕྱི་རུ་ཆུ་ཚོད་6་ཚུན་སྒྲུབ་གནང་དོ་ཡོདཔ་ལས་དད་མོས་ཅན་གྱི་མི་སེར་ཡོངས་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་1731་ཀླད་ཀོར་699་དང་1766-2་ཀླད་ཀོར་ཀླད་ཀོར་5་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཕྱི་བཞི་བསམ་གཏན་ཆོས་གླིང་འགན་འཛིན་གྲྭ་ཚང་གིས་གསལ་བསྒྲགས་འབད་མི་ནང་ལུ་སྤྱིར་རྒྱལ་ཁབ་ཀྱི་སྐུ་རིམ་དང་ལྷག་པར་དུ་མི་དབང་མངའ་བདག་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་དང་སྐྱབས་རྗེ་རིན་པོ་ཆེས་གཙོས་པའི་བླ་སྤྲུལ་དགེ་བའི་བཤེས་གཉེན་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་རང་ཟླ་དྲུག་པའི་ཚེས་4་ལས་7་ཚུན་ལོ་ལྟར་གནང་སྲོལ་ཡོད་པའི་སྒྲོལ་མ་འབུམ་ཚོགས་གནང་ནི་དང་ཚེས་8་ལུ་རྡོ་རྗེ་སློབ་དཔོན་མཆོག་བྱོན་ཏེ་སྒྲོལ་མའི་ལྗགས་ལུང་དང་བཀའ་དབང་གནང་སྟེ་གྲོལ་གནང་ནི་ཨིནམ་ལས་དད་ལྡན་ཡོངས་ཐུགས་སྨོན་གནང་མ་བྱོན་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་རྫོང་ཁག་ཚུ་ནང་ལས་ཇོ་བདག་ཚུ་གིས་རྒྱུ་དངོས་དབང་བཟུང་འབད་དེ་ཡོད་མི་ཚུ་མགྱོགས་པ་ར་གོང་ཚད་འགྲན་བསྡུར་ཐོག་ལས་བཙོང་ནི་གི་དུས་ཚོད་སྒྲིག་སྟེ་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཇོ་བདག་ཚུ་གིས་རང་སོའི་རྒྱུ་དངོས་ཚུ་གོང་ཚད་འགྲན་བསྡུར་ཐོག་བཙོང་ནི་ལས་བཀག་ཐབས་ལུ་སྐྱིན་འགྲུལ་ཚུ་མ་བཏབ་པར་ལུས་ཡོད་པ་ཅིན་སྤྱི་ཟླ་7པའི་སྤྱི་ཚེས་15གི་ནང་འཁོད་བཏབ་གནང་ཟེར་ཨིན་མས། རྒྱུ་དངོས་ཁ་གསལ་སྐོར་www.bdb.bt ནང་ལུ་གཟིགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1792043དང་171808918་དེ་ལས་77165197 དེ་བཟུམ་སྦེ་ཡིག་ཚང་གི་དུས་ཚོད་ཁར་ཁྲིམས་དོན་སྡེ་ཚན་ནང་ལུ་བྱོན་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མོང་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧི་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་གནང་དགོཔ་ད་ཕམ་ཚུ་གིས་ཨ་ལོ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུའི་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་གལ་སྲིད་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲལ་ལས་གསོ་བའི་ལྟེ་བ་ཚུ་ནང་བྱོན་གནང་ཟེར་ཨིན་མས། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ཨེ་ལྟ་བར་འགྱོ་ནི་སྦེ། ཨེ་ལྟ་བར། ཡ་ཨ་ཙི་འགྱོ་ན་མེན་ཨ་ཙི་ཅིག། ཡ་ང་ལྟ་བར་ཨིན་ས་ད་ནཱ་ལྷོད་སོང་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ཞབས་བྲོ་དགོ་ཨིན་ཞུ་ནི་བརྗེད་ར་བརྗེད་སོང་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་བྲོ་ཅིག་བ་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཧིང་སོང་ནུག། ཁྱོད་ཀྱིས་ནཱ་ཡོད་པའི་གི་ཞབས་བྲོ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་གཅིག་བ་གཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐྱེལ་གནང་ད་བཏུབ་པ། དབང་མོ། ཁྱོད་རའི་སྒེར་གྱི་ལགཔ་འདི་ག་ཆ་རུང་རོགས་གཞུང་གི་ཅ་ལ་མེདཔ་བཏང་འོང་སྨ་རེ། ཏེ་སེམས་ཤུགས་བཏོན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་སྲས་ཀྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། ཨེ་རྩོད་གཞི་འདི་དབང་འདུས་རྒྱལ་སྲས་པ་ཏེ། ཝེ་ཁྱོད་ག་དེ་སྦེ་ཤེས། ཏེ་འདི་འདི་ཏེ་ཨ་ནཱ་ཕེསི་བུཀ་ནང་རྫོང་ཁ་དངུལ་སེང་གི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་དེས་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་ཡང་རྒྱང་བསྒྲགས་རེ་ཌིའོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝེ་ཨིན་ན། ཏེ་འདི་ང་ཡང་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐེངས་ངེས་འདུག་པ་ཏེ། Kuzuzangpo, I'm Chunuzuk Selden with the news in English in the headlines. His Majesty the King graces closing ceremony of Parliament. Lawyers of financial institutions sensitized on how to tackle non-performing loans cases. Project launched to enhance country's pandemic prevention, preparedness and response. His Majesty the King graced the closing ceremony of the first session of the fourth Parliament today. During the ceremony, the National Assembly Speaker thanked His Majesty the King for working tirelessly for the peace and security of the country. In his closing speech, National Assembly Speaker Lungten Dorji paid tribute to the numerous efforts made by His Majesty the King for the welfare of the country. ང་བཅས་རའི་དཔའ་རྩལ་ཅན་གྱི་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་གིས་དགེ་ལེགས་ཕུག་མའིནཌ་ཕུལ་ནེསི་སི་ཊི་གི་ལས་འགུལ་གཞི་བཙུགས་ཀྱི་དོན་ལུ་སྤུངས་ཐང་བདེ་བ་ཆེན་མོའི་རྫོང་གི་ནང་རྟེན་མ་ཆེན་རིན་པོ་ཆེ་སྐུ་མདུན་ལས་རང་ལུགས་སྔ་སྲོལ་བཟང་པོ་དང་བསྟུན་ཏེ་རྒྱལ་པོའི་བཀའ་ཁྲིམས་འདི་མ་ཅང་དང་རྟེན་འབྲེལ་ཐུགས་སྨོན་དང་བཅས་པའི་རྟགས་དང་རྟེན་འབྲེལ་བཟང་པོའི་ཐོག་ལས་མཛད་གནང་མི་འདི་གིས་མ་འོངས་འབྲུག་གི་རྒྱལ་ཁབ་དཔའ་རྩལ་ཅན་གྱི་དབུ་ཁྲིདཔ་ཀྱི་སྔོན་རྟགས་ཅིག་ཨིན་པའི་ཁར། The Speaker also expressed gratitude and congratulated His Majesty the King on being conferred honorary doctorate degrees by seven universities in Thailand and for the appointment of Bhutan's first ambassador to Mongolia. དུས་ཅི་རྒྱལ་གཞུང་གི་ཁ་ཐུག་ལས་སོག་པོའི་རྒྱལ་ཁབ་མོང་གོ་ལི་ཡ་ལུ་འབྲུག་གི་གཞུང་ཚབ་འགོ་དང་པ་བསྐོ་མི་འདི་གིས་རྒྱལ་ཁབ་གཉིས་ཀྱི་བར་ན་བཟུང་སྤྱོད་མཐུན་འབྲེལ་ཚུ་དང་ལམ་སྲོལ་ཡར་དྲག་བཏང་ནི་ལུ་ཕན་རླབས་རྒྱ་ཆེཝ་སྦེ་ར་འབྱུང་ནི་ཨིནམ་ལས་བརྟེན་སྤྱི་ཚོགས་ཀྱི་ཧོངས་ལས་མི་དབང་མཆོག་ལུ་རྒྱལ་གཞུང་དང་རྒྱལ་གཞུང་ལུ་ཧིང་ལས་ར་བཀའ་དྲིན་དགའ་ཚོར་ཕུལ་ནི་ཨིན་ཟེར་ཞུ་ནི། During the first session of the fourth Parliament, the budget for the 13th five-year plan amounting to 512 billion ngultrum was endorsed. The Parliament also approved a budget of more than 97 billion ngultrum for the financial year 2024 to 2025 and a supplementary budget of more than 3 billion ngultrum for financial year 2023 to 2024. Furthermore, the National Assembly deliberated the Marriage Amendment Bill of Bhutan 2024, the National Assembly Amendment Bill of Bhutan 2024, and the Air Services Agreement between the Royal Government of Bhutan and the State of Kuwait and submitted it to the National Council. During the joint sitting of the Parliament, Public Accounts Committee presented review report of the annual audit report for 2022 to 2023 and annual audit reports from the financial year 2010 to 2022. The joint sitting of the Parliament deliberated on the recommendations put forth by the Royal Audit Authority and the Public Accounts Committee. During the session, Prime Minister Tshering Tobgay presented the State of the Nation report. The closing ceremony of the first session of the fourth Parliament ended with the offering of Tashi Moenlam to His Majesty the King. With additional information from Tashi Dekar, this is Sonam Yuden for BBS News. Illegal and defaulted loans resulting in non-performing loans, NPL, with various financial institutions have surfaced during the COVID pandemic, sparking numerous legal battles. To avoid such cases in the future, a two-day Need Analysis workshop was held in Paro. This is to enrich attorneys representing financial institutions in better understanding financial regulations, avoiding legal errors, and lowering the danger of costly lawsuits, among others. Due to the notable rise in NPLs that has occurred in recent years in all of the financial institutions in the nation, this issue has gained particular attention. Eight lending banking institutions in the nation currently have approximately 2,000 loan accounts that are being sought for repayment with legal aid. To lower such cases and educate the employees of financial institutions, 40 lawyers from 13 financial institutions attended the workshop jointly organized by the Bar Council of Bhutan and the Financial Institutions Association of Bhutan. The two-day workshop ended yesterday. Justices from the judiciary facilitated the meeting. ད་རྩོད་གཞི་གི་གྱངས་ཁ་འདི་གྱངས་ཁ་ཡང་མ་ཆོདཔ་སྦེ་དེ་གིས་སྦེ་ད་ཨ་ནི་སྦེ་དངུལ་སྤྲོད་མ་བཏུབ་པས། There are many NPLs in the banks and there are individuals availing loans through fraud. For example, there are people that avail themselves of several loans on a fixed mortgage, and later they result in NPLs. And when banks try to confiscate the mortgage after the loans default, then the issue arises. Therefore, our objective is to come up with the ways to tackle and curb such issues. ད་ཨ་ནི་གི་ད་རེས་ཀྱི་ཞལ་འཛོམས་འདི་གིས་སྦེ་ཏེ་བདེན་པའི་ལམ་སྟོན་ཅིག་གནང་ད་པ་ཅིན། With the rising NPL cases, there will be more litigations and the lawyers of the financial institutions would be litigating those NPL cases with the courts. So it is important that because of this workshop, that the judiciary as well as the financial institutions are well aware of what is expected from the judiciary as well as what are the expectations from the financial institutions, so that those litigations are carried out swiftly and promptly. The workshop laid the basis or a way forward for future trainings and capacity building to increase proficiency at financial law, safeguarding the institution's interests and promoting stability and success. As of April this year, the total NPL in the country stood at over 454 million ngultrum and the total credit from the financial institutions at a little over 19 billion ngultrum. For Namgay Wangchuk in Paro, this is Tashi Dekar for BBS News. To discuss more on this, we have Rinzin Penjor, the Vice President of the Bar Council, with us in the studio ལགས། Hello ལགས། Let's begin with the first question. Why so many NPLs ལགས? Thank you very much. I think we had these 2 days workshops, and apart from a lot of important discussions that were held and deliberated, one of the biggest issue was the NPL. And from these 2 days workshops, what we have learned that why the NPL was very high, I think there were two factors responsible for having this huge NPL. One of the factor was that I think the COVID period. Yes, I think during the COVID period, there was also some deferment of the loans in pursuant to some of the circulars that was issued by the Ministry of Finance. So that has, I think, made a lot of deferment in the repayment of the loan. That was one of the factors. Yes. And the second factor is that I think in a lot, I'm not saying that all the financial institutions, but some of the financial institutions, I think there were indicators to indicate that there was poor monitoring and evaluation, and due to the appraisal lapses in the bank, and that was one of the, I think, issues that was being discussed in the 2 days workshop. ལགས་ལགས། Talking about the issues discussed, what are some other updates and major takeaways from the workshop? We had a very important discussions for the last 2 days concerning the financial institutions. And the biggest takeaway from the 2 days workshop was that when the judgment are passed by the courts, I think the interpretation that are being interpreted by different financial institutions are very different from what the courts have interpreted. Oh, yes. So, but in certain peculiar cases, I think there were also issues that the laws were not very clear. But when the laws are not clear and the judges have interpreted and given their reasoning in the judgment, I think, and if there are still issues, I think the final, I think, authority to interpret the law is with the judiciary, and it is not with any other financial institutions ཟེར་ཞུ་ནི་སྦེ་ཨིན་ལགས། Because the judgments are clearly written, they have given reasons, and that, I think, our practicing lawyers in the financial institutions, they have to, I think, go back, study. But in future, I think another biggest takeaway is that there was a need that was felt that in order to make sure that there is a consistency, understanding in the interpretation of some of these laws that are related to financial institutions like the MIPA, Mobile Immovable Act, more future, I think, workshops are needed, trainings are needed, and so for that, the Bar Council of Bhutan has agreed that we will be facilitating to conduct such workshops. ལགས་ལགས། Thank you so much for your time ལགས། The laying of concrete pavement around the roundabout near the old YDF center in Phuentsholing Thromde has brought relief to residents after years of enduring pothole-ridden roads. However, the work remains unfinished even after the completion date is over. This is because the contractor was asked to redo some portion of the project due to quality issues. This delay has left the business owners nearby unhappy. The road has been in a poor condition for years. Thromde's efforts to maintain the road proved unsuccessful, as the road, originally designed for light vehicles, is being used by trucks carrying heavy loads. Therefore, the Thromde administration decided to concrete over the road. Given the long setting and curing time of up to a month needed for the concrete road and place being a congestion point, diverting traffic has been challenging. The rework on the road has further affected businesses in Tulsa near the roundabout. According to local business owners, their business has dropped by about 80% since the work began. The work started at the end of February this year. ང་བཅས་ག་རི་ནཱ་བཞག་སྦེ་འགྱོ་སྦེ་སི་མེནཊ་འབག་མི་འབད་རུང་ལམ་ནང་ཕར་འོང་དགོ་པས། ཏེ་སི་མེནཊ་བཙོང་ Our cement trucks have to ply this road. It has been more than 4 months that we have not been able to sell cement. We have to pay rent and salary to our staff. It has badly affected our business. ཏེ་ཀི་རི་ཊི་ཀོ་ཏེ་ཚོང་འབྲེལ་འདི་ག་ནི་མེད། ཚོང་འབྲེལ་གནམ་མེད་ས་མེད་ཐོ་ཕོག་སྦེ་ཡོད་ཟེར་ཞུ་དོ་ལགས། ད་ནི་ལམ་འདི་བཀག་བཞག་སྦེ་ཏེ་ཅིག་ཟླཝ་ It has been about 5 months and they are not doing the work efficiently. Our businesses are hit hard and soon we'll have to file taxes. How can we do that with no income? ཏེ་ནཱ་ལས་ཕར་ང་བཅས་ར་ཚོང་རྐྱབ་མི་མི་ལེ་ཤ་ཡོད། སྣུམ་འཁོར་བཅོ་ཁང་གི་ཉེ་འདབས་ལུ་ཟ་ཁང་ཆུང་ཀུ་ཅིག་བཙུགས་ཏེ། I have a restaurant near the workshops. The drivers are my main customers, and now when they cannot come to the workshops, we also don't have customers. It has impacted our business severely. ཀསི་ཊ་མར་འདི་དེ་ཡོདཔ་ཆ་ཆ་ཨིན་མས་ལགས། Residents said although there is an alternative route, it can hardly be used, especially during rainy conditions. The Thromde office is looking for temporary measures to solve the issue after the residents approached it. Meanwhile, the contractor said besides diverting traffic being a major challenge, heavy rain in the last few weeks has badly affected his work quality and progress. However, he said he will ensure that the work is handed over with quality. The road is being built at a cost of over 8.9 million ngultrum. It is supposed to be completed last week. For Kinley Dema in Phuentsholing, this is Sonam Yuden for BBS News. A 47-year-old man is missing after his vehicle is presumed to have plunged into the Punatsangchhu at Basochhu in Wangdue Phodrang on Thursday. According to the source, the vehicle may have veered off the road and fell around 10 to 15 meters below the road near the Punatsangchhu. Search teams have been looking for the missing man along the river since yesterday. He is a corporate employee. A 9-year-old girl died today at the Box Cut roadblock site on the way to Gelephu Central Regional Referral Hospital after consuming an unidentified mushroom. The girl had consumed the mushroom a few days ago and initially showed symptoms of diarrhea and vomiting. Other family members also experienced similar symptoms. The girl was initially admitted at Buli Hospital in Shemgang on Thursday. The girl then developed other symptoms, including agitation and irritability with hallucination yesterday. She was then referred to Yebi Laptso Hospital. From there, she was further referred to Gelephu Central Regional Referral Hospital. The ambulance carrying her was stuck at the Boxcut roadblock, and the Central Regional Referral Hospital's ambulance was supposed to take over the transfer, but could not do so due to bad weather and a landslide. To enhance the country's capacity in pandemic prevention, preparedness, and response through the One Health approach, a pandemic fund project was launched yesterday. One Health approach aims to enhance the health of people and animals. The project, worth over 4 million US dollars, which is about 410 million ngultrum, will be jointly carried out by the Health and Agriculture and Livestock Ministries with the World Health Organization and the Food and Agriculture Organization as the implementation partners. Bhutan is among the 16 countries that were selected from 133 countries that proposed for the fund from the Pandemic Fund Secretariat of the World Bank. The key areas of investment identified for this project are for operationalization of the Bhutan One Health Secretariat, strengthening surveillance and early warning systems, upgrading laboratory systems, and investing in human resource capacity. The Bhutan One Health Secretariat was inaugurated in 2020, and it is located at the Royal Centre for Disease Control in Serbithang in Thimphu. The Pandemic Fund project is for 3 years and will end in 2026. The result was declared in August 2023, and the actual implementation began from January 2024. It has been 6 months since we have been implementing this project. We have been able to implement mainly in the areas of human resource capacity building, basically in the areas of providing, you know, long-term trainings for in the field, in the areas of epidemiology, laboratory, intensive care, and then, you know, and emergency la. Regarding the implementation progress, she said that since January, various long-term and short-term training and activities have started. These include fellowship opportunities for health staff at the intensive care unit, master's degree courses, as well as training in graphic design and animation, critical care and zoonotic disease prioritization, among others. This is a 3-year project in which One Health approach is being promoted, in which both animal health and human health and environment health will be taken care of. And it's a coordination effort, and already the government has formed a committee to monitor the activities related to this project. Pandemic Fund is giving us the opportunity to improve our preparedness in terms of surveillance, in terms of laboratory capacity, in terms of our human resources. She added that the COVID-19 pandemic revealed many areas which require improvement when it comes to preparedness and response. The Pandemic Fund will help address these gaps. The WHO country representative said the WHO has provided training to the health ministry, nurses, doctors, and the Bhutan Food and Drug Authority to improve their pandemic handling capacities. The event was also attended by members of the Interministerial Committee of One Health and other officials representing One Health stakeholders. For Sonam Dendup and Tashi Chozom, this is Samten Dolkar, BBS News. Machines have transformed the lives of many farmers, making farming easier. In Pema Gatsel's Norbugang Gewog, villagers are reaping the benefits of the dehusking machines as they are able to earn better when the betel nuts are dehusked. Until now, the villagers had to do the dehusking work manually. The residents of Tanzama and Satsalu villages in Norbugang Gewog grow areca nut as their primary cash crop. However, they struggled to earn a good income due to a lack of dehusking machines. Villagers said they were able to earn around 300 ngultrum for 80 pieces of areca nut, but now they earn an additional 100 to 200 ngultrum when the betel nuts are dehusked. They are selling it in the nearby towns and districts. རེ་རེ་ལུ་ང་བཅས་ཏེ་ཏི་རུ་300་རེ། In the past, we used to sell the betel nut for 300 ngultrum per pon, which is 80 pieces. Now we are selling it at 400 to 500 ngultrum per pon after dehusking it. Shopkeepers are reluctant to buy the betel nuts which are not dehusked. But today, we never face challenges like in the past. We are benefiting from it. When we were doing it manually, our hands used to get hurt, causing blisters. With such a machine, we can dehusk the betel nut within a short time. For proper management, the residents have formed a machine user group. Currently, the user group collects 30 to 50 ngultrum for dehusking 80 pieces of betel nuts. The machine takes about 20 minutes to dehusk 400 pieces of betel nut. So far, residents used the machine to dehusk more than 1,000 kilograms of betel nuts. The district agriculture sector and the Gewog administration had spent about 250,000 ngultrum to buy a machine. In addition to the two machines in Norbugang Gewog, the residents of Aden and Dawame villages in Chokhorling Gewog received another two machines. For Thinley Dorji and Pema Gatshel, Tsering Zam, BBS News. Thimphu City closed the gap to 2 points at the top of the table after an emphatic 6-1 victory against Samtse FC this evening. In the match played at the Changlimithang Stadium, the citizens finished the first half 2-1. They bolstered their lead in the second half, scoring four more goals in the second half without reply. Tomorrow, Paro FC will host Phuentsholing Heroes at the Wochu Sports Arena. A reminder of the headlines now. His Majesty the King graces closing ceremony of Parliament. Lawyers of financial institutions sensitized on how to tackle non-performing loans cases. Project launched to enhance country's pandemic prevention, preparedness and response. In the weather from the NCHM, during the next 2 days, mostly cloudy weather with light rain is expected over the country, with moderate rainfall over southern parts. On Tuesday, cloudy weather with light rain is expected, with moderate to heavy rainfall over southern parts of the country. That is all from the newsroom today. For more details and updates, visit bbs.bt and our social media pages. Thank you for joining us. Take care and bye-bye. The Royal Monetary Authority of Bhutan informs that the tender submission and opening date for hiring of auditing firm to conduct PCI DSS and ISO 27001 certification for Royal Monetary Authority has been extended till July 12, 2024. Therefore, bid should be submitted on or before 11 a.m. and shall be opened on the same day at 11:30 a.m. And other terms and conditions remain same. For further information, please contact Administrative Section at 02 323 111 or extension number 102 during office hours. The State Mining Corporation Limited announces vacancies for the post of two mining engineers, two geologists, one safety officer, three DTH operators, and one light vehicle driver. Interested eligible candidates may submit their applications along with the relevant documents online within 20th of July 2024. To apply online, please visit their website and click on the link thegateway.bt/index. For further information, please call 77319381 or 17488774 or 17479749 during office hours. In exercise of power conferred under Section 24(1) of the Anti-Corruption Act of Bhutan 2011, the Anti-Corruption Commission thereby prohibits BM Hiring Unit, license number 2011090, Rinpung Builders, license number 2009242, Kismat Construction, license number 2008437, and Sangay L Construction with license number 5008472 from entering into contractual relations relationship with public agencies upon finding prima facie case of corruption with immediate effect. Consequently, the above individuals or business entities are prohibited from entering into any contractual relationship with public agencies using the aforementioned licenses. However, these prohibition orders shall not affect any ongoing contractual obligations established prior to the issuance of this order. This prohibition order shall continue to have effect pending the outcome of the case unless otherwise revoked or rescinded by the Commission. Non-compliance to the Commission's lawful demand constitutes an offence under Section 113(1)(c) of the Anti-Corruption Act of Bhutan 2011. The Druk Air Corporation Limited announces that the selection interview for the post of Stores Associate and Cabin Cleaner will be held on 11th of July 2024, and for the post of Call Center Assistant, it will be held on 12th of July 2024. Candidates must present their citizenship identity card and all relevant documents in original for verification at the time of the selection interview. Failure to do so will result in not being allowed to sit for the interview. Please visit www.drukair.com.bt for venue, time, and other details. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Here are the highlights for July. As a special feature on Young Achievers, we present episode 2 of Young Dragons. Our achiever this month is Lieutenant Jigme Palden Dorji, the man who has made history by becoming the first Bhutanese to successfully summit Mount Everest. On July 5th at 7:30 p.m. Crash Course Biology Season 2 continues the educational journey through the fascinating world of biology, building upon the foundations laid in the first season. This season delves deeper into the complexities of biological sciences, offering viewers a thorough understanding of advanced topics. On air every Monday to Friday from July 19th at 5 p.m. And get ready for an exciting journey with Reuniverse Season 3. Join us as we study the mysteries of the universe, exploring new frontiers and uncovering the secrets of the cosmos. On air every Tuesday from July 25th at 7 p.m. Next, on Could Humans Survive the Dinosaur-Killing Asteroid by Melody Sheep, see what it would take for humanity to survive the worst disaster in the last 250 million years. Premieres on July 29th at 7 p.m. Finally, on a brand new episode of our popular children's program Kuzu Kids, learn about the importance of good nutrition and the dangers of junk food on 30th July at 7:30 p.m. For more information and an archive of our home production, do visit our social media pages and YouTube channel. BBS Channel 3. Learn something. Kuzuzangpo, you're watching Bhutan This Week, our weekly news magazine program with me, Kipchu. Our top stories this week. His Majesty the King to grace a Naadam festival in Mongolia as guest of honor. Innovation Forum focusing on Gelephu Mindfulness City to be held at Paro Pamesa. A new insurance scheme for medical referrals to India to cover 150 types of surgeries in 28 Indian states. His Majesty the King is expected to make a state visit to Mongolia next week on the invitation of the Mongolian President. According to a news release issued by the Foreign Ministry, His Majesty will be in Mongolia from 8th to 15th July. His Majesty will attend the grand opening ceremony of the Mongolian National Naadam Festival as the guest of honor. During the visit, His Majesty and the Mongolian President will also be exchanging views on strengthening bilateral relations and cooperation in the international and regional arena. This will be the first visit by a head of state from Bhutan to Mongolia since the establishment of relations between the two countries in 2012. Her Majesty Queen Mother Sangay Choden Wangchuck recently graced the opening of HOTA, the supplementary warp pattern exhibition at the Royal Textile Academy. The exhibition is the first of its kind and is part of RTA's annual exhibition. According to the Royal Textile Academy, Hotha weaving originated from Radi in Trashigang using supplementary warp threads or hor. Hotha clothing including Mentha, Lungsem and Mensimata are on display. Supplementary warp threads are the additional warp threads beyond the main set of warp threads or pa that are vertical on a loom to create specific design elements. Hotha, the particular pattern is considered significantly important and significantly different from other types of fabrics like Kisthara and all, is because it consists of alternating bands of plain weave, we call it pang, and supplementary warp pattern, hor, on the plain weave ground, featuring five distinct color schemes. Through the exhibition, the organizers are hoping to let both national and international visitors know more about Hotha and its evolution. The exhibition will be on display for a year. Visitors will have to pay a minimal fee. Karma Samten Wangda, BBS News. Bhutan will be hosting the inaugural Bhutan Innovation Forum at Pamesa in Paro in October. The forum will focus on the Gelephu Mindfulness City and encourage attendees to reflect, design and deliberate on building mindful and innovative cities. It will bring together the world's most eminent thought leaders, innovators, entrepreneurs, artists, philosophers, scientists, philanthropists and investors to build impactful pathways in Bhutan. The forum, guided by a shared commitment to mindfulness, innovation, entrepreneurship and sustainability, will serve as an incubator for new ideas in various fields. These include digital technology, ecology and environment, education, health, urban planning, economic transformation and aesthetic appreciation in Bhutan and beyond. More than 70 renowned international speakers, including Evan Spiegel, CEO of Snap Inc., the company responsible for Snapchat, Nobel Prize-winning economist Joseph Stiglitz, leading climate economist Lord Nicholas Stern, Nobel laureate scientist Rich Roberts, Nobel laureate economist Mike Spence, Chair of Global Research at JP Morgan and Chase Joyce Chang, philosopher and Buddhist monk Matthieu Ricard, and architect Bjarke Ingels are expected to attend the forum. Gelephu Mindfulness City was announced by His Majesty the King on National Day in 2023. His Majesty described the city as one of a kind, anchored on the vision and values of gross national happiness. Gelephu Mindfulness City is a special administrative region envisioned as a knowledge economy that balances sustainability and well-being with prosperity and an incubator for excellence in art, innovation and entrepreneurship. The city is also intended to be an economic hub that would propel the rest of Bhutan and the entire South Asian region toward greater progress and prosperity. Sonam Pem for BBS News. The Ministry of Education and Skills Development will establish an Education Reform Council to revise the school curriculum and work towards skill development. This will benefit students in all streams of science, arts and humanities, and commerce to better prepare for the demands of the 21st century. The Education Minister shared this during the question hour session in the National Assembly on 28 June. Dewathang Gomdus MP Tshering Penjo asked about the Education Ministry's plans to support arts and commerce students, given the prioritization of STEM subjects in schools and colleges. The MP also inquired if the ministry and the Royal University of Bhutan have had enough consultative meetings to discuss the decision to prioritize STEM subjects. ང་བཅས་ད་ལྟོ་ནཱ་ཨར་ཡུ་བི་གི་ལགས་འབྲུག་རྒྱལ་འཛིན་གཙུག་ལག་སློབ་གྲྭ་དང་གཅིག་ཁར་ད་ལྟོ་ང་བཅས། The Royal University of Bhutan and the ministry have not been able to have discussions on phasing out arts and humanities because the Education Council has not been established. For the past 2 years, the reform works have been done under the Education Steering Committee. ལོ་གཉིས་དེ་ཅིག་གི་རིང་ལུ་འདི་སི་ཊི་རིང་ཀོ་མི་ཊི་གིས་སྦེ་ར་ཕྱག་ལཱ་མཛད་ནུག་ཟེར་དེ་སྦེ་ཨིན། The minister added that the Royal University of Bhutan has been gradually discontinuing the arts and humanities programs due to limited job opportunities. The minister further added that RUB has begun replacing these programs with subjects that offer better employment prospects in higher education. The members of parliament also asked the minister about plans to enhance youth skills development. They recommended allowing the already closed private schools to offer arts and humanities and commerce subjects. ཏེ་ང་བཅས་རིག་རྩལ་དང་ལག་རྩལ་གོང་འཕེལ་གྱི་དོན་ལུ་ང་བཅས་ཊི་ཊི་ཨའི་ལས་ཕར་ད་ལྟོ་ང་བཅས། To enhance the skills development, we are going to review the curriculum at Technical and Training Institute to meet the 21st century demand for skills and talent. Right now, we are providing skills development training to students above class 10. We are considering integrating skills development in the curriculum from class 7, but it has yet to be decided. ཐག་བཅད་དེ་མ་འབད། ཨིན་རུང་ར་དེ་འབདན་སློབ་རིམ་བདུན་པ་ལས་ཡར་ལྟ་མི་ཨ་ལུ་འདི་ཚུ་ལུ་ཡང་ང་བཅས་ཀྱིས་རིག་རྩལ་གྱི་སྦྱོང་བརྡར་འདི་བྱིན་ནི་སྦེ་དེ་སྦེ་ང་བཅས་ཐག་བཅད་ནི་ཅིག་འདི། The minister added that the ministry is ready to support closed private schools if they want to offer arts and humanities and commerce subjects. This is Sonam Yuden for BBS News. The government is planning to diversify potato markets in the face of low prices, which have remained stagnant over the years. Agriculture and Livestock Minister Yonten Phuntsho was responding to questions about the government's plans to address the issue in the National Assembly on 28 June. The Nyishi Sephu Member of Parliament, Kinga, while asking the Agriculture and Livestock Minister about the government's plan to address the issues of declining potato prices, also proposed two measures. The measures are to establish local auction yards and to attract buyers from diverse backgrounds to create a more competitive market environment. In response, the Agriculture and Livestock Minister said that to store potatoes for a longer duration after harvesting, the government is working on establishing integrated facilities. The minister added that the government has established around 12 cold storage facilities in various potato producing districts. ད་རེས་ང་བཅས་ཀོལཌ་སི་ཊོར་ཟེར་བསིལ་མཛོད་ཁང་འབད་བ་ཅིན་ང་བཅས་ར་ས་གནས། In places such as Paro, Lingmethang, Samdrup Jongkhar, and Phuentsholing, we have built cold storage facilities that can store up to 100 metric tons. We hope to solve this issue if our people make use of them. དཀའ་ངལ་ཐོན་མི་འདི་ཚུ་འདི་གིས་སེལ་ཚུགས་པའི་གི་རེ་བ་བསྐྱེད་དོ་ཟེར་ཞུ་ནི། Furthermore, the minister elaborated on the measures to attract diverse buyers. He said that the government has plans to explore more trade opportunities beyond the Indian market. དཔེ་ཅིག་སྦེ་ཞུ་དགོཔ་ཅིག་འབད་བ་ཅིན་ད་ང་བཅས་ར་གི་ཁྱིམ་ཚང་རྒྱལ་ཁབ་བལ་པོ་ཨིན་པས་ལགས། ནེ་པཱལ་ད་འདི་ཚུ། For example, we are working on this by talking with relevant institutions and businesses in Nepal and Bangladesh. Recently, the Ministry of Industry, Commerce and Employment has been working with the government of Nepal on a free trade agreement between the two countries. ཁྲལ་མེད་པའི་གི་ཏེ་ཚོང་འབྲེལ་གྱི་ཏེ་ཆིངས་ཡིག་ཅིག་གུ་ལུ་ཏེ་ང་བཅས་ཕྱག་ལཱ་གནང་མི་གང་ཡོད་ཟེར་ཞུ་ནི་ལགས། The minister also added that the government is exploring setting up online potato auction systems. He said such system would help reduce costs of transporting potatoes and travel expenses. དང་ང་བཅས་ར་གི་དེང་སང་གི་འཕྲུལ་རིག་འདི་ཚུ་ང་བཅས་ཀྱིས་ལག་ལེན་འཐབ་ཚུགས་པས། གཉིས་པ་སོང་Firstly, we will be able to use modern technology. Secondly, people will be able to auction their produce without having to move from their location. Therefore, this will help people cut down on transportation costs, and I hope they will also get better prices for their produce. ལེགས་ཤོམ་སྦེ་ཐོབ་ཚུགས་པའི་གི་ཏེ་རེ་བ་ཅིག་བསྐྱེད་དོ་ཟེར་ཞུ་ནི་ལགས། The government also plans to improve the production of potatoes by distributing better quality seeds. Currently, potatoes prices at the FCB Phuentsholing auction yard range between 10 to 27 ngultrum depending on the size. For Sangay Chozom and Tenzin Lodey Gyaltsey, this is Tashi Dekar for BBS News. The members of the National Council deliberated on the people's concerns surrounding the Property Tax Act of Bhutan 2022 during the question and answer session on 3rd July. The members stated that the property tax has led to substantial hike in land tax rates following the adoption of the government's power rate. According to the finance minister, although there are no plans to review the Property Tax Act, the ministry will take a relook at the power rates and correct the lapses, if any, to improve the new property tax system. The Property Tax Act of Bhutan 2022 provides several concessions such as cultivated dry land being given a 50% concession, a 90% concession for wetlands, a 50% concession for self-occupied traditional houses, a 70% concession on traditional houses in protected areas, and a 90% concession for highland communities. The Bumthang member of the National Council raised concerns from the public regarding land classification category that do not fairly serve landowners, taxes levied on temporary houses such as kitchen and cattle sheds due to radius method of GPS satellite, and the 100% taxation on uncultivated land, which is often under forest cover, cliffs, or isolated without road connection, among others. ནམ་དང་ནམ་འགྱོ་སྟེ་འབད་དེ་འབད་ཞུ་རུང་འདེམས་ཁོངས་ལྟ་སྐོར་ནང་ལུ་ཕར་འགྱོ་སྟེ་འབད་དེ་འབད་རུང་ Whenever we visit our constituency and ask people about the issues they are facing, they always tell us that their biggest struggle is the substantial increase in property tax. Therefore, does the government and the finance ministry have any plans to review and amend the Property Tax Act? འབྲུག་རྒྱལ་ཁབ་ཀྱི་མི་སེར་ཡོངས་ཀྱི་ཧོངས་ལས་སྦེ་ཏེ་དྲི་བ་ཅིག་དེ་སྦེ་བཀོད་དོ་ཟེར་ཞུ་དོ་ལགས། In response, the finance minister said the government will examine the entire property tax system and make necessary changes and improvements. བཅའ་ཁྲིམས་འདི་འགོ་བཙུགས་ཏེ་གི་སྦེ་ཡོདཔ་ཅིག་ལོ་གཅིག་ཙམ་ཅིག་མ་འགྱོ་བས། ད་ག་དེ་སྦེ་འགྱོ་ན་མ་པ་དཀའ་ངལ་འདི་འདུག། དཀའ་ངལ་ཡོད་རུང་ཡང་ང་བཅས་ཀྱི་པ་ཝར་རེཊ་འདི་ཚུ་ད་ལོག་སྟེ་ཞུ་དགོ་པས། It has been almost a year since the Property Tax Act of Bhutan 2022 was implemented. We acknowledge that there are lapses in terms of power rates on green zones, red zones and buffer zones. For example, construction and working on land near Tashichho-dzong are not allowed, but taxation rates are high. Therefore, we need to review such lapses. དེ་འབདཝ་ད་ཨ་ནི་ལྟཝ་ད་ལུ་འདི་ང་བཅས་ཀྱི་པ་ཝར་རེཊ་ནང་བསྒྱུར་བཅོས་འབད་དགོ་པས་ལགས། དེ་འབདཝ་ད་ང་བཅས་ཀྱིས་ཨ་ནི་ཁྲིམས་འདི་བསྒྱུར་བཅོས་འབད་དགོ་མས་འབད་མི་དགོ་པས་ཟེར། He further added that the taxation difference between cultivated and uncultivated land is meant to encourage productive use of land for agricultural purposes in the country. The finance minister also highlighted the importance of taxes in a democratic country for the country's sustainability in the long run. རྒྱུ་དངོས་ཀྱི་ཁྲལ་གྱི་བརྟེན་ཏེ་གི་སྦེ་ང་བཅས་ལོ་གཅིག་ལུ་ས་ཡ་650་དེ་ཅིག། We have collected about 650 million ngultrum through the current property tax in a year. However, for just one month's salary, we spent over 2,400 million ngultrum to pay civil and public servants and the local government employees. Therefore, considering our country's sustainability, it is important that the parliamentarians create awareness about the importance of taxation. མི་སེར་འདི་ཚུ་ལུ་བརྡ་སྤྲོད་ནི་འདི་ཚུ་གནམ་མེད་ས་མེད་ཁག་ཆེ་བས། The 650 million ngultrum tax revenue is an increase of over 555 million ngultrum compared to the collection made under the old property tax rates last year. Kinzang Lhaden, BBS News. Zhemgang is abundant with cane, bamboo plants and banana trees. These resources can be crafted into traditional handcrafts and used in modern construction and furniture. However, communities lack the necessary skills to work with these materials. To address this, about 20 participants from Zhemgang recently took part in a two-week upskilling training at Guwahati in Assam, India. Participants, mostly out-of-school youths and farmers, trained at the Northeastern Development Finance Corporation's Craft Incubation Center to make products from cane, bamboo, and water hyacinth. Participants said they gained insights on transforming available resources into high-value products. Over the 2-week course, they learned to craft bags from banana fibers and water hyacinth, as well as pencil stands, lamp holders, and trays from bamboo and cane. We have received a space from the district. We will go back and teach interested youth the different designs we learned here. གོ་སྐབས་འདི་གནམ་མེད་ས་མེད་ལེགས་ཤོམ་ཅིག་མས་ཟེར་ཞུ་ནི་ཨིན་ལགས། This is a good opportunity. I may not be able to open a shop, but we should not stop here and let the training we receive go to waste. Once we gain the required expertise, we can do a lot with it. ལེགས་ཤོམ་སྦེ་བདག་འཛིན་འཐབ་དགོཔ་འདི་གནམ་མེད་ས་མེད་གལ་ཆེ་ནི་མས་ཟེར་ཞུ་ནི་ཨིན། I am thinking about teaching community members the skills I learned here and working collaboratively with them. ཏེ་ངན་པ་འབད་བ་ཅིན་ཏེ་ཅ་ལ་འདི་ཚུ། I had never made or even seen such crafts before joining this program. ཏེ་བཟོ་ས་ཡང་ག་དེ་སྦེ་ཨིན་ན་མ་ཤེས། གཞུང་ལས་རྒྱབ་སྐྱོར་ཅིག་གནང་སྦེ་ད། It would be really helpful if the government could provide us with more training on crafting diverse products. The raw materials are readily available in our country, and we need a well-trained teacher to guide us to learn more. ཅ་ཆས་མངམ་བཟོ་དགོ་པ་ཅིན་ད་སློབ་སྟོན་པ་ལེགས་ཤོམ་ཅིག་དགོ་པས་ལགས། Meanwhile, the chairman of the Northeastern Development Finance Corporation said that participants can contact their mentor in Guwahati for any support in crafting their products. He added that the corporation could also send trainers to Bhutan for a month to guide the artisans. Bhutan doesn't have the population to consume within Bhutan, but they can export to India. India is the big market. So that is why if you increase the skills, if you produce more artisan products, India has got, because from here you have a online platforms are available, Amazon, Flipkart, so many online platforms. So NEDFI has already started marketing in online, and NEDFI has got more than seven, eight outlets across the country. So marketing will be a big support to the artisan products of Bhutan. The upskilling program is a collaboration between the Northeastern Development Finance Corporation Limited and the Bhutan Chamber of Commerce and Industry. The BCCI Vice President said that such an initiative will further strengthen ties between Bhutan and India. ང་བཅས་ར་ཏེ་བ་དང་འདི་ཚུ་ཚྭ་འདི་ཚུ་ང་བཅས་ར་རྒྱལ་ཁབ་ནང་ལུ་ཡང་ཡོད། ཏེ་ད་ We have cane and bamboo resources in our country. Such training would be beneficial for our youth's self-employment, economic well-being, and livelihood. Witnessing the results of their training is commendable. མཉམ་གོང་འཕེལ་གྱི་ཕན་པ་ཏེ་ཕན་པ་ལེ་ཤ་ཅིག་ར་ཏེ་གཏོང་ནི་ཨིན་མས། This was the first upskilling training held in Guwahati for Bhutanese participants. For Karma Wangdi, this is Sherab Dorji, BBS News. The country will have a comprehensive national cyber security strategy in the 13th five-year plan. It will be developed under the digital transformation program led by the GovTech agency. According to the draft 13th five-year plan document, the government will spend 10 billion ngultrum to strengthen digital infrastructure and cyber security in the country. The digital transformation program focuses on promoting digital governance, building a thriving digital economy, cultivating a vibrant digital society, and investing in key enablers using digital technologies. Out of the 10 billion ngultrum, over 5 billion will be invested in strengthening digital governance focused on public service delivery. More than 1.69 billion is allocated for the digital economy to enhance banking services, over 0.6 billion ngultrum for digital society for heightened digital literacy among public, and over 2.5 billion for enablers. The draft 13th five-year plan document cites that Bhutan's GovTech Maturity Index data dashboard of 2022 falls in Group B, which is at the high level. However, digital citizen engagement score of 0.317 on a scale of 0.0 to 1.0 is below the global average of 0.449 due to low digital literacy. Similarly, the GovTech Enabling Indices score 0.531 is below the global average and reflects poor infrastructure and an inadequate legislative and policy framework. Over 600 cybersecurity incidents were reported in the 12th five-year plan period alone. These incidents ranged from phishing attempts to data breaches. Under the Digital Transformation Program, GovTech Agency will give digital literacy and skills development training to over 400,000 citizens on the safe use of online services, including AI tools, online banking, video conferencing, and social media platforms, among other components. Moreover, the agency will develop a skilled digital workforce through comprehensive education and training initiatives. With camera person Tenzin Jamtso, this is Kinzang Lhaden for BBS News. The Royal Insurance Corporation of Bhutan has introduced a new medical insurance scheme for referrals to India. This scheme is aimed at reducing the burden of medical referral expenses in the country. The initiative will cover expenses for up to 150 types of surgeries across 28 states in India. The insurance is designed for Bhutanese citizens and residents who have lived in Bhutan for at least 6 months and who are aged between 18 and 70. The new scheme extends coverage to families as well. A family plan includes coverage for two adults and up to three children. According to RICB, the new insurance will ensure a hassle-free, cashless process, managing payments directly as long as expenses fall within the insured sum. The premium amount is determined by the insured amount, which ranges between 300,000 ngultrum to a million, and age of the insurer. Firstly, the premium is affordable and most importantly is payable in installments la, at your willingness la, at how much you are going to pay la, it depends upon your capacity la. This comprehensive insurance also covers hospital room rent, daily expenses, and medical costs incurred 30 to 60 days before and after hospital stays. Additionally, it includes domestic road ambulance charges and coverage for health expenses incurred at home. For the last 3 years, 787 patients has been referred. If you don't plan properly, then it will drain out the savings or the funds of the individual and family. Our main motive is to help the needy ones, and secondly, we want to lessen the burden of the government actually. Regarding the scope of coverage, he said that while currently focusing on 500 hospitals in India, future plans aims to extend services to Nepal and Thailand. Applications for the insurance can be made online or in person at RICB offices, with additional benefits such as free medical checkups every 2 years. According to the RICB, the government has spent over 500 million ngultrum between 2022 and last year on medical referral cases. Singye Dema, BBS News. And that's it for this week. Do join us as we bring you the next edition of the program next week. Take care and see you soon. The Royal Monetary Authority of Bhutan informs that the tender submission and opening date for hiring of auditing firm to conduct PCI DSS and ISO 27001 certification for Royal Monetary Authority has been extended till July 12, 2024. Therefore, bid should be submitted on or before 11 a.m. and shall be opened on the same day at 11:30 a.m. And other terms and conditions remain same. For further information, please contact Administrative Section at 02-323-111 or extension number 102 during office hours. The State Mining Corporation Limited announces vacancies for the post of two mining engineers, two geologists, one safety officer, three DTH operators, and one light vehicle driver. Interested eligible candidates may submit their applications along with the relevant documents online within 20th of July 2024. To apply online, please visit their website and click on the link thegateway.bt/index. For further information, please call 77319381 or 17488774 or 17479749 during office hours. In exercise of power conferred under Section 24(1) of the Anti-Corruption Act of Bhutan 2011, the Anti-Corruption Commission thereby prohibits BM Hiring Unit, license number 2011090, Rinpung Builders, license number 2009242, Kismat Construction, license number 2008437, and Sangay L Construction with license number 5008472 from entering into contractual relationship with public agencies upon finding prima facie case of corruption with immediate effect. Consequently, the above individuals or business entities are prohibited from entering into any contractual relationship with public agencies using the aforementioned licenses. However, these prohibition orders shall not affect any ongoing contractual obligations established prior to the issuance of this order. This prohibition order shall continue to have effect pending the outcome of the case unless otherwise revoked or rescinded by the Commission. Non-compliance to the Commission's lawful demand constitutes an offence under Section 113(1)(c) of the Anti-Corruption Act of Bhutan 2011. The Druk Air Corporation Limited announces that the selection interview for the post of stores associate and cabin cleaner will be held on 11th of July 2024, and for the post of call center assistant, it will be held on 12th of July 2024. Candidates must present their citizenship identity card and all relevant documents in original for verification at the time of the selection interview. Failure to do so will result in not being allowed to sit for the interview. Please visit www.drukair.com.bt for venue, time, and other details. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Here are the highlights for July. As a special feature on Young Achievers, we present episode 2 of Young Dragons. Our achiever this month is Lieutenant Jigme Pelden Dorji, the man who has made history by becoming the first Bhutanese to successfully summit Mount Everest. On July 5th at 7:30 p.m. Crash Course Biology Season 2 continues the educational journey through the fascinating world of biology, building upon the foundations laid in the first season. This season delves deeper into the complexities of biological sciences, offering viewers a thorough understanding of advanced topics. On air every Monday to Friday from July 19th at 5 p.m. And get ready for an exciting journey with Reuniverse Season 3. Join us as we study the mysteries of the universe, exploring new frontiers and uncovering the secrets of the cosmos. On air every Tuesday from July 25th at 7 p.m. Next, on Could Humans Survive the Dinosaur-Killing Asteroid by Melody Sheep, see what it would take for humanity to survive the worst disaster in the last 250 million years. premieres on July 29th at 7 p.m. Finally, on a brand new episode of our popular children's program, Kuzu Kids, learn about the importance of good nutrition and the dangers of junk food on 30th July at 7:30 p.m. For more information and an archive of our home production, do visit our social media pages and YouTube channel. BBS Channel 3. Learn something. Kuzuzangpo, I'm Chunu Zukselden with the news in English in the headlines. His Majesty the King graces closing ceremony of Parliament. Lawyers of financial institutions sensitized on how to tackle non-performing loans cases. Project launched to enhance country's pandemic prevention, preparedness and response. His Majesty the King graced the closing ceremony of the first session of the fourth Parliament today. During the ceremony, the National Assembly Speaker thanked His Majesty the King for working tirelessly for the peace and security of the country. In his closing speech, National Assembly Speaker Lungten Dorji paid tribute to the numerous efforts made by His Majesty the King for the welfare of the country. ང་བཅས་རའི་དཔའ་རྩལ་ཅན་གྱི་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་གིས་དགེ་ལེགས་ཕུག་མའིནཌ་ཕུལ་ནེསི་སི་ཊི་གི་ལས་འགུལ་གཞི་བཙུགས་ཀྱི་དོན་ལུ་སྤུངས་ཐང་བདེ་བ་ཆེན་མོའི་རྫོང་གི་ནང་རྟེན་མ་ཆེན་རིན་པོ་ཆེ་སྐུ་མདུན་ལས་རང་ལུགས་སྔ་སྲོལ་བཟང་པོ་དང་བསྟུན་ཏེ་རྒྱལ་པོའི་བཀའ་ཁྲིམས་འདི་མ་བྱང་དང་རྟེན་འབྲེལ་ཐུགས་སྨོན་དང་བཅས་པའི་རྟགས་དང་རྟེན་འབྲེལ་བཟང་པོའི་ཐོག་ལས་མཛད་གནང་མི་འདི་གིས་མ་འོངས་འབྲུག་གི་རྒྱལ་ཁབ་དཔའ་རྩལ་ཅན་གྱི་དབུ་ཁྲིདཔ་ཀྱི་སྔོན་རྟགས་ཅིག་ཨིན་པའི་ཁར། The Speaker also expressed gratitude and congratulated His Majesty the King on being conferred honorary doctorate degrees by seven universities in Thailand and for the appointment of Bhutan's first ambassador to Mongolia. དུས་ཅི་རྒྱལ་གཞུང་གི་ཁ་ཐུག་ལས་སོག་པོའི་རྒྱལ་ཁབ་མོང་གོ་ལི་ཡ་ལུ་འབྲུག་གི་གཞུང་ཚབ་འགོ་དང་པ་བསྐོས་མི་འདི་གིས་རྒྱལ་ཁབ་གཉིས་ཀྱི་བར་ན་ཟུང་ཕྱོགས་མཐུན་འབྲེལ་ཚུ་དང་ལམ་སྲོལ་ཡར་དྲག་བཏང་ནི་ལུ་ཕན་རླབས་རྒྱ་ཆེཝ་སྦེ་ར་འབྱུང་ནི་ཨིནམ་ལས་བརྟེན་སྤྱི་ཚོགས་ཀྱི་ཧོངས་ལས་མི་དབང་མཆོག་ལུ་རྒྱལ་གཞུང་དང་རྒྱལ་གཞུང་ལུ་ཧིང་ལས་ར་བཀའ་དྲིན་དགའ་ཚོར་ཕུལ་ནི་ཨིན་ཟེར་ཞུ་ནི། During the first session of the fourth Parliament, the budget for the 13th five-year plan amounting to 512 billion ngultrum was endorsed. The Parliament also approved a budget of more than 97 billion ngultrum for the financial year 2024 to 2025 and a supplementary budget of more than 3 billion ngultrum for financial year 2023 to 2024. Furthermore, the National Assembly deliberated the Marriage Amendment Bill of Bhutan 2024, the National Assembly Amendment Bill of Bhutan 2024, and the Air Services Agreement between the Royal Government of Bhutan and the State of Kuwait and submitted it to the National Council. During the joint sitting of the Parliament, Public Accounts Committee presented review report of the annual audit report for 2022 to 2023 and annual audit reports from the financial year 2010 to 2022. The joint sitting of the Parliament deliberated on the recommendations put forth by the Royal Audit Authority and the Public Accounts Committee. During the session, Prime Minister Tshering Tobgay presented the State of the Nation report. The closing ceremony of the first session of the fourth Parliament ended with the offering of Tashi Moenlam to His Majesty the King. With additional information from Tashi Dekar, this is Sonam Yuden for BBS News. Illegal and defaulted loans resulting in non-performing loans, NPL, with various financial institutions have surfaced during the COVID pandemic, sparking numerous legal battles. To avoid such cases in the future, a two-day need analysis workshop was held in Paro. This is to enrich attorneys representing financial institutions in better understanding financial regulations, avoiding legal errors, and lowering the danger of costly lawsuits, among others. Due to the notable rise in NPLs that has occurred in recent years in all of the financial institutions in the nation, this issue has gained particular attention. Eight lending banking institutions in the nation currently have approximately 2,000 loan accounts that are being sought for repayment with legal aid. To lower such cases and educate the employees of financial institutions, 40 lawyers from 13 financial institutions attended the workshop jointly organized by the Bar Council of Bhutan and the Financial Institutions Association of Bhutan. The two-day workshop ended yesterday. Justices from the judiciary facilitated the meeting. ད་རྩོད་གཞི་གི་གྱངས་ཁ་འདི་གྱངས་ཁ་ཡང་མ་ཆོདཔ་སྦེ་དེ་གིས་སྦེ་ད་ཨ་ནི་སྦེ་དངུལ་སྤྲོད་མ་བཏུབ་པས། There are many NPLs in the banks and there are individuals availing loans through fraud. For example, there are people that avail themselves of several loans on a fixed mortgage, and later they result in NPLs. And when banks try to confiscate the mortgage after the loans default, then the issue arises. Therefore, our objective is to come up with the ways to tackle and curb such issues. ད་ཨ་ནི་གི་ད་རེས་ཀྱི་ཞལ་འཛོམས་འདི་གིས་སྦེ་ཏེ་བདེན་པའི་ལམ་སྟོན་ཅིག་གནང་ད་པ་ཅིན། With the rising NPL cases, there will be more litigations and the lawyers of the financial institutions would be litigating those NPL cases with the courts. So it is important that because of this workshop, that the judiciary as well as the financial institutions are well aware of what is expected from the judiciary as well as what are the expectations from the financial institutions, so that those litigations are carried out swiftly and promptly. The workshop laid the basis or a way forward for future trainings and capacity building to increase proficiency at financial law, safeguarding the institution's interests and promoting stability and success. As of April this year, the total NPL in the country stood at over 454 million ngultrum and the total credit from the financial institutions at a little over 19 billion ngultrum. For Namgay Wangchuk in Paro, this is Tashi Dekar for BBS News. To discuss more on this, we have Rinzin Penjor, the Vice President of the Bar Council, with us in the studio ལགས། Hello ལགས། Let's begin with the first question. Why so many NPLs ལགས? Thank you very much. I think we had these 2 days workshops, and apart from a lot of important discussions that were held and deliberated, one of the biggest issue was the NPL. And from these 2 days workshops, what we have learned that why the NPL was very high, I think there were two factors responsible for having this huge NPL. One of the factor was that I think the COVID period. Yes, I think during the COVID period, there was also some deferment of the loans in pursuant to some of the circulars that was issued by the Ministry of Finance. So that has, I think, made a lot of deferment in the repayment of the loan. That was one of the factors. Yes. And the second factor is that I think in a lot, I'm not saying that all the financial institutions, but some of the financial institutions, I think there were indicators to indicate that there was poor monitoring and evaluation and due to the appraisal lapses in the bank, and that was one of the, I think, issues that was been discussed in the 2 days workshop. ལགས་ལགས། Talking about the issues discussed, what are some other updates and major takeaways from the workshop? We had a very important discussions for the last 2 days concerning the financial institutions. And the biggest takeaway from the 2 days workshop was that when the judgment are passed by the courts, I think the interpretation that are being interpreted by different financial institutions are very different from what the courts have interpreted. Oh, yes. So, but in certain peculiar cases, I think there were also issues that the laws were not very clear. But when the laws are not clear and the judges have interpreted and given their reasoning in the judgment, I think, and if there are still issues, I think the final, I think, authority to interpret the law is with the judiciary, and it is not with any other financial institutions ཞུ་ནི་སྦེ་ཨིན་ལགས། Because the judgments are clearly written, they have given reasons, and that, I think, our practicing lawyers in the financial institutions, they have to, I think, go back, study. But in future, I think another biggest takeaway is that there was a need that was felt that in order to make sure that there is a consistency, understanding in the interpretation of some of these laws that are related to financial institutions like the MIPA, Movable Immovable Act, more future, I think, workshops are needed, trainings are needed, and so for that, the Bar Council of Bhutan has agreed that we will be facilitating to conduct such workshops. ལགས་ལགས། Thank you so much for your time ལགས། The laying of concrete pavement around the roundabout near the old YDF center in Phuentsholing Thromde has brought relief to residents after years of enduring pothole-ridden roads. However, the work remains unfinished even after the completion date is over. This is because the contractor was asked to redo some portions of the project due to quality issues. This delay has left the business owners nearby unhappy. The road has been in a poor condition for years. Thromde's efforts to maintain the road proved unsuccessful, as the road, originally designed for light vehicles, is being used by trucks carrying heavy loads. Therefore, the Thromde administration decided to concrete over the road. Given the long setting and curing time of up to a month needed for the concrete road and place being a congestion point, diverting traffic has been challenging. The rework on the road has further affected businesses in Tulsa near the roundabout. According to local business owners, their business has dropped by about 80% since the work began. The work started at the end of February this year. ང་བཅས་ག་རི་ནཱ་བཞག་སྦེ་འགྱོ་དགོ་པས། སི་མེནཊ་འབག་མི་འབད་རུང་ལམ་ནང་ཕར་འོང་དགོ་པས། ཏེ་སི་མེནཊ་བཙོང་ Our cement trucks have to ply this route. It has been more than 4 months that we have not been able to sell cement. We have to pay rent and salary to our staff. It has badly affected our business. ཏེ་ཀི་རི་ཊི་ཀོ་ཏེ་ཚོང་འབྲེལ་འདི་ག་ནི་མེད། ཚོང་འབྲེལ་ལམ་ས་མེད་ཐོ་ཕོག་སྦེ་ཡོད་ཟེར་ཞུ་དོ་ལགས། ད་ནི་ལམ་འདི་བཀག་བཞག་སྦེ་ཏེ་ཅིག་ཟླཝ་ It has been about 5 months and they are not doing the work efficiently. Our businesses are hit hard and soon we'll have to file taxes. How can we do that with no income? ཏེ་ནཱ་ལས་ཕར་ང་བཅས་ར་ཚོང་རྐྱབ་མི་མི་ལེ་ཤ་ཡོད། སྣུམ་འཁོར་བཅོ་ཁང་གི་ཉེ་འདབས་ལུ་ཟ་ཁང་ཆུང་ཀུ་ཅིག་བཙུགས་ཏེ། I have a restaurant near the workshops. The drivers are my main customers, and now when they cannot come to the workshops, we also don't have customers. It has impacted our business severely. ཀསི་ཊ་མར་འདི་དེ་ཡོདཔ་ཆ་ཆ་ཨིན་མས་ལགས། Residents said although there is an alternative route, it can hardly be used, especially during rainy conditions. The Thromde office is looking for temporary measures to solve the issue after the residents approached it. Meanwhile, the contractor said besides diverting traffic being a major challenge, heavy rain in the last few weeks has badly affected his work quality and progress. However, he said he will ensure that the work is handed over with quality. The road is being built at a cost of over 8.9 million ngultrum. It is supposed to be completed last week. For Gelek Dem in Phuentsholing, this is Sonam Yuden for BBS News. A 47-year-old man is missing after his vehicle is presumed to have plunged into the Punatsangchhu at Basochhu in Wangdue Phodrang on Thursday. According to the source, the vehicle may have veered off the road and fell around 10 to 15 meters below the road near the Punatsangchhu. Search teams have been looking for the missing man along the river since yesterday. He is a corporate employee. A 9-year-old girl died today at the Box Cut roadblock site on the way to Gelephu Central Regional Referral Hospital after consuming an unidentified mushroom. The girl had consumed the mushroom a few days ago and initially showed symptoms of diarrhea and vomiting. Other family members also experienced similar symptoms. The girl was initially admitted at Buli Hospital in Zhemgang on Thursday. The girl then developed other symptoms, including agitation and irritability with hallucination yesterday. She was then referred to Yebi Laptso Hospital. From there, she was further referred to Gelephu Central Regional Referral Hospital. The ambulance carrying her was stuck at the Box Cut roadblock, and the Central Regional Referral Hospital's ambulance was supposed to take over the transfer, but could not do so due to bad weather and a landslide. To enhance the country's capacity in pandemic prevention, preparedness, and response through the One Health approach, a pandemic fund project was launched yesterday. One Health approach aims to enhance the health of people and animals. The project, worth over 4 million US dollars, which is about 410 million ngultrum, will be jointly carried out by the Health and Agriculture and Livestock Ministries with the World Health Organization and the Food and Agriculture Organization as the implementation partners. Bhutan is among the 16 countries that were selected from 133 countries that proposed for the fund from the Pandemic Fund Secretariat of the World Bank. The key areas of investment identified for this project are for operationalization of the Bhutan One Health Secretariat, strengthening surveillance and early warning systems, upgrading laboratory systems, and investing in human resource capacity. The Bhutan One Health Secretariat was inaugurated in 2020, and it is located at the Royal Centre for Disease Control in Serbithang in Thimphu. The Pandemic Fund project is for 3 years and will end in 2026. The result was declared in August 2023, and the actual implementation began from January 2024. It has been 6 months since we have been implementing this project. We have been able to implement mainly in the areas of human resource capacity building, basically in the areas of providing, you know, long-term trainings for in the field, in the areas of epidemiology, laboratory, intensive care, and then, you know, and emergency la. Regarding the implementation progress, she said that since January, various long-term and short-term training and activities have started. These include fellowship opportunities for health staff at the intensive care unit, master's degree courses, as well as training in graphic design and animation, critical care and zoonotic disease prioritization, among others. This is a 3-year project in which One Health approach is being promoted, in which both animal health and human health and environment health will be taken care of. And it's a coordination effort, and already the government has formed a committee to monitor the activities related to this project. Pandemic Fund is giving us the opportunity to improve our preparedness in terms of surveillance, in terms of laboratory capacity, in terms of our human resources. She added that the COVID-19 pandemic revealed many areas which require improvement when it comes to preparedness and response. The Pandemic Fund will help address these gaps. The WHO country representative said the WHO has provided training to the health ministry, nurses, doctors, and the Bhutan Food and Drug Authority to improve their pandemic handling capacities. The event was also attended by members of the Interministerial Committee of One Health and other officials representing One Health stakeholders. For Sonam Dendup and Tashi Chozom, this is Samten Dolkar, BBS News. Machines have transformed the lives of many farmers, making farming easier. In Pema Gatsel's Norbugang Gewog, villagers are reaping the benefits of the dehusking machines as they are able to earn better when the betel nuts are dehusked. Until now, the villagers had to do the dehusking work manually. The residents of Tanzama and Satsalu villages in Norbugang Gewog grow areca nut as their primary cash crop. However, they struggled to earn a good income due to a lack of dehusking machines. Villagers said they were able to earn around 300 ngultrum for 80 pieces of areca nut, but now they earn an additional 100 to 200 ngultrum when the betel nuts are dehusked. They are selling it in the nearby towns and districts. In the past, we used to sell the betel nut for 300 ngultrum per pon, which is 80 pieces. Now we are selling it at 400 to 500 ngultrum per pon after dehusking it. Shopkeepers are reluctant to buy the betel nuts which are not dehusked. But today, we never face challenges like in the past. We are benefiting from it. When we were doing it manually, our hands used to get hurt, causing blisters. With such a machine, we can dehusk the betel nut within a short time. For proper management, the residents have formed a machine user group. Currently, the user group collects 30 to 50 ngultrum for dehusking 80 pieces of betel nuts. The machine takes about 20 minutes to dehusk 400 pieces of betel nut. So far, residents used the machine to dehusk more than 1,000 kilograms of betel nuts. The district agriculture sector and the Gewog administration had spent about 250,000 ngultrum to buy a machine. In addition to the two machines in Norbugang Gewog, the residents of Aden and Dawame villages in Chokhorling Gewog received another two machines. For Thinley Dorji in Pema Gatshel, Tshering Zam, BBS News. Thimphu City closed the gap to 2 points at the top of the table after an emphatic 6-1 victory against Samtse FC this evening. In the match played at the Changlimithang Stadium, the citizens finished the first half 2-1. They bolstered their lead in the second half, scoring four more goals in the second half without reply. Tomorrow, Paro FC will host Phuentsholing Heroes at the Wochu Sports Arena. A reminder of the headlines now. His Majesty the King graces closing ceremony of Parliament. Lawyers of financial institutions sensitized on how to tackle non-performing loans cases. Project launched to enhance country's pandemic prevention, preparedness and response. In the weather from the NCHM, during the next 2 days, mostly cloudy weather with light rain is expected over the country, with moderate rainfall over southern parts. On Tuesday, cloudy weather with light rain is expected, with moderate to heavy rainfall over southern parts of the country. That is all from the newsroom today. For more details and updates, visit bbs.bt and our social media pages. Thank you for joining us. Take care and bye-bye. The Royal Monetary Authority of Bhutan informs that the tender submission and opening date for hiring of auditing firm to conduct PCI DSS and ISO 27001 certification for Royal Monetary Authority has been extended till July 12, 2024. Therefore, bid should be submitted on or before 11 a.m. and shall be opened on the same day at 11:30 a.m., and other terms and conditions remain same. For further information, please contact Administrative Section at 02 323 111 or extension number 102 during office hours. The State Mining Corporation Limited announces vacancies for the post of two mining engineers, two geologists, one safety officer, three DTH operators, and one light vehicle driver. Interested eligible candidates may submit their applications along with the relevant documents online within 20th of July 2024. To apply online, please visit their website and click on the link thegateway.bt/index. For further information, please call 77319381 or 17488774 or 17479749 during office hours. In exercise of power conferred under Section 24(1) of the Anti-Corruption Act of Bhutan 2011, the Anti-Corruption Commission thereby prohibits BM Hiring Unit, license number 2011090, Rinpung Builders, license number 2009242, Kismat Construction, license number 2008437, and Sangay L Construction with license number 5008472 from entering into contractual relationship with public agencies upon finding prima facie case of corruption with immediate effect. Consequently, the above individuals or business entities are prohibited from entering into any contractual relationship with public agencies using the aforementioned licenses. However, these prohibition orders shall not affect any ongoing contractual obligations established prior to the issuance of this order. This prohibition order shall continue to have effect pending the outcome of the case unless otherwise revoked or rescinded by the Commission. Non-compliance to the Commission's lawful demand constitutes an offence under Section 113(1)(c) of the Anti-Corruption Act of Bhutan 2011. The Druk Air Corporation Limited announces that the selection interview for the post of stores associate and cabin cleaner will be held on 11th of July 2024, and for the post of call center assistant, it will be held on 12th of July 2024. Candidates must present their citizenship identity card and all relevant documents in original for verification at the time of the selection interview. Failure to do so will result in not being allowed to sit for the interview. Please visit www.drukair.com.bt for venue, time, and other details. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Here are the highlights for July. As a special feature on Young Achievers, we present episode 2 of Young Dragons. Our achiever this month is Lieutenant Jigme Palden Dorji, the man who has made history by becoming the first Bhutanese to successfully summit Mount Everest. On July 5th at 7:30 p.m. Crash Course Biology Season 2 continues the educational journey through the fascinating world of biology, building upon the foundations laid in the first season. This season delves deeper into the complexities of biological sciences, offering viewers a thorough understanding of advanced topics. On air every Monday to Friday from July 19th at 5 p.m. And get ready for an exciting journey with Reuniverse Season 3. Join us as we study the mysteries of the universe, exploring new frontiers and uncovering the secrets of the cosmos. On air every Tuesday from July 25th at 7 p.m. Next, on Could Humans Survive the Dinosaur-Killing Asteroid by Melody Sheep, see what it would take for humanity to survive the worst disaster in the last 250 million years. Premieres on July 29th at 7 p.m. Finally, on a brand new episode of our popular children's program, Kuzu Kids, learn about the importance of good nutrition and the dangers of junk food on 30th July at 7:30 PM. For more information and an archive of our home production, do visit our social media pages and YouTube channel. BBS Channel 3. Learn something. Kuzuzangpo, you're watching Bhutan This Week, our weekly news magazine program with me, Kipchu. Our top stories this week. His Majesty the King to grace a Naadam festival in Mongolia as guest of honor. Innovation Forum focusing on Gelephu Mindfulness City to be held at Paro Pamesa. A new insurance scheme for medical referrals to India to cover 150 types of surgeries in 28 Indian states. His Majesty the King is expected to make a state visit to Mongolia next week on the invitation of the Mongolian President. According to a news release issued by the Foreign Ministry, His Majesty will be in Mongolia from 8th to 15th July. His Majesty will attend the grand opening ceremony of the Mongolian National Naadam Festival as the guest of honor. During the visit, His Majesty and the Mongolian President will also be exchanging views on strengthening bilateral relations and cooperation in the international and regional arena. This will be the first visit by a head of state from Bhutan to Mongolia since the establishment of relations between the two countries in 2012. Her Majesty Queen Mother Sangye Choden Wangchuck recently graced the opening of HOTA, the supplementary warp pattern exhibition at the Royal Textile Academy. The exhibition is the first of its kind and is part of RTA's annual exhibition. According to the Royal Textile Academy, HOTA weaving originated from Radi in Trashigang using supplementary warp threads or hor. HOTA clothing including Mentha, Lungsem and Mensimata are on display. Supplementary warp threads are the additional warp threads beyond the main set of warp threads or pa that are vertical on a loom to create specific design elements. HOTA, the particular pattern is considered significantly important and significantly different from other types of fabrics like Kishtara and all, is because it consists of alternating bands of plain weave, we call it pang, and supplementary warp pattern, hor, on the plain weave ground, featuring five distinct color schemes. Through the exhibition, the organizers are hoping to let both national and international visitors know more about HOTA and its evolution. The exhibition will be on display for a year. Visitors will have to pay a minimal fee. Karma Samten Wangda, BBS News. Bhutan will be hosting the inaugural Bhutan Innovation Forum at Pamesa in Paro in October. The forum will focus on the Gelephu Mindfulness City and encourage attendees to reflect, design and deliberate on building mindful and innovative cities. It will bring together the world's most eminent thought leaders, innovators, entrepreneurs, artists, philosophers, scientists, philanthropists and investors to build impactful pathways in Bhutan. The forum, guided by a shared commitment to mindfulness, innovation, entrepreneurship and sustainability, will serve as an incubator for new ideas in various fields. These include digital technology, ecology and environment, education, health, urban planning, economic transformation and aesthetic appreciation in Bhutan and beyond. More than 70 renowned international speakers, including Evan Spiegel, CEO of Snap Inc., the company responsible for Snapchat, Nobel Prize-winning economist Joseph Stiglitz, leading climate economist Lord Nicholas Stern, Nobel laureate scientist Rich Roberts, Nobel laureate economist Mike Spence, Chair of Global Research at JP Morgan and Chase Joyce Chang, philosopher and Buddhist monk Matthew Ricca, and architect Bjarke Ingels are expected to attend the forum. Gelephu Mindfulness City was announced by His Majesty the King on National Day in 2023. His Majesty described the city as one of a kind, anchored on the vision and values of gross national happiness. Gelephu Mindfulness City is a special administrative region envisioned as a knowledge economy that balances sustainability and well-being with prosperity and an incubator for excellence in art, innovation and entrepreneurship. The city is also intended to be an economic hub that would propel the rest of Bhutan and the entire South Asian region toward greater progress and prosperity. Sonam Pem for BBS News. The Ministry of Education and Skills Development will establish an Education Reform Council to revise the school curriculum and work towards skill development. This will benefit students in all streams of science, arts and humanities, and commerce to better prepare for the demands of the 21st century. The Education Minister shared this during the question hour session in the National Assembly on 28 June. Dewathang Gomdal's MP Tshering Penjor asked about the Education Ministry's plans to support arts and commerce students, given the prioritization of STEM subjects in schools and colleges. The MP also inquired if the ministry and the Royal University of Bhutan have had enough consultative meetings to discuss the decision to prioritize STEM subjects. ང་བཅས་ད་ལྟོ་ནཱ་RUB གི་ལགས་འབྲུག་རྒྱལ་འཛིན་གཙུག་ལག་སློབ་གྲྭ་དང་གཅིག་ཁར་ད་ལྟོ་ང་བཅས། The Royal University of Bhutan and the ministry have not been able to have discussions on phasing out arts and humanities because the Education Council has not been established. For the past 2 years, the reform works have been done under the Education Steering Committee. ལོ་གཉིས་དེ་ཅིག་གི་རིང་ལུ་འདི་སི་ཊི་ཡ་རིང་ཀོ་མི་ཊི་གིས་སྦེ་ར་ཕྱག་ལཱ་མཛད་ནུག་ཟེར་དེ་སྦེ་ཨིན། The minister added that the Royal University of Bhutan has been gradually discontinuing the arts and humanities programs due to limited job opportunities. The minister further added that RUB has begun replacing these programs with subjects that offer better employment prospects in higher education. The members of parliament also asked the minister about plans to enhance youth skills development. They recommended allowing the already closed private schools to offer arts and humanities and commerce subjects. ཏེ་ང་བཅས་རིག་རྩལ་དང་ལག་རྩལ་གོང་འཕེལ་གྱི་དོན་ལུ་ང་བཅས་ཊི་ཊི་ཨའི་ལས་ཕར་ད་ལྟོ་ང་བཅས། To enhance the skills development, we are going to review the curriculum at Technical and Training Institute to meet the 21st century demand for skills and talent. Right now, we are providing skills development training to students above class 10. We are considering integrating skills development in the curriculum from class 7, but it has yet to be decided. ཐག་བཅད་དེ་མ་འབད། ཨིན་རུང་ར་དེ་སྦེ་སློབ་རིམ་བདུན་པ་ལས་ཡར་ལྟ་མི་ཨ་ལུ་འདི་ཚུ་ལུ་ཡང་ང་བཅས་ཀྱིས་རིག་རྩལ་གྱི་སྦྱོང་བརྡར་འདི་བྱིན་ནི་སྦེ་དེ་སྦེ་ང་བཅས་ཐག་བཅད་ནི་ཅིག་འདི། The minister added that the ministry is ready to support closed private schools if they want to offer arts and humanities and commerce subjects. This is Sonam Yuden for BBS News. The government is planning to diversify potato markets in the face of low prices, which have remained stagnant over the years. Agriculture and Livestock Minister Yonten Phuntsho was responding to questions about the government's plans to address the issue in the National Assembly on 28 June. The Nishoo Sephu Member of Parliament, Kinga, while asking the Agriculture and Livestock Minister about the government's plan to address the issues of declining potato prices, also proposed two measures. The measures are to establish local auction yards and to attract buyers from diverse backgrounds to create a more competitive market environment. In response, the Agriculture and Livestock Minister said that to store potatoes for a longer duration after harvesting, the government is working on establishing integrated facilities. The minister added that the government has established around 12 cold storage facilities in various potato producing districts. ད་རེས་ང་བཅས་ཀོལཌ་སི་ཊོར་ཟེར་བསིལ་མཛོད་ཁང་འབད་བ་ཅིན་ང་བཅས་ར་ས་གནས། In places such as Paro, Lingmethang, Samdrupjongkhar, and Phuentsholing, we have built cold storage facilities that can store up to 100 metric tons. We hope to solve this issue if our people make use of them. དཀའ་ངལ་ཐོན་མི་འདི་ཚུ་འདི་གིས་སེལ་ཚུགས་པའི་གི་རེ་བ་བསྐྱེད་དོ་ཟེར་ཞུ་ནི་ལགས། Furthermore, the minister elaborated on the measures to attract diverse buyers. He said that the government has plans to explore more trade opportunities beyond the Indian market. དཔེ་ཅིག་སྦེ་ཞུ་དགོཔ་ཅིག་འབད་བ་ཅིན་ད་ང་བཅས་ར་གི་ཁྱིམ་ཚང་རྒྱལ་ཁབ་བལ་པོ་ཨིན་པས་ལགས། ནེ་པཱལ་ད་འདི་ For example, we are working on this by talking with relevant institutions and businesses in Nepal and Bangladesh. Recently, the Ministry of Industry, Commerce and Employment has been working with the government of Nepal on a free trade agreement between the two countries. ཁྲལ་མེད་པའི་གི་ཏེ་ཚོང་འབྲེལ་གྱི་ཏེ་ཆིངས་ཡིག་ཅིག་གུ་ལས་ཏེ་ང་བཅས་ཕྱག་ལཱ་གནང་མི་གང་ཡོད་ཟེར་ཞུ་ནི་ལགས། The minister also added that the government is exploring setting up online potato auction systems. He said such system would help reduce costs of transporting potatoes and travel expenses. དང་ང་བཅས་ར་གི་དེང་སང་གི་འཕྲུལ་རིག་འདི་ཚུ་ང་བཅས་ཀྱིས་ལག་ལེན་འཐབ་ཚུགས་པས། གཉིས་པ་ Firstly, we will be able to use modern technology. Secondly, people will be able to auction their produce without having to move from their location. Therefore, this will help people cut down on transportation costs, and I hope they will also get better prices for their produce. ལེགས་ཤོམ་སྦེ་ཐོབ་ཚུགས་པའི་གི་ཏེ་རེ་བ་ཅིག་བསྐྱེད་དོ་ཟེར་ཞུ་ནི་ལགས། The government also plans to improve the production of potatoes by distributing better quality seeds. Currently, potatoes prices at the FCB Phuentsholing auction yard range between 10 to 27 ngultrum depending on the size. For Sangay Chezom and Tenzin Lodey Gyaltsey, this is Tashi Dekar for BBS News. The members of the National Council deliberated on the people's concerns surrounding the Property Tax Act of Bhutan 2022 during the question and answer session on 3rd July. The members stated that the property tax has led to substantial hike in land tax rates following the adoption of the government's power rate. According to the finance minister, although there are no plans to review the Property Tax Act, the ministry will take a relook at the power rates and correct the lapses, if any, to improve the new property tax system. The Property Tax Act of Bhutan 2022 provides several concessions such as cultivated dry land being given a 50% concession, a 90% concession for wetlands, a 50% concession for self-occupied traditional houses, a 70% concession on traditional houses in protected areas, and a 90% concession for highland communities. The Bumthang member of the National Council raised concerns from the public regarding land classification category that do not fairly serve landowners, taxes levied on temporary houses such as kitchen and cattle sheds due to radius method of GPS satellite, and the 100% taxation on uncultivated land, which is often under forest cover, cliffs, or isolated without road connection, among others. ནམ་དང་ནམ་འགྱོ་སྟེ་འབད་དེ་འབད་ཞུ་རུང་འདེམས་ཁོངས་ལྟ་སྐོར་ནང་ལུ་ཕར་འགྱོ་སྟེ་འབད་དེ་འབད་རུང་ Whenever we visit our constituency and ask people about the issues they are facing, they always tell us that their biggest struggle is the substantial increase in property tax. Therefore, does the government and the finance ministry have any plans to review and amend the Property Tax Act? འབྲུག་རྒྱལ་ཁབ་ཀྱི་མི་སེར་ཡོངས་ཀྱི་ཧོངས་ལས་སྦེ་ཏེ་དྲི་བ་ཅིག་དེ་སྦེ་བཀོད་དོ་ཟེར་ཞུ་དོ་ལགས། In response, the finance minister said the government will examine the entire property tax system and make necessary changes and improvements. བཅའ་ཁྲིམས་འདི་འགོ་བཙུགས་ཏེ་གི་སྦེ་ཡོདཔ་ཅིག་ལོ་གཅིག་ཙམ་ཅིག་མ་འགྱོ་བས། ད་ག་དེ་སྦེ་འགྱོ་ན་མ་པ་དཀའ་ངལ་འདི་འདུག། དཀའ་ངལ་ཡོད་རུང་ཡང་ང་བཅས་ཀྱིས་པ་ཝར་རེཊ་འདི་ཚུ་ད་ལོག་སྟེ་ཞུ་དགོ་པས་ལགས། It has been almost a year since the Property Tax Act of Bhutan 2022 was implemented. We acknowledge that there are lapses in terms of power rates on green zones, red zones and buffer zones. For example, construction and working on land near Tashichho Dzong are not allowed, but taxation rates are high. Therefore, we need to review such lapses. དེ་འབདཝ་ད་ཨ་ནི་ལྟཝ་ད་ལུ་འདི་ང་བཅས་ཀྱིས་པ་ཝར་རེཊ་ནང་བསྒྱུར་བཅོས་འབད་དགོ་པས་ལགས། དེ་འབདཝ་ད་ང་བཅས་ཀྱིས་ཨ་ནི་ཁྲིམས་འདི་བསྒྱུར་བཅོས་འབད་དགོ་པས་འབད་མི་དགོ་པས་ཟེར། He further added that the taxation difference between cultivated and uncultivated land is meant to encourage productive use of land for agricultural purposes in the country. The finance minister also highlighted the importance of taxes in a democratic country for the country's sustainability in the long run. རྒྱུ་དངོས་ཀྱི་ཁྲལ་གྱི་བརྟེན་ཏེ་གི་སྦེ་ང་བཅས་ལོ་གཅིག་ལུ་ས་ཡ་651 We have collected about 650 million ngultrum through the current property tax in a year. However, for just one month's salary, we spent over 2,400 million ngultrum to pay civil and public servants and the local government employees. Therefore, considering our country's sustainability, it is important that the parliamentarians create awareness about the importance of taxation. མི་སེར་འདི་ཚུ་ལུ་བརྡ་སྤྲོད་ནི་འདི་ཚུ་གནམ་མེད་ས་མེད་ཁག་ཆེ་ཡོད། The 650 million ngultrum tax revenue is an increase of over 555 million ngultrum compared to the collection made under the old property tax rates last year. Kinzang Lhaden, BBS News. Semgang is abundant with cane, bamboo plants and banana trees. These resources can be crafted into traditional handcrafts and used in modern construction and furniture. However, communities lack the necessary skills to work with these materials. To address this, about 20 participants from Semgang recently took part in a 2-week upskilling training at Guwahati in Assam, India. Participants, mostly out-of-school youths and farmers, trained at the Northeastern Development Finance Corporation's Craft Incubation Center to make products from cane, bamboo, and water hyacinth. Participants said they gained insights on transforming available resources into high-value products. Over the 2-week course, they learned to craft bags from banana fibers and water hyacinth, as well as pencil stands, lamp holders, and trays from bamboo and cane. We have received a space from the district. We will go back and teach interested youth the different designs we learned here. གོ་སྐབས་འདི་གནམ་མེད་ས་མེད་ལེགས་ཤོམ་ཅིག་མས་ཟེར་ཞུ་ནི་མས་ལགས། This is a good opportunity. I may not be able to open a shop, but we should not stop here and let the training we receive go to waste. Once we gain the required expertise, we can do a lot with it. ལེགས་ཤོམ་སྦེ་བདག་འཛིན་འཐབ་དགོཔ་འདི་གནམ་མེད་ས་མེད་གལ་ཆེ་ནི་མས་ཟེར་ཞུ་ནི་མས། I am thinking about teaching community members the skills I learned here and working collaboratively with them. ཏེ་ངན་པ་འབད་བ་ཅིན་ཏེ་ཅ་ལ་འདི་ཚུ། I had never made or even seen such crafts before joining this program. བཟོ་ས་ཡང་ག་དེ་སྦེ་ཨིན་ན་མ་ཤེས། གཞུང་ལས་རྒྱབ་སྐྱོར་ཅིག་གནང་སྦེ་ད། It would be really helpful if the government could provide us with more training on crafting diverse products. The raw materials are readily available in our country, and we need a well-trained teacher to guide us to learn more. ཅ་ཆས་མངམ་བཟོ་དགོ་པ་ཅིན་ད་སློབ་སྟོན་པ་ལེགས་ཤོམ་ཅིག་དགོ་པས་ལགས། Meanwhile, the chairman of the Northeastern Development Finance Corporation said that participants can contact their mentor in Guwahati for any support in crafting their products. He added that the corporation could also send trainers to Bhutan for a month to guide the artisans. Bhutan doesn't have the population to consume within Bhutan, but they can export to India. India is the big market. So that is why if you increase the skills, if you produce more artisan products, India has got the, because from here you have a online platforms are available, Amazon, Flipkart, so many online platforms. So NEDFI has already started marketing in online, and NEDFI has got more than seven, eight outlets across the country. So marketing will be a big support to the artisan products of Bhutan. The upskilling program is a collaboration between the Northeastern Development Finance Corporation Limited and the Bhutan Chamber of Commerce and Industry. The BCCI Vice President said that such an initiative will further strengthen ties between Bhutan and India. ང་བཅས་ར་ཏེ་བ་དང་འདི་ཚུ་ཚྭ་འདི་ཚུ་ང་བཅས་ར་རྒྱལ་ཁབ་ནང་ལུ་ཡང་ཡོད། ཏེ་ད་ We have cane and bamboo resources in our country. Such training would be beneficial for our youth's self-employment, economic well-being, and livelihood. Witnessing the results of their training is commendable. འདྲ་མཉམ་གོང་འཕེལ་གྱི་ཕན་པ་ཏེ་ཕན་པ་ལེ་ཤ་ཅིག་ར་ཏེ་གཏོང་ནི་ཨིན་མས། This was the first upskilling training held in Guwahati for Bhutanese participants. For Karma Wangdi, this is Sherab Dorji, BBS News. The country will have a comprehensive national cyber security strategy in the 13th five-year plan. It will be developed under the Digital Transformation Program led by the GovTech Agency. According to the draft 13th five-year plan document, the government will spend 10 billion ngultrum to strengthen digital infrastructure and cyber security in the country. The Digital Transformation Program focuses on promoting digital governance, building a thriving digital economy, cultivating a vibrant digital society, and investing in key enablers using digital technologies. Out of the 10 billion ngultrum, over 5 billion will be invested in strengthening digital governance focused on public service delivery. More than 1.69 billion is allocated for the digital economy to enhance banking services, over 0.6 billion ngultrum for digital society for heightened digital literacy among public, and over 2.5 billion for enablers. The draft 13 Five-Year Plan document cites that Bhutan's GovTech Maturity Index data dashboard of 2022 falls in Group B, which is at the high level. However, digital citizen engagement score of 0.317 on a scale of 0.0 to 1.0 is below the global average of 0.449 due to low digital literacy. Similarly, the GovTech Enabling Indices score 0.531 is below the global average and reflects poor infrastructure and an inadequate legislative and policy framework. Over 600 cybersecurity incidents were reported in the 12th Five-Year Plan period alone. These incidents ranged from phishing attempts to data breaches. Under the Digital Transformation Program, GovTech Agency will give digital literacy and skills development training to over 400,000 citizens on the safe use of online services, including AI tools, online banking, video conferencing, and social media platforms, among other components. Moreover, the agency will develop a skilled digital workforce through comprehensive education and training initiatives. With camera person Tenzin Jamtsho, this is Kinzang Lhaden for BBS News. The Royal Insurance Corporation of Bhutan has introduced a new medical insurance scheme for referrals to India. This scheme is aimed at reducing the burden of medical referral expenses in the country. The initiative will cover expenses for up to 150 types of surgeries across 28 states in India. The insurance is designed for Bhutanese citizens and residents who have lived in Bhutan for at least 6 months and who are aged between 18 and 70. The new scheme extends coverage to families as well. A family plan includes coverage for two adults and up to three children. According to RICB, the new insurance will ensure a hassle-free, cashless process, managing payments directly as long as expenses fall within the insured sum. The premium amount is determined by the insured amount, which ranges between 300,000 ngultrum to a million, and age of the insurer. Firstly, the premium is affordable and most importantly is payable in installments la, at your willingness la, at how much you are going to pay la, it depends upon your capacity la. This comprehensive insurance also covers hospital room rent, daily expenses, and medical costs incurred 30 to 60 days before and after hospital stays. Additionally, it includes domestic road ambulance charges and coverage for health expenses incurred at home. For the last 3 years, 787 patients has been referred. If you don't plan properly, then it will drain out the savings or the funds of the individual and family. Our main motive is to help the needy ones, and secondly, we want to lessen the burden of the government actually. Regarding the scope of coverage, he said that while currently focusing on 500 hospitals in India, future plans aims to extend services to Nepal and Thailand. Applications for the insurance can be made online or in person at RICB offices, with additional benefits such as free medical checkups every 2 years. According to the RICB, the government has spent over 500 million ngultrum between 2022 and last year on medical referral cases. Singye Dema, BBS News. And that's it for this week. Do join us as we bring you the next edition of the program next week. Take care and see you soon. The Royal Monetary Authority of Bhutan informs that the tender submission and opening date for hiring of auditing firm to conduct PCI DSS and ISO 27001 certification for Royal Monetary Authority has been extended till July 12, 2024. Therefore, bid should be submitted on or before 11 a.m. and shall be opened on the same day at 11:30 a.m. And other terms and conditions remain same. For further information, please contact Administrative Section at 02 323 111 or extension number 102 during office hours. The State Mining Corporation Limited announces vacancies for the post of two mining engineers, two geologists, one safety officer, three DTH operators, and one light vehicle driver. Interested eligible candidates may submit their applications along with the relevant documents online within 20th of July 2024. To apply online, please visit their website and click on the link thegateway.bt/index. For further information, please call 77319381 or 17488774 or 17479749 during office hours. In exercise of power conferred under Section 24(1) of the Anti-Corruption Act of Bhutan 2011, the Anti-Corruption Commission thereby prohibits BM Hiring Unit, license number 2011090, Rinpung Builders, license number 2009242, Kismat Construction, license number 2008437, and Sangay L Construction with license number 5008472 from entering into contractual relationship with public agencies upon finding prima facie case of corruption with immediate effect. Consequently, the above individuals or business entities are prohibited from entering into any contractual relationship with public agencies using the aforementioned licenses. However, these prohibition orders shall not affect any ongoing contractual obligations established prior to the issuance of this order. This prohibition order shall continue to have effect pending the outcome of the case unless otherwise revoked or rescinded by the Commission. Non-compliance to the Commission's lawful demand constitutes an offence under Section 113(1)(c) of the Anti-Corruption Act of Bhutan 2011. The Druk Air Corporation Limited announces that the selection interview for the post of stores associate and cabin cleaner will be held on 11th of July 2024, and for the post of call center assistant, it will be held on 12th of July 2024. Candidates must present their citizenship identity card and all relevant documents in original for verification at the time of the selection interview. Failure to do so will result in not being allowed to sit for the interview. Please visit www.drukair.com.bt for venue, time, and other details. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Here are the highlights for July. As a special feature on Young Achievers, we present episode 2 of Young Dragons. Our achiever this month is Lieutenant Jigme Pelden Dorji, the man who has made history by becoming the first Bhutanese to successfully summit Mount Everest. On July 5th at 7:30 p.m. Crash Course Biology Season 2 continues the educational journey through the fascinating world of biology, building upon the foundations laid in the first season. This season delves deeper into the complexities of biological sciences, offering viewers a thorough understanding of advanced topics. On air every Monday to Friday from July 19th at 5 p.m. And get ready for an exciting journey with ReUniverse Season 3. Join us as we study the mysteries of the universe, exploring new frontiers and uncovering the secrets of the cosmos. On air every Tuesday from July 25th at 7 p.m. Next on Could Humans Survive the Dinosaur-Killing Asteroid by Melody Sheep, see what it would take for humanity to survive the worst disaster in the last 250 million years. Premieres on July 29th at 7 p.m. Finally, on a brand new episode of our popular children's program Kuzu Kids, learn about the importance of good nutrition and the dangers of junk food on 30th July at 7:30 p.m. For more information and an archive of our home production, do visit our social media pages and YouTube channel. BBS Channel 3. Learn something.